པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ཏེ་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་གཙོ་དོན་ཚུ་རྒྱང་བསྒྲགས་ཞུ་གེ། རྒྱལ་ཁབ་ནང་ཞི་བདེ་འབྱུང་ནི་གི་དོན་ལུ་ལོ་ལྟར་བཞིན་དུ་སྤང་རི་ཟམ་པ་རྒྱལ་དོན་རྩིས་གཞུང་མཐོ་རིམ་སློབ་གྲྭ་ནང་གནང་སྲོལ་ཡོད་མི་འབྱུང་བ་བཅུད་བསྡུས་ཀྱི་སྐུ་རིམ་འདི་ད་རིས་ལས་གནང་ནི་འགོ་བཙུགས་ནུག། ཏེ་སྐུ་རིམ་འདི་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་ཀྱི་དབུ་བཞུགས་ཐོག་ལས་ཏེ་དགེ་སློང་ཞལ་གྲངས་200་དེ་ཅིག་གིས་ཉིནམ་དགུ་གི་རིང་གནང་ནི་ཨིན་མས། སྐུ་རིམ་འདི་སྤྱིར་སེམས་ཅན་ཐམས་ཅད་ཀྱི་དོན་ལུ་དང་རྒྱལ་ཁབ་ནང་ཞི་བདེ་འབྱུང་ཐབས་ལུ་གནངམ་ཨིན་མས། ཨིན་རུང་དུས་ཅི་གི་སྐུ་རིམ་འདི་འཛམ་གླིང་ནང་དམག་འཁྲུག་ཞི་ཐབས་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལེགས་ཤོམ་སྦེ་འགྱོ་ནི་གི་དོན་ལུ་གནངམ་ཨིནམ་སྦེ་བཤད་ཅི། ནཱ་བྱོན་མི་ཚུ་གིས་སྨོན་ལམ་འདི་ག་དེ་སྦེ་བཏབ་དགོཔ་སྨོ་ཟེར་བ་ཅིན་ད་སྤྱིར་བཏང་གི་ང་བཅས་ར་འཛམ་བུ་གླིང་རྒྱལ་ཁབ་འདི་ནང་ལུ་ད་ང་བཅས་ར་ནད་ཡམས་དམག་འཁྲུག་མུ་གེ་འདི་ཚུ་ཞི་ནི་གི་དོན་ལུ་དང་ལྷག་པར་དུ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ལས་གྲུབ་པའི་གི་ད་དགེ་ལེགས་ཕུག་ཁྲོམ་ཚོགས་ཀྱི་ད་ལས་འགུལ་འདི་ཚུ་རྐྱེན་དང་བར་ཆད་ག་ནི་ཡང་མེད་པར་ཐུགས་འདོད་ཡིད་བཞིན་དུ་འགྲུབ་བཅུག་ཟེར་བའི་གི་ད་སྨོན་ལམ་འདི་ག་ར་གཅིག་ཁར་སྦེ་ད་ཨ་ནི་བཟུམ་གྱི་ད་འབྱུང་བ་བཅུད་འདུས་ཆེན་མོ་གི་དཀྱིལ་འཁོར་གྱི་སྐུ་མདུན་ལུ་དེ་སྦེ་བཏབ་དོ་ཅིག་འབད་བ་ཅིན་ད་འཕྲལ་ད་ལྟ་གི་བདེ་ཐབས་འདི་ཚུ་ལུ་ད་ཕན་ཐོགས་སྦོམ་ཡོད་ཟེར་ཞུ་ནི་ཨིན་ལགས། ད་རུང་སྐུ་རིམ་འདི་རང་བཞིན་གྱི་རྐྱེན་ངན་ཚུ་བཟློག་ནི་གི་དོན་ལུ་གནངམ་ཨིནམ་ད་སྐུ་རིམ་གནང་སར་འགྱོ་ཚུགས་པ་ཅིན་རང་གི་རྐྱེན་བར་ཆད་ཚུ་ཞི་བའི་ཡིད་ཆེས་བསྐྱེདཔ་ཨིན་མས། སྐུ་རིམ་འདི་ལོ་རེ་ཆད་ར་འགྲོ་སོང་དངུལ་ཀྲམ་ས་ཡ་ལྔ་དེ་ཅིག་བཏང་སྟེ་གནང་དོ་ཡོདཔ་ད་སྐུ་རིམ་འདི་ཤུལ་མའི་བདུན་ཕྲག་གི་གཟའ་པ་སངས་ལུ་གྲོལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། འཛམ་གླིང་གསོ་བའི་ཉིནམ་བརྩི་སྲུང་དང་འབྲེལ་བཀྲ་ཤིས་སྒང་ལུ་སྦེ་ཏེ་གསོ་བའི་ལྷན་ཁག་གིས་གསོ་བའི་ལས་སྡེ་ལུ་རྒྱབ་སྐྱོར་གང་དྲག་འབད་ཡོད་མི་མི་ངོམ་73ལུ་ངོས་འཛིན་གྱི་ལག་ཁྱེར་ཚུ་བྱིན་ནུག། ཏེ་དེ་སྦེ་ངོས་འཛིན་འབད་དེ་དགའ་ཚོར་སྐྱེ་མི་དེ་གིས་སེམས་ཤུགས་དང་དེ་ལས་མི་སྟོབས་བདག་འཛིན་འཐབ་ནི་ལུ་ཕན་ཐོགས་ནི་ཨིན་མས། དུས་ཅི་གི་འཛམ་གླིང་གསོ་བའི་ཉིནམ་འདི་ཡང་བཀྲ་ཤིས་སྒང་ཤེལ་ཏེ་མེ་ལུ་ཨེ་ཏོ་མེ་ཏོག་བདུན་ཕྲག་དང་འབྲེལ་བརྩི་སྲུང་འབད་ཡོདཔ་ད་དེ་སྒང་འགོ་དཔོན་དང་ས་གནས་ཀྱི་མི་སེར་ཚུ་གིས་གྲལ་ཁར་གཏོགས་ནུག། ཏེ་བརྩི་སྲུང་འདི་དང་འབྲེལ་གསོ་བའི་བློན་པོ་གིས་དབྱེ་ཁག་བདུན་ནང་ལས་གསོ་བའི་ལས་སྡེ་ནང་ཞབས་ཏོག་གང་དྲག་ཞུ་མི་གསོ་བའི་ལས་བྱེདཔ་73ལུ་ངོས་འཛིན་གྱི་ལག་ཁྱེར་ཚུ་གནང་ནུག། ཏེ་ཁོང་ངོས་འཛིན་ཐོབ་མི་ཚུ་གིས་ར་འབད་རུང་གནས་སྟངས་མ་འདྲཝ་ཚུ་ནང་ཞབས་ཏོག་གང་དྲག་ཞུ་ཡོད་མི་ལུ་ངོས་འཛིན་གནང་མི་དེ་གིས་མ་འོངས་པའི་ནང་ཞབས་ཏོག་དེ་བ་ལྷགཔ་སྦེ་བྱིན་ནི་ལུ་སེམས་ཤུགས་ཚུ་ཡང་ཐོབ་ནི་མས་ཟེར་བཤད་ཅི། ད་ང་བཅས་གསོ་བའི་ལས་བྱེདཔ་ཚུ་ད་ཚུན་ཚོད་དཀའཝ་སྤྱད་དེ་ཏེ་གཞུང་ལུ་གཞུང་དང་མི་སེར་ལུ་ཕྱག་ལེགས་ཤོམ་སྦེ་ཞུ་སྟེ་ར་ཡོད་ཟེར་ཞུ་ནི་ཨིན་ལགས། ད་དུས་ད་རེས་ལས་འགོ་བཟུང་སྟེ་དབྱིན་ལོ་2026ལས་འགོ་བཟུང་སྟེ་ཨ་ནི་བཟུམ་གནང་མི་དེ་གིས་ཏེ་ཧེང་སྐལ་ཆ་རོགས་གཞན་མི་མཉམ་རོགས་གཞན་མི་གསོ་བའི་ལས་བྱེདཔ་གཞན་མི་ཚུ་ལུ་ཏེ་གནམ་མེད་ས་མེད་བློ་སྤོབས་དང་ཏེ་རྒྱལ་ཁབ་ལུ་ ཕྱག་ཞུ་ནི་གི་སྤྲོ་བ་དང་དཔའ་ཉམས་སྦོམ་འོང་ནི་མས་ཟེར་ཞུ་ནི། ཏེ་དེ་སྦེ་ངོས་འཛིན་གྱི་ལས་རིམ་ཚུ་ལས་བརྟེན་གོང་ཞུའི་ཚད་གཞི་དེ་ཡང་མར་ཕབ་འབད་ཚུགས་པ་གིས་མ་ཚད་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལ་བ་ཅིན་ཞི་གཡོགཔ་གོང་ཞུའི་ཚད་གཞི་དེ་མར་ཕབ་སོང་སྟེ་ཡོད་རུང་ཡང་ལས་བྱེདཔ་མ་ལང་པའི་དཀའ་ངལ་དེ་གིས་ཞབས་ཏོག་ཚུ་བྱིན་ནི་ནང་གདོང་ལེན་བྱུང་དོ་ཡོདཔ་ཨིན་མས། གོ་གནས་ཡར་སེང་འབད་རུང་འདྲ། དེ་ལས་གནས་སོར་ག་ཅི་ར་འབད་རུང་ཨ་ཙི་ཅིག་ཁོང་ལུ་པ་རའི་ཡོ་རི་ཊི་ཐོབ་ད། ཁོང་ལུ་གོ་སྐབས་མང་སུ་ཅིག་ཁོང་གིས་ཐོབ་ཨིན་ལགས། ཏེ་དེ་ནང་དེ་ཉིད་ལས་ད་ཨ་ནི་བཟུམ་ང་བཅས་ཀྱིས་ལམ་ལུགས་ཅིག་སྒྲིང་སྒྲིང་སྦེ་བཙུགས་ད་པ་ཅིན་ཏེ་ནཱ་ལས་ཕར་གཞན་མི་གིས་བལྟ་སྟེ་འབད་རུང་ད་དེ་གིས་ཏེ་ཨིན་སེན་ཊིབ་བཟུམ་སྦེ་ལེགས་ཤོམ་ཅིག་མིག་བལྟ་ས་ཅིག་ཏེ་དཔེ་བལྟ་ས་ཅིག་སྦེ་ཨ་ནི་སྦེ་བཟོ་ནི་སྦེ་ཨིན་ལགས། དེ་མ་ཚད་ལས་རིམ་འདི་གི་སྐབས་འབུ་ཉེན་མེད་པའི་ནད་གཞི་དང་གཞི་རྟེན་གསོ་བའི་བརྟག་དཔྱད་དེ་བཟུམ་སྦེ་ར་ནང་པའི་སྨན་གྱི་ཞབས་ཏོག་ཚུ་གི་ཐད་ཁར་གོ་བདེའི་ལས་རིམ་ཅིག་ཡང་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། སྒོ་ནོར་གྱི་ཐོན་སྐྱེད་ཚུ་མཁོ་འདོད་བཀལ་མི་ཡར་སེང་འགྱོ་མི་དང་བསྟུན་སྤུ་ན་ཁ་རྫོང་ཁག་གིས་ཏེ་ཨོམ་གྱི་ཐོན་ཤུགས་ཡར་སེང་འབད་ནི་སྦེ་ཤུགས་བཏོན་དོ་ཡོདཔ་ཨིན་མས། ཏེ་མ་གཞི་རྫོང་ཁག་འདི་ནང་ལས་ལོ་ལྟར་བཞིན་དུ་ཨོམ་མེ་ཊིག་ཊོན་1300དེ་རེ་བཏོན་དོ་ཡོད་རུང་ཏེ་ཨོམ་བཟོ་སྦྱོར་འཕྲུལ་ཁང་ཚུ་ནང་ལུ་ཏེ་ཨོམ་མ་ལང་པའི་གི་དཀའ་ངལ་ཚུ་བྱུང་དོ་ཡོདཔ་ཨིན་མས། སྤུངས་རྫོང་སྒོ་ནོར་དགའ་སྐྱིད་ཨོམ་བཟོ་སྦྱོར་སྡེ་ཚན་གྱིས་ཉིན་ལྟར་བཞིན་དུ་ར་སོ་ནམ་པ་90ལས་ཨོམ་ལི་ཊར་500དེ་རེ་བསྡུ་སྟེ་ཐོན་སྐྱེད་མ་འདྲཝ་ཚུ་བཟོ་དོ་ཡོདཔ་ཨིན་མས། དེ་གཞན་མི་ཐོན་སྐྱེད་དེ་ཚུ་མཁོ་འདོད་བཀལ་མི་ལེ་ཤ་སྦེ་ཡོད་ནི་དེ་གིས་ཨོམ་ལང་མི་ཚུགས་དོ་ཡོདཔ་ལས་མར་དང་དར་ཚིལ་ཚུ་མ་བཟོ་བར་དེ་ཚུ་རྩི་རང་རྫོང་ཁག་ལས་འབག་འོང་དོ་ཡོདཔ་ཨིན་མས། ཉིནམ་རེ་རེ་ལུ་1000དེ་ཅིག་ཡོད་པ་ཅིན་གནམ་མེད་ས་མེད་སྟབས་བདེ་ནི་མས་ལགས། གནམ་བྱཱར་འདི་ཨིན་ལགས། ད་གནམ་བྱཱར་འདི་ཏེ་སི་ཀུལ་ནང་ལས་ཕར་བཀྲམ་སྤེལ་མངམ་འབད་དགོ་ནི་དེ་གིས་སློབ་གྲྭ་ལས་ཕར་བཀྲམ་སྤེལ་མངམ་འབད་དགོ་ནི་དེ་གིས་ཏེ་ལང་མི་ཚུགས་པས་ལགས། ད་གནམ་མེད་ས་མེད་ལེགས་ཤོམ་འགྱོ་དོ་ལགས། ད་ནི་སྤུས་ཚད་ར་ལེགས་ཤོམ་ཡོདཔ་ཨིན་ན་མ་ཤེས། ད་མི་གིས་གནམ་མེད་ས་མེད་ང་བཅས་ཀྱི་ནང་གི་ཡོ་གར་འདི་ཚུ་མས། ད་ནི་འབདཝ་ད་ལུ་ལང་མ་ཚུགས་པར་ར་ཡོད་ལགས། ཏེ་རྫོང་ཁག་བདག་སྐྱོང་གིས་རྫོང་ཁག་འདི་ནང་ཨོམ་དང་སྒོ་ནོར་ཐོན་སྐྱེད་ཚུ་མཁོ་འདོད་བཀལ་མི་ཡར་སེང་འགྱོ་མི་དང་བསྟུན་ཐོན་ཤུགས་ཡར་སེང་འབད་ཚུགས་ནིའི་དོན་ལས་ཨོམ་གྱི་སྡེ་ཚན་ཁ་སྐོང་བཞི་ངོས་འཛིན་འབད་དེ་འདུག། དེ་མ་ཚད་རྫོང་ཁག་བདག་སྐྱོང་གིས་གཡུས་ཁའི་མི་ཚུ་དང་མཉམ་གོང་ཚད་བགོ་བཤའ་གི་ཐོག་ལས་ཐོན་ཤུགས་ཆེ་བའི་ནོར་ཚུ་ཉོ་ནིའི་དོན་ལས་གྲོས་བསྟུན་ཚུ་ཡང་འབད་དོ་ཡོདཔ་ད་སྒོ་ནོར་འགོ་དཔོན་ཚུ་གིས་ར་འབད་རུང་སྤུས་ཚད་ལེགས་ཤོམ་ཡོད་པའི་ཕ་སྲིན་བཙུགས་ནི་ལུ་གཙོ་རིམ་བཟུང་སྟེ་ཞབས་ཏོག་ཡར་དྲག་གཏང་ནིའི་དོན་ལས་སྦྱོང་བརྡར་ཚུ་ཡང་འབད་ནུག། དེ་མ་ཚད་རྫོང་ཁག་བདག་སྐྱོང་གིས་ནོར་ཁྱིམ་ཐོན་སྐྱེད་ཡར་དྲག་གི་རྒྱབ་སྐྱོར་ཚུ་ཡང་འབད་དོ་ཡོདཔ་ཨིན་མས། ཏེ་གཞུང་གིས་ཉིན་ལྟར་བཞིན་དུ་ཨོམ་ལི་ཊར་1500ལྷགཔ་རེ་བཟོ་སྦྱོར་འབད་ཚུགས་པའི་ཨོམ་བཟོ་སྦྱོར་ཁང་གསརཔ་ཅིག་རྐྱབ་ནིའི་དོན་ལས་མ་དངུལ་ས་ཡ་ཕྱེད་དང་ལྔ་མ་ལངམ་ཅིག་འགྲོ་སོང་བཏང་ཡོདཔ་ད་ཐོན་སྐྱེད་གསརཔ་འདི་ནང་སྤོ་བཤུད་འབད་བའི་ཤུལ་ལུ་གནས་སྟངས་ཚུ་ཡར་དྲག་འགྱོ་བའི་རེ་བ་འདུག། ད་རེས་ཀྱི་འདི་སྟབས་མ་རྙིངམ་འདི་ནང་འདི་སྟབས་མ་བདེ་སྦོམ་སྦེ་ར་ཡོད་ལགས། ད་ཅ་ལ་བཞག་ས་ཡང་སྟབས་མི་བདེ། དེ་ལས་ཕར་ཕྱི་ཁ་ལས་ཀྱི་ཅ་ལ་ཚུ་འོངམ་ད་ལུ་བཞག་ས་འདི་ཚུ་ཡང་སྟབས་མ་བདེ་ཁག་ཁ་འདུག་ལགས། ད་ང་བཅས་ཀྱི་ཡོ་གར་གྱི་ཀབ་འདི་ཚུ་ཕྱི་རྒྱལ་ཁབ་ལས་ནཱ་འབག་འོངམ་ད་ལུ་སི་ཊོར་འདྲཝ་ཨ་ནི་བཟུམ་དཀའ་ངལ་སྦོམ་སྦེ་ར་ཡོད་ལགས། ཅ་ལ་བཞག་ས་དེ་ལས་ནང་ན་ལུ་ལཱ་འབདཝ་ད་ཡང་སྟབས་མ་བདེ་སྦོམ་སྦེ་ར་འདུག། ས་གོ་ཆུང་ནི་དེ་གིས་ལགས། ཏེ་ཨོམ་བཟོ་སྦྱོར་ཁང་གསརཔ་འདི་ཡང་ཇོ་སུ་ཅིག་སྦེ་ལཱ་བཀོལ་ཏེ་ནོར་གྱི་ཐོན་སྐྱེད་མང་སུ་སྦེ་བཀྲམ་སྤེལ་འབད་ཚུགས་པའི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་ལས་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་དང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་2པའི་22ལྷག་པའི་ཧེ་མམ་གཟའ་པ་སངས་ལུ་གཟའ་སྐར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཤིང་དང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་དང་དརཔ་འཕྱར་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩེད་རིགས་དང་འབྲེལ་བའི་གི་ཏེ་ལཱ་འབད་ནི་ཚུ་ལེགས་ཤོམ་འདུག། དེ་བཞིན་ཚོང་ལཱ་གསརཔ་འགོ་བཙུགས་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་ཏེ་དེ་ལས་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་དང་ཉིན་མ་ཆུ་ཚོད་2དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་2པའི་22ལྷག་པའི་ཤུལ་མམ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་གཡང་འགུགས་རྐྱབ་ནི་ཏེ་དེ་ལས་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཞིང་ཁར་སོན་བཏབ་ནི་དརཔ་འཕྱར་ནི་དང་གོ་ལ་གསརཔ་གྱོན་ནི་རྒྱན་ཆ་བཏགས་ནི་དང་རྩེད་རིགས་དང་འབྲེལ་བའི་གི་ལཱ་འབད་ནི་ཚུ་ལེགས་ཤོམ་འདུག། གཞན་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དེ་ལས་རྩོད་དོན་འབད་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉིན་མ་ཆུ་ཚོད་3དང་སྐར་མ་37ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་ལས་རོགསཔ་གཉིས་དང་རྫོང་ཁག་བཙག་འཐུའི་ཐོ་བཀོད་འགོ་དཔོན་བརྒྱད་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ཨི་རི་ཀུ་རུཊ་མེནཊ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་334851དང་334852 དེ་ལས་ཐད་ཀར་ཨང་106དང་གློག་འཕྲིན་ཁ་བྱང་tpeljor@ecb.bt ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་ ཀྲི་ཀ་ཡ་ཊ་བལ་གྱིས་སྤྱི་ཟླ་5པའི་སྤྱི་ཚེས་26ལས་སྤྱི་ཟླ་6པའི་སྤྱི་ཚེས་16ཚུན་ལྷ་ས་ལུ་སྤ་རོ་ལས་ནེ་པཱལ་ཚུན་གནམ་གྲུའི་ནང་ལུ་དང་ནེ་པཱལ་ལས་ལྷ་ས་ལུ་སྣུམ་འཁོར་ནང་ལུ་སྦེ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་ཚུ་གིས་16665555གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་སྨད་དང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་10ལས་རྡོ་རྗེ་ལུང་གི་ས་ཁོངས་ནང་ལུ་བྱ་བཅད་ནིའི་ལཱ་འབད་དོ་ཡོད་མི་དང་བསྟུན་སྒང་སྐོར་ལ་ལྷུན་རྩེ་གི་གཞུང་ལམ་བདའ་སྟེ་གོང་འཁོད་ས་ཁོངས་ནང་འགྲུལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིནམ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིནམ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་110,044སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་ བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་བཅུ་གསུམ་འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅིག་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། དབྱིན་ལོ་1835ལུ་དཔོན་སློབ་ཧཱབ་ཀྱིས་བཞེངས་ཡོད་མི་ཟངས་མདོག་དཔལ་རི་ལྷ་ཁང་དེ་དབྱིན་ལོ་2011ལུ་ས་ཡོམ་རྐྱབ་པའི་སྐབས་རྐྱེན་སྦོམ་སྦེ་ར་བྱུང་ཡོདཔ་ཨིན་མས། ཏེ་ལྷ་ཁང་འདི་རྙིང་ཤོས་དང་རྩ་ཅན་ཅིག་ཨིནམ་ལས་བརྟེན་ང་བཅས་རའི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་འདི་ལོག་གསར་བཞེངས་གནང་སྟེ་གྲུབ་ཡོདཔ་ཨིན་མས། ཏེ་ད་རིས་ང་བཅས་ཟངས་མདོག་དཔལ་རི་ལྷ་ཁང་གསར་བཞེངས་གནང་ཡོད་མི་འདི་མཇལ་བར་འགྱོ་ནི་ཨིན། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་བལྟ་ནི་དང་འགོ་འདྲེན་འཐབ་ནི་ཚུ་དྲག་ཤོས་རིག་འཛིན་རྒྱལ་མཚན་གྱིས་སྦེ་ཕྱག་ཞུ་ཡོདཔ་ཨིན་མས། ཡ་ད་སྐུ་གཟུགས་བཟང་པོ། དྲག་ཤོས་ཅིག་ཨ་ནི་ལགས། ད་ད་རེས་ཕར་ད་ཟངས་མདོག་དཔལ་རི་ལྷ་ཁང་འདི་གསར་བཞེངས་མཛད་གནངམ་ད་ལུ་དེ་གི་ཕྱག་འགན་འདི་ཚུ་དྲག་ཤོས་ཀྱིས་ག་དེ་སྦེ་བཞེས་གནང་གནངམ་ཨིན་ན་དེའི་སྐོར་ལུ་ཅིག་གསུང་གནང་བ་ཅིན། ད་འདི་ཕར་སྤ་རོ་སྟག་ཚང་ཟངས་མདོག་དཔལ་རི་གི་ལྷ་ཁང་འདི་ས་ཡོམ་གྱིས་མེདཔ་འགྱོ་འབད་ཞིནམ་ད་ལས་འབྲུག་རྒྱལ་བཞི་པ་གི་ཡུམ་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཟངས་མདོག་དཔལ་རི་འདི་མ་བཏུབ་བཏུབ་སྦེ་བཤུབས་ཞིནམ་ད་རྩ་བ་ལས་ར་རྩེ་མོ་ལྷོད་ལྷོད་བཞེངས་དགོ་པས་ཟེར་འབད་ཞིནམ་ལས་ཏེ་དེ་ལས་ད་ལཱ་འདི་ཏེ་འགྲོ་བ་རིགས་དྲུག་སེམས་ཅན་གྱི་དོན་དུ་ཨིན་པས་ཕྱག་ཞུ་ནི་ཟེར་ཏེ་གི་སྦེ་ཏེ་ཁས་བླངས་འབད་ཡི་ཟེར་ཨ་ནི་སྦེ་སླབ་ནི། ད་རེས་ང་བཅས་རའི་རྒྱལ་ཁབ་ནང་ལུ་ད་ནཱ་ཐིམ་ཕུག་དང་སྤ་རོ་གི་གཞུང་ལམ་བཟུམ་འབད་རུང་ད་རྒྱ་སྦོམ་ལུ་དེ་གུ་ལུ་རྩི་ནག་དང་ག་ནི་བ་བདེ་ཏོག་ཏོ་སྦོམ་སྦེ་སྣུམ་འཁོར་འདི་ཚུ་ཡང་བཏང་དགོ་མནོ་སི་སི་སྦེ་འདུག་སྨོ་ལགས། ཨིན་པས་པ། ཏེ་ད་གཙོ་བོ་ར་ཏེ་ཨ་ནི་སྦེ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ང་བཅས་ཆུང་ཀུ་སྦེ་སྡོད་པའི་སྐབས་ལུ་ཏེ་འདི་བཟུམ་མའི་གི་སྣུམ་འཁོར་གྱི་ལམ་མིན་འདུག། ད་ཐིམ་ཕུག་ལས་སྤ་རོ་འགྱོཝ་ད་ལུ་ལམ་ཁག་གསུམ་འདུག། གཅིག་འདི་ཡར་མུ་ཏིག་ཐང་གི་ཡར་ལས་ཕར་སྦེ་ཨུམ་ལ་བརྒལ་ཏེ་གི་སྦེ་སྤ་རོ་ཁ་ཐུག་འགྱོ་དགོ་པས། ཏེ་དེ་ལས་གཉིས་པ་འདི་འཇིགས་མེད་ནང་ལས་ཡར་སྦེ་བསྐོར་ཞིནམ་ད་ལུ་རྒྱ་ལི་ལ་བརྒལ་ཏེ་གི་སྦེ་སྤ་རོ་ལས་མར་སྦེ་འཐོན་དགོ་པས། ཏེ་གསུམ་པ་འདི་ཏེ་ལ་བརྒལ་ནི་འདི་ཚེ་གནང་བ་ཅིན་ཏེ་ཁོང་ནཱ་ལས་མར་སྦེ་ཆུ་འཛོམས་སྐོར་ར་རྐྱབ་སྟེ་གི་མར་ལས་སྦེ་འབད་ཞིནམ་ད་ལུ་ཏེ་རྟ་མཆོག་གི་མར་ལས་ཡར་སྦེ་འཐོན་ཏེ་གི་སྦེ་ཏེ་སྤ་རོ་ལུ་འགྱོཝ་ད་ལུ་ཨ་ནི་སྦེ་འགྱོ་དགོ་པས། རྟ་བདའ་སྦེ་སྦེ། ཏེ་ཨ་ནི་སྐབས་ལུ་ང་བཅས་ལམ་ཁག་གསུམ་ཆ་ར་ང་བཅས་ཆུང་ཀུ་འབདཝ་ད་ལུ་ཕམ་འདི་ཚུ་གཅིག་ཁར་ཨ་ནི་སྦེ་སོང་ཡི། རྟ་བདའ། ཏེ་ལམ་ཁག་གསུམ་འདི་ག་ཏེ་ལས་འགྱོ་སྟེ་གི་ར་འབད་རུང་ཞག་གཅིག་འདི་ལམ་ཁ་ལུ་ཨིན་ཅི་མིན་ཅི་ར་ཉལ་དགོཔ་སྦེ་དེ་སྦེ་འདུག་ཨ་ནཱ་གི། ཏེ་ཨ་ནི་འབདཝ་ད་ལུ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ལགས་སོ། ང་བཅས་སྤ་རོ་ཁྲོམ་འདི་ལགས་ཧེ་མ་དང་ཕྱདཔ་ད་ད་གནམ་མེད་ས་མེད་མ་འདྲཝ་སྦེ་ཡར་རྒྱས་གོང་འཕེལ་འགྱོ་འགྱོཝ་མཐོངམ་མས། ཏེ་ད་དྲག་ཤོས་གཟིགསཔ་ད་ལུ་ཐུགས་རྗེ་ག་དེ་སྦེ་གནངམ་སྨོ་ལགས། ད་ཏེ་སྤ་རོ་ཁྲོམ་འདི་ཡར་རྒྱས་འགྱོ་སྟེ་གི་སྦེ་ཨ་ནེམ་ཅིག་འབད་མི་ནི་ཏེ་ང་བཅས་ར་མི་དབང་ཡབ་སྲས་ཆ་ཁྱབ་ཀྱི་སྐུ་དང་གྲིབ་མ་ཨིན་པས། ཏེ་གནམ་མེད་ས་མེད་ཀྱི་ཆ་ཤས་འདི་ཚུ་མ་བཏུབ་བཏུབ་སྦེ་བརྩམས། ཏེ་གཅིག་འདི་གནམ་གྲུ་ཐང་འདི་གཅིག་ལས་བརྒལ་མིན་ནུག། ཏེ་འདི་སྤ་རོ་ལུ་མས། ཏེ་ཨ་ནི་ལས་བརྟེན་ཏེ་གི་ཏེ་ཡར་རྒྱས་འདི་ཨ་ནེ་སྦེ་འགྱོ་ནུག་པ་ནཱ་གི་འདི་ལགས། ད་རིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་བྱིན་རླབས་ཀྱིས་སྦེ་ཉིནམ་འདི་ཨིན་མས་ལགས། ལེགས་པས་སྨ་རེ་ཏེ། ཨིན་མས་ལགས། ད་ལྟོ་ང་བཅས་ལྷོད་ས་གི་སྟག་ཚང་གི་རྩ་བའི་ས་ནི་ད་ལྟོ་ད་ཨ་ནི་ས་འདི་གི་མིང་འདི་རམ་ཐང་ཁ་ཟེར་མི་འདི་སྨོ། ད་ཨ་ནཱ་ལས་ཏེ་སྣུམ་འཁོར་འདི་ཚུ་ནཱ་བཞག་འབད་ཞིནམ་ད་ཏེ་ནཱ་ལས་ལུ་ལམ་འགྱོ་ཚུགས་མི་འདི་ཚུ་གོང་ཐོག་སྦེ་འགྱོ། ཏེ་ལམ་འགྱོ་མ་ཚུགས་མི་མང་ཤོས་ར་རོགས་ལྟ་བཤལ་འོང་མི་འདི་ཚུ་ཏེ་རྟ་དང་འདི་སྦེ་འདུག་པ། ལགས་སོ། ད་ལྟོ་ང་བཅས་འགྱོ་ནི་འབད་མི་གི་ལྷ་ཁང་འདི་ལགས་ཟངས་མདོག་དཔལ་རི་འདི་ནང་ལུ་ཚུན་ཚོད་ག་དེམ་ཅིག་འགོར་འོང་ལགས། ད་ནཱ་ལས་ཡར་ལུ་ཏེ་ལམ་ཁག་གསུམ་སྦེ་འདུག་པ། གཅིག་འདི་གསེབ་ལམ་ཟེར་ཏེ་གི་སྦེ་གྱངམ་རྐྱབ་རྐྱབ་ས་འགྱོ་འབདཝ་ད་ལུ་ཏེ་འདི་རོགས་ང་བཅས་ནཱ་གཡུས་ཁ་གི་མི་འདི་ཚུ་འགྱོཝ་ད་ལུ་ཆུ་ཚོད་གཅིག་ནང་ལྷོདཔ་མས། ཏེ་དེ་ལས་ནི་གི་ཤུལ་ལས་རྟ་ལམ་འདི་ནང་ལུ་འགྱོ་བ་ཅིན་ཏེ་ཨ་ཙི་བསྐོར་ཏེ་གི་སྦེ་འགྱོ་དགོ་པས། འདི་ཚུ་ཆུ་ཚོད་གཉིས་འགོརཝ་མས། ད་ང་བཅས་འགྱོ་ནི་འབད་མི་གི་ཡར་ཟངས་མདོག་དཔལ་རི་ནང་ག་དེམ་ཅིག་འགོར་འོང་ལགས། ཏེ་ཟངས་མདོག་དཔལ་རི་ནང་ལུ་ནཱ་ལས་སྦེ་ཏེ་ད་ང་བཅས་ཆུ་ཚོད་གཉིས་འགོར་ཀྲིག་ཀྲི་སྦེ་ཨ་ནེམ་སྦེ་སྦེ། ད་ནཱ་ལས་ང་བཅས་ཀྱིས་མཐོང་མི་འདི་ཚུ་རྟ་ཨིན་མས་པ། ད་ཨ་ནི་ཚུ་ག་ར་རོགས་མང་ཤོས་ར་ཕྱི་གླིངཔ་འདི་ཚུ་གིས་སྦེ་ཏེ་གླ་སྤྲོད་དེ་གི་སྦེ་ཡར་ཞོན་ད་འོངམ་མས། ཏེ་ཨ་ནི་རྟ་འདི་ཚུ་ཐུགས་ཐག་ཁེངས་ཡར་སྟག་ཚང་ཁ་ལས་ཡང་འགྱོ་ནི་མིན་ནུག་པ། མ་ཎི་གི་ཁུར་ཆས་ཀྱི་དུང་འཁོར་ཡོད་པས། ཏེ་ཨ་ནི་ལུ་ཁོང་རྟ་རེ་རེ་ལུ་ང་བཅས་དངུལ་ཀྲམ་600་རེ་ལེན་སྦེ་དེ་སྦེ་སླབ་མས། གོ་ལེ་སྦེ་འགྱོཝ་ད་ལུ་ཏེ་ཡུདཔ་ཐེངས་ཅིག་ནང་ལྷོད་འོང་མས། ང་བཅས་ར་ཡར་མེ་ཏོག་འདི་ཡར་གུ་རུ་གི་གནས་མཇལ་སྦེ་འབདཝ་ད་ལམ་འགྱོ་ཡང་མི་ཤེས་པ། ཨ་ནི་ཚུ། ད་དཔེར་ན་ཨ་ནཱ་ལས་མཇལཝ་ད་ལུ་ཨ་ཡ་ཚུ་དཔལ་ཕུག་ནང་གི་ཨ་ནི་བྱག་འདི་ར་ར་ཏེ་ཞིང་ཆོས་རྗེ་རྒྱལཔོ་གི་ནེམ་བཟུམ་སྦེ་མཇལཝ་པ་ཏེ། ཡར་ཨ་ནཱ་ལུ་ཏེ་ཁོ་གི་སྦུག་ལུ་སྤྱན་འདུག། ཡེ་ཤེས་པའི་སྤྱན། དེ་ལས་ཨ་ནཱ་ལྷ་ཁང་ངོ་མ་ཡོད་སའི་གི་ལྟག་གི་དེ་ནང་ལུ་ནེམ་སྤྱན་གཡསཔ་འདི་མས། ཏེ་ཚུར་ཧ་ཐུག་གི་ཨ་ནཱ་ལྷ་ཁང་ཆུང་ཀུ་ཡོད་མི་འདི་སྤྱན་གཡོནམ་འདི་མས། ཨ་ནི་གཉིས་ཀྱི་སྦུག་གི་འདི་ཁོ་གི་ཤོང་ཨིན་མས། ང་བཅས་འབདན་ཐག་པ། ཏེ་ཨ་ཇོ་ལགས་པས་ད་རིས་ཏིག་ཏིག་སྦེ་མཐོང་ནུག། ཆརཔ་མེད། ཨིན་མས། གནམ་གསལ་སྦེ་སྦེ། ཏེ་ཁོ་ལག་པའི་རྡོ་རྗེ་ཨིན། ལགས་ལགས། གནམ་ཧེ་མ་ནཱ་དཔལ་ཕུག་ནང་ལུ་བྱོནམ་ད་ལུ་བཟོ་ལག་པའི་ཁོ་ཨིན། ཏེ་དེ་ལས་ང་བཅས་ནཱ་གི་ཟངས་མདོག་དཔལ་རི་བྱོནམ་ད་ལུ་ལག་པའི་འདི་ཁོ་ཨིན། ལགས་ལགས། ཏེ་ད་རིས་ང་བཅས་ནཱ་ལས་ཨ་སྦེ་ལས་རིམ་ཅིག་བཟོ་བ་ཅིག་ཁར་ཡང་ནི་ཡོད་ནི། ཨིན་མས་ལགས། ཤེས་ཐོབ་སྦེ་སྦེ་སྦེ། སྨོ། སྐྱིད་ཏོང་ཏོ་ཡོད་གོ་ཤིག་ཨིན། ཤོག་ཤིག་ཏེ། ལྷོ་ནུབ་ཨིན་ཏེ། ཏེ་དེ་ལས་མར་མཇུག་འདི་མར་འོག་ལུ་གི་ཏེ་འདི་ཚུ་ག་ར་ཁ་མཉམ་སྦེ་ཁོ་ཞབས་པའི་འོག་ལུ་མཉམ་འདི་མས་པ། ད་ཤོ་ད་ང་བཅས་ཀྱི་ཟངས་མདོག་དཔལ་རི་ལྷ་ཁང་འདི་ལགས། གནམ་ལོ་འབད་བ་ཅིན་ནམ་དེ་ཅིག་ཁར་བཞེངས་བཞེངསམ་འོང་ག། ཏེ་ག་གིས་བཞེངས་བཞེངསམ་ཨིན་ན་འདི་གི་རྒྱལ་རབས་མདོར་བསྡུས་ཅིག། ད་འདི་ང་བཅས་ཀྱི་རྒྱལ་རབས་ལ་ལུ་ཅིག་མཇལ་བལྟཝ་ད་ལུ་དབྱིན་ལོ་1835། ད་ད་རེས་ལས་བརྩིཝ་ད་ལུ་ལོ་180་དེ་ཅིག་ཧེ་མ་དཔོན་སློབ་ཧཱཔ་གིས་བཞེངས་ནུག་པ། ཏེ་ཁོ་གི་མཚན་མིང་འདི་ནེམ་ཚུལ་ཁྲིམས་རྣམ་རྒྱལ་ཟེར་ཨ་ནེ་སྦེ་ཞུཝ་མས། ཁོ་གིས་བཞེངས་ནུག་ནཱ་གི་འདི། ཏེ་འདི་བཞེངས་དགོ་མི་འདི་ཏེ་ད་རུང་ཨ་ནི་ས་གོ་ཟངས་མདོག་དཔལ་རི་གི་ས་གོ་འདི་ང་བཅས་ཀྱི་རྣམ་ཐར་ནང་ལུ་མཇལཝ་ད་ལུ་ཏེ་ཡར་གྱི་རི་འདི་གི་རྩེ་འདི་ཏེ་ཡར་སྟེང་ལྷ་ལུ་ཐུག་པས་ཟེར་འདི་མས། ཏེ་ནི་གི་གཤམ་འདི་མར་འོག་ལུ་ལུ་སྦེ། ཏེ་རི་གི་སྐེདཔ་འདི་ཏེ་མར་བར་ནི་ང་བཅས་འབད་ནི་ཏེ་མཁའ་འགྲོ་དཔའ་བོ་གི་གདན་ས་སྦེ་ཏེ་ཨ་ནཱ་ལུ་ཨ་ནི་ཟངས་མདོག་དཔལ་རི་གི་ལྷ་ཁང་འདི་ཨ་ནཱ་ཆགས་ཆགསཔ་ཨིན་ཟེར་ཨ་ནེ་སྦེ་འདུག། ཏེ་ཨ་ནི་བཞོན་འབད་ཞིནམ་ད་ལུ་དབྱིན་ལོ་1951ལུ་ཏེ་མི་གིས་བཞེས་ད་ནུག་པ། ནི་ཅོམ་ཅིག་མེན་མས། ཟངས་མདོག་དཔལ་རི་ཅོམ་ཅིག་མེན་མས། ཏེ་འདི་ནང་ལས་ཡར་སྦེ་སྦེ་སྟག་ཚང་དཔལ་ཕུག་ནང་ཤར་མ་དེ་ལས་ཡར་ཨོ་རྒྱན་རྩེ་མོ་ཨ་ནི་ཚུ་ག་ར་སྡེབ་ཅིག་ནང་སྦེ་མི་གིས་དེ་སྦེ་བཞེས་ནུག་པ། ཨ་ནཱ་གི་འདི། ཏེ་དེ་ལས་ནི་དང་འདི་འདི་གིས་སྦེ་ཚུར་ཟངས་མདོག་དཔལ་རི་དང་ག་ར་མི་གིས་བཞེས་ས་ནུག། ཏེ་དེ་ལས་ཨ་ནི་ཟངས་མདོག་དཔལ་རི་འདི་མི་བཞེས་པའི་སྐབས་ལུ་ཏེ་རོགས་ཡུལ་ནང་ལུ་མི་སྒྲིང་སྒྲིང་ཡོད་པས་སྦེ་ནང་རྟེན་འདི་ཚུ་འདི་བཏོན་ད་ནུག་པ། ག་སྨོ་ཟེར་མི་མར་བྱག་གི་རྩ་བ་ལས་ཡར་སྦེ་ཡར་ལྷོད་ལྷོད་བར་ན་ལུ་མི་གིས་དུས་ཚོད་ལེ་ཤ་འགོར་སོ་ནུག་པ། ཏེ་ཨ་ནི་ནང་འཁོད་ལུ་ནང་རྟེན་ཚུ་ག་ར་བཏོན་ད་ཡི་ཟེར་འདི་མས་ཡར་སྦེ་སྦེ། ཏེ་དེ་ལས་ཨ་ནི་བཞེས་ས་ཞིནམ་ལས་ཏེ་དེ་ལས་ཏེ་ནུ་གོ་འབྲུག་རྒྱལ་གཉིས་པ་གི་སྐབས་ལུ་ཨིན་མས། གོང་མའི་བཀའ་དང་འཁྲིལ་ཏེ་གིས་སྦེ་ཏེ་དེ་ལས་ག་གིས་ག་བཞེངས་དགོཔ་ཨིན་ན་ཏེ་འགན་ཁུར་ག་ར་བཀྲམ་ད་ནུག་པ། ཏེ་ཁོང་གིས་རོགས་གོང་མ་གིས་བཀའ་གནང་ད་ནུག། ཏེ་དེ་ལས་ལོག་ཤུལ་ལས་ནེམ་འབྲུག་ལུ་ས་ཡོམ་ཅིག་རྐྱབ་ཅི་པ། སྦོམ་སྦེ་ར། ཏེ་ཨ་ནི་སྐབས་ལུ་ཏེ་ང་བཅས་ཀྱི་ཏེ་ནཱ་ཟངས་མདོག་དཔལ་རི་འདི་སྐྱོན་སྦོམ་སྦེ་ར་རྐྱབ་སྦེ་སྦེ་གྱང་འདི་ཚུ་ག་ར་འགག། ཏེ་ཞིབ་འཚོལ་ཞུ་འབད་ཞིནམ་ལས་ཏེ་དེ་ལས་ཟངས་མདོག་དཔལ་རི་འདི་ར་མ་ཅིན་ནང་རྟེན་འདི་ཚུ་ག་ར་མེདཔ་འགྱོ་ནི་མས་ཟེར། ཏེ་གཞུང་གྲྭ་ཚང་ནང་ལས་རྡོ་རྗེ་སློབ་དཔོན་ད་ལྟོ་གི་རྡོ་རྗེ་སློབ་དཔོན་གྱིས་སྦེ་ཏེ་ནང་རྟེན་ཕར་ཟངས་མདོག་དཔལ་རི་གི་ཁ་བྱང་ཧ་ཏུ་ལུ་མཚམས་ཁང་ཅིག་འདུག། ཏེ་ནི་ག་ར་ཕུ་ནང་ལུ་བཞུགས། སྐུ་འདི་ཚུ་ག་ར་ཞལ་སྤུར་སྦེ་སྦེ་ཡོདཔ་ཅིག་ཕུ་ནང་ལུ་བསྡམས་ཏེ་གིས་སྦེ་ལོ་གསུམ་ལང་མ་ལང་ཅིག་ཡར་སོ་ནུག། ཏེ་ཨ་ནི་གི་སྐབས་ལུ་ཏེ་ནཱ་གཡུས་ཁ་ལས་མར་སྡོད་མི་ཏེ་སྟོབས་དང་ཨ་ནཱ་གི་ཏེ་ནཱ་གི་སྦྱིན་བདག་འདི་ཚུ་སེམས་ཕམ། ཏེ་ཁོང་མར་ལོ་ཐོག་འདི་ཚུ་ཧེ་མ་བཟུམ་སྦེ་ལེན་མ་བཏུབ། ཆར་ཆུ་དུས་ལུ་འབབ་མ་བཏུབ་སྦེ་སྦེ་གཡུས་ཁ་ལུ་ན་ཚ་རེ་ཐོན་སྦེ་ཨ་ནེ་སྦེ་ཐོན་མི་ལོ་རྒྱུས་ཨིན་མས། ད་ཤུལ་ད་ང་བཅས་ཀྱི་བྱིན་རླབས་ཅན་གྱི་ད་ཟངས་མདོག་དཔལ་རི་གི་ལྷ་ཁང་འདི་ཉམས་ཆག་སྦོམ་སྦེ་ཞུགས་སྦེ་སྦེ་ད་ལོག་འདི་ཉམས་གསོ་ཞུ་ནི་གི་ལཱ་འདི་ཚུ་ནམ་ལས་འགོ་བཙུགས་ཅི་ག་ག་དེ་སྦེ་འགོ་བཙུགས་ཅི་ག་ཅིག་གསུང་གནང་པ་ཅིན་ལགས། ད་འདི་རོགས་ནཱ་ང་བཅས་མི་སེར་ཁ་ཅིག་གིས་སྦེ་སྦེ་ང་བཅས་ར་གི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་སྦེ་ཏེ་བཀའ་གནང་འབད་ཞིནམ་ད་ལུ་ཏེ་འདི་ང་བཅས་ཀྱི་སྤོ་ཆོས་དང་དེ་ལས་ས་སློང་ནི་གི་རྟེན་འབྲེལ་གཟའ་སྐར་གཅིག་སྦེ་འབད་ཡི་པ། ཏེ་ཨ་ནི་འདི་ང་བཅས་ཀྱི་དབྱིན་ཟླ་9པའི་གི་དབྱིན་ཚེས་8ལུ་ང་བཅས་ཀྱིས་འདི་ནེམ་འབད་ཡི། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་ཚུ་དབྱིན་ལོ་2014ཟླ་9པའི་ཚེས་8ལུ་སྟག་ཚང་བླམ་གནས་བརྟན་རྡོ་རྗེ་གིས་རྟེན་འབྲེལ་ཚུ་གཟིགས་གནང་སྟེ་སྦེ་འགོ་བཙུགས་ཡོདཔ་ཨིན་མས། ཡ་ཏེ་ངལ་འཚོ་གེ་སྨོ། ཨ་ནཱ་ལུ་ངལ་འཚོ་ཤིག། ད་རིས་ཆརཔ་མ་རྐྱབ་པར་དགའ་ཡི། གནམ་མེད་ས་མེད། འདི་ལག་པ་སྡོད་ཤིག་ཏེ། ནཱ་ལས་ཡར་མཇལ་ཤིག། ཟངས་མདོག་དཔལ་རི་མཇལ་ཤིག། དཔལ་ཕུག་དང་། ལགས་སོ་ལགས། དྲག་ཤོས་ད་ཟངས་མདོག་དཔལ་རི་ལྷ་ཁང་ཉམས་གསོ་ཞུ་ནི་གི་ལཱ་འགོ་བཙུགས་འབད་ཞིནམ་ལས་དེ་ལས་མ་དངུལ་དང་དེ་ལས་གྲོགས་རམ་འདི་ཚུ་ཨ་ནི་ཚུ་ག་དེ་སྦེ་ར་ད་མ་དངུལ་གྱི་རྒྱབ་སྐྱོར་འབད་ནི་དང་ཨ་ནི་ཚུ་ག་གིས་ར་འབད་ཡི་ག་ལགས། ད་དང་པ་ར་ལཱ་འདི་ང་བཅས་ཀྱིས་འབད་ནི་ཟེར་འཆར་གཞི་བརྩམས་ཚརཝ་ཅིག་ཏེ་དེ་ལས་རོགས་ནཱ་སྤ་རོ་རྫོང་ཁག་ནང་གི་བཟོ་རིག་འགོ་དཔོན་ཁོང་ཨིན་ཇི་ནེར་འདི་ཚུ་གིས་རྩིས་ཁྲ་ཅིག་བཏོན་ཡི། ཏེ་རྩིས་ཁྲ་འདི་ཨ་ནེམ་ཅིག་ཐོནམ་མས་ཟེར་ཏེ་གིས་སྦེ་ཏེ་རྒྱལ་ཡུམ་རིན་པོ་ཆེ་ལུ་སྙན་ཞུ་ཕུལ་ཡི། ཏེ་རྒྱལ་ཡུམ་རིན་པོ་ཆེ་གིས་ཏེ་ད་ནཱ་འབད་བ་ཅིན་ག་དེ་འབད་རུང་མོ་ར་མཛད་ནི་ཟེར་ཞལ་གྱིས་བཞེས་སྦེ་སྦེ་འཆམ་ཏོག་ཏོ་མཐུན་ཏོག་ཏོ་འདི་ཚུ་གིས་གདན་ཞུ་བཟུམ་སྦེ་ཕུལ་སྦེ་སྦེ་ཏེ་དེ་ཁར་ལུ་ནཱ་ལུ་རོགས་ཟངས་མདོག་དཔལ་རི་བཞེངསམ་ཨིན་པས་ཟེར་འབད་ཞིནམ་ལས་ལཱ་འགོ་བཙུགས་འབདཝ་ད་ལུ་ཞལ་ཡང་སྒོ་ཏེ་ཡུལ་ནང་ལུ་ཕྱག་སྟོང་སྤྱན་སྟོང་སྤྱན་རས་གཟིགས་ཀྱི་སྐུ་པར་འདི་ཚུ་ཡང་ཏེ་ཞལ་ནང་ལུ་བྱོན་སྦེ་སྦེ་ཏེ་གཅིག་གིས་གཅིག་ལུ་སླབ་སྦེ་སྦེ་ཏེ་དད་པ་སྐྱེ་མི་གི་མི་ས་སྐྱེ་མི་རྡོ་སྐྱེ་མི་ཤིང་སྐྱེ་མི་ཏེ་ཁ་སླབ་ལེ་ཤ་ར་ཐོན་ཡི་ཏེ་ནཱ་ལུ། ཏེ་ནི་གིས་མ་དོ་བར་ད་རུང་དེམ་ལྟོ་ཁ་གཏོང་མི། ད་ཨ་ནི་འབདཝ་ད་ཡར་ལུ་ལཱ་འབད་མི་གི་བཟོ་བོ་དང་ལཱ་འབད་མི་འདི་ཚུ་ཧ་ལམ་ཅིག་རྒྱ་སྐྱེད་ཁོང་ར་ལས་གནམ་མེད་ས་མེད་བཏོན་དགོཔ་མ་ཐོན་ཏེ་ནཱ་གི། ཏེ་དེ་ཁར་ལུ་ད་རུང་ང་བཅས་ཀྱི་སློབ་ཕྲུག་བུ་ཚུ་སི་ཀའུཊ་གི་བུ་ཚུ་བརྒྱ་སྦེ་ཁོང་བདུན་ཕྲག་གི་ངལ་འཚོ་ནང་ལུ་གནས་མཇལ་བ་དང་འདྲ་སྦེ་ཐིམ་ཕུག་ལས་འོང་སྦེ་ལམ་འདི་ཚུ་ཁོང་གིས་བསལ་ཡི། རྡོ་ཡང་ལ་ལུ་ཅིག་ཁོང་གིས་ནེམ་འབད་ཡི། ད་ཨ་ནི་འབདཝ་ད་ང་བཅས་ཟངས་མདོག་དཔལ་རི་འདི་ལོ་གཅིག་གི་ནང་འཁོད་ར་ང་བཅས་བཞེངས་གཏང་སྟེ་ནཱ་གི། ཏེ་འདི་གིས་རོགས་ཡུམ་མ་རི་གི་སྐུ་བསོད་ཀྱིས་འབད་སྦེ་ཏེ་ང་བཅས་འཇམ་ཏོང་ཏོ་སྦེ་ལཱ་ལེགས་ཤོམ་སོང་ཡི། ཡ་ཤོག་ཤིག། ད་མི་འཇུ་གེ་ནཱ་རུལ་གི་རུལ་གི་བཏང་སྟེ་ད་རིས་གནམ་ གནམ་བཟང་སྟེ་ར་དགའ་ཡི་མས། ང་ཆ་ཁྱབ། ཁོང་ཡར་ར་འགྱོཝ་དེ། ཨོཾ་མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ་ཧྲཱིཿ། ཨ་ནི་ལེགས་ཤོམ་སྦེ་ར་བཙུགས་ནུག། ཨེ་མས་ལགས། ད་སེམས་དགའ་མི་དགའ་ལས། རླུང་གིས་མེན་ག་ན། རླུང་གིས་གིས་ཨིན་པས། རིག་པ་གསརཔ་མ་འདྲཝ་ཅིག་མས། རླུང་གིས། ད་ཤོ་ཟངས་རི་དཔལ་རི་ལྷ་ཁང་འདི་གི་ད་གསེར་ཏོག་བཀལ་གནངམ་ད་ལུ་ནམ་བཀལ་ཡི་ག་འདི་བཀལ་གནང་མི་ག་ར་ག་ཨིན་ན་ཅིག་གསུང་གནང་མ་ཅིག། ད་གསེར་ཏོག་འདི་རོགས་ཧེ་མ་ལས་ར་དཔོན་སློབ་ཧཱཔ་གིས་བཞེངས་མི་སྐབས་ལས་ར་གསེར་ཏོག་ཆུང་ཀུ་ཅིག་འདི་བཀལ་ཏེ་ཡོད་དོ་མས་པ། ལགས། ང་བཅས་ཀྱི་ཧེ་མ་གི་པར་རྙིངམ་འདི་ཚུ་མཇལཝ་ད། ལགས། ཏེ་དེ་འབདཝ་ད་ལུ་ཨ་ནི་མི་གིས་བཞེངས་པའི་སྐབས་ལུ་ཏེ་གཅིག་ཁར་བཞེངས་ད་ནུག་པ། ལགས། ཏེ་བར་ན་ཁོ་ལས་ལོག་འདི་ལྷ་ཁང་ཉམས་གསོ་ཞུ་བའི་སྐབས་ལུ་རོགས་སྤ་རོ་རྫོང་ཁག་གི་ཏེ་དགུང་གྲོས་ཐོག་ལུ་འབདཝ་ད་ལུ་ཁ་སླབ་འདི་ཚུ་འཐེན་སྦེ་སྦེ་གསེར་ཏོག་ཅིག་བཀལ་ད་ནུག། ལགས། ཏེ་ཨ་ནི་གསེར་ཏོག་འདི་ང་བཅས་ཀྱི་ཟངས་མདོག་དཔལ་རི་རྩ་བ་ལས་ར་ཉམས་གསོ་འབདཝ་ད་ལུ་ཏེ་འདི་གསེར་ཏོག་གཉིསཔོ་འདི་ར་ལོག་སྟེ་ར་ཡར་ཞུ་བཀལ་ཡི། ཏེ་འདི་ནང་ལུ་གཟུངས་ཐེབས་ཕར་མི་དབང་ཏེ་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ད་རུང་གཟུངས་ནོར་གཏེར་རྩ་ཆེ་དྲགས་ལེ་ཤ་ར་ནི་ནང་བཙུགས་ཅི། ཏེ་ཚེ་རབས་འདི་ང་བཅས་དྲུག་ཚེས་བཅུ་ལུ་བཀལ་ཡི་པ། ལགས། ཏེ་དེ་ལས་ཨ་ནི་གསེར་ཏོག་འདི་གཞུང་གྲྭ་ཚང་ནང་ལས་ཚེ་སྔོན་ལས་སྦེ་བྱོན། ལགས། ཏེ་ཚེ་སྔོན་ལས་སྦེ་གིས་སྦེ་རོགས་འདི་ནང་རབ་གནས་ཁྲུས་གསོལ་གནང་སྦེ་སྦེ། ཏེ་དེ་ཚེ་ཡར་བཀལ་བའི་ཚེ་འདི་ཏེ་ཉིནམ་ཞག་གི་ར་འགོར་ཏེ། ཟངས་མདོག་དཔལ་རི་གི་གསེར་ཏོག་འདི་ང་བཅས་གཞུང་གྲྭ་ཚང་གི་ཚེ་སྔོན་ལས་སྦེ་གིས་སྦེ་སྦེ་སྦེ་དབྱིན་ལོ་2015གི་དབྱིན་ཟླ་བདུན་པའི་གི་དབྱིན་ཚེས་20ང་བཅས་ཀྱི་དྲུག་ཚེས་བཞི་དང་འབྲེལ་ཏེ་གིས་སྦེ་སྦེ་ཡར་ལུ་བཀལ་ཏེ་གིས་སྦེ་གནང་ཡི་ཟེར་ཞུ་ནི་སྦེ་ཨིན། ད་དེ་ལས་ནི་གི་ཤུལ་ལས་ཟངས་མདོག་དཔལ་རི་གི་ལཱ་ལྷག་འཕྲོ་ཚུ་ག་ར་མཇུག་བསྡུ་འབད་ཞིནམ་ད་ལུ་ནང་རྟེན་ཧེ་མ་ཕར་ཕྱི་ཁ་ལུ་ཞུ་བཞག་མི་འདི་ཚུ་ལོག་སྟེ་གིས་ར་ཚུར་ཟངས་མདོག་དཔལ་རི་གསརཔ་ནང་ལུ་ཞུ་སྟེ་གིས་འབད་ཞིནམ་ད་ལུ་2015གི་དབྱིན་ཟླ་དགུ་པའི་གི་དབྱིན་ཚེས་30ལུ་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་བྱོན་འབད་ཞིནམ་ད་ལུ་རབ་གནས་གནང་ཡི། འདི་གི་སྐབས་ལུ་ཟངས་མདོག་དཔལ་རི་ནང་ལུ་རོགས་རམ་སྦོམ་སྦེ་འབད་མི་ང་བཅས་རའི་མི་དབང་རྒྱལ་ཡུམ་གྱི་ཆ་རོགས་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཏེ་འདི་ནང་ལུ་འོང་འབད་ཞིནམ་ད་ལུ་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི། དེ་ལས་ཟངས་མདོག་དཔལ་རི་གྲུབ་འབད་ཞིནམ་ད་ལུ་རྒྱལ་ཡུམ་རིན་པོ་ཆེ་གི་བཀའ་དང་འཁྲིལ་ཏེ་གིས་སྦེ་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཡར་ལུ་འོང་། ཏེ་མོ་དང་གཅིག་ཁར་ལུ་རྒྱལ་ཡུམ་གྱི་སྐུ་ཚབ་སྦེ་སྦེ་ཨ་ཞེ་པདྨ་ལྷ་སྒྲོན་དབང་ཕྱུག་མཆོག་གི་སྲསམོ་ཨ་ཞེ་སྐལ་བཟང་ཆོས་སྒྲོན་བཀྲ་ཤིས་ཡར་ལུ་བྱོན། དེ་ལས་ང་བཅས་ར་ཡར་ལཱ་འབད་མི་ཆ་ཁྱབ་ཀྱིས་ཏེ་ཡར་གྱི་ཟངས་མདོག་དཔལ་རི་གི་སྒྲུབ་སྡེ་འདི་ཚུ་ག་ར་ཁོང་ལུ་གཟིགས་ཕུལ་རྐྱབ་སྦེ་ཐོབ་ནི་འདི་གིས་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ཨམ་པུ་ཡི་མོ་ར་གནམ་མེད་ས་མེད་ཀྱི་ངལ་རངས་ནུག་ཟེར་ཞུ་ནི། Very beautiful now. I pray for all of us to be born in the Zangbeto in the next life. Thank you. We hope so. Nice to see you. We hope so. Nice to see you. Maybe at the bottom first. And thanks for your all supports. Thank you. Thank you. Thank you very much. Thank you so much for your support. ད་ཏེ་ལྷ་ཁང་ཨ་ནཱ་ལེགས་ཤོམ་སྦེ་མཇལ་ཚུགས་པས། སྐུ་པར་རེ་ཞུ་བ་ཅིན་ཨ་ནཱ་ལས་གསལ་ཏོག་ཏོ་ཡོད། ཨ་ནཱ་གི་འདི། ད་ང་བཅས་ཟངས་མདོག་དཔལ་རི་ལྷ་ཁང་འདི་ནཱ་ལས་གསལ་རི་རི་སྦེ་མཇལ་ཚུགས་པས་ལགས། ད་དེ་འབདཝ་ད་ཨ་ནི་ལྷ་ཁང་འདི་ད་ཡར་ལེ་ཤ་འདུག་པ་ལགས། ལྷ་ཁང་གཙོ་བོ་ངོ་མ་འདི་ད་དེ་ལས་སྦོ་ལོགས་ཁ་ལུ་ཡོད་མི་ཚུ་ག་ཅི་དང་ག་ཅི་ར་ཨིན་ན་ཨ་ནི་སྐོར་ལས་ཅིག་གསུང་གནང་མ་ཞུ། ད་ཨ་ནི་ཟངས་མདོག་དཔལ་རི་འདི་ང་བཅས་ཀྱི་རྩ་བ་ལས་མར་རྩེ་མོ་ཚུན་ཚོད་ཤུབ་ད་ཡོད་པ་ལགས། ཏེ་མར་ལས་བྱམས་ལས་ཡར་སྦེ་ར་ཐུག་སྟེ་གིས་ཐོག་བྱམས་ཐོག་གསུམ་སྦེ་འོང་དགོ་པ་སྨོ་ཤིག་ལགས། ཏེ་ཧེ་མ་གི་འདི་འབདན་འདི་ཏེ་ང་བཅས་ར་མི་ནག་པའི་ཁྱིམ་བཟུམ་སྦེ་ཐོག་གཅིག་ལས་བརྒལ་མིན་ནུག་ཨ་ནཱ་གི། ཏེ་དེ་ལས་ལོག་ཤུལ་ལས་ས་ཡོམ་གྱིས་ག་འབད་ཞིནམ་ལས་ང་བཅས་ཀྱིས་མར་རྩ་བ་ལྷོད་ལྷོད་ཤུབ་སྦེ་མར་ལས་བཞོན་མི་གུ་ལས་ཏེ་ལྷ་ཁང་འདི་ར་ཐོག་གཉིས་སྦེ་སྦེ། ཏེ་དེ་ལས་ཡར་ཁྱིམ་ཐོག་གུ་ལས་ཐོག་གཉིས་སྦེ་མར་ལས་བྱམས་ཐོག་ཡར་བཀལ་འབད་ཞིནམ་ད་ཏེ་དང་པ་ར་ཡར་ཨ་ནི་གསེར་ཐོག་འདི། ཏེ་ཨ་ནི་གི་ཤུལ་ལས་གསེར་ཐོག་ཡར་ཨིན་ན་ལུ་ང་བཅས་ཀྱིས་ནེམ་ཆོས་འབྱུང་པ་ཏྲ་བཀལ། དེ་ལས་ཡོད་ན་ལུ་ཆུ་སྲིན་བཀལ། བྱ་ཁྱུང་འདི་ཚུ་བཀལ། དེ་ལས་ཨ་ནཱ་གོང་མ་རབ་གསལ་འདི་ཚུ་པ་ཏྲ་བཀོ་སྟེ་གིས་སྦེ་ཚུར་བཏོན། ཧེ་མ་ཨ་ནི་མི་ནག་པའི་ཁྱིམ་བཟུམ་སྦེ་སྒོ་ཅུང་ཡུདཔ་ཅིག་ལས་བརྒལ་མིན་ནུག་པ། ཏེ་དེ་ལས་མི་སྐོར་ར་རྐྱབ་ད་ལུ་སྦོ་ཏོ་མ་རིང་དོན་དག་ལས་བྱ་གོ་ལུ་མ་རིང་དོན་དག་ལས་ང་བཅས་ཀྱིས་མར་སྟག་ཚང་དཔལ་ཕུག་ནང་བཟུམ་སྦེ་ཏེ་ལྕགས་ཀྱི་ནེ་མ་གིས་སྦེ་མི་སྐོར་ར་རྐྱབ་འགྱོ་བཏུབ་སྦེ་ཨ་ནི་སྦེ་བཟོ་ཡི། ཏེ་ཚུར་ཧང་ཏུ་གི་ཨ་ནི་ཁྱིམ་གདོང་རིམ་འདི་མར་འོག་ཐོག་གི་འདི་གསོལ་ཐབ་ཨིན། ཏེ་འདི་གི་ལྟག་གི་འདི་དཀོན་གཉེར་བཞུགས་ས་ཨིན། དེ་ལས་ཨ་ནི་གི་སྦོ་ལོགས་ཁ་གི་ཁྱིམ་ཆུང་ཀུ་བཞག་སྟེ་ཡོད་མི་འདི་དཀར་མེ་ཕུལ་ས་སྦེ། ད་ཕར་ནོར་འཛིན་ལུ་དཀར་མེ་ཕུལཝ་ད་ལུ་ད་ནངས་པ་སྐུ་རྟེན་གསུང་རྟེན་ག་ར་དུ་པ་གིས་སྦེ་མ་འདི་ཀ་ཁ་འགྱོཝ་མས་པ། ཏེ་དེ་ལས་ཨ་ནཱ་གི་མཇལ་མི་གི་མཆོད་རྟེན་འདི་ཧེ་མ་ལས་ཀྱི་མཆོད་རྟེན་རྙིངམ་འདི་ང་བཅས་དཀྲོག་ར་མ་དཀྲོག། འདི་རུ་ཧོ་ཀ་ཧ་ཀ་ཧོ་ཀ་ཐོན་ཐོནམ་ཚུ་རྡོ་དང་ཏེ་ས་གིས་སྦེ་བསུབ། ཀ་ར་ཅིག་ཕུལ་སྦེ་ཨ་ནི་སྦེ་བཞགཔ་ཨིན་ཨ་ནཱ་གི། ཏེ་ཧེ་མ་ག་ཨིན་དོ་བཟུམ་སྦེ་ང་བཅས་ཀྱིས་བརྒྱ་དང་བཅུ་ཚད་བརྒྱ་ཚད་ག་ར་ང་བཅས་ཀྱིས་ཨ་ནི་སྦེ་ར་གཏོང་ཡི་ཨ་ནཱ་གི་འདི། ཏེ་ཨ་ནི་མར་ལས་ཡར་གྱི་རི་འདི་གི་རྩེ་འདི་ཨ་ནི་མས་པ། ཟངས་མདོག་དཔལ་རི་གི་ཨ་ནཱ་གི་འདི་ཨ་ནི་སྦེ། ད་ལྟ་མར་ཡར་ལྷོད་པའི་སྒང་ལས་ལྷ་ཁང་གི་རྒྱབ་ལུ་བྱག་ཡོད་པས། ཨ་ནི་མགུ་ཏོ་གུ་ལུ་དཔག་བསམ་ལྗོན་ཤིང་གི་ཤིང་རུ་བྱག་གུ་ལུ་ཉམས་ཚད་ཆེ་ཏོག་ཏོ་སྦེ་ཤིང་ཧོམ་སྦེ་ཅིག་ལྟ་མ་མཇལ་ཚུགས་པ་ཅིག་ཡར་ལུ། ད་རིས་བླམ་ནཱ་ལས་བྱོན་ནུག་པ་ཏེ། ཡ་ཟངས་མདོག་དཔལ་རི་ལུ་ད་རིས། ད་རིས་ཏེ་རྟེན་འབྲེལ་འགྲིག་འགྲིགཔ་བཟུམ་ཡར་སོ་ནུག། བླམ་ལེགས་ཤོམ་སྦེ་བཞུགས་ག། བྱོན་ཤིག། ནཱ་ཆ་རོགས་བི་བི་ཨེསི་ནང་ལས་ཕྱག་ལཱ་གནང་མི་བཀྲ་ཤིས། བྱོན་ཤིག་ཏེ་ལགས། སློབ་དཔོན་ད་ནཱ་ཟངས་མདོག་དཔལ་རི་ལྷ་ཁང་ནང་ལུ་ནཱ་ལྷ་ཁང་གི་རྫོང་དཔོན་ནཱ་སློབ་དཔོན་ཁྱོད་ར་ཨིན་མས། སློབ་དཔོན་དང་པ་ར་སློབ་དཔོན་ཁྱོད་ར་གི་མཚན་ཅིག། ངེའི་རྣམ་རྒྱལ་ཟེར་སླབ་ཨིན། ལགས། ད་སློབ་དཔོན་ཐུགས་ཚེ་རུང་ཡང་ད་ལྷ་ཁང་འདི་ནང་ལུ་རྟེན་གཙོ་བོ་དེ་ལས་དེ་མ་ཚད་པའི་གི་རྟེན་གཞན་ད་ག་ཅི་དང་ག་ཅི་ར་བཞུགས་ཏེ་ཡོད་ག་ཅིག་གསུངས་གནང་། ལགས་སོ། ཏེ་མ་པ་ནཱ་གཙོ་བོ་འདི་ཟངས་མདོག་དཔལ་རི་འབད་ནི་གཙོ་བོ་འདི་ར་གུ་རུ་ཨིན་ཟེར་ཞུ་ནི་ཨིན། ལགས། ཏེ་གུ་རུ་གི་གཡས་དང་གཡོན་ལས་མཁའ་འགྲོ་ཡེ་ཤེས་མཚོ་རྒྱལ་དང་མནྡ་ར་བ་དེ་སྦེ་བཞུགས་ཏེ་ཡོད། ཏེ་ནཱ་གི་འདི་རྡོ་རྗེ་སེམས་དཔའ་ཨིན་ད། ལགས། རྡོ་རྗེ་སེམས་དཔའ། དེ་ལས་ཨ་ནཱ་ལུ་ཏེ་གཞན་མི་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་བཞུགས་ཏེ་ཡོད་པས་ལགས། ལགས། ཏེ་ཨ་ནཱ་སངས་རྒྱས་བྱང་ཆུབ་ལྟོང་ཤ་ཨ་ནཱ་ཚུད་དེ་ཡོད་པས་ལགས། སངས་རྒྱས་བྱང་ཆུབ་ལྟོང་ཤ། ལགས། དེ་ལས་ཨ་ནཱ་གི་མཆོད་རྟེན་བཞི་དང་ཨ་ཕ་གི་མཆོད་རྟེན་བཞི་ཆ་མཆོད་རྟེན་བརྒྱད་འབད་མི་ཅིག་ཡོད་པས། ལགས། ད་ཨ་ནཱ་ལུ་ཚུལ་ལྷ་རྣམ་གསུམ་ཡོད་པས་ལགས། ཏེ་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། དེ་ལས་ནཱ་ཞབས་དྲུང་འདི་ནཱ་གི་བཟོ་དཔོན་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ཨ་ནཱ། དེ་ལས་ནཱ་གཡོན་ཁ་ཐུག་གི་ཏེ་ཚེ་བུམ་ཏེ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ནཱ་གི་ཚེ་བུམ་འདི། ཏེ་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་ཡོད་པས། འདི་ནང་དེ་ལས་ཏེ་ནཱ་གི་འདི་ང་བཅས་ནཱ་གི་སྲུང་འཁོར་བཟུམ་ཅིག་སྦེ་ཨིན་ལགས། ཞིང་སྐྱོང་ཨོཾ་ཟེར། མཁའ་འགྲོ་མ་ཨིན་ལགས། ཚེ་རིང་ཅན་ང་ཚུ། ཏེ་ནཱ་གི་ཕུརཔ་འདི་རྒྱལ་ཡུམ་གྱིས་སྦེ་ གནང་གནངམ་ཨིན་ཟེར་ཞུ་ནི། ད་ཨ་ནི་ཕོརཔ་འདི་ང་བཅས་ནཱ་ཟངས་མདོག་དཔལ་རི་ལུ་ཏེ་སྐུ་འདི་ཚུ་ག་ར་ཚངམ་སྦེ་འདུག། ཕོརཔ་ཅིག་མིན་ནུག་ཟེར་ཏེ་གིས་སྦེ་ང་བཅས་ར་གི་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཏེ་ཕོརཔ་ཅིག་བཞེངས་དགོ་པས་ཟེར་བཀའ་གནང་སྦེ་སྦེ་ཏེ་ང་བཅས་ར་ཕར་བྱེ་མའི་ནང་ལུ་སྦེ་བཞེངས་ཡི། ཟངས་གསེར་གྱི་སྦེ་ཕུཊ་ 3 སྦེ་སྦེ། ཏེ་ནཱ་ཟངས་མདོག་དཔལ་རི་ཟེརཝ་ད་ལུ་ཏེ་ཡི་དམ་ངོ་མ་འདི་ཅིག་ཕོརཔ་འདི་ཁག་ཆེ་ཟེར། ཏེ་ཨ་ནི་བཞེངས་འབད་ཞིནམ་ད་ཏེ་ཁ་ཙ་ཁ་ཉིནམ་ནཱ་ཞུ་སྟེ་གིས་སྦེ་བསྐྱལ། ད་ཨ་ནི་ཕོརཔ་གི་སྐུ་འདི་མར་ལས་ནཱ་གདན་འདྲེན་ཞུཝ་ད་ལུ་ནམ་འབག་དགོ་ཡི་ག། ཏེ་ག་དེ་སྦེ་གདན་འདྲེན་ནཱ་ཞུ་སྟེ་གདན་འདྲེན་ཞུ་སྟེ་སྦེ་ནཱ་ལྷ་ཁང་ནང་བསྐྱལ་ཡི། ད་འདི་དང་པ་ར་འདི་སྐུ་འདི་ཞུ་སྟེ་གིས་སྦེ་བཞེངས་ཚརཝ་ཅིག་ཕར་ཡུམ་གྱི་མུ་སྟེགས་ཚང་གི་གཟིམ་ཅུང་ནང་ལུ་ཞུ་སྟེ་གིས་སྦེ་དགུང་ཞག་གཅིག་ཕར་བཞག་ཅི། ཏེ་ཕུ་ནང་ལུ་བཞུགས་པའི་སྐབས་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མར་ཞུ་རབ་གནས་འདི་ཚུ་གནང་། ཏེ་ཡུམ་མོ་ར་གིས་ཏེ་འདི་ནང་ལུ་གཟུངས་འདི་ཚུ་དང་རབ་གནས་ག་ར་གནང་འབད་ཞིནམ་ད་ཏེ་ནི་ནངས་པ་དབྱིན་ཟླ་བདུན་པའི་གི་དབྱིན་ཚེས་ 19 ལུ་ཏེ་ང་བཅས་ཕར་ལས་ཞུ་སྦེ་སྦེ་མར་རམ་ཐང་ཁ་ལྷོད་ལས་སྣུམ་འཁོར་ནང་ཏེ་རམ་ཐང་ཁ་ལས་ཏེ་མར་ལས་ལྕགས་བཅིངས་ཏེ་གིས་སྦེ་ཕོ་ཤ་ 10 ཐམ་གྱི་སྒོ་རྩ་ཡི་རྩ་ཡི་ཏེ་མར་ལས་སྦེ་ནཱ་ལྷོད་ལས་ཡོདཔ་ཅིག་ང་བཅས་ཆུ་ཚོད་ 3 དེ་ཅིག་འགོར་ཅི། ཏེ་འདི་ནང་ཞུ་སྦེ་སྦེ་ཏེ་འབད་བའི་སྐབས་ལུ་ཏེ་ནཱ་ལས་མར་སེར་སྦྲེང་འདི་ཚུ་དང་ག་ར་ཏེ་མགོ་འདྲེན་འདི་ནཱ་སྟག་ཚང་ལམ་གྱིས་སྦེ་མཛད་སྦེ་སྦེ་ཏེ་དེ་ལས་ནི་གི་རབ་གནས་འདི་ཚུ་ཡང་སྟག་ཚང་ལམ་གྱིས་མཛད་སྦེ་ཨ་ནེ་སྦེ་འབད་ཡི། སློབ་དཔོན་ད་ནཱ་ ཞལ་འདི་དེ་ཁར་བྱ་སྤྲེལ་རིན་པོ་ཆེ་གིས་སྦེ་བཞེངས་གནང་གནངམ་མས། ལགས་སོ། སློབ་དཔོན་ད་ལྡེབས་རིས་འདི་ཚུ་ག་དེ་སྦེ་སྨོ་ལགས། ལྡེབས་རིས་ཚུ་ཧེ་མ་གི་རྙིངམ་ར་ཨིན་ན་གསརཔ་བཞེངས་བཞེངསམ་ཨིན་ན། ལྡེབས་རིས་འདི་ཚུ་ག་ར་རྙིངམ་ར་ཨིན་ལགས། ལགས། ཏེ་ནཱ་གི་ལྷ་ཁང་ཉམས་གསོ་ཞུ་བའི་སྐབས་སུ་ལུ་ཏེ་ཨ་ནི་ག་ར་མར་ཞུ་སོངམ་ད་སྦེ་ཏེ་ཕར་ལས་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ཕར་ལས་ཚུར་ལྷ་རིསཔ་ཐིམ་ཕུག་ལས་ཚུར་ལྷ་རིསཔ་བཏང་སྟེ་གིས་སྦེ་ཏེ་ཨ་ནཱ་ཉམས་གསོ་ཞུ་སྦེ་ཨ་རྟག་ག་ཨིནམ་བཟུམ་སྦེ་བཞག་སྟེ་ཡོད་པས་ལགས། ལགས། དེ་ནང་དེ་ཉིད་ལས་ད་ག་ཅི་དང་ག་ཅི་ར་སྨོ་ལགས། དེ་ཚུ་ཨ་ཙི་གནང་པ་ཅིན། ལགས་སོ། ལྡེབས་རིས་ནང་ལུ། དེ་ནང་དེ་ཉིད་ལས་ནཱ་གི་ཟངས་མདོག་དཔལ་རི་གི་ལྡེབས་རིས་ནང་ལས་རྩ་ཆེ་ཤོས་འདི་ར་ཨ་ནི་ཨིན་མས་ཟེར་ཞུ་ནི་ལགས། ལགས། ཏེ་ནཱ་གི་བདེ་བ་ཅན་གྱི་ཞིང་བཀོད་དང་ཏེ་ཟངས་མདོག་དཔལ་རི་གི་ཞིང་བཀོད་ཨ་ནི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོད་ཟེར་ཞུ་ནི། ལགས་སོ་ལགས། ད་ནཱ་ཟངས་མདོག་དཔལ་རི་ལྷ་ཁང་འདི་ཉམས་གསོ་ཞུཝ་ད་ལུ་ད་ནཱ་གི་ལཱ་འདི་ཚུ་ཏེ་ད་དེ་ལས་འགོ་འདྲེན་འཐབ་འབད་མི་ལཱ་དཔོན་ནཱ་ཨིན་མས། ཏེ་དང་པ་ར་ནཱ་ལཱ་དཔོན་གྱི་མིང་དེ་ལས་ནཱ་ལཱ་འགོ་བཙུགསཔ་ད་ག་ཅི་ག་ཅི་ར་འབད་ཡི་ག་ཅིག་ ལགས་སོ། སླབ་གནང་། ཐུགས་བདེན་པས། ད་ང་ར་འདི་མིང་ནི་རྡོ་རྗེ་ཟེར་སླབ་ཨིན་ལགས། ལགས། ད་རྡོ་རྗེ་ཟེར་སླབ་ཨིན། མར་སྟག་ཚང་ལུ་ཡང་ཏེ་ང་གིས་ལོ་ལྔ་ཕྱག་ཞུ་སྟེ་མར་གྱི་སྟག་ཚང་གི་ལཱ་འདི་འགོ་འདྲེན་ང་གིས་འཐབ་ཅི་ལགས། ཏེ་ང་ལུ་བཀའ་གནང་དོ་སྦེ་ཏེ་ང་གིས་ནཱ་འགོ་འདྲེན་འཐབ་ཅི་ལགས། ལགས། ཏེ་འཐབ་སྟེ་གིས་ཏེ་ད་ལེགས་ཤོམ་སོང་ཡི། ཏེ་དེ་སྦེ་སོང་སྟེ་གིས་ང་བཅས་ནཱ་ལཱ་འགོ་འདྲེན་འཐབ་ནཱ་གི་གཡོག་ཚུ་པུ་ར་འབད་ཤེས་ཤེས་ལས་ཏེ་ད་ང་བཅས་ཨ་ནི་དོང་ཁུ་འདི་སྔོན་མ་ཡར་ནོར་རྫས་ཨིན་ལགས། ལགས། ནོར་རྫས་སྦེ་ཏེ་ད་ཕྱི་ལས་ཕྱི་སྟོན་དགོ་པའི་རྒྱུ་འདི་ང་བཅས་ག་ཅི་སྨོ་ཟེར་བ་ཅིན་ཨ་ནི་དོང་ཁུ་འདི་ཕར་ནོར་ནང་འབདཝ་ད་ལུ་ཏེ་ད་ལོ་གཅིག་ལུ་ཚར་གཅིག་གིས་མི་ཐོན་མས་པ་ལགས། ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་འདི་ནཱ་ཕྱི་ཁར་བཏོན་པ་ཅིན་ཏེ་ད་ཉིནམ་རེ་ལུ་ཚར་རེ་ཚར་རེ་གིས་ཚུགས་པས་ཟེར། ཏེ་ང་བཅས་དོང་ཁུ་འདི་ཨ་ནི་སྦེ་ཕྱི་ཁར་བཏོན་བཏོནམ་ཨིན་ལགས། དོང་ཁུ་འདི་ཧེ་མ་ལས་འདུག་ག་ད། དོང་ཁུ་འདི་ད་ཨ་ནི་སྔོན་མ་ལས་ཡོད་ལགས། སྔོན་མ་ལས་ཡོད་དགོ་མི་འདི་བྱ་བྲལ་རིན་པོ་ཆེ་གིས་ནཱ་གི་11ཞལ་འདི་དང་ དུང་འཁོར་འདི་རུང་བྱ་བྲལ་རིན་པོ་ཆེ་གིས་བཞེངས་བཞེངསམ་ཨིན་ལགས། བྱ་བྲལ་རིན་པོ་ཆེ་གིས་སྟབས་གཅིག་ཏུ་བཞེངས་ཏེ་ནཱ་གི་དང་མ་གི་འདི་གཅིག་ཁར་བཞེངས་ཏེ་མཉམ་པ་དུང་འཁོར་འདི་ཡར་ནོར་རྫས་ཨིན་པས་ལགས། ཨ་ནི་ཅིག་སྦེ་བྱོན་བྱོནམ་ཨིན་ལགས། ད་ཨ་ནི་འབདཝ་ད་ནཱ་ལྷ་ཁང་གི་མཐའ་སྐོར་ད་ཨ་ཕ་སྒོ་རའི་སྒོ་ཆུང་ཀུ་ཅིག་འདུག། ཨ་ནཱ་མཆོད་རྟེན་ཆུང་ཀུ་ཅིག་འདུག། འདི་ཚུ་ག་ཅི་ཨིན་ན་ག་དེ་སྦེ་ཨིན་ན་ཅིག་ལགས། ད་འདི་ཨ་ནི་མཆོད་རྟེན་འདི་རུང་སྔོན་མ་དཔོན་སློབ་ཧ་བོ་སྔོན་མ་དང་པོ་ནཱ་གི་ལྷ་ཁང་ཉམས་གསོ་སྔོན་མ་ཞུ་བའི་སྒོ་ལས་ར་ཨ་ནི་མཆོད་རྟེན་བཞེངས་ཏེ་འདུག་ལགས། ཏེ་སྒོ་ར་སྒོ་འདི་སྔོན་མ་ལྷ་ཁང་མེ་ཆེན་མ་བཞེངས་པའི་སྔོན་མ་འདི་དང་པོ་ལུ་འདུག་ལགས། འདི་འདི་གོ་ང་བཅས་ཆུང་སུ་ཅིག་སྦེ་འོངམ་ད་མཐོང་ཅི། ཏེ་དེ་ལས་སྐབས་ལས་མེ་ཆེན་བཞེངས་ད་ཞིནམ་ལས་ད་འདི་རམ་ཡར་སོང་སྦེ་འདི་ལུ་བཅོ་ཁ་ཡང་མ་རྐྱབ། ཏེ་ད་དུས་ཅི་ང་བཅས་ལོག་ཤུལ་མ་རྐྱབ་པའི་སྒོ་ལས་ཏེ་འདི་ད་སྒོ་ར་མེད་པ་ཅིན་མེདཔ་བཞག་ཡ། ཏེ་སེམས་ཅན་ནང་ན་འཛུལ་མ་ཚུགསཔ་ང་བཅས་ཀྱིས་ད་འདི་བཟོ་སྟེ་གིས་གསརཔ་སྦེ་ལོག་སྟེ་བཟོ་སྟེ་མ་པ་དང་པོ་ཡོད། དང་པོ་གི་ཤུལ་ལུ་ད་ལྟོ་ང་བཅས་བཟོ་སྟེ་ཡོད་ལགས། ཏེ་ཨ་ནི་འོག་ལུ་མར་ཨ་ནི་ཆབ་གསང་ཅིག་ཡོད་ལགས། ཏེ་སྔོན་མ་འབད་བ་ཅིན་ཆབ་གསང་འདི་ཨ་མ་རྒྱབ་ལས་མར་ཕར་མར་ག་ག་འོང་སྦེ་འབད་འབད་ཨ་ནི་སྦེ་ཨིན་པས། ཏེ་གནམ་མེད་ས་མེད་ལྷོ་སྒོ་བཙོག་པ་ཆགས་ཏེ་ཨ་ནི་འབདཝ་ལས་བརྟེན་ཏེ་གིས་དེ་ལས་ང་བཅས་ཆབ་གསང་འདི་ད་ཨ་ནི་ཁར་བཏོན་དྲི་མ་མ་མནམ་སྦེ་བཟོ་ཡི་ལགས། ཨ་ནི་སྦེ་བཟོ་ཡི་ལགས། ལྷ་ཁང་འདི་ཉམས་གསོ་ཞུཝ་ད་ལུ་བཟོ་གི་ལཱ་འབད་མི་བཟོ་དཔོན་འདི་ག་ཨིན་ན་ལགས། ནཱ་གི་བཟོ་འདི་བཟོ་དཔོན་འདི་མིང་ལུ་རིག་པ་རྡོ་རྗེ་ཟེར་སླབ་ཨིན་ལགས། ལགས། ཁོ་ལུ་བཟོ་དཔོན། ཏེ་ཁོ་སྔོན་མ་ཁོ་ལཱ་ལུ་ཉམས་མྱོང་དུམ་གྲ་ཅིག་འདུག། ཁོ་མར་རྒྱ་གར་ཏོག་ཁ་ཟེར་མི་ནང་ཁོ་གིས་བྱོན། ཏེ་མར་བོན་སྡེ་གི་ཨ་ནི་མཆོད་རྟེན་ཟུར་12འབད་མི་ཅིག་ཡོད། དེ་ཏེ་ཁོ་གིས་རིག་པ་རྡོ་རྗེ་གིས་བྱོན། ཏེ་དེ་ལས་ནཱ་གི་དེ་ཏེ་རུང་ཡུམ་གྱིས་ཁོ་ལུ་བཀའ་གནང་སྦེ་སྦེ་ཁོ་གིས་ཏེ་ནཱ་ཞུ་འོང་སྟེ་རིག་པ་རྡོ་རྗེ་ཟེར་སླབ་ཨིན་ལགས། ཁོ་རའི་མིང་འདི། ཁོ་ར་ཡུལ་འདི་འབད་བ་ཅིན་ཕར་པདྨ་དགའ་ཚལ་པདྨ་དགའ་ཚལ་མ་པ་བཀྲ་ཤིས་སྒང་ཚུ་ལས་ཨིན་པས། ད་ཨ་ནི་ཁོ་གིས་ཅིག་མཛདཔ་ཨིན་ལགས། ཏེ་མིང་འདི་རིག་པ་རྡོ་རྗེ་ཨིན། ཏེ་ནཱ་ཟངས་མདོག་དཔལ་ཡུམ་རིན་པོ་ཆེ་གིས་ཏེ་རུང་ཟངས་མདོག་དཔལ་རི་བཞེངས་ནི་གི་རུང་གོ་སྐབས་གནང་ཞིནམ་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ང་འདི་བཟུམ་ཅིག་ལཱ་འདི་ག་དེ་བཟུམ་ཅིག་མཇུག་བསྡུ་ཚུགས་ག་ཟེར་སྔོན་མ་འགོ་བཙུགས་ད་འདི་མནོ་བསམ་བཏང་མ་ཚུགས་ལགས། ད་རུང་དང་པ་བླམ་དཀོན་མཆོག་གསུམ་གྱི་སྐུ་དྲིན་ལས་དེ་ལས་གཉིས་པ་རུང་ཡུམ་རིན་པོ་ཆེ་གི་ཁོ་ར་གི་སྐུ་དྲིན་ལས་འབད་ཞིནམ་ལས་ཏེ་ཨ་ནི་བཟུམ་ཅིག་ཏེ་མཇུག་བསྡུ་སྒང་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ནཱ་རོ་ལུ་ཏེ་ད་ལཱ་འགོ་བཙུགས་ཞིནམ་ལས་ཏེ་ཁོ་ར་གིས་གོ་རིམ་བཞིན་དུ་སྦེ་ཡར་སོང་ལགས། ཅོ་ལགས་རོགས་ཁོ་ར་དེ་འབདཝ་ད་པར་འཆམ་ད་ལུ་འབདན་ཏེ་ཨ་ཙི་ཅིག་དཀའ་ངལ་ཐོན་སོང་ལགས། ནཱ་ག་ཅི་སྨོ་ཟེར་བ་ཅིན་ནཱ་གི་ས་འདི་ལ་ས་སྦེ་པར་ལེན་མི་བཏུབ་པས་ལགས། སྐབས་སྐབས་དེ་བཀོ་བཀོ་སྦེ་སྐབས་སྐབས་ག་ནི་སྦེ་རུང་པར་བཞག་ར་མི་བཏུབ་པས་ལགས། ག་དེ་ཅིག་འཆམ་རུང་ར་ཏེ་མི་གཅིག་གིས་ཉིནམ་གཅིག་ལུ་པར་སྒྲོམ་གཅིག་ལས་བཀང་མི་ཚུགས་ལགས། མི་ད་10དེ་ཅིག་འབད་བ་ཅིན་པར་སྒྲོམ་གཅིག་བཀང་ཚུགས་ནི་རྒྱས་ཤོས་ར་ཨིན་ལགས། དེ་ལས་ཏེ་ཡུདཔ་ཅིག་ཏེ་སི་ཌོ་ཏའི་སྒང་ལས་དེ་ལས་ཏེ་པར་མ་པ་ལས་འཆམ་མི་བཏུབ་ཏེ་ལགས། གནམ་མེད་ས་མེད་ནཱ་གི་ས་འདི་ལ་ས་གི་འབད་ཞིནམ་ལས་ཏེ་རྒྱས་སུ་བཏུབ་པས་ལགས། ནཱ་འདི་ཨ་ནི་འབད་ཞིནམ་ལས་ཏེ་མ་པ་ལས་ཨ་ནི་འཆམ་མི་བཏུབ་པས་ལགས་པར་འདི་ཏེ། ཨ་ནི་ང་བཅས་ཀྱི་ཟངས་མདོག་དཔལ་རི་གི་རི་འདི་མ་པ་ལས་ཁོ་མར་ལས་རི་འདི་ཟངས་མདོག་དཔལ་རི་ངོ་མ་ར་སྦེ་བཞེངས་ཏེ་ཡོད་པས་ལགས། ཨ་ནི་བྱག་གི་གུ་ལུ་རི་ངོ་མ་བཞེངས་མི་འདི་གི་གུ་ལུ་ཏེ་ང་བཅས་ཀྱི་འབད་བ་ཅིན་ལྷ་ཁང་གི་འབད་བ་ཅིན་ད་ཨ་ནི་གསེར་ཐོག་འདི་ཨ་ནི་མདའ་འདི་ཨིན་པས་ལགས། ད་ཨ་ནི་གུ་ལུ་ད་དཔག་བསམ་ལྗོན་ཤིང་འདི་ཨ་ནི་སྐྱེས་ཏེ་གིས་ད་ལོ་མང་ཉུང་ཙམ་འགྱོ་དོ། ད་ནི་ག་ལས་ར་སྐྱེས་ཏེ་ཡོད་ལགས་ཨ་ནི། ད་འདི་ཨ་ནི་གུ་ལས་ཡར་གནམ་མེད་ས་མེད་ཅིག་སྦོམ་ནི་མེད་མར་ཆུང་ནི་མེད་པར་ཨ་ནི་ལུ་བྱག་གི་མེད་པར་སྔོ་ཏོང་ཏོ་སྦེ་ར་སྡོད་བཏུབ་ལགས། ཨ་ནི་ང་བཅས་ནཱ་གི་དཔག་བསམ་ལྗོན་ཤིང་སྦེ་བརྩི་ཡོད་ལགས། ནཱ་གི་གུ་རུ་རིན་པོ་ཆེ་ཁོ་ར་གི་ཐུགས་རྗེ་བྱིན་རླབས་དང་ལུང་བསྟན་གསུངས་པའི་ཏེ་ཡུམ་གྱིས་འདི་རུང་ཅིག་རིན་མེད་སུ་སུ་སྦེ་བཀའ་གནང་སྦེ་མ་དངུལ་ཨ་ནི་ཚུ་གི་འབོར་ཆེ་ཏོག་ཏོ་གནང་སྦེ་ཏེ་ད་འགོ་ལས་མཇུག་ཚུན་ཚོད་ར་སྟབས་མ་བདེཝ་ག་ནི་ཡང་མེད་པར་ད་ཕྱི་སྒྲུབ་ནང་སྒྲུབ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཡུམ་རིན་པོ་ཆེ་གི་མཛད་པ་འཕྲིན་ལས་ལུ་མནོ་བསམ་བཏང་པ་ཅིན་ཏེ་བཏང་ཡང་མི་ཚར་ཡ་ཟེར། ད་ཅིག་ཞབས་ཏོག་ཞུ་མི་གི་དབང་དུ་བཏང་པ་ཅིན་ང་བཅས་སྟག་ཚང་རྐྱངམ་ཅིག་ར་མེན། ཟངས་མདོག་དཔལ་རི་ཟེར་མི་བཞེངས་བཞེངསམ་རྐྱངམ་ཅིག་མེན། འབྲུག་རྒྱལ་ཁབ་ལས་མཐའ་དབུས་མེད་པ་ལུ་བཞེངས་བཞེངས་མི་ལོ་རྒྱུས་ལ་ལུ་ཅིག་ལོ་རྒྱུས་གོ་ལ་ལུ་ཅིག་མིག་གིས་མཐོང་ཨ་ནི་སྦེ་འབད་འབདཝ་ཨ་ནི་འབད་ནི་དེ་གིས་ཏེ་ང་བཅས་བླམ་ཆོསཔ་ཁ་ཐུག་ལས་ང་བཅས་བསྟན་པའི་སྦྱིན་བདག་མི་དབང་འབྲུག་རྒྱལ་བཞི་པའི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་དར་ཞིང་རྒྱས། ཏེ་ད་ལྟོ་ཚུན་ཚོད་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དང་མཛད་བཞིན་དུ་འདུག། ད་ལས་ཕར་འབད་ས་ཅི་རུང་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དེ་སྦེ་ཡུན་རིངམོ་སྦེ་བཞུགས་ནི་གི་ཏེ་སྨོན་ལམ་ཡང་ནས་ཡང་དུ་ཡོད་ཟེར་ཞུ་ནི་ཨིན་ལགས། ང་བཅས་རའི་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་མང་རབས་ཅིག་གསར་བཞེངས་གནང་ཡོདཔ་མ་ཚད་ལྷ་ཁང་དང་དགོན་སྡེ་དེ་ལས་སྒྲུབ་སྡེ་ཉམས་ཆག་ཤོར་མི་ལེ་ཤ་ཅིག་ཉམས་གསོ་ཞུ་གནང་ཡོད་མི་དེ་གིས་ང་བཅས་རའི་མི་སེར་ཚུ་དམ་པའི་ཆོས་འབད་ནི་གི་གོ་སྐབས་བཟང་པོ་ཐོབ་ཡོད་པའི་ཁར་རྒྱལ་ཁབ་ནང་ཞི་བདེ་བྱུང་ཡོད་མི་དེ་ཡང་མི་དབང་རྒྱལ་ཡུམ་མཆོག་གི་ཕྱག་ལཱ་ཚུ་གི་བྱིན་རླབས་ལས་བརྟེན་ཏེ་ཨིན་པས་ཟེར་ཞུ་ནི། ཏེ་ད་རིས་ང་ཡང་སྤ་རོ་སྟག་ཚང་ལུ་ཡོད་པའི་ཟངས་མདོག་དཔལ་རིའི་ལྷ་ཁང་ཉམས་ཆག་ཤོར་ཏེ་རམ་ནི་གུ་ཐུག་སྟེ་ཡོད་མི་དེ་མི་དབང་རྒྱལ་ཡུམ་སྐུ་བགྲེས་མཆོག་གིས་ལོག་གསར་བཞེངས་གནང་སྟེ་ གྲུབ་ཡོད་པའི་གི་ལྷ་ཁང་མཇལ་བར་ལྷོད་ཚུགས་མི་འདི་གིས་སྐལ་བ་བཟང་ཡི་ཟེར་ཞུ་ནི། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་སྨད་དང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་10ལས་རྡོ་རྗེ་ལུང་གི་ས་ཁོངས་ནང་ལུ་ཇ་བཅད་ནིའི་ལཱ་འབད་དོ་ཡོད་མི་དང་བསྟུན་སྒང་སྐོར་ལ་ལྷུན་རྩེ་གི་གཞུང་ལམ་བདའ་སྟེ་གོང་འཁོད་ས་ཁོངས་ནང་འགྲུལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། ཝའི་ཚེ་དབང་། ཨ་ཕ་གུ་སྦོམ་ལེ་ཤ་ཅིག་ར་སྤུབ་བཞག་ནུག་ཟེར། ག་ཅི་གི་དོན་ལས་ཨིན་ན་སྨོ། མ་ཤེས་མས་ཁོ་རེ། དགའ་སྟོན་རྟེན་འབྲེལ་རེ་བརྩི་སྲུང་ཞུ་ནི་ཡོདཔ་འདྲས་མེན་ན། འདི་དགའ་སྟོན་རྟེན་འབྲེལ་བརྩི་ནིའི་དོན་ལུ་མེན། ཨ་ནི་གུར་སྦོམ་སྦེ་སྤུབ་ཡོད་མི་ས་གོ་འདི་ནང་འབྲུག་ཨི་བེནཊ་གི་འགོ་འདྲེན་ཐོག་འབྲུག་རྒྱལ་སྤྱིའི་ཚོང་གི་འགྲེམས་སྟོན་ཐེངས་གཉིས་པ་འདི་གྲ་སྒྲིག་ཚུད་ཡོདཔ་ཨིན། འགྲེམས་སྟོན་ལས་རིམ་འདི་སྤྱི་ཟླ་4པའི་ཚེས་8ལས་12ཚུན་ཨ་ནི་ས་གོ་འདི་ཁར་འགོ་འདྲེན་འཐབ་ནི་ཨིནམ་ད་འགྲེམས་སྟོན་ལས་རིམ་འདི་གི་དོན་ལས་བལ་ཡུལ་རྒྱལ་ཁབ་ནང་ལས་ཚོང་འབྲེལ་ལས་སྡེ་63དང་རྒྱ་གར་རྒྱལ་ཁབ་ནང་ལས་ཚོང་འབྲེལ་ལས་སྡེ་114གིས་རང་རང་སོ་སོའི་ཐོན་སྐྱེད་དང་ཅ་ཆས་མ་འདྲཝ་ཚུ་འགྲེམས་སྟོན་འབད་ནི་ཨིནམ་ད་དེ་བཟུམ་སྦེ་འབྲུག་པའི་ཚོང་པ་ཚུ་གིས་འགྲེམས་སྟོན་ལས་རིམ་འདི་ནང་ན་ཧིང་བ་དུས་ཅི་མང་སུ་སྦེ་སྤྲོ་བ་བསྐྱེད་དོ་ཡོདཔ་ད་དེ་ན་ཧིང་ཚོང་པ་30ཙམ་ཅིག་གིས་བཅའ་མར་གཏོགས་ཡོདཔ་ཨིན་རུང་དུས་ཅི་འབད་བ་ཅིན་འབྲུག་པའི་ཚོང་པ་56གིས་ཐོན་སྐྱེད་དང་ཅ་ཆས་མ་འདྲཝ་ཚུ་འགྲེམས་སྟོན་འབད་ནིའི་དོན་ལས་བཅའ་མར་གཏོགས་དོ་ཡོདཔ་ཨིན། འགྲེམས་སྟོན་ལས་རིམ་འདི་གི་སྐབས་ལུ་ཅ་ཆས་གཞི་རྟེན་ཡོད་མི་ཚུ་ལུ་གོང་ཚད་མར་ཕབ་འབད་དེ་ཕུལ་ནི་ཨིནམ་ལས་འབྲུག་མི་དང་འདོད་ཡོད་མི་ཚུ་གིས་ལྕང་གླིང་མི་ཐང་གི་སྣུམ་འཁོར་བཞག་སའི་ས་གོ་འདི་ཁར་བྱོན་གནང་ཟེར་ཞུ་ནི། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་ལས་རོགསཔ་གཉིས་དང་རྫོང་ཁག་བཙག་འཐུའི་ཐོ་བཀོད་འགོ་དཔོན་བརྒྱད་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ཨི་རི་ཀྲུཊ་མེནཊ་གི་ཐོག་ལས་སྤྱི་ཟླ་4པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་334851 དང་334852 དེ་ལས་ཐད་ཀར་ཨང་106དང་གློག་འཕྲིན་ཁ་བྱང་tpenjor@ecb.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། རང་གིས་འབད་མི་ལཱ་ སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྤང་རི་ཟམ་པ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་ནང་ལུ་ཏེ་ལོ་ལྟར་འབྱུང་བ་བཅུད་སྡུད་ཀྱི་ཏེ་སྐུ་རིམ་འདི་ད་རིས་ལས་གནང་ནི་འགོ་བཙུགས་ནུག། འབྲུག་གི་དངུལ་ཁང་ནང་འཕྲུལ་རིག་གི་སྟབས་མ་བདེཝ་ཅིག་ཐོན་པའི་ཤུལ་ལུ་ཏེ་མི་ངོམ་ཅིག་གི་རྩིས་ཁྲ་ནང་ཏི་རུ་མེད་རུང་རོགས་ལུ་ཏེ་ཏི་རུ་བཏང་བཏུབ་སྦེ་འགྱོ་ཡོད་མི་གནད་དོན་འདི་ཁྲིམས་སྲུང་གིས་ཞིབ་དཔྱད་འབད་དོ་ཡོདཔ་ཨིན་མས། བཀྲ་ཤིས་སྒང་ལུ་འཛམ་གླིང་གསོ་བའི་ཉིནམ་བརྩི་སྲུང་དང་འབྲེལ་གསོ་བའི་ལྷན་ཁག་གིས་ཏེ་གསོ་བའི་ལས་སྡེ་ལུ་རྒྱབ་སྐྱོར་གང་དྲག་འབད་ཡོད་པའི་ངོས་འཛིན་ལུ་མི་ངོམ་73ལུ་ལག་ཁྱེར་བྱིན་མི་དེ་གིས་གོང་ཞུའི་གནད་དོན་མར་ཕབ་འབད་ནི་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། ད་གནས་ཚུལ་ཁ་གསལ། རྒྱལ་ཁབ་ནང་ཞི་བདེ་འབྱུང་ནི་གི་དོན་ལུ་ལོ་ལྟར་བཞིན་དུ་ཏེ་སྤང་རི་ཟམ་པ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་ནང་ལུ་གནང་སྲོལ་ཡོད་མི་འབྱུང་བ་བཅུད་བསྡུས་ཀྱི་ཏེ་སྐུ་རིམ་འདི་ད་རིས་ལས་གནང་ནི་འགོ་བཙུགས་ནུག། ཏེ་སྐུ་རིམ་འདི་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་ཀྱི་དབུ་བཞུགས་ཐོག་དགེ་སློང་ཞལ་གྲངས་200དེ་ཅིག་གིས་ཉིནམ་དགུ་གི་རིང་གནང་ནི་ཨིན་མས། སྐུ་རིམ་འདི་སྤྱིར་སེམས་ཅན་ཐམས་ཅད་ཀྱི་དོན་ལུ་དང་རྒྱལ་ཁབ་ནང་ཞི་བདེ་འབྱུང་ཐབས་ལུ་གནངམ་ཨིན་མས། ཨིན་རུང་དུས་ཅི་གི་སྐུ་རིམ་འདི་འཛམ་གླིང་ནང་དམག་འཁྲུག་ཞི་ཐབས་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལེགས་ཤོམ་སྦེ་འགྱོ་ནི་གི་དོན་ལུ་གནངམ་ཨིནམ་སྦེ་བཤད་ཅི། ནཱ་བྱོན་མི་ཚུ་གིས་སྨོན་ལམ་འདི་ག་དེ་སྦེ་བཏབ་དགོཔ་སྨོ་ཟེར་བ་ཅིན་ད་སྤྱིར་བཏང་གི་ང་བཅས་ར་འཛམ་བུ་གླིང་རྒྱལ་ཁབ་འདི་ནང་ལུ་ད་ང་བཅས་ར་ནད་ཡམས་དམག་འཁྲུག་མུ་གེ་འདི་ཚུ་ཞི་ནི་གི་དོན་ལུ་དང་ལྷག་པར་དུ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ལས་གྲུབ་པའི་གི་ད་དགེ་ལེགས་ཕུག་ཁྲོམ་ཚོགས་ཀྱི་ད་ལས་འགུལ་འདི་ཚུ་རྐྱེན་དང་བར་ཆད་ག་ནི་ཡང་མེད་པར་ཐུགས་འདོད་ཡིད་བཞིན་དུ་འགྲུབ་བཅུག་ཟེར་བའི་གི་ད་སྨོན་ལམ་འདི་ག་ར་གཅིག་ཁར་སྦེ་ད་ཨ་ནི་བཟུམ་གྱི་ད་འབྱུང་བ་བཅུད་འདུས་ཆེན་མོ་གི་དཀྱིལ་འཁོར་གྱི་སྐུ་མདུན་ལུ་དེ་སྦེ་བཏབ་འདྲཝ་ཅིག་འབད་བ་ཅིན་ད་འཕྲལ་ད་ལྟོ་གི་བདེ་ཐབས་འདི་ཚུ་ལུ་ད་ཕན་ཐོགས་སྦོམ་ཡོད་ཟེར་ཞུ་ནི་ཨིན་ལགས། ད་རུང་སྐུ་རིམ་འདི་རང་བཞིན་གྱི་རྐྱེན་ངན་ཚུ་བཟློག་ནི་གི་དོན་ལུ་གནངམ་ཨིནམ་ད་སྐུ་རིམ་གནང་སར་འགྱོ་ཚུགས་པ་ཅིན་རང་གི་རྐྱེན་བར་ཆད་ཚུ་ཞི་བའི་ཡིད་ཆེས་བསྐྱེདཔ་ཨིན་མས། སྐུ་རིམ་འདི་ལོ་རེ་ཆད་ར་འགྲོ་སོང་དངུལ་ཀྲམ་ས་ཡ་5དེ་ཅིག་བཏང་སྟེ་གནང་དོ་ཡོདཔ་ད་སྐུ་རིམ་འདི་ཤུལ་མའི་བདུན་ཕྲག་གི་གཟའ་པ་སངས་ལུ་གྲོལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། འཛམ་གླིང་གསོ་བའི་ཉིནམ་བརྩི་སྲུང་དང་འབྲེལ་བཀྲ་ཤིས་སྒང་ལུ་གསོ་བའི་ལྷན་ཁག་གིས་གསོ་བའི་ལས་སྡེ་ལུ་རྒྱབ་སྐྱོར་གང་དྲག་འབད་ཡོད་མི་མི་ངོམ་73ལུ་ཏེ་ངོས་འཛིན་གྱི་ལག་ཁྱེར་བྱིན་ནུག། ཏེ་དེ་སྦེ་ངོས་འཛིན་འབད་དེ་དགའ་ཚོར་སྐྱེ་མི་དེ་གིས་སེམས་ཤུགས་དང་མི་སྟོབས་བདག་འཛིན་འཐབ་ནི་ལུ་ཁེ་ཕན་འོང་ནི་ཨིན་མས། དུས་ཅི་གི་འཛམ་གླིང་གསོ་བའི་ཉིནམ་འདི་ཡང་བཀྲ་ཤིས་སྒང་ཤེལ་སྟེང་མའི་ལུ་ཨེ་ཏོ་མེ་ཏོག་བདུན་ཕྲག་དང་འབྲེལ་བརྩི་སྲུང་འབད་ཡོདཔ་ད་དེ་སྒང་འགོ་དཔོན་དང་ས་གནས་ཀྱི་མི་སེར་ཚུ་གིས་གྲལ་ཁར་གཏོགས་ནུག། ཏེ་བརྩི་སྲུང་འདི་དང་འབྲེལ་གསོ་བའི་བློན་པོ་གིས་དབྱེ་ཁག་བདུན་ནང་ལས་གསོ་བའི་ལས་སྡེ་ནང་ཞབས་ཏོག་གང་དྲག་ཞུ་མི་གསོ་བའི་ལས་བྱེདཔ་73ལུ་ངོས་འཛིན་གྱི་ལག་ཁྱེར་ཚུ་གནང་ནུག། ཏེ་ཁོང་ངོས་འཛིན་ཐོབ་མི་ཚུ་གིས་ར་འབད་རུང་གནས་སྟངས་མ་འདྲཝ་ཚུ་ནང་ཞབས་ཏོག་གང་དྲག་ཞུ་ཡོད་མི་ལུ་ངོས་འཛིན་གནང་མི་དེ་གིས་མ་འོངས་པའི་ནང་ཞབས་ཏོག་དེ་བ་ལྷགཔ་སྦེ་བྱིན་ནི་ལུ་སེམས་ཤུགས་ཚུ་ཡང་ཐོབ་ནི་མས་ཟེར་བཤད་ཅི། ད་ང་བཅས་གསོ་བའི་ལས་བྱེདཔ་ཚུ་ད་ཚུན་ཚོད་དཀའཝ་སྤྱད་དེ་ཏེ་གཞུང་ལུ་གཞུང་དང་མི་སེར་ལུ་ཕྱག་ལེགས་ཤོམ་སྦེ་ཞུ་སྟེ་ར་ཡོད་ཟེར་ཞུ་ནི་ཨིན་ལགས། ད་དུས་ད་རེས་ལས་འགོ་བཟུང་སྟེ་དབྱིན་ལོ་2026ལས་འགོ་བཟུང་སྟེ་ཨ་ནི་བཟུམ་གནང་མི་དེ་གིས་ཏེ་ཧེང་སྐལ་ཆ་རོགས་གཞན་མི་མཉམ་རོགས་གཞན་མི་གསོ་བའི་ལས་བྱེདཔ་གཞན་མི་ཚུ་ལུ་ཏེ་གནམ་མེད་ས་མེད་བློ་སྤོབས་དང་ཏེ་རྒྱལ་ཁབ་ལུ་ཕྱག་ཞུ་ནི་གི་སྤྲོ་བ་དང་དཔའ་ཉམས་སྦོམ་འོང་ནི་མས་ཟེར་ཞུ། ཏེ་དེ་སྦེ་ངོས་འཛིན་གྱི་ལས་རིམ་ཚུ་ལས་བརྟེན་གོང་ཞུའི་ཚད་གཞི་དེ་ཡང་མར་ཕབ་འབད་ཚུགས་པ་གིས་མ་ཚད་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལ་བ་ཅིན་ཞི་གཡོགཔ་གོང་ཞུའི་ཚད་གཞི་དེ་མར་ཕབ་སོང་སྟེ་ཡོད་རུང་ཡང་ལས་བྱེདཔ་མ་ལང་པའི་དཀའ་ངལ་དེ་གིས་ཞབས་ཏོག་ཚུ་བྱིན་ནི་ནང་གདོང་ལེན་བྱུང་དོ་ཡོདཔ་ཨིན་མས། འགོ་ནད་ཡར་སེང་འབད་རུང་འདྲ། དེ་ལས་ནད་གསོ་ག་ཅི་ར་འབད་རུང་ཨ་ཙི་ཅིག་ཁོང་ལུ་པ་རའི་ཡོ་རི་ཊི་ཐོབ་ལགས། ཁོང་ལུ་གོ་སྐབས་མང་སུ་ཅིག་ཁོང་གིས་ཐོབ་ཨིན་ལགས། ཏེ་དེ་ནང་དེ་ཉིད་ལས་ད་ཨ་ནི་བཟུམ་ང་བཅས་ཀྱིས་ལམ་ལུགས་ཅིག་སྒྲིང་སྒྲིང་སྦེ་བཙུགས་ད་པ་ཅིན་ཏེ་ནཱ་ལས་ཕར་གཞན་མི་གིས་བལྟ་སྟེ་འབད་རུང་ད་དེ་གིས་ཏེ་ཨིན་སེན་ཊིབ་བཟུམ་སྦེ་ལེགས་ཤོམ་ཅིག་མིག་ལྟ་ས་ཅིག་ཏེ་དཔེ་ལྟ་ས་ཅིག་སྦེ་ཨ་ནི་སྦེ་བཟོ་ནི་སྦེ་ཨིན་ལགས། དེ་མ་ཚད་ལས་རིམ་འདི་གི་སྐབས་འབུ་ནད་མེད་པའི་ནད་གཞི་དང་གཞི་རྟེན་གསོ་བའི་བརྟག་དཔྱད་དེ་བཟུམ་སྦེ་ར་ནང་པའི་སྨན་གྱི་ཞབས་ཏོག་ཚུ་གི་ཐད་ཁར་གོ་བདེའི་ལས་རིམ་ཅིག་ཡང་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་དངུལ་ཁང་གིས་མི་ངོམ་45གི་རྩིས་ཁྲ་ཚུ་ལག་ལེན་འཐབ་མ་བཏུབ་པའི་བཟོ་ཞིནམ་ལས་ཏེ་མི་ངོམ་དེ་ཚུ་ལུ་མ་སླབ་པར་ཁོང་གི་རྩིས་ཁྲ་ནང་ལས་མ་དངུལ་བཏོན་ཡོདཔ་སྦེ་ཁྲིམས་སྲུང་འགག་སྡེ་གིས་བདའ་ཟུན་ནུག། ཏེ་གནད་དོན་དེ་ཧེ་མའི་ཟླཝ་ནང་ལུ་བྱུང་ཡོདཔ་ད་དེ་འབྲུག་གི་དངུལ་ཁང་ནང་འཕྲུལ་རིག་གི་སྟབས་མ་བདེཝ་ཅིག་ཐོན་པའི་གི་ཤུལ་ལུ་ཚོང་ལཱ་འབད་མི་ཅིག་གིས་ཏེ་ཁོ་གི་རྩིས་ཁྲ་ནང་ལུ་ཏི་རུ་མེད་རུང་ཏེ་རོགས་ལུ་ཏི་རུ་བཏང་བཏུབ་སྦེ་འགྱོ་བའི་ཤུལ་ལུ་ཐོན་ནུག། ཏེ་དེ་སྦེ་འགྱོ་བའི་ཤུལ་ལུ་མི་ངོམ་དེ་གིས་མི་སོ་སོ་དག་པ་ཅིག་གི་རྩིས་ཁྲ་ནང་ལུ་བསྡོམས་ཀྱིས་དངུལ་ཀྲམ་ས་ཡ་ལས་བཅད་དེ་བཏང་ཡོདཔ་ལས་དངུལ་ཁང་གིས་ཏེ་མི་ངོམ་སོ་སོ་ཚུ་གི་རྩིས་ཁྲ་ཚུ་ལག་ལེན་འཐབ་མ་བཏུབ་སྦེ་བཟོ་ཡོདཔ་ཨིན་མས། འབྲུག་གི་དངུལ་ཁང་ནང་འཕྲུལ་རིག་གི་སྟབས་མ་བདེཝ་ཅིག་ཐོན་པའི་ཤུལ་ལུ་ཐིམ་ཕུག་ལུ་ཚོང་ལཱ་འབད་མི་ཅིག་གིས་ཁོ་གི་རྩིས་ཁྲ་ནང་ལས་དངུལ་ཀྲམ་ས་ཡ་191ལག་ལེན་འཐབ་ཡོདཔ་ཨིན་མས། ཨིན་རུང་ཁོ་གི་རྩིས་ཁྲ་ནང་མ་དངུལ་དེ་ཅིག་མེད་དེ་འབད་རུང་འཕྲུལ་རིག་གི་སྟབས་མ་བདེཝ་ཐོན་མི་ལུ་བརྟེན་ཏི་རུ་བཏང་བཏུབ་ནུག་ཟེར་བཤད་ཅི། གནད་དོན་འདི་ད་རེས་ཁྲིམས་སྲུང་གིས་ཞིབ་དཔྱད་འབད་བའི་བསྒང་ར་འདུག། དེ་དང་གཅིག་ཁར་མི་ངོམ་དེ་གི་རྩིས་ཁྲ་ནང་མ་དངུལ་མེད་དེ་འབད་རུང་རོགས་ལུ་ཏི་རུ་བཏང་བཏུབ་མི་གིས་མ་དོ་བར་ད་རུང་འབྲུག་གི་དངུལ་ཁང་གིས་ཁོ་གི་རྩིས་ཁྲ་ནང་ཟེར་བ་སྦེ་མ་དངུལ་བཙུགས་ནུག་ཟེར་ཨིན་མས། ཏེ་མ་དངུལ་ཕར་ཚུར་བཏང་མི་དང་ཟེར་བ་སྦེ་བཙུགས་མི་ག་ར་བསྡོམས་ཏེ་དངུལ་ཀྲམ་ཐེར་འབུམ་ཕྱེད་དང་གཉིས་དེ་ཅིག་གི་རྩིས་ཡོདཔ་ཨིན་མས། འགག་སྡེ་དང་འཁྲིལཝ་ད་མི་ངོམ་དེ་གིས་དངུལ་ཀྲམ་ས་ཡ་191སྐྱིན་འགྲུལ་དང་བུ་ལོན་སྤྲོད་ནི་དེ་ལས་ཚོང་ལཱ་གི་དོན་ལུ་མི་ངོམ་45ལུ་སྤྲོད་ནི་ནང་ལག་ལེན་འཐབ་ནུག་ཟེར་བཤད་ཅི། ད་རེས་འགག་སྡེ་གིས་མི་ངོམ་དེ་དོ་དམ་ནང་བཞག་ཡོདཔ་ད་ཁོ་གིས་བཤད་ཅི་མཐོང་ཅི་ར་དེ་སྦེ་འབད་མི་དེ་གིས་ཨར་རྐུན་དང་འབྲེལ་བའི་ཉེས་བྱ་ཕོག་ཟེར་ཨིན་མས། ཏེ་མི་ངོམ་དེ་ལས་ཏི་རུ་ཐོབ་མི་ཚུ་གིས་སླབ་མི་ནང་བྱིའུ་དེ་ལས་བརྟེན་ཁོང་ཆ་ཁྱབ་ལུ་ལཱ་མེད་པའི་ལཱ་ཅིག་ཐོན་ཡི་ཟེར་ཨིན་མས། ཁོང་ཆ་ཁྱབ་ཀྱིས་སླབ་མི་ནང་ཏི་རུ་ཕར་ཚུར་སྤྲོད་ནི་དེ་ཚོང་དང་འབྲེལ་བའི་ལཱ་ཅིག་ཨིན་རུང་འབྲུག་གི་དངུལ་ཁང་གིས་ཁོང་གི་རྩིས་ཁྲ་ནང་ལས་ཏི་རུ་ལོག་བཏོན་འབག་ནུག་ཟེར་ཨིནམ་ད་རྩིས་ཁྲ་ཡང་ལག་ལེན་འཐབ་མ་བཏུབ་བཟོ་ནུག་ཟེར་བཤད་ཅི། དེ་འབདཝ་ལས་དངུལ་ཁང་གིས་དེ་སྦེ་འབད་མི་དེ་ཁོང་ལུ་ཁེ་གྱིས་མ་བཏུབ་ཟེར་ཨིན་མས། འབྲེལ་སིས་ཊེམ་གྱིས་རྩིས་ཏེ་ཏི་རུ་འབུམ་ལྔ་དང་སྟོང་ཕྲག་25,980ཐོབ་པ་ཨིན་ལགས། ཏེ་ཨ་ནི་སྐོར་ལས་ང་གིས་ག་དེ་སྦེ་ཨིན་ན་ཟེར་མ་བི་ཨོ་བི་ནང་དྲི་བ་བརྒྱབ་ད་བི་ཨོ་བི་གི་ཁ་ཐུག་ལས་ཏེ་ཡ་ཨིན་ཌོ་གིས་སྦེ་ཐོབ་པ་ཨིན་ཟེར་སླབ་མས་ལགས། ཏེ་ཨིན་ཌོ་ལུ་དྲི་བ་བརྒྱབ་ད་ཨིན་ཌོ་གིས་མ་བི་ཨོ་བི་ནང་སོང་ཟེར་མ་ལས་སྦེ་ང་བཅས་ཀྱིས་ཁྱོད་ལུ་རྩིས་རྐྱབ་ཚར་ཡི་ཟེར་ཨ་ནི་སྦེ་ཨིན་མས། ཏེ་ཡར་འགྱོ་ད་མར་སོང་ཟེར་མར་འགྱོ་ད་ཡར་སོང་ཟེར་ཨ་ནི་སྦེ་སླབ་སྦེ་ཏེ་ང་བཅས་གང་བྱུང་ཀུན་བྱུང་ཡང་མ་ཤེས། ཨ་ནི་སྦེ་སྟབས་མ་བདེཝ་ཨིན་ལགས། ཏེ་ང་བཅས་ཁ་ཐུག་ལུ་ཨ་ནི་ཏི་རུ་ཨ་ནི་ཐོབ་པ་ཨིན་ལོ། ཨ་ནི་སྦེ་ཟེར་མེ་སེཇ་དང་དེ་ལས་ང་བཅས་ལུ་ག་ཅི་ཡང་མ་སླབ་ལགས། ཁུ་སིམ་སིམ་སྦེ་ར་ཐོབ་པ་སྦེ་ཏེ་ང་བཅས་ཀྱིས་མར་དྲི་བ་བརྒྱབ་ད་ཡང་ཨིན་ཌོ་གིས་སྦེ་ཐོབ་པ་ཨིན་ཟེར་ཨ་ནི་ཙམ་ཅིག་སླབ་སྦེ་ཨ་ནི་དེ་སྦེ་ཞུ་ད་ལགས། ཨེ་ཀའུནཊ་འདི་བོ་ལོཀ་རྐྱབ་སྦེ་དེ་ལས་ག་དེ་སྦེ་འབད་རུང་མི་བཏུབ། ང་བཅས་འདི་ཡར་རོགས་སྨོ་ལགས་ལཱ་འབད་ནི་འདི་གིས་སྟབས་ར་མི་བདེ་བས། ང་བཅས་ཡར་ཚོང་ཁང་ཅིག་ཡོད་པའི་འདི་ཡར་ཉོ་དགོ་པས། དེ་ལས་བཙོང་དགོ་པས་སྨོ་ལགས། ཨ་ནི་འབདཝ་ད་ཏེ་བེངཀ་ལུ་ཀོལ་རྐྱབ་སྦེ་འབདན་ཏེ་བེངཀ་གིས་ཨ་ཙི་སྒུག་ཟེར་སླབ་སྟེ་ཏེ་ཤུལ་མ་བློ་འདྲི་ག་ནི་ཏེ་ཨིན་ཌོ་གིས་བཀལ་ཟེར་མས། ཏེ་ཨིན་ཌོ་དང་གཅིག་ཁར་བློ་སླབ་ཟེར་མས། ཏེ་ཨིན་ཌོ་བློ་སླབ་སྦེ་འབདན་ཨིན་ཌོ་གིས་ཨིན་ཌོ་ལུ་ཀོལ་རྐྱབ་ད་ཐོན་ནི་ར་མིན་ནུག། ཏེ་ཤུལ་མ་ཁོ་གིས་མེ་སེཇ་བཏང་བཞག་ནུག། ཏེ་ང་གིས་ཁྱོད་ལུ་ཏི་རུ་སྤྲོད་ནི་ཡོད། ཏེ་བེངཀ་གི་ཐུ་རུ་ནཱ་ར་ཏི་རུ་སྤྲོད་ཡི། སི་ཀིརིན་ཤོཊ་རེ་ཁྱོད་ར་ལུ་བཏང་ཡི་ཟེར་མས། བེངཀ་ནང་ཀོལ་རྐྱབ་སྦེ་འབདན་དེ་ལས་ཁོང་གིས་ད་ཨ་ནི་སྐོར་ལས་ཏེ་ཨ་ཙི་ཊའིམ་འགོར་འོང་། ནཱ་ཨ་ནི་འབད་དོ་ཨ་ནི་ཁོང་གིས་ད་ལྟོ་འབད་བའི་སྒང་ཨིན་ཟེར་ཨ་ནི་སྦེ་སླབ་དོ་བ། གནད་དོན་འདི་ལས་བརྟེན་སྟབས་མ་བདེཝ་ཐོན་ཡོད་མི་ཚོང་པ་ཚུ་གིས་སླབ་མི་ནང་བྱིའུ་འདི་ལས་བརྟེན་ཁོང་གི་ལཱ་ལུ་ཐོ་ཕོགཔ་གིས་མ་ཚད་ཁོང་ར་གི་ཏི་རུ་ཡང་ལག་ལེན་འཐབ་མ་ཚུགས་པར་ཡོད་ཟེར་ཨིན་མས། དེ་འབདཝ་ལས་ད་རེས་གནད་དོན་འདི་ཞིབ་དཔྱད་འབདཝ་དང་འབྲེལ་ཁོང་ལུ་ཁེ་གྱིས་བཏུབ་སྦེ་བཟོ་དགོཔ་སྦེ་བཤདཔ་ཨིན་མས། འབྲུག་གི་དངུལ་ཁང་དང་འཁྲིལཝ་ད་གནད་དོན་འདི་ད་རེས་ཞིབ་དཔྱད་འབད་བའི་སྒང་ཨིནམ་ལས་ག་ནི་ཡང་ཞུ་མི་ཚུགས་ཟེར་ཨིན་མས། དེ་དང་གཅིག་ཁར་ད་རེས་དངུལ་ཁང་གི་འཕྲུལ་རིག་རིམ་ལུགས་ག་ར་ཉེན་སྲུང་དང་ལྡནམ་སྦེ་ར་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། སྒོ་ནོར་གྱི་ཐོན་སྐྱེད་ཚུ་མཁོ་འདོད་བསྐྱེད་མི་ཡར་སེང་འགྱོ་མི་དང་བསྟུན་སྤུ་ན་ཁ་རྫོང་ཁག་གིས་ཨོམ་གྱི་ཐོན་ཤུགས་ཡར་སེང་འབད་ནི་སྦེ་ཤུགས་བཏོན་དོ་ཡོདཔ་ཨིན་མས། མ་གཞི་རྫོང་ཁག་འདི་ནང་ལས་ལོ་ལྟར་བཞིན་དུ་ཨོམ་མེ་ཊིག་ཊོན་1300དེ་རེ་བཏོན་ཚུགས་དོ་ཡོད་རུང་ཨོམ་བཟོ་སྦྱོར་འཕྲུལ་ཁང་ཚུ་ནང་ཨོམ་མ་ལང་པའི་གདོང་ལེན་ཚུ་བྱུང་དོ་ཡོདཔ་ཨིན་མས། སྤུངས་རྫོང་སྒོ་ནོར་དགའ་སྐྱིད་ཨོམ་བཟོ་སྦྱོར་སྡེ་ཚན་གྱིས་ཉིན་ལྟར་བཞིན་དུ་ར་སོ་ནམ་པ་90ལས་ཨོམ་ལི་ཊར་500དེ་རེ་བསྡུ་སྟེ་ཐོན་སྐྱེད་མ་འདྲཝ་ཚུ་བཟོ་དོ་ཡོདཔ་ཨིན་མས། དེ་གཞན་མི་ཐོན་སྐྱེད་དེ་ཚུ་མཁོ་འདོད་བསྐྱེད་མི་ལེ་ཤ་སྦེ་ཡོད་ནི་དེ་གིས་ཨོམ་ལང་མི་ཚུགས་དོ་ཡོདཔ་ལས་མར་དང་དར་ཚིལ་ཚུ་མ་བཟོ་བར་དེ་ཚུ་རྩི་རང་རྫོང་ཁག་ལས་འབག་འོང་དོ་ཡོདཔ་ཨིན་མས། ཉིནམ་རེ་རེ་ལུ་1000དེ་ཅིག་ཡོད་པ་ཅིན་གནམ་མེད་ས་མེད་སྟབས་བདེ་ནི་མས་ལགས། གནམ་བྱཱར་འདི་ཨིན་ལགས། ད་གནམ་བྱཱར་འདི་ཏེ་སི་ཀུལ་ནང་ལས་ཕར་བཀྲམ་སྤེལ་མངམ་འབད་དགོ་ནི་དེ་གིས་སློབ་གྲྭ་ལས་ཕར་བཀྲམ་སྤེལ་མངམ་འབད་དགོ་ནི་དེ་གིས་ཏེ་ལང་མི་ཚུགས་པས་ལགས། ད་གནམ་མེད་ས་མེད་ལེགས་ཤོམ་འགྱོ་དོ་ལགས། ད་ནི་སྤུས་ཚད་ར་ལེགས་ཤོམ་ཡོདཔ་ཨིན་ན་མ་ཤེས། ད་མི་གིས་གནམ་མེད་ས་མེད་ང་བཅས་ཀྱི་ནཱ་གི་ཡོ་གརཊ་འདི་ཚུ་མས། ད་ནི་འབདཝ་ད་ལུ་ལང་མ་ཚུགས་པར་ར་ཡོད་ལགས། ཏེ་རྫོང་ཁག་བདག་སྐྱོང་གིས་རྫོང་ཁག་འདི་ནང་ཨོམ་དང་སྒོ་ནོར་ཐོན་སྐྱེད་ཚུ་མཁོ་འདོད་བསྐྱེད་མི་ཡར་སེང་འགྱོ་མི་དང་བསྟུན་ཐོན་ཤུགས་ཡར་སེང་འབད་ཚུགས་ནིའི་དོན་ལས་ཨོམ་གྱི་སྡེ་ཚན་ཁག་ཁོངས་བཞི་ངོས་འཛིན་འབད་དེ་འདུག། དེ་མ་ཚད་རྫོང་ཁག་བདག་སྐྱོང་གིས་གཡུས་ཁའི་མི་ཚུ་དང་མཉམ་གོང་ཚད་བགོ་བཤའ་གི་ཐོག་ལས་ཐོན་ཤུགས་ཆེ་བའི་ནོར་ཚུ་ཉོ་ནིའི་དོན་ལས་གྲོས་བསྟུན་ཚུ་ཡང་འབད་དོ་ཡོདཔ་ད་སྒོ་ནོར་འགོ་དཔོན་ཚུ་གིས་ར་འབད་རུང་སྤུས་ཚད་ལེགས་ཤོམ་ཡོད་པའི་ཕག་སྐྱིན་བཙུགས་ནི་ལུ་གཙོ་རིམ་བཟུང་སྟེ་ཞབས་ཏོག་ཡར་དྲག་གཏང་ནིའི་དོན་ལས་སྦྱོང་བརྡར་ཚུ་ཡང་འབད་ནུག། དེ་མ་ཚད་རྫོང་ཁག་བདག་སྐྱོང་གིས་ནོར་ཁྱིམ་ཐོན་སྐྱེད་ཡར་དྲག་གི་རྒྱབ་སྐྱོར་ཚུ་ཡང་འབད་དོ་ཡོདཔ་ཨིན་མས། ཏེ་གཞུང་གིས་ཉིན་ལྟར་བཞིན་དུ་ཨོམ་ལི་ཊར་1500ལྷགཔ་རེ་བཟོ་སྦྱོར་འབད་ཚུགས་པའི་ཨོམ་བཟོ་སྦྱོར་ཁང་གསརཔ་ཅིག་རྐྱབ་ནིའི་དོན་ལས་མ་དངུལ་ས་ཡ་ཕྱེད་དང་ལྔ་མ་ལངམ་ཅིག་འགྲོ་སོང་བཏང་ཡོདཔ་ད་ཐོན་སྐྱེད་གསརཔ་འདི་ནང་སྤོ་བཤུད་འབད་བའི་ཤུལ་ལུ་གནས་སྟངས་ཚུ་ཡར་དྲག་འགྱོ་བའི་རེ་བ་འདུག། ད་རེས་ཀྱི་འདི་སྟབས་མ་རྙིངམ་འདི་ནང་འདི་སྟབས་མ་བདེ་སྦོམ་སྦེ་ར་ཡོད་ལགས། ད་ཅ་ལ་བཞག་ས་ཡང་སྟབས་མི་བདེ། དེ་ལས་ཕར་ཕྱི་ཁ་ལས་ཀྱི་ཅ་ལ་ཚུ་འོངམ་ད་ལུ་བཞག་ས་འདི་ཚུ་ཡང་སྟབས་མ་བདེ་ཁག་ཁ་འདུག་ལགས། ད་ང་བཅས་ཀྱི་ཡོ་གར་གྱི་ཀབ་འདི་ཚུ་ཕྱི་རྒྱལ་ཁབ་ལས་ནཱ་འབག་འོངམ་ད་ལུ་སི་ཊོར་འདྲཝ་ཨ་ནི་བཟུམ་དཀའ་ངལ་སྦོམ་སྦེ་ར་ཡོད་ལགས། ཅ་ལ་བཞག་ས་དེ་ལས་ནང་ན་ལུ་ལཱ་འབདཝ་ད་ཡང་སྟབས་མ་བདེ་སྦོམ་སྦེ་ར་འདུག། ས་གོ་ཆུང་ནི་འདི་གིས་ལགས། ཏེ་ཨོམ་བཟོ་སྦྱོར་ཁང་གསརཔ་འདི་ཡང་ཇོ་སུ་ཅིག་སྦེ་ལཱ་བཀོལ་ཏེ་ནོར་གྱི་ཐོན་སྐྱེད་མང་སུ་སྦེ་བཀྲམ་སྤེལ་འབད་ཚུགས་པའི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་སྟོད་ཁ་ཐུག་དང་དམིགས་བསལ་གྱིས་རིན་ཆེན་སྡིངས་ལུ་ཐིམ་ཕུག་དང་ཕུན་ཚོགས་གླིང་གི་གཞུང་ལམ་དང་སྡོད་མི་ཚུ་ལུ་གནམ་གཤིས་གནས་སྟངས་དང་འབྲེལ་བའི་ཉེན་ཁ་ཚུ་ཐོན་དོ་ཡོདཔ་ཨིན་མས། དེ་ཡང་ཆརཔ་རྐྱབ་པའི་སྐབས་གཞུང་ལམ་གྱི་ལྟག་ལས་ར་ཁྲ་ལམ་ཅིག་སེལ་དོ་ཡོད་མི་གི་ནང་ལས་ཏེ་ར་རོ་ཚུ་ཕྱགས་འབག་འོང་དོ་ཡོད་པའི་ཁར་ཉིམ་ཤར་བའི་སྐབས་ལུ་ཏེ་ཐལཝ་གིས་འབད་མི་ཚུགས་དོ་ཡོདཔ་ཨིན་མས། ཁ་ཙ་ཁ་ཉིནམ་ཅིག་ཁར་ཆརཔ་ཤུགས་སྦེ་རྐྱབ་མི་འདི་གིས་ཕུན་ཚོགས་གླིང་རིན་ཆེན་སྡིངས་ཀྱི་རྩ་བ་ལུ་གཞུང་ལམ་གྱི་ལྟག་ལུ་ཁྲ་ལམ་ཅིག་སེལ་དོ་ཡོད་མི་འདི་ནང་ལས་ར་རོ་ཚུ་ཕྱགས་འབག་སྟེ་གཞུང་ལམ་བསུབས་ཡོདཔ་ཨིན་མས། དེ་འབདཝ་ལས་སྣུམ་འཁོར་རྒྱུན་འགྲུལ་ལུ་ཐོ་ཕོག་དོ་ཡོདཔ་མ་ཚད་ཆརཔ་ཆད་པའི་སྒང་ལས་ས་གོ་འདི་བྱོག་རོ་སི་སི་སྦེ་མཐོང་དོ་ཡོདཔ་ཨིན་མས། ཏེ་ད་རེས་གནམ་བྱཱར་ཆར་ཆུ་གི་དུས་ཚོད་འགོ་མ་བཙུགསཔ་ལས་ར་གནས་སྟངས་འདི་དེ་སྦེ་སྡོད་པ་ཅིན་ནངས་པ་གནངས་ཚེ་བྱཱར་ཆརཔ་ཤུགས་སྦེ་མ་ཆད་པར་རྐྱབ་པའི་སྒང་ལས་ཧེང་སྐལ་ར་སྟབས་མ་བདེཝ་ཐོན་ནི་མས་ཟེར་བཤད་ཅི། ཆརཔ་རྐྱབ་ཅིན་མ་པ་ལས་ར་ཏེ་ཌེ་བྲིས་འདི་ཚུ་ཡར་ལས་ག་ར་འབབ་སྦེ་ཏེ་མར་འོངམ་ད་ལུ་ང་བཅས་མི་སེར་འདི་ཚུ་ཡར་དང་མར་འགྲོ་འགྲུལ་འབདཝ་ད་ལུ་འབད་བ་ཅིན་གནམ་མེད་ས་མེད་ཁག་ཁུག་ཐོནམ་མས། ཧེ་མ་འབད་བ་ཅིན་ཏེ་ས་གོ་འདི་མ་པ་ལས་ར་གནམ་མེད་ས་མེད་ལེགས་ཤོམ་སི་ནི་མེ་ཊིག་ལེནཌ་སི་ཀེ་པིང་ཨིན་ཕ་ར་སི་ཊྲག་ཅར་འདི་འབད་བ་ཅིན་ད་ལྟོ་ཌེ་སོ་ལེ་ཊེཌ་སྦེ་ཡར་སོ་ནུག། ཏེ་ཆརཔ་ཨ་ཙི་རེ་རྐྱབ་ད་ར་ཨ་ནི་བཟུམ་མའི་དཀའ་ངལ་ཐོན་པ་ཅིན་ཏེ་ནི་ད་ཤུལ་ལས་ཏེ་གནམ་བྱཱར་གྱི་སྐབས་ལུ་འབད་བ་ཅིན་ཏེ་ཨར་མི་ཀེམཔ་ལུ་དེ་ལས་པུ་ལིསི་གི་ཧེཌ་ཀུ་ཝར་ཊར་དང་ཀེམཔ་འདི་ཚུ་ལེ་ཤ་འདུག། དེ་ནང་དེ་ནི་རེ་དོ་རུང་ང་བཅས་ཕུན་ཚོགས་གླིང་པ་རའི་མ་རི་སི་ཀུལ་ར་ཨ་ནཱ་སྦོ་ལོགས་ཁར། མི་ཚུ་གིས་སླབ་མི་ནང་གནས་སྟངས་འདི་ལས་བརྟེན་རྒྱུ་དངོས་མེདཔ་བཏང་པའི་ཚ་གྱང་རྐྱངམ་ཅིག་མེན་པར་ཁོང་ལུ་ཡང་ཉེན་སྲུང་མིན་འདུག་ཟེར་ཨིན་མས། དེ་དང་གཅིག་ཁར་ཚོང་རྐྱབ་མི་ཚུ་ལུ་ཡང་ཐོ་ཕོགཔ་མས་ཟེར་བཤད་ཅི། མི་ལ་ལུ་ཅིག་གིས་སླབ་མི་ནང་ཁྲ་ལམ་འདི་སེལ་བའི་སྐབས་ཧེ་མ་ལས་ར་རྩིགཔ་ཚུ་རྐྱབ་པ་ཅིན་དེ་བཟུམ་མའི་དཀའ་ངལ་མ་ཐོནམ་འོང་ཟེར་ཨིན་མས། དེ་དང་གཅིག་ཁར་ལམ་སེལ་བའི་སྐབས་ས་བཅད་མི་ཚུ་ས་བརྐོ་སའི་ས་གོ་ནང་མ་བརྐོ་བར་བཞག་ནུག་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་འགོ་དཔོན་ཚུ་གིས་སླབ་མི་ནང་ཁྲ་ལམ་འདི་ཁར་ཁ་ཙ་ཁ་ཉིནམ་རྐྱངམ་ཅིག་ས་བཅད་ཚར་ཡི་ཟེར་ཨིནམ་ད་གཡུར་བ་ཚུ་སེལ་མ་ཚར་བར་ཡོད་མི་ལུ་བརྟེན་ཆརཔ་རྐྱབ་པའི་སྐབས་ས་ཆད་ནུག་ཟེར་ཨིན་མས། ཨིན་རུང་སྣུམ་འཁོར་རྒྱུན་འགྲུལ་འཐབ་ཚུགས་ནིའི་དོན་ལས་གཞུང་ལམ་བདའ་སྟེ་ར་རོ་སེལ་ནི་གི་ལཱ་ཚུ་དེ་འཕྲོ་ལས་ར་འབད་ཡི་ཟེར་བཤད་ཅི། དེ་བཟུམ་མའི་སྟབས་མ་བདེཝ་ཚུ་ལོག་མ་ཐོན་ནིའི་དོན་ལུ་ཁྲ་ལམ་སེལ་མི་ཁག་འབགཔ་འདི་ལུ་ས་རུད་དང་ར་རོ་བཀག་ཐབས་ཀྱི་ཐབས་ལམ་སྟོན་དགོ་པའི་བཀོད་རྒྱ་བཏང་ནུག། དེ་དང་གཅིག་ཁར་ཁྲོམ་སྡེ་ཡིག་ཚང་ལས་འགོ་དཔོན་ཚུ་གིས་སླབ་མི་ནང་གནོད་པ་བྱུང་ཡོད་མི་ལམ་གྱི་ས་གོ་ཚུ་ན་ཧིང་རྐྱངམ་ཅིག་རྩི་ནང་བཏང་ཡི་ཟེར་ཨིན་མས། ཏེ་ཁྲ་ལམ་སེལ་མི་འདི་གིས་གཞུང་ལམ་བདའ་སྟེ་རྐྱངམ་ཅིག་མེན་པར་པདྨ་གླིང་གི་ཉེ་འདབས་ལུ་ཁྲ་ལམ་ཅིག་སེལ་དོ་ཡོད་མི་འདི་ནང་ཡང་ཐོ་ཕོག་ཡོདཔ་སྦེ་བཤད་ཅི། རི་ཊེན་ཤཱན་ཝོལ་འདི་ཚུ་རྐྱབ་དོ་ཅིག་འབད་བ་ཅིན་ཨ་ནེམ་ཅིག་ཏེ་མ་ཐོན་ལགས། དེ་འབདཝ་ད་ལུ་ཨ་ནི་བཟུམ་སྦེ་ཐོན་སླབ་མི་འདི་ག་གིས་མ་ཤེས། དེ་འབད་རུང་ཏེ་ཨེགསི་པརཊ་འདི་ཚུ་ཧེ་མ་ཏེ་ཨ་ནི་ལུ་ཆ་རྐྱེན་རྐྱབ་ད་ར་འབད་རུང་དེ་ལས་ཁག་འབགཔ་ལུ་སྤྲོད་མ་སྤྲོད་ཧེ་མ་ལས་ར་ག་ར་ཨ་ནི་འདི་ཚུ་ཏེ་ལེགས་ཤོམ་སྦེ་གནས་སྟངས་ག་དེ་སྦེ་འོང་ནི་ཨིན་ན་ཨ་ནི་འདི་ཚུ་ཏེ་ཕུན་ཚོགས་གླིང་གནས་སྟངས་འདི་ག་ར་ལེགས་ཤོམ་སྦེ་ཤེས་པ་ར་ཏེ་ང་བཅས་ཀྱི་ཏེ་ཧེ་མའི་གི་ད་ལྟོ་ཨིན་ཕ་ར་སི་ཊྲག་ཅར་ག་ར་མེདཔ་ཡར་སོ་ནུག་ལགས། ལོ་གཅིག་ནང་ཆ་རེ་རྐྱངམ་ཅིག་ང་བཅས་གཞུང་ལྟེ་བ་ལས་ཏེ་མ་དངུལ་ཐོབ་ནི། ཨ་ནི་མ་དངུལ་འདི་ག་ར་ང་བཅས་ཀྱི་ཆ་རྐྱེན་དང་འཁྲིལ་ཏེ་གིས་སྦེ་ལཱ་འབདཝ་ད་ལུ་ཏེ་ས་ཨ་ནི་མ་དངུལ་ཐེབས་ཏེ་ང་བཅས་བཏོན་མི་ཚུགས་ནི་མས་པ་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་འགོ་དཔོན་ཚུ་དང་འཁྲིལཝ་ད་ལམ་བདའ་སྟེ་ར་རོ་ཐོན་མི་འདི་མ་གཏོགས་གཞན་གནོད་པ་སྦོམ་ཅིག་ག་ནི་ཡང་མ་བྱུང་པས་ཟེར་ཨིན་མས། དེ་དང་གཅིག་ཁར་པདྨ་གླིང་གི་རྩ་བ་ལུ་གནོད་པ་བྱུང་ཡོད་མི་ཁྲ་ལམ་འདི་ཁར་ཡང་ཉམས་བཅོས་ཀྱི་ལཱ་ཚུ་འབད་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཐིམ་ཕུག་ལྷུན་ཚོགས་ལུ་དུར་ཁྲོད་གསརཔ་བཅག་ནི་གི་དོན་ལས་བཟོ་བཀོད་ཀྱི་ལཱ་ཚུ་ན་ཧིང་སྤྱི་ཟླ་བརྒྱད་པའི་ནང་ལུ་མཇུག་བསྡུ་དགོཔ་ཨིན་རུང་ལཱ་ཚུ་ཡུན་འགྱངས་སྦེ་ལུས་སོཔ་ཨིན་མས། ཏེ་གཞུང་གིས་དུར་ཁྲོད་སྤོ་ནི་གི་སྐོར་ལས་སྤྱི་ལོ་2024ལས་གསལ་བསྒྲགས་འབད་ཡོད་རུང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་བཟོ་བཀོད་ཀྱི་ལཱ་ཚུ་ད་ལྟོ་མཐའ་དཔྱད་འབད་མ་ཚུགས་པར་འདུག། ཏེ་ལཱ་འདི་གི་དོན་ལས་མ་དངུལ་ས་ཡ་600བགོ་བཀྲམ་འབད་དེ་འདུག། ད་ལྟོ་ཧེ་ཇོ་ལུ་ཡོད་མི་དུར་ཁྲོད་འདི་ཧོང་ཚོ་ལུ་སྒེར་གྱི་ས་ཆ་ཨེ་ཀར་10བརྩིས་ཏེ་བསྡོམས་ཀྱིས་ས་ཆ་ཨེ་ཀར་46ནང་སྤོ་བཤུད་འབད་ནི་ཨིན་མས། དེ་གི་དོན་ལས་སའི་རྒུད་འཐུས་ཀྱི་གན་རྒྱ་ཚུ་ཡང་མཐའ་དཔྱད་སོང་ཡོདཔ་ད་ཐིམ་ཕུག་རྫོང་ཁག་བདག་སྐྱོང་གིས་ས་ཚབ་བྱིན་ནིའི་དོན་ལས་ལཱ་ཚུ་འབད་བའི་བསྒང་ར་འདུག། ཏེ་ས་གནས་ཀྱི་མི་སེར་ཚུ་ལུ་ས་ཚབ་ཚུ་བྱིན་ཏེ་ཡོད་རུང་སྒྲིང་ཁྱིམ་གསུམ་དང་ཤིང་འབྲས་ཀྱི་ཤིང་འདི་ཚུ་བརྩིས་ཏེ་བསྡོམས་ཀྱིས་རྒུད་འཐུས་དངུལ་ཀྲམ་ས་ཡ་15གིས་འགབ་ཚུགས་པའི་རྩིས་རྐྱབ་ཨིན་མས། དེ་དང་གཅིག་ཁར་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་བཟོ་བཀོད་ཀྱི་གདམ་ཁ་ཚུ་བཟོ་དོ་ཡོདཔ་ཨིན་མས། ད་རུང་ལྷན་ཁག་གིས་འབད་བ་ཅིན་དུད་ཁྲལ་གསརཔ་དེ་ནང་ཕུངམ་མེ་བཏང་བའི་སྐབས་ཤིང་དེ་ཅིག་ར་ལག་ལེན་འཐབ་མ་དགོ་པའི་ཐབས་ལམ་ཚུ་ཡང་འོང་ནི་ཨིནམ་ད་དེ་ལས་ཐོན་པའི་ཐལཝ་དང་ཤིང་ར་རོ་དེ་ཚུ་ཡང་མར་ཕབ་འབད་དེ་གཙང་སྦྲ་བཏོན་ནི་ལུ་ཡང་ལྷན་ཐབས་འབད་ཚུགསཔ་སྦེ་འོང་ཟེར་ཨིན་མས། ཏེ་གྲོས་འཆར་བཀོད་མི་བཟོ་སྡེ་ནང་དེང་སང་འཕྲུལ་རིག་དང་སྣུམ་འཁོར་500་དེ་ཅིག་ཤོང་པའི་སྣུམ་འཁོར་བཞག་སའི་ས་ཁོངས་ཚུ་ཡང་འོང་ནི་ཨིནམ་ད་དུད་ཁྲལ་དེ་ཐབ་ཁུ་21་འབད་མི་དང་ཡང་ན་17་འབད་མི་ཅིག་འོང་ནི་ཨིན་མས། དེ་བཟུམ་སྦེ་ད་ལྟོ་ཧེ་ཇོ་གི་དུད་ཁྲལ་དེ་གླིང་ག་ཅིག་ལུ་བསྒྱུར་བཅོས་འབད་ནི་སྦེ་འདུག། ཏེ་ལྷན་ཁག་གིས་འབད་བ་ཅིན་བཟོ་བཀོད་དེ་ཆ་འཇོག་གྲུབ་པའི་སྒང་ལས་ལཱ་དེ་ཚུ་རིམ་གྱིས་སྦེ་འགོ་བཙུགས་ནི་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྤང་རི་ཟམ་པ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་ནང་ལུ་ལོ་ལྟར་འབྱུང་བ་བཅུད་སྡུད་ཀྱི་སྐུ་རིམ་འདི་ད་རིས་ལས་གནང་ནི་འགོ་བཙུགས་ནུག། འབྲུག་གི་དངུལ་ཁང་ནང་འཕྲུལ་རིག་གི་སྟབས་མ་བདེཝ་ཅིག་ཐོན་པའི་ཤུལ་ལུ་མི་ངོམ་ཅིག་གི་རྩིས་ཁྲ་ནང་ཏི་རུ་མེད་རུང་རོགས་ལུ་ཏི་རུ་བཏང་བཏུབ་སྦེ་འགྱོ་ཡོད་མི་གནད་དོན་འདི་ཁྲིམས་སྲུང་གིས་ཞིབ་དཔྱད་འབད་དོ་ཡོདཔ་ཨིན་མས། བཀྲ་ཤིས་སྒང་ལུ་འཛམ་གླིང་གསོ་བའི་ཉིནམ་བརྩི་སྲུང་དང་འབྲེལ་གསོ་བའི་ལྷན་ཁག་གིས་གསོ་བའི་ལས་སྡེ་ལུ་རྒྱབ་སྐྱོར་གང་དྲག་འབད་ཡོད་པའི་ངོས་འཛིན་ལུ་མི་ངོམ་73་ལུ་ལག་ཁྱེར་བྱིན་མི་དེ་གིས་དགོངས་ཞུའི་གནད་དོན་མར་ཕབ་འབད་ནི་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་དང་ཏེ་རྒྱལ་ཁབ་ཀྱི་ལྷོ་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཏེ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་དང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་ཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་2པའི་22ལྷག་པའི་ཧེ་མམ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཤིང་དང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་དརཔ་འཕྱར་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩེད་རིགས་དང་འབྲེལ་བའི་གི་ལཱ་འབད་ནི་ཚུ་ལེགས་ཤོམ་འདུག། དེ་བཞིན་ཚོང་ལཱ་གསརཔ་འགོ་བཙུགས་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་དང་ཉི་མ་ཆུ་ཚོད་2་དང་སྐར་མ་1་ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་བཟུམ་སྦེ་ར་གནངས་ཚེ་རང་ཟླ་2པའི་22ལྷག་པའི་ཤུལ་མམ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་གཡང་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཞིང་ཁར་སོན་བཏབ་ནི་དརཔ་འཕྱར་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩེད་རིགས་དང་འབྲེལ་བའི་གི་ལཱ་འབད་ནི་ཚུ་ལེགས་ཤོམ་འདུག། དེ་བཞིན་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དེ་ལས་རྩོད་དོན་འབད་ནི་དང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉི་མ་ཆུ་ཚོད་3་དང་སྐར་མ་37་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་ལས་རོགསཔ་གཉིས་དང་རྫོང་ཁག་བཙག་འཐུའི་ཐོ་བཀོད་འགོ་དཔོན་བརྒྱད་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ཨི་རི་ཀྲུཊ་མེནཊ་གི་ཐོག་ལས་སྤྱི་ཟླ་4པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་334851དང་334852 དེ་ལས་ཐད་ཀར་ཨང་106དང་གློག་འཕྲིན་ཁ་བྱང་tpenjor@ecb.bt ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ ཊི་ཀ་ཡ་ཊ་བལ་གྱིས་སྤྱི་ཟླ་ལྔ་པའི་སྤྱི་ཚེས་26ལས་སྤྱི་ཟླ་དྲུག་པའི་སྤྱི་ཚེས་16ཚུན་ལྷ་ས་ལུ་སྤ་རོ་ལས་ནེ་པཱལ་ཚུན་གནམ་གྲུའི་ནང་ལུ་དང་ནེ་པཱལ་ལས་ལྷ་ས་ལུ་སྣུམ་འཁོར་ནང་ལུ་སྦེ་གནས་སྐོར་འཁྱིད་ནི་ཟེར་མས། འབྱོན་འདོད་ཡོད་མི་ཚུ་གིས་16665555གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་སྨད་དང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་10ལས་རྡོ་རྗེ་ལུང་གི་ས་ཁོངས་ནང་ལུ་བྱ་བཅད་ནི་ལཱ་འབད་དོ་ཡོད་མི་དང་བསྟུན་སྒང་སྐོར་ལ་ལྷུན་རྩེ་གི་གཞུང་ལམ་བདའ་སྟེ་གོང་འཁོད་ས་ཁོངས་ནང་འགྲུལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་10440000 སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་བཅུ་གསུམ་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་བཅུ་གསུམ་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་རྩི་རང་རྫོང་ཁག་ནང་ལུ་ལྷོད་དེ་གིས་སྦེ་རྫོང་ཁག་གི་གནས་ཚད་ཁར་ལུ་འཆར་གཞི་གོང་འཕེལ་གྱི་ལཱ་ཚུ་འགོ་འདྲེན་ག་དེ་སྦེ་འཐབ་སྟེ་ག་མི་སེར་གྱི་སྟབས་མ་བདེཝ་ག་ཅི་ཡོད་ག་དཀའ་ངལ་དང་སྐྱིད་སྡུག་ག་ཅི་ཡོད་ག་དེ་དང་བསྟུན་ཏེ་གིས་སྦེ་ང་བཅས་ར་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཏེ་འཆར་གཞི་གོང་འཕེལ་གྱི་ལཱ་ཚུ་གི་ཐབས་ཤེས་གནས་སྐབས་བཏོན་ཏེ་གིས་སྦེ་མི་སེར་གྱི་སྟབས་མ་བདེཝ་ཚུ་ག་དེ་སྦེ་སེལ་ཏེ་ག་ཏེ་ལཱ་གི་རིམ་པ་ཚུ་ག་ཏེ་ལས་ཕར་འགྱོ་དོ་ག་ཏེ་ས་གོ་ནང་ལྷོད་དེ་གིས་སྦེ་རྒེད་འོག་གི་གནས་ཚད་ཁར་ལུ་རྒེད་འོག་12ཀྱི་མི་སྡེ་འགོ་ཁྲིདཔ་ཚུ་དང་གཅིག་ཁར་དྲི་ལན་གྱི་རིམ་པ་ཅིག་འབད་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ད་ད་རིས་ཨིནམ་འདྲཝ་ཅིག་འབད་བ་ཅིན་ང་ར་ནཱ་དཀྱིལ་འཁོར་ཐང་རྒེད་འོག་ནང་ལུ་ལྷོད་དེ་གིས་སྦེ་ཡོད་ཟེར། ད་དཀྱིལ་འཁོར་ཐང་གི་རྒཔོ་འབད་རུང་ཏེ་ང་བཅས་དམིགས་བསལ་དུ་རྫོང་ཁག་ཚོགས་འདུ་གི་ཁྲི་འཛིན་སྦེ་ཕྱག་ཞུཝ་ཨིན་ཟེར། རྩི་རང་རྫོང་ཁག་ཚོགས་འདུ་གི་ཁྲི་འཛིན་གྱིས་ད་རིས་ང་བཅས་ཀྱི་ལས་རིམ་ནང་ཞུ་བ་ཕུལ་བཞིན་དུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་དང་པ་ར་རྫོང་ཁག་ཚོགས་འདུ་ཟེར་བའི་སྒང་ལས་རྫོང་ཁག་གི་གནས་ཚད་ཁར་ལུ་གྲོས་ཐག་བཅད་མི་ཐག་བཅད་མི་ཏེ་འདུས་ཚོགས་མཐོ་ཤོས་གཙུག་སྡེ་མཐོ་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ཁྲི་འཛིན་གྱི་བདག་རྐྱེན་འདི་ནཱ་གིས་བཞེས་འབདཝ་ད་ལུ་རྒེད་འོག་རང་གི་རྒེད་འོག་ཡང་བལྟ་དགོ་པའི་གི་ཁར་རྒེད་འོག་11གི་ས་གོ་ནང་ལས་ཕར་མི་སེར་ལུ་ཕན་ཐོགས་དང་མ་ཐོགས་པའི་གི་ལཱ་ཚུ་ག་དེ་སྦེ་འགྱོ་དེས་ག་ལཱ་འབད་མི་ལས་བརྟེན་ཏེ་གིས་སྦེ་གྲུབ་འབྲས་ག་ཅི་ཐོན་དོ་ག་དེ་ཚུ་ལྟ་རྟོག་དང་དབྱེ་ཞིབ་འབད་ནི་གི་ ཏེ་འགན་ཁུར་ཅིག་རྫོང་ཁག་ཚོགས་འདུ་ལུ་ཕོགཔ་ཨིན་པས་ཟེར། ཨ་ནི་འབདཝ་ད་ཁྲི་འཛིན་ཁྱོད་ར་གི་དབུ་ཁྲིད་ཀྱི་ཐོག་ལས་སྦེ་ཏེ་རྫོང་ཁག་ཚོགས་འདུ་གིས་རྒེད་འོག་གཞན་ཁག་གི་ཡར་རྒྱས་གོང་འཕེལ་གྱི་འགྱུར་བ་ཚུ་ག་དེ་སྦེ་འགྱོ་དེས་ག་ཕྱག་ལཱ་གི་རིམ་པ་ཚུ་ལས་བརྟེན་ཏེ་གིས་སྦེ་མི་སེར་ལུ་ཕན་ག་དེ་སྦེ་ཐོགས་དོ་ག་ཅིག་ལས་སྦེ་འགོ་བཙུགས་གེ་ཟེར་ལགས། ཏེ་ང་ར་དཀྱིལ་འཁོར་ཐང་གི་རྒཔོ་འབད་སྦེ་ཏེ་ལོ་དགུ་དེ་ཅིག་ཏེ་འགྱོ་ཡི་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་ད་ལྟོ་རྩི་རང་རྫོང་ཁག་ཚོགས་འདུ་གི་ཁྲི་འཛིན་འབད་དེ་གིས་ལོ་བཞི་ལྷག་ཙམ་ཅིག་ཡར་སོ་ཡི་ཟེར་ཞུ་ནི་ལགས། ད་ད་ལྟོ་ཐད་ཀར་ད་རྫོང་ཁག་ཚོགས་འདུ་གི་ཏེ་ང་བཅས་ར་འགན་ཁུར་གྱི་སྐོར་ལས་ཏེ་དུམ་གྲ་ཅིག་ཞུ་དོ་ཅིག་འབད་བ་ཅིན་ལགས། ང་བཅས་ར་ཏེ་ཨིན་རྒྱུ་གི་འདི་ད་ང་བཅས་ར་ལོ་ལྟར་གྱི་ཏེ་འཆར་གཞི་ལས་སྣ་འདི་ཚུ་དེ་ལས་འཆར་དངུལ་འདི་ཚུ་ག་ར་ཏེ་ང་བཅས་རྫོང་ཁག་ཚོགས་འདུ་ལས་ར་ཏེ་བརྒྱུད་དེ་གིས་སྦེ་ཏེ་རྒེད་འོག་གི་རྐྱངམ་ཅིག་མེན་པར་ཞིན་ན་ཏེ་ང་བཅས་ར་རྫོང་ཁག་བདག་སྐྱོང་གིས་འབད་དེ་འབད་རུང་ཏེ་གོང་འཕེལ་གྱི་ལས་སྣ་དང་དེ་ལས་འཆར་དངུལ་འདི་ཚུ་ག་ར་ཏེ་རྫོང་ཁག་ཚོགས་འདུ་ར་བརྒྱུད་དེ་གིས་སྦེ་ཏེ་རྫོང་ཁག་ཚོགས་འདུ་གིས་ཆ་འཇོག་གནང་དགོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་གདམ་ཟེརཝ་ད་ལུ་མ་པ་ཏེ་རྫོང་ཁག་ནང་ལུ་ཏེ་རྫོང་ཁག་གི་དབུ་ཁྲིད་ཟེར་རུང་ཏེ་དྲག་ཤོས་རྫོང་བདག་གིས་དབུ་གཙོས་དེ་ལས་གཞན་མི་ཏེ་ཡར་ལུ་ལས་སྡེ་དང་ལས་ཁུངས་ཀྱི་ཏེ་འགོ་དཔོན་འདི་ཚུ་དེ་ལས་གཞན་མི་ག་ར་དང་གཅིག་ཁར་ལུ་ཁོ་ར་གི་ཁ་ཐུག་ལས་བསྟུན་གྲོས་མ་བཏུབ་བཏུབ་སྦེ་མཛད་དེ་གིས་སྦེ་དེ་ནང་ལུ་བཏུབ་མ་བཏུབ་འདི་ཚུ་གསུང་གྲོས་དེ་ལེགས་ཤོམ་སྦེ་གནང་ཞིནམ་ལས་ཏེ་རྫོང་ཁག་ཚོགས་འདུ་ནང་ལུ་ཏེ་ཕུལ་ནི་ཨིན་ཟེར་ཞུ་ནི་ལགས། དེ་ལས་རྫོང་ཁག་ཚོགས་འདུ་ནང་ལུ་དོ་རུང་ང་བཅས་ར་ས་གནས་གཞུང་གི་ཏེ་འགོ་ཁྲིདཔ་འདི་ཚུ་གི་འགན་ཁུར་ལགས། ཐད་ཀར་རྫོང་ཁག་ཚོགས་འདུ་གི་ཏེ་འཐུས་མི་ང་བཅས་རྒཔོ་དང་ཏེ་དམངས་མི་དེ་ལས་ཁྲོམ་སྡེ་ངོ་ཚབ་འབདཝ་ད་ལུ་རྩི་རང་བཟུམ་ཅིག་འབད་བ་ཅིན་ཡོངས་བསྡོམས་ཀྱིས་ང་བཅས་ར་འཐུས་མི་25་ཨིན་ཟེར་ཞུ་ནི་ལགས། ད་ང་བཅས་ཀྱིས་ཡང་འདི་ནང་ལུ་བཏུབ་མ་བཏུབ་འདི་ཚུ་ཏེ་བལྟ་སྟེ་གིས་སྦེ་བསྟུན་གྲོས་འབད་ཞིནམ་ལས་སྦེ་ཏེ་ང་བཅས་ཀྱིས་ཡར་ལས་རྫོང་ཁག་ཚོགས་འདུ་ནང་ལུ་ཆ་འཇོག་གནང་། དེ་ལས་འདི་དང་གཅིག་ཁར་ལུ་ཏེ་ང་བཅས་ཀྱིས་ད་ལོ་ལྟར་བཞིན་དུ་གི་ཏེ་འཆར་གཞི་ལས་སྣ་འདི་ཚུ་ང་བཅས་ཀྱིས་གོ་རིམ་སྦེ་ཏེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། ལཱ་འབད་དོ་ལགས། ཨ་ནི་འབདཝ་ད་ལུ་ཏེ་ད་རེས་ཏེ་སྟབས་མ་བདེཝ་ཏེ་གནམ་མེད་ས་མེད་སྦོམ་སྦེ་ག་ནི་ཡང་མ་ཐོན་ཟེར་ཞུ་ནི་ལགས། ད་དུམ་གྲ་རེ་རེ་རེ་གཉིས་གཉིས་ཨ་ཙི་རེ་ཏེ་ལཱ་འདི་དུས་ཚོད་ཁར་ལུ་མཇུག་བསྡུ་ནི་གི་དཀའ་ངལ་འདི་དང་གཅིག་ཁར་ལུ་ད་སྤུས་ཚད་དང་ལྡན་ཏོག་ཏོ་སྦེ་ང་བཅས་ཀྱིས་ཏེ་ལཱ་འདི་ཚུ་སྒྲུབ་ཚུགས་ནི་གི་དཀའ་ངལ་ཏེ་དུམ་གྲ་ཅིག་འདི་ཐོན་ཅི་ཟེར་ཞུ་ནི་ལགས། ད་འདི་འདི་ཏེ་རྩི་རང་རྫོང་ཁག་རྐྱངམ་ཅིག་མེན་པར་ཞིན་ན་ང་བཅས་ར་སྤྱིར་བཏང་གི་ད་རྒྱལ་ཡོངས་ཀྱི་གནས་ཚུལ་གུ་ཏེ་ང་བཅས་ཀྱིས་བལྟ་དོ་ཅིག་འབད་དེ་འབད་རུང་ཨ་ནེ་སྦེ་ར་ཨིན་མས་ཟེར་ཞུ་ནི་ལགས། ཨིན་རུང་ཏེ་ད་རེས་ཐད་ཀར་ང་བཅས་ར་འཆར་ལོ་13་པ་གི་ཏེ་སྐོར་ལས་ཞུ་དོ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཕུན་སུམ་ཚོགས་ཏོག་ཏོ་སྦེ་ར་འགྱོ་ཡི་ཟེར་ཞུ་ནི་ལགས། ཨིན་རུང་ཏེ་ན་ཧིང་འདི་ང་བཅས་ཀྱི་ད་འཆར་ལོ་དང་པ་འབད་ནི་འདི་གིས་ཏེ་ང་བཅས་གཞུང་གི་ཁ་ཐུག་ལས་འཆར་དངུལ་ཡང་ཏེ་བརྒྱ་ཆ་ལས་12་དེ་ཅིག་ལས་བརྒལ་ཏེ་མ་གནང་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་ང་བཅས་ག་ར་གྲུབ་འབྲས་འདི་ཚུ་ཡང་ཏེ་སྟབས་བདེ་ཏོག་ཏོ་དགོངས་ཡངས་ཏོག་ཏོ་སྦེ་ར་ཏེ་ཨ་ནེ་སྦེ་བཏོན་ཚུགས་ཅི་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ད་རེས་ཀྱི་ནང་ལུ་དོ་རུང་ད་རེས་ཀྱི་ཟེར་རུང་སང་ཕོད་ཀྱི་འཆར་ལོ་ད་ང་བཅས་ར་26་དང་27་གྱི་ཨིནམ་བཟུམ་ཅིག་འབད་བ་ཅིན་ང་བཅས་ར་བརྒྱ་ཆ་ལས་25་དེ་ཅིག་གནང་ནི་གི་ཏེ་ད་ལྟོ་གཞུང་གི་ཁ་ཐུག་ལས་ང་བཅས་ལུ་ཡི་གུ་འདི་ཚུ་ཨ་ནེ་སྦེ་ཡོད་དེ་ཨིན་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་འདི་ཚུ་གི་ལཱ་འདི་ཚུ་ཡང་མངམ་སྦེ་ཐོན་ནི་མས། ཏེ་ཨིན་རུང་ང་བཅས་ད་ལྟོ་ཚུན་ཚོད་འབད་བའི་གི་ཏེ་ཉམས་མྱོང་གུ་གཞི་བཞག་སྦེ་སྦེ་ཞུ་དོ་ཅིག་འབད་བ་ཅིན་ག་ར་ལེགས་ཤོམ་སྦེ་ར་འགྱོ་འོང་ཟེར་བའི་གི་ཏེ་རེ་བ་སྨོན་ལམ་ཨིན། ཏེ་ཐད་ཀར་ང་བཅས་རྫོང་ཁག་ཚོགས་འདུ་གིས་ད་ལཱ་འབད་བའི་གི་སྐབས་སུ་ལུ་ད་འདི་ནང་ལུ་མ་པ་རང་རང་སོ་སོ་གི་རྒེད་འོག་གི་འབད་བ་ཅིན་རྒེད་འོག་གི་ཏེ་འདི་ནང་ལུ་རྒཔོ་གིས་སྦེ་ལྟ་རྟོག་ཨ་ནེ་སྦེ་མཛད་ནི་ཨིན་ཟེར་ཞུ་ནི་ལགས། ཏེ་ཨིན་རུང་གལ་སྲིད་ག་དེམ་ཅིག་སྦེ་དུམ་གྲ་ལས་སྟབས་མ་བདེཝ་ཐོནམ་འདྲཝ་ཅིག་འབད་བ་ཅིན་ང་བཅས་ར་ཕུན་སུམ་ཚོགས་ཏོག་ཏོ་སྦེ་ར་ཏེ་རྫོང་ཁག་གི་དབུ་ཁྲིད་དྲག་ཤོས་རྫོང་བདག་དེ་ལས་འདི་དང་གཅིག་ཁར་ལུ་ཏེ་གཞན་མི་འབྲེལ་བ་ཡོད་པའི་གི་འགོ་དཔོན་དང་དེ་ལས་ང་བཅས་ར་རྫོང་ཁག་ཚོགས་འདུ་གི་ཡིག་ཚང་ཡང་ག་ར་ཏེ་ག་ར་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་ཏེ་སྟབས་བདེ་ཏོག་ཏོ་སྦེ་ར་ཨ་ནེ་སྦེ་ལཱ་འབད་དེ་ཡོད་ཟེར་ཞུ་ནི་ལགས། ལགས། ད་ཕྲང་སྟེ་ར་ཞུ་དགོ་པས་ཟེར་ན་ས་གོ་ནང་ལྷོདཔ་ད་ལུ་ཏེ་སྟབས་བདེ་ཏོག་ཏོ་ཨིན་ན་ཟེར་བ་ཅིན་ག་ར་སྟབས་བདེ་ཏོག་ཏོ་འགྱོ་ཚུགས་པས་ལགས། ཁོ་ཐུག་སྨོ་ལགས། སྟབས་མ་བདེཝ་འདུག་ག་ཟེར་བ་ཅིན་རྫོང་ཁག་གཞན་ཁ་ལས་ཕར་ཕྱདཔ་ད་ཏེ་འཆར་གཞི་གོང་འཕེལ་གྱི་ལཱ་འབད་ནི་ནང་ནི་རྩི་རང་གི་མི་སྡེ་འགོ་ཁྲིདཔ་ཚུ་ང་ཨིན་པས་འཇོན་ཐབས་ཅན་ཅིག་སྦེ་འབད་ནུག་མས་ཟེར་ང་བཅས་ར་མནོ་བསམ་ཨ་ནེ་སྦེ་བཏང་དགོཔ་ཐོན་སོ་ཡི་ཟེར། ཨིན་རུང་སྟབས་མ་བདེཝ་རེ་རེ་གཉིས་གཉིས་ཡོད་མི་གུ་གཞི་བཟུང་སྟེ་གིས་སྦེ་ནཱ་རྫོང་ཁག་ཚོགས་འདུ་གི་ཁྲི་འཛིན་ཅིག་འབདཝ་ད་ད་ལྟོ་ནཱ་རྒེད་འོག་གི་དཀའ་ངལ་གུ་མ་སླབ་པའི་གི་ཧེ་མ་རྫོང་ཁག་ཚོགས་འདུ་གིས་འདི་ར་བཅུད་བསྐྱེད་དགོ་ནི་མས་ཟེར། ད་གཞུང་ལས་ཟད་འགྲོ་དང་མི་སེར་དང་བསྟུན་གྲོས་རྐྱབ། དེ་ལས་ ལ་ལུ་ཅིག་གཞི་རྟེན་མཐུན་རྐྱེན་རྐྱབ་ཚརཝ་ད་ལག་ལེན་མེད་མི་རེ་རེ་གཉིས་གཉིས་ནི་ཏེ་ང་བཅས་ལྷོད་ཅི་ཟེར། དཔེ་འབད་བ་ཅིན་ཕར་སྤུངས་བརྟན་ཆུ་བཟུམ་ཅིག་འབད་བ་ཅིན་དུར་ཁྲོད་རྐྱབ་ཚརཝ་ད་མི་སེར་གྱིས་ལག་ལེན་འཐབ་མ་བཏུབ་པར་ལུས་སོ་ནུག། ཏེ་ཡར་གསེར་གྱི་ཐང་རྩི་རང་སྟོད་བཟུམ་ཅིག་འབད་བ་ཅིན་དེ་ལས་ཧིན་དུ་གི་མན་དིར་ཅིག་རྐྱབ་སྟེ་གི་སྦེ་ཨ་ནི་སྦེ། དེ་ལས་ནཱ་སེམས་ལྗོངས་རྒེད་འོག་ནང་བཟུམ་ཅིག་འབད་བ་ཅིན་མུ་ནཱ་བཟོ་གྲྭ་ཆུང་བའི་གི་གླིང་ག་ཅིག་མར་ཆུ་གི་མཐའ་མ་ལུ་རྐྱབ་སྟེ་ལག་ལེན་མེད་པར་ལོ་གཉིས་གཉིས་གསུམ་གསུམ་དེ་རེ་ཨ་ནི་སྦེ་ལུས་འབདཝ་ད་ལུ་ཝའི་ཨ་ནི་ཚུ་གུ་རྫོང་ཁག་ཚོགས་འདུ་དང་རྫོང་ཁག་མཉམ་འབྲེལ་གྱི་ཐོག་ལས་སྦེ་རྩིས་ད་ཅིག་ག་དེ་སྦེ་བཏང་དོ་ག་ཟེར་འབྲེལ་བ་ཡོད་པའི་གི་ཡིག་ཚང་ཚུ་ལུ་སྙན་ཞུ་རེ་འབད་མགྱོགས་པ་འབད་དགོ་པའི་གི་ཞུ་བ་རེ་ཕུལ། ཨུ་ཚུགས་རྐྱབ་དགོ་པའི་ཁག་ཆེ་ནི་མས་པ་ལགས། མར་བཟོ་གྲྭ་དང་གླིང་ག་གི་ས་གོ་ནང་ཨིནམ་འདྲཝ་ཅིག་འབད་བ་ཅིན། དེ་ལས་ཡར་གསེར་གྱི་ཐང་དང་འདི་ཚུ་འདི་མི་སེར་ཁོང་ར་གི་ཁ་ཐུག་ལས་ར་ཞུ་བ་ཕུལ་ཕུལཝ་མས། ཨིན་རུང་རྐྱབ་ཚརཝ་ད་ལག་ལེན་ཨ་ནི་སྦེ་མེད་པར་སྡོདཔ་ད་ཟ་ཁ་ཟུར་ཁ་ལས་ཕར་རེ་རེ་གཉིས་གཉིས་ཐང་ཐལ་ཤོར་དོ་འདྲས་ཟེར་ས་ཆ་ཅིག་ཨ་ནི་ལང་ཡི་ཟེར། ཨ་ནི་ཚུ་ཡང་ཁྲི་འཛིན་གྱིས་ཐུགས་བཞེད་ག་ཅི་ག་དེ་སྦེ་གནང་དོ་ག་ཟེར། ལགས། ད་མ་པ་ཨ་ནི་ལ་ལུ་འདི་ང་བཅས་ཀྱིས་ད་ད་རེས་འཆར་ལོ་13གྱི་རྐྱངམ་ཅིག་མེན་མས་ཟེར་ཞུ་ནི་ལགས། ཨིན་རུང་ད་སྤྱིར་བཏང་སྦེ་ཏེ་ཞུ་དོ་ཅིག་འབད་བ་ཅིན་ཧེ་མ་ལས་ང་བཅས་ཀྱིས་ལས་སྣ་འདི་ཚུ་འབད་འབདཝ་ད་ལུ་ཨིན་རུང་ད་རྒེད་འོག་གི་ཁ་ཐུག་ལས་ཁོ་ར་མི་སེར་དང་གཅིག་ཁར་ལུ་བསྟུན་གྲོས་འདི་མ་པ་ཏེ་མཛད་མཛདཔ་མས་ལགས། ད་བསྟུན་གྲོས་མཛད་དེ་གི་སྦེ་དེ་ལས་གཞན་མི་འབྲེལ་བ་ཡོད་པའི་གི་ཏེ་ག་ར་ཏེ་བསྟུན་གྲོས་ཀྱི་ཐོག་ལས་སྦེ་ར་ཏེ་ཨ་ནི་བཟུམ་སྦེ་ཐག་བཅད་དེ་གི་སྦེ་ལཱ་འབད་འབདཝ་ཨིན་མས། ཏེ་ཨིན་རུང་ད་ལོག་ཤུལ་ལས་ཏེ་ང་བཅས་ཀྱིས་མཐུན་རྐྱེན་འདི་ཚུ་གྲུབ་ཚར་བའི་ཤུལ་ལས་ད་ཕུང་རྟེན་ཚུ་གི་བཟུམ་ཅིག་འབད་འབད་བ་ཅིན་ཏེ་རོགས་ཏེ་ཨ་ཙི་ཙི་ལག་ལེན་འཐབ་ནི་ནང་ལུ་དཀའ་ངལ་ཨ་ནི་སྦེ་ཐོན་སོངམ་མས་ཟེར་ཞུ་ནི་ལགས། ཨིན་རུང་ང་བཅས་རྒེད་འོག་དང་གཅིག་ཁར་ལུ་ཁ་སླབ་ཅི་ལགས། ཏེ་ང་བཅས་ར་བདག་སྐྱོང་ནང་ལས་ཕར་ཡང་འདི་བཟུམ་སྦེ་ཐོན་པའི་སྒང་ལས་ང་བཅས་ཀྱི་ཚ་གྱང་འདི་ང་བཅས་ལུ་ཐེབས་སྦེ་ར་ཨིན་ལགས། ཏེ་འདི་དང་ཅོག་ར་འཐདཔ་སྦེ་རྩི་རང་སྟོད་ཀྱི་ང་བཅས་ར་ཧིན་དུ་མན་དིར་བཟུམ་ཅིག་འབད་དེ་འབད་རུང་རོགས་ད་རེས་ཀྱི་འཆར་ལོ་ནང་ལུ་དོ་རུང་ཕྱག་དངུལ་འདི་ཚུ་ཡང་ཏེ་འདི་ནང་ལུ་བཙུགས་ཏེ་ཡོད་ཟེར་ཞུ་ནི་ལགས། ཧེ་མ་མ་ཚང་མི་གི་མཐུན་རྐྱེན་འདི་ཚུ་དེ་ལས་མེདཔ་འགྱོ་མི་གི་འདི་ཚུ་ཡང་ཏེ་འདི་ནང་ལུ་བཅོ་ཁ་རྐྱབ་སྟེ་གི་སྦེ་ད་མཐུན་རྐྱེན་འདི་སྒྲུབ་པའི་གི་ཏེ་དམིགས་ཡུལ་འདི་ཚུ་ག་ར་ཏེ་འདི་ང་བཅས་ཁེ་ཕན་སྤྱོད་ཚུགསཔ་སྦེ་ར་འབད་དགོ་ནི་མས་ལགས། ད་འདི་དང་ཅོག་ར་འཐདཔ་སྦེ་ཏེ་ང་བཅས་ཀྱི་ཏེ་ནཱ་ལུ་ཏེ་རོགས་སེམས་ལྗོངས་རྒེད་འོག་ནང་འབད་དེ་འབད་རུང་ཏེ་ང་བཅས་ར་ཇོ་དྲག་གི་ལྟེ་བ་ཅིག་ཨ་ནི་བཟུམ་སྦེ་རྐྱབ་སྟེ་གི་སྦེ་འདི་ནང་ལུ་མ་པ་གཙོ་གཙོ་ར་ཏེ་ད་འཕྲུལ་ཆས་འདི་ཚུ་གི་དཀའ་ངལ་ཐོན་ཏེ་གི་སྦེ་ཨིན་རུང་གི་འདི་ཧེ་མ་ལས་ང་བཅས་ལུ་ཏེ་འདི་ནང་ལུ་དོགས་པ་ཆུང་ཀུ་ཅིག་འདི་ཟ་ཡི་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ཁྱིམ་རྐྱབ་པ་འདི་ང་བཅས་ར་ཏེ་འདི་ནང་གི་འཕྲུལ་ཆས་འདི་ཚུ་ཅ་ལ་འདི་ཚུ་ཚང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དེ་ལས་གཙོ་བོ་ར་མི་རྒྱུད་འདི་དོ་རུང་ན་གཞོན་འདི་ཚུ་ང་བཅས་ར་གཡོག་མ་ཐོབ་མི་འདི་ཚུ་ལུ་ཏེ་གོ་སྐབས་ཕུལ་ནི་ཟེར་ཨ་ནི་སྦེ་ཏེ་ང་བཅས་ཀྱིས་དམིགས་ཡུལ་བསྐྱེད་འབདཝ་ད་ལུ་ཏེ་ཁོ་ར་གི་ཁ་ཐུག་ལས་མཁོ་སྒྲུབ་འབད་མ་ཚུགས། ཏེ་ཨིན་རུང་ད་རེས་ཏེ་དྲག་ཤོས་རྫོང་བདག་དང་གཅིག་ཁར་ཡང་བསྟུན་གྲོས་འབད་དེ་གི་སྦེ་ཏེ་ང་བཅས་ལུ་ཐེམ་ཐེ་ཁ་ལས་བསྟུན་གྲོས་འབད་དེ་གི་སྦེ་ད་ད་རེས་ང་བཅས་ཀྱིས་ཏེ་ལཱ་གཞན་མི་ནང་ལུ་འབད་འབད་བ་ཅིན་ང་བཅས་ར་ཤ་གི་རིགས་འདི་ཚུ་ཏེ་འདི་ནང་ལུ་པེ་ཀེ་ཇིང་འདི་ཚུ་གི་ཨིན། དེ་ལས་འདི་དང་གཅིག་ཁར་ལུ་ད་གཞན་མི་མི་ནི་རལ་ཝ་ཊར་འདི་ཚུ་གི་འབད་རུང་ག་ཅི་འབད་རུང་ང་བཅས་ད་ལྟོ་ཏེ་འདི་ཚུ་ཏེ་གོ་སྐབས་འདི་ཚུ་བལྟ་བའི་སྒང་ཨིན་ཟེར་ཞུ་ནི་ལགས། ཏེ་ཧ་ལམ་ཅིག་རེ་རེ་གཉིས་གཉིས་འདི་ཏེ་ཐོན་ཏེ་ཡང་ཡོད། ཏེ་མགྱོགས་པ་ར་ང་བཅས་འདི་ཡང་ཏེ་ཐབས་དང་གནས་སྐབས་བསྟུན་ཏེ་གི་སྦེ་ཏེ་གཡོག་བཀོལ་ཚུགསཔ་སྦེ་ར་ཏེ་འབད་ནི་གི་ཨ་ནི་སྦེ་འབད་དོ་ཟེར་ཞུ་ནི་ལགས། ད་སྤྱིར་བཏང་སྦེ་ཞུ་བ་ཅིན་ལཱ་ལེ་ཤ་འབད་བའི་སྒང་ལས་ད་རྒེད་འོག་གི་གནས་ཚུལ་གུ་ང་བཅས་ཀྱིས་ཕབ་སྟེ་འབད་དེ་འབད་རུང་ལོ་གཅིག་ནང་ལུ་ཏེ་ལས་སྣ་འདི་ཚུ་15ལས་ 20དེ་ཅིག་ཨ་ནི་སྦེ་ཐོནམ་མས་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་སྤྱིར་བཏང་ང་བཅས་ར་རྩི་རང་རྫོང་ཁག་གི་གནས་ཚུལ་གུ་བཀལ་འབད་བ་ཅིན་ཏེ་ང་བཅས་ར་ཏེ་བརྒྱ་ལྷགཔ་ཅིག་ཏེ་ཐོནམ་མས་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ལས་སྣ་རེ་རེ་གཉིས་གཉིས་འཐུས་ཤོར་མི་ཨིན་རུང་ཏེ་ང་བཅས་ཀྱིས་འཐུས་ཤོར་མི་ཟེར་འདི་ལུ་ཏེ་ཨ་ནི་སྦེ་ར་བཀོ་མ་བཞག་འབད་ཞིནམ་ལས་འབད་དོ་རུང་ཏེ་འཕྲོ་མཐུད་དེ་གི་སྦེ་ར་ཐབས་ཤེས་འདི་ཚུ་འདི་བཏོན་མི་སྒང་ཨིན་ཟེར་ཞུ་ནི་ལགས། ལགས། གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ད་ཅི་ཁྲི་འཛིན་ཁྱོད་ར་ལུ་བཟུམ་ཅིག་འབད་བ་ཅིན་འགན་ཁུར་གཉིས་འདུག་པ་སྨོ་ལགས། འགན་ཁུར་གཙོ་བོ་གཅིག་འདི་རང་གི་རྒེད་འོག་ནང་ཧེ་མ་རྒཔོ་སྦེ་འགྱོཝ་ལས་བརྟེན་ཏེ་གི་སྦེ་ནཱ་རྒེད་འོག་ཚོགས་སྡེ་ནང་གི་ལཱ་འདི་རང་གིས་བཅུད་བསྐྱེད་དགོ་པས་ཟེར། ལོགས་ཅིག་ཁ་ལས་རྫོང་ཁག་ཚོགས་འདུ་ནང་ལུ་ཐོན་པའི་སྒང་ལས་ཨིན་ན་གི་འགན་ཁུར་འདི་ད་རུང་འདི་བ་རྩ་ཆེཝ་ཅིག་མིན་འདུག་ཟེར། ཨ་ནི་འབདཝ་ད་ལོགས་ཅིག་ཁར་བལྟ་བའི་ཚེ་ལོགས་ཅིག་ཁར་ཆེ་སྦེ་མེད་པས་ག་ལགས། ཏེ་ཏེ་ནཱ་དཀྱིལ་འཁོར་ཐང་རྒེད་འོག་ནང་ལུ་རང་གིས་གཙོ་རིམ་སྒྲིག་སྟེ་སྦེ་ལཱ་འབད་བའི་ཚེ་ཕར་རྫོང་ཁག་ཚོགས་འདུ་གི་ལཱ་འདི་ཚུ་ཆེ། རྫོང་ཁག་ཚོགས་འདུ་ནང་ལུ་འགན་ཁུར་དང་ས་ཆ་ཐེབས་འབག་སྟེ་གི་སྦེ་ཕི་ནང་ལཱ་འབད་བའི་ཚེ་ནཱ་སྤྱི་འོག་ལྔ་གི་མི་སེར་ཚུ་ལུ་དཀའ་ངལ་དང་སྐྱིད་སྡུག་རེ་སྲིད་པས། མི་ལུས་པས་ག་ཟེར། ཏེ་ཁྲི་འཛིན་ལ་ལུ་ཅིག་ནང་ཨ་ནི་བཟུམ་མའི་གི་སྟབས་མ་བདེཝ་རེ་འདུག་ལགས། རྫོང་ཁག་ལ་ལུ་ཅིག་ནང་། ཏེ་ལཱ་གཉིས་གཉིས་འབད་བའི་སྒང་ལས་གཅིག་ནང་འབདཝ་ད་གཅིག་ནང་ཆད། གཅིག་ནང་འབདཝ་ད་གཅིག་ནང་མ་ལྷོད་པའི་ཨ་ནི་བཟུམ་མའི་གི་གནས་སྟངས་ཚུ་ཤར་ཏེ་གི་སྦེ་འདུག། ཁྲི་འཛིན་ཁྱོད་ར་བཟུམ་ཅིག་ལུ་འབད་བ་ཅིན་ཨ་ནི་ཚུ་གཉིས་ཆ་ར་འགན་ཁུར་འབག་ཚུགསཔ་སྦེ་ག་དེ་སྦེ་གྲ་སྒྲིག་འབད་དོ་ཟེར་མི་ཅིག། རྫོང་ཁག་ཚོགས་འདུ་གི་ཁྲི་འཛིན་གྱི་ད་འགན་ཁུར་འདི་ཚུ་ཐེབས་སྦེ་ཨིན་མས་པ་ལགས། ཏེ་དང་པ་ར་རང་གི་ད་རྒེད་འོག་གི་རྒཔོ་སྦེ་བཙག་འཐུ་གྲུབ་པའི་སྒང་ལས་འདི་རྒེད་འོག་གི་ལཱ་འདི་ཏེ་ང་བཅས་གཙོ་རིམ་སྒྲིག་དགོ་པས་ལགས། ཨ་ནི་འབདཝ་ད་ལུ་ད་རུང་ཏེ་རྫོང་ཁག་ཚོགས་འདུ་གི་ཁྲི་འཛིན་གྱི་འགན་ཁུར་འདི་ཚུ་ཏེ་ང་བཅས་ར་ཐེབས་སྦེ་ཨ་ནི་སྦེ་འབད་བའི་སྒང་ལས་ད་ཁྲེ་ཁྲེ་འདི་ལཱ་ཁག་རྐྱངམ་མས་ལགས། ད་གཙོ་བོ་གཙོ་ར་ང་བཅས་ར་ད་རྫོང་ཁག་ཚོགས་འདུ་གི་ཁྲི་འཛིན་ཅིག་འབད་བའི་སྒང་ལས་ཏེ་ཕྱི་ཁར་ཏེ་ད་འགྱོ་དགོཔ་ཐོནམ་མས་ལགས། མང་ཤོས་ར་ང་བཅས་ར་ཏེ་ཨོ་བར་སའིཊ་ཕོང་ཤཱན་ཟེར་རུང་འདྲ་སྨོ་ལགས། ཏེ་ང་བཅས་ར་ཏེ་ད་གཞན་མི་རྫོང་ཁག་ནང་ལས་ཕར་དེ་ལས་ཏེ་ང་བཅས་ར་ཏེ་ཞལ་འཛོམས་ནང་ལས་ཕར་བཅའ་མར་གཏོགས་དགོ་པས། སྦྱོང་བརྡར་ནང་ལས་ཕར་བཅའ་མར་གཏོགས་དགོ་པས། ཏེ་ཨ་ནི་འབདཝ་ད་ལུ་ད་འདི་ཚུ་ནང་ལུ་དུམ་གྲ་རེ་ཏེ་ད་དུས་ཚོད་ཀྱི་ཨ་ནི་ཅིག་འདི་འགྱོཝ་མས། ཨིན་རུང་ད་ང་ར་གིས་ཕྲང་སྦེ་ཞུ་བ་ཅིན་ད་ལྟོ་ཚུན་ཚོད་འདི་ང་ར་གིས་འདི་སྟབས་བདེ་ཏོག་ཏོ་སྦེ་ར་ཏེ་ང་རྫོང་ཁག་ཚོགས་འདུ་གི་ཁྲི་འཛིན་གྱི་འགན་ཁུར་འཐུ་མ་ཤོར། ཏེ་རྒེད་འོག་གི་རྒཔོ་གི་འགན་ཁུར་ཡང་འཐུ་མ་ཤོར་སྦེ་སྦེ་ཏེ་ང་ཕྱག་ཞུ་ཡི་ཟེར་ཞུ་དོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་གཅིག་འདི་ད་ང་ར་གིས་བཟུམ་ཅིག་འབད་བ་ཅིན་རྒེད་འོག་ལས་ས་གོ་ལས་བཅད་དེ་འབད་རུང་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་ཨིན་ལགས། ད་ལ་ལུ་གིས་འབད་བ་ཅིན་ད་ཁྲི་འཛིན་བུ་གིས་ཏེ་ད་རྒེད་འོག་འདི་ཐག་རིང་ས་འབད་ནི་འདི་གིས་ཏེ་རྫོང་ཁག་ལྟེ་བ་ནང་ལུ་ཡོད་པའི་བར་ན་ལུ་ཏེ་དུས་ཚོད་ཧ་ལམ་དགོ་མས་ལགས། ཏེ་ང་བཅས་ནཱ་དཀྱིལ་འཁོར་རྩི་རང་ལུ་བཟུམ་ཅིག་འབད་བ་ཅིན་ད་རྫོང་ཁག་ལྟེ་བ་ཡང་དཀྱིལ་འཁོར་ཐང་རྒེད་འོག་གི་ནང་ན་ལུ་ཚུད་འབདཝ་ད་ལུ་ཏེ་ང་ར་ཡར་དང་མར་གྱི་ལཱ་འདི་གཉིས་ཆ་ར་སྟབས་བདེ་ཏོག་ཏོ་སྦེ་འབད་ཚུགས་དོ། དེ་ལས་གཅིག་འདི་ད་ཕྲང་སྟེ་ཞུ་དགོ་པས། མ་པ་ང་ར་དྲག་ཟེར་ཞུཝ་མེན་ལགས། ང་གིས་ཨིན་རུང་ལཱ་འབད་ཐངས་གུ་ཡང་འགྱོཝ་མས་ཟེར་ཞུ་ནི་ལགས། ད་ང་ར་འདི་འདི་ལཱ་ནམ་དང་ནམ་ར་འབད་རུང་ཏེ་ང་བཅས་མི་དབང་མངའ་བདག་རིན་པོ་ཆེ་གིས་ལོག་ཅི་ལོག་ཅི་ར་ང་བཅས་ལུ་ཏེ་བཀའ་སློབ་དང་དེ་ལས་ཏེ་ང་བཅས་ལུ་ཏེ་གསུང་སྲོལ་འདི་ཚུ་ནང་ལས་ཕར་ཡང་ཐོནམ་མས་ཟེར་ཞུ་ནི་ལགས། ཏེ་གཞི་བསྒྱུར་གྱི་ལེགས་བཅོས་ཀྱི་ལཱ་འདི་ཚུ་ཡང་ཏེ་ལོག་ཅི་ཨ་ནེ་འབད་དགོ་ཟེརཝ་ད་ལུ་ཏེ་གཞུང་གི་ཁ་ཐུག་ལས་འབད་རུང་དམིགས་ཡུལ་ཨ་ནེ་སྦེ་ར་ཨིན་མས། ཏེ་ང་བཅས་མི་སེར་གྱིས་ཏེ་ཞབས་ཏོག་འདི་ཚུ་ཞུ་འབདཝ་ད་ལུ་གཙོ་བོ་གཙོ་ར་རང་གི་སེམས་འདི་ཨིན་མས་ཟེར་ཞུ་ནི་ལགས། ཏེ་སེམས་ཁར་ལེགས་ཤོམ་སྦེ་ང་བཅས་ཀྱིས་མནོ་བསམ་བཏང་སྟེ་གིས་སྦེ་ཏེ་རང་རྒཔོ་སྦེ་ད་རེས་གདོང་ཁར་ཐོན་མི་གི་སྐབས་སུ་ལུ་ཏེ་རོགས་མི་སེར་གྱི་ཏེ་སྟབས་མ་བདེཝ་འདི་ང་བཅས་ཀྱིས་བལྟ་དགོ་ཟེར་ཏེ་སེམས་ཁ་ལུ་ར་ང་བཅས་ཀྱི་སེམས་འདི་ར་སྒྲིང་སྒྲི་སྦེ་ཡོདཔ་འདྲཝ་ཅིག་འབད་བ་ཅིན་མ་པ་ཤེས་མི་འདི་ང་བཅས་ཀྱིས་ཏེ་འདི་ཚུ་ག་ར་ལཱ་དང་འགན་ཁུར་འདི་ཚུ་འདི་ཏེ་རང་བཞིན་གྱིས་ར་ཐོན་ཡར་འོངམ་མས་ཟེར་ཨ་ནི་སྦེ་ཞུ་ནི་ལགས། ད་རྩི་རང་རྫོང་ཁག་འདི་མ་འོངས་པའི་ནང་ལུ་GMC་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་འོང་འབདཝ་ད་འདི་གི་དོན་ལུ་རྫོང་ཁག་གི་གནས་ཚད་ཁར་ལུ་འཛུལ་སྒོ་གི་རྫོང་ཁག་དང་པ་འདི་ནཱ་རྩི་རང་རྫོང་ཁག་ཨིན་པས་ཟེར། GMC་ལས་བརྟེན་ཏེ་གིས་སྦེ་གོ་སྐབས་GMC་ལས་བརྟེན་ཏེ་གིས་སྦེ་ཚོང་རྐྱབ་ནི་གི་མི་སེར་ལུ་འོང་འབབ་བཟོ་ནི་གི་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་ལེ་ཤ་ཐོན་ནི་ཨིན་པས་ཟེར། ཨ་ནི་འབདཝ་ད་གོ་སྐབས་ལུ་སྒུག་སྡོད་ནི་མེན་པར་གོ་སྐབས་དང་འདྲ་འདྲ་ར་འགན་ཁུར་འབག་སྟེ་གིས་སྦེ་ད་ལྟོ་ལས་བཅའ་སྒྲིག་རྐྱབ་དགོཔ་ཁག་ཆེ་བས་ལགས། རྩི་རང་རྫོང་ཁག་གི་མ་འོངས་པའི་ནང་ལུ་དགེ་ལེགས་ཕུག་གི་དོན་ལུ་ང་བཅས་ཀྱིས་འབད་ཚུགསཔ་ཨ་ནི་སྦེ་ཡོད་ཟེར། ཚོང་གི་གོ་སྐབས་བཟོ་ཚུགསཔ་ཨ་ནི་སྦེ་ཡོད། ཨིནམ་ད་ལུ་ད་ལྟོ་ལས་ར་ང་བཅས་བཅའ་སྒྲིག་རྐྱབ་དགོཔ་འདི་ཨ་ནི་ཨིན་ཟེར། ཏེ་ཨ་ནི་འདི་ག་ར་གིས་ཡོད་ཟེར་དེ་སྦེ་ར་གསུངམ་མས་ཟེར། དེ་འབདཝ་ད་ལུ་བཅའ་སྒྲིག་འབད་ཟེར་རྐྱབ་དགོ་པའི་བཅའ་སྒྲིག་ག་ཅི་ར་རྐྱབ་དགོ་རུང་ཧེ་མ་ར་མ་རྩ་གཞི་བཙུགས་འདི་འབད་དགོ་པས་སྨོ་ལགས། མ་རྩ་གཞི་བཙུགས་ཀྱི་དོན་ལུ་ཏེ་འཆར་གཞི་གི་མ་དངུལ་ཚུ་འབོར་ཆེ་ཏོག་ཏོ་སྦེ་དམིགས་བསལ་སྦེ་རྩི་རང་རྫོང་ཁག་ལུ་གནང་ནི་མས་ཨིན་ཟེར་རྫོང་ཁག་20་ག་ར་བགོ་བཀྲམ་རོགས་འདྲ་མཉམ་དང་དྲང་བདེན་སྦེ་གནངམ་མས་ཟེར། ཨ་ནི་འབདཝ་ད་ད་རྫོང་ཁག་འདི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་དོན་ལུ་གོ་སྐབས་སྦོམ་སྦེ་བཟོ་དགོ་པ་ཅིན་ད་རྫོང་ཁག་ལུ་ཡང་སྲིད་བྱུས་ཀྱི་ཁ་ཐུག་ལས་འབད་རུང་རྒྱབ་སྐྱོར་ཐེབས། འཆར་དངུལ་གྱི་ཁ་ཐུག་ལས་འབད་རུང་རྒྱབ་སྐྱོར་ཐེབས་སུ་བཙུགས་དགོཔ་ཁག་ཆེ་ཏོག་ཏོ་བཟུམ་སྦེ་ང་ར་གིས་འདི་ཨ་ནི་སྦེ་ཚོར་ཡི་ཟེར། ཨིན་རུང་ནཱ་ཁྲི་འཛིན་གྱིས་ནཱ་ས་གོ་ནང་ཕྱག་ལཱ་གནང་འབདཝ་ད་ད་དགེ་ལེགས་ཕུག་གི་དོན་ལུ་རྩི་རང་རྫོང་ཁག་འདི་གྲ་སྒྲིག་རྐྱབ་དགོ་པ་ཅིན་བཅའ་སྒྲིག་རྐྱབ་དགོ་པ་ཅིན་མ་འོངས་པའི་གི་གོ་སྐབས་འདི་ལེན་དགོ་པ་ཅིན་གཞུང་གི་ཁ་ཐུག་ལས་འབདཝ་ནི་མིན་འདུག། འབྲེལ་བ་ཡོད་པའི་གི་གཙུག་སྡེ་ཁག་གིས་རྩི་རང་རྫོང་ཁག་ལུ་རྒྱབ་སྐྱོར་ཐེབས་གནང་དགོཔ། མཉམ་འབྲེལ་གྱི་སྒོ་ལས་རྒྱབ་སྐྱོར་ཅིག་འབད་དེ་གིས་སྦེ་ག་ཅི་ར་འབད་དགོཔ་སྦེ་ཡོད་ག་ཟེར། ཏེ་མཛད་མཛད་དོ་ག་ཟེར། ཨ་ནི་ཅིག། ད་རྩི་རང་རྫོང་ཁག་ནང་ལུ་ལགས་སྤྱིར་བཏང་གི་ད་སོ་ནམ་དང་སྒོ་ནོར་གྱི་ཁ་ཐུག་ཏེ་ཞུ་དོ་ཅིག་འབད་བ་ཅིན་ད་ད་རེས་ང་བཅས་རྒྱལ་ཁབ་ཀྱི་གཅིག་འདི་ང་བཅས་ཐོན་ཁུངས་ཏེ་མངམ་སྦེ་ཐོན་སའི་གི་ཏེ་ས་གོ་ཅིག་རྫོང་ཁག་ཅིག་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་མ་པ་ ཏེ་ཐོན་ཏེ་ར་ཡོད། ཏེ་ཨིནམ་ད་ལུ་ང་བཅས་ཀྱིས་ཐེབས་སྦེ་ད་ད་རེས་རྫོང་ཁག་ནང་འཛིན་དང་དེ་ལས་རྒེད་འོག་གི་ནང་འཛིན་གྱི་རྐྱངམ་ཅིག་མ་དོ་བར་ཏེ་གཞུང་གི་ཁ་ཐུག་ལས་དེ་ལས་ང་བཅས་ར་ལས་འགུལ་ད་ལྟོ་ལས་འགུལ་བྲིཀྵ་ས་གི་ཁ་ཐུག་ལས་ཡང་ང་བཅས་ཀྱིས་ཏེ་འདི་ནང་ལུ་སོ་ནམ་དང་ཏེ་སྒོ་ནོར་གྱི་ཏེ་ལས་སྣ་འདི་ཚུ་གུ་ཏེ་འདི་ནང་ལུ་རྒྱབ་སྐྱོར་ཕུལ་ཏེ་ར་ཡོད་ཟེར་ཞུ་ནི་ལགས། ད་འདི་ཚུ་ཡང་འགོ་བཙུགས་ཡི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་རེས་ད་ཁྱིམ་རེ་རེ་གུ་མི་སེར་རེ་རེ་ལུ་ང་བཅས་ཀྱིས་སོ་ནམ་པ་རེ་རེ་ལུ་ང་བཅས་ཀྱིས་ད་ཧེ་མ་བཟུམ་སྦེ་སོན་གྱི་རིགས་འདྲཝ་འདི་བཟུམ་སྦེ་ཏེ་བཞེས་མི་ཏེ་སོ་ནམ་དང་སྒོ་ནོར་གྱི་མཐུན་རྐྱེན་འདི་ཚུ་ང་བཅས་ཀྱིས་གོང་ཚད་མར་ཕབ་ཀྱི་ཐོག་ལས་ཡང་ཏེ་ཧེ་མ་བཟུམ་ཅིག་འབོར་ཆེ་ཏོག་ཏོ་ང་བཅས་ཕུལ་མ་ཚུགས་ལགས། ཧེ་མ་འབད་ཟེར་ཏེ་ང་བཅས་བརྒྱ་ཆ་ལས་བརྒྱ་སྦེ་ར་ཏེ་གཞུང་གི་ཁ་ཐུག་ལས་འབད་དེ་འབད་རུང་འདི་ནང་ལུ་ཏེ་ད་གནོད་སྐྱེལ་ག་ནི་ཡང་མ་བཀལ། ཏེ་ང་བཅས་རྒེད་འོག་གི་ཁ་ཐུག་ལས་འབད་དེ་འབད་རུང་ད་འདི་ཚུ་མི་སེར་ལུ་ཆ་རོགས་འབད་ནི་སྦེ་ཏེ་སོ་ནམ་དང་སྒོ་ནོར་གྱི་མཐུན་རྐྱེན་འདི་ཚུ་འབོར་ཆེ་ཏོག་ཏོ་བཏོན་ཐབས་ལུ་ཏེ་མི་སེར་འདི་ཚུ་ལུ་ང་བཅས་ཨ་ནེ་སྦེ་གྲོགས་རམ་འབད་ཡི་ཟེར་ཞུ་ནི། ཏེ་ཨིནམ་ད་ལུ་ད་རེས་ལམ་ལུགས་ཀྱི་འབདཝ་ད་ལུ་དུམ་གྲ་ཅིག་ད་ང་བཅས་ར་ནད་ཡམས་འདི་ཐོན་པའི་གི་ཤུལ་ལས་ཨིན་མས་པ་ལགས། པོསཊ་ཀོ་བིཌ་གི་ལགས། ད་གཞུང་གི་ཁ་ཐུག་ལས་ད་ཨི་ཀོ་ནོ་མི་རི་ཀ་བ་རི་ཟེར་ང་བཅས་ར་དཔལ་འབྱོར་འདི་གནམ་མེད་ས་མེད་སྦོམ་སྦེ་ར་ཐོ་ཕོག་སྟེ་གི་སྦེ་ད་འདི་ཚུ་གི་ཐབས་ཤེས་འདི་ཚུ་ཡང་བཏོན་དགོ་པས། ཏེ་ལོག་སྟེ་སྦེ་ཏེ་སྒྲིང་སྒྲི་སྦེ་ཧེ་མ་ཡང་དྲགཔ་སྦེ་བཟོ་དགོ་པས། ཏེ་ད་རེས་ཆག་ལོ་13པ་གི་དམིགས་ཡུལ་འབད་དེ་འབད་རུང་ཏེ་ཧེ་མ་ཡང་དྲགཔ་སྦེ་ཏེ་ང་བཅས་ཀྱི་ཧའི་ཨིན་ཀམ་གུ་ཏེ་ང་བཅས་ཀྱིས་ཏེ་ཨ་ནེ་སྦེ་བཀོད་ནི་གི་ཏེ་དམིགས་ཡུལ་འདི་ཚུ་ཡོད་པའི་འབདཝ་ད་ལུ་ཏེ་འདི་ཚུ་ག་ར་ང་བཅས་ཀྱིས་བལྟ་སྟེ་གི་སྦེ་ད་བྲིཀྵ་ས་པྲོ་ཇེཀཊ་གི་ཁ་ཐུག་ལས་འབད་དོ། རྫོང་ཁག་གི་ཁ་ཐུག་ལས་འབད་དོ། རྒེད་འོག་གི་ཁ་ཐུག་ལས་འབད་དོ། ཨ་ནི་སྦེ་འབདཝ་ད་ལུ་ཐོན་ཁུངས་འདི་ཚུ་ང་བཅས་ཀྱིས་ཐོན་ཏེ་ར་ཡོད་ལགས། དེ་འབདཝ་ད་ལུ་གཅིག་འདི་ད་ང་བཅས་ཀྱིས་ད་ལས་ཕར་འབད་དགོ་མི་ཇི་ཨེམ་སི་ལུ་ཏེ་རྒྱབ་སྐྱོར་ཕུལ་དགོ་མི་འདི་ར་མ་པ་ཇི་ཨེམ་སི་ལུ་རྒྱབ་སྐྱོར་ཟེར་རུང་ཏེ་ང་བཅས་ར་ལུ་ཚོང་གི་གོ་སྐབས་ཀྱི་ཨིན་མས། གཅིག་འདི་ལགས། ད་མར་ཀེཊ་འདུག་པ་ཏེ་སྨོ་ཤིག་ལགས། ཨ་ནི་སྦེ་འབདཝ་ད་ལུ་ད་སྤུས་ཚད་དང་ལྡན་ཏོག་ཏོ་སྦེ་ལགས། ད་ཧེ་མ་གི་བཟུམ་ཅིག་སྦེ་འདི་མི་བཏུབ་པས་ལགས། ཨ་ནི་སྦེ་འབདཝ་ད་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་ཞབས་ལས་ཡང་ང་བཅས་ལུ་མི་ལིཡོན་ཕོར་ཊི་གི་ཐོག་ལས་སྦེ་ང་བཅས་ལུ་འདི་ཚུ་ཡང་ཏེ་ལས་འགུལ་འདི་ཚུ་ཏེ་ནཱ་རྩི་རང་ནང་ལུ་མ་ལྷོད་དེ་ཅིག་འགོ་འདྲེན་འཐབ་སྟེ་ཡོད་ལགས། ཏེ་ལ་ལུ་འདི་ད་ལྟོ་འདི་གིས་ཡང་ད་ཐོན་ཁུངས་འདི་ཚུ་ཐོན་ཏེ་གི་སྦེ་ཏེ་ཕན་ཐོགས་དོ། ཏེ་ལེགས་ཤོམ་ཡོད་མི་འདི་འདི་གིས་བཏུབ་པས་ལགས། ད་ལེགས་ཤོམ་མེད་མི་འདི་ཚུ་སྤུས་ཚད་འདི་ཚུ་ང་བཅས་ཀྱིས་ཏེ་འདི་བཅོ་ཁ་རྐྱབ་སྟེ་གི་སྦེ་དེ་ལས་གཅིག་འདི་ང་བཅས་ཀྱིས་ད་ཐོན་ཁུངས་ཐོན་ཡི་ཟེརཝ་ད་ལུ་ད་འདི་གིས་རྐྱངམ་ཅིག་མི་བཏུབ་པས་ལགས། ད་ཨིང་སྐད་ནང་ཞུ་དོ་ཅིག་འབད་བ་ཅིན་ཨ་ནི་བྲེན་ཌིང་དང་པེ་ཀེ་ཇིང་འདི་ཚུ་གི་ལགས། ད་རྩི་རང་ས་གོ་ཨ་ནི་ཟེར་མི་འདི་རྒེད་འོག་ཨ་ནི་ཟེར་མི་འདི་གིས་ཨ་ནི་ཨིན་ཟེར་ང་བཅས་ད་དབུ་དགོཔ་གི་ཅིག་ཡང་ཡོད་པས་ལགས། ཝན་རྒེད་འོག་ཝན་པྲོ་ཌག་ལགས། ཨ་ནི་བཟུམ་ཅིག་གིས་ང་བཅས་ཀྱིས་ནཱ་ལས་ད་འདི་ཚུ་ང་བཅས་ཀྱིས་པེ་ཀེ་ཇིང་འབདཝ་ད་ལུ་ལེགས་ཤོམ་སྦེ་འབད་དགོ་ནི་མས། ཏེ་མར་དོ་རུང་ད་རིས་ང་བཅས་ར་སྤྱིར་བཏང་གི་ད་ག་ཅི་ལོ་ཚོང་རྐྱབ་དོ་བཟུམ་ཅིག་སྦེ་ཨ་ཙི་ཙི་མི་བཏུབ་ནི་མས་ཟེར། ཏེ་འདི་ཚུ་ཡང་ང་བཅས་མནོ་བསམ་བཏང་དོ། དེ་ལས་གཅིག་འདི་ད་ལྟ་བཤལ་གྱི་གོ་སྐབས་འདི་ཚུ་བཟོ་ནི་གི་དོན་དག་ལུ་ང་བཅས་ར་གཅིག་འདི་ད་Tsirang is gateway to GMC. ཏེ་ནཱ་གི་ཁ་ཐུག་ལས་གསུངས་ཏེ་ཨ་ནི་འབདཝ་ད་ལུ་ད་གཅིག་འདི་ང་བཅས་ར་ད་ལྟཝ་ད་ལུ་ཕྱི་ཁ་ལས་ག་དེ་སྦེ་ལེགས་ཤོམ་སྦེ་ང་བཅས་ཀྱིས་བཟོ་ཚུགས་ག་ཟེར་བའི་གི་ཡར་ཁྲོམ་གྱི་ནང་ན་ལས་འགོ་བཙུགས་ཏེ་ག་ར་ཕྱི་ཁ་ལས་ང་བཅས་ཀྱིས་ད་འདི་ནང་ལུ་མེ་ཏོག་འདི་ཚུ་བཙུགས་ཏེ་གི་སྦེ་དེ་ལས་ཏེ་རང་བཞིན་གནས་སྟངས་འདི་ཚུ་ཡང་བདག་འཛིན་འབད་དེ་གི་སྦེ་གཙང་སྦྲ་དང་ལྡན་ཏོག་ཏོ་སྦེ་ང་བཅས་ཀྱིས་ཏེ་ཕར་ལས་ལྟཝ་ད་ལུ་ཧིང་སངས་ས་སྦེ་འཇའ་ཆི་ཆི་སྦེ་སྨོ་ལགས། སེམས་དགའ་ཏོག་ཏོ་སེམས་བག་ཆགས་ཏོག་ཏོ་སྦེ་ཨ་ནི་བཟུམ་སྦེ་བཟོ་ནི་གི་ཏེ་ང་བཅས་རེ་བ་ཨ་ནེ་སྦེ་ཡོད་ཟེར་ཞུ་ནི་ལགས། འཆར་གཞི་འདི་ཚུ་ཨ་ནེ་སྦེ་ར་འབད་དེ་ཡོད། ལགས། ཕར་ང་བཅས་ཀྱི་མཚོ་འདི་ཚུ་ཏེ་ཧེ་མ་ང་བཅས་ཀྱིས་སྐམ་འགྱོ་མི་འདི་ཚུ་ཡང་ཏེ་ལོག་སྟེ་གི་སྦེ་ད་རེས་མཚོ་ཟེར་ཕར་ལུ་ཨ་ནི་འདི་ཚུ་ཡང་ཏེ་ང་བཅས་ད་རེས་ལས་འགུལ་འདི་ཚུ་ཏེ་འགོ་འདྲེན་འཐབ་སྟེ་ར་ཡོད། ད་འདི་ནང་ལུ་ད་ཅི་ཞུ་དོ་བཟུམ་སྦེ་གཙོ་བོ་ར་ང་བཅས་ར་ག་ར་མཉམ་འབྲེལ་གྱི་ཐོག་ལས་སྦེ་འབད་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ཏེ་ང་བཅས་ར་སྤྱི་ཚོགས་ཀྱི་འཐུས་མི་ང་བཅས་དྲག་ཤོས་བཀའ་མོལ་མཆོག་གི་ཁ་ཐུག་ལས་ཡང་ཏེ་ང་བཅས་ལུ་ཡར་ལུ་བསྟུན་གྲོས་མཛད་དེ་གི་སྦེ་ཏེ་མ་དངུལ་འདི་ཚུ་ཡང་རྒྱབ་སྐྱོར་ཅིག་ཡང་ཡར་ལས་མར་ཞུ། དེ་ལས་ཏེ་ནཱ་སེ་ཡིག་ཚང་དང་གཅིག་ཁར་ལུ་ཡང་བསྟུན་གྲོས་འབད། དེ་ལས་དྲག་ཤོས་རྫོང་དང་ང་བཅས་ག་ར་ཏེ་བསྟུན་གྲོས་མཛད་དེ་གི་སྦེ་འབད་དེ་གི་སྦེ་དེ་ལས་ཏེ་འདི་ནང་ལུ་ང་བཅས་ཀྱིས་ལས་འགུལ་འདི་ཚུ་ད་ལྟོ་ཨ་ནི་བཟུམ་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས། ཨ་ནི་འབདཝ་ད་ལུ་གཅིག་འདི་ཚོང་གི་ཐད་ཁར་ང་བཅས་ར་ཏེ་རི་སོརཊ་འདྲཝ་དེ་ལས་འདི་བཟུམ་སྦེ་ཏེ་ང་བཅས་ར་3་སི་ཊར་5་སི་ཊར་གྱི་ཧོ་ཊེལ་འདི་ཚུ་ཡང་ད་ལྟོ་ནཱ་ལྕོགས་གྲུབ་ཡོད་མི་འདི་ཚུ་ལུ་ཏེ་ང་བཅས་ཁ་ཐུག་ལས་ ཏེ་གོ་སྐབས་ཅིག་ལེན་གནང་ཟེར་དྲག་ཤོས་ཀྱིས་ཡང་ལོག་ཅི་ལོག་ཅི་ར་ཨ་ནེ་སྦེ་ར་ཞུཝ་མས། ཏེ་ང་ར་ཡང་ས་གནས་གཞུང་གི་འགོ་ཁྲིདཔ་ཅིག་འབདཝ་ད་ལུ་ཏེ་ངེའི་ཁ་ཐུག་ལས་ཨ་ནེ་སྦེ་ར་ཞུ་དོ་ཟེར་ཞུ་ནི་ལགས། ད་རྫོང་ཁག་ཚོགས་འདུ་གི་ཁྲི་འཛིན་ཅིག་ཨིནམ་ལས་བརྟེན་ཏེ་གིས་སྦེ་སྤྱིར་བཏང་གུ་ར་ལུས་སོ་ཡི་ཟེར། ད་དཀྱིལ་འཁོར་ཐང་གི་མི་སེར་ཚུ་གིས་ང་བཅས་རྒཔོ་གི་ཁ་ཐུག་ལས་ང་བཅས་ཀྱི་སྐོར་ལས་ག་ནི་ཡང་མིན་འདུག་ཟེར་གྱི་ཐུགས་བཞེད་རེ་གནང་ནི་ཉེན་ཁ་ཡང་འདུག། མཇུག་གི་གོ་སྐབས་ཅིག་ང་ཨ་ནི་ཞུ་དགོ་ཕུལ་དགོ་ནི་མས་ཟེར། ད་རྒེད་འོག་ནང་ལུ་ད་རྒཔོ་གི་ས་གནས་གཞུང་གསུམ་པའི་གི་གནས་ཡུན་འདི་མཇུག་བསྡུ་རན་པ་ལུ་ལོ་གཅིག་ཡང་མེད་སྨོ་ལགས། ཨ་ནི་འབདཝ་ད་ལོ་གཅིག་གི་ནང་འཁོད་ལུ་ད་ཁྱེད་མི་སེར་ཚུ་གི་དཀའ་ངལ་དང་སྐྱིད་སྡུག་ད་རིས་ང་ར་གིས་འབད་དགོཔ་རྐྱབ་དགོཔ་ལྷག་འཕྲོ་ཨ་ནི་ལུས་ཏེ་ལོ་གཅིག་གི་ནང་འཁོད་ནང་ར་ང་བཅས་ལུ་གྲུབ་འབྲས་སྟོན་ཚུགསཔ་སྦེ་ཕན་ཐོགསཔ་སྦེ་ཨ་ནི་འདི་ང་རྟགས་གསལ་བཀོད་འོང་ཟེར་མི་ཅིག་མཇུག་ཨ་ནི་གིས་བསྡུ་གནང་ཟེར། གོང་ལས་ཞུ་དོ་བཟུམ་སྦེ་སྤྱིར་བཏང་རྩི་རང་རྫོང་ཁག་གི་ཞུ་སྟེ་འབད་རུང་ཏེ་དཀྱིལ་འཁོར་ཐང་རྒེད་འོག་འདི་འདི་ནང་ལུ་ཏེ་ཚུད་དེ་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ད་རིས་ང་བཅས་ར་འཆར་ལོ་གི་ལས་སྣ་འདི་ཚུ་གུ་གོ་རིམ་གུ་འཁྲིལ་དགོ་པས་པ་ལགས། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་མ་པ་མི་སེར་ཁོ་ར་གི་ཁ་ཐུག་ལས་ག་དེམ་ཅིག་མཁྱེན་ལགས། ད་ག་ར་འདི་ཀུན་གྱིས་མཁྱེན་ས་ཨིན་མས། གཟིགས་ས་ཨིན་མས། ཨ་ནི་འབདཝ་ད་ལུ་ཏེ་ང་ར་རྒཔོ་སྦེ་ལོ་དགུ་དེ་ཅིག་འགྱོཝ་ད་ལུ་ང་ར་ཡང་སེམས་ཏེ་ད་བདེ་ཏོག་ཏོ་སྦེ་ར་འོང་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ལོ་དགུ་གི་ནང་ན་ལུ་ཏེ་ང་བཅས་ཀྱིས་གྲུབ་འབྲས་འདི་འབོར་ཆེ་ཏོག་ཏོ་ར་སྟོན་ཚུགསཔ་ཅིག་ལགས། ད་གཙོ་བོ་ར་སོ་ནམ་ཞིང་ལམ་ད་མེད་ས་ལུ་ཏེ་ང་བཅས་ཀྱིས་སོ་ནམ་ཞིང་ལམ་འདི་ཚུ་ཏེ་བཏོན། དེ་ལས་ཡོད་ས་ལུ་ཏེ་ང་བཅས་ཉམས་བཅོས་འབད་དེ་གིས་སྦེ་ཏེ་འགོ་དང་པ་ང་རྒཔོ་ནང་ལུ་བཅའ་མར་གཏོགས་ནི་སྦེ་འོངམ་ད་ལུ་ཏེ་འདི་ག་ཏེ་སྣུམ་འཁོར་ཆུང་བ་འདི་ཚུ་འབད་རུང་ཆེ་བ་འདི་ཚུ་འབད་དེ་འབད་རུང་ནཱ་གི་ང་བཅས་ཀྱི་སོ་ནམ་ཞིང་ལམ་མང་ཤོས་ཅིག་ནང་ལུ་ཏེ་འགྱོ་ཚུགས་པའི་གི་གནས་སྟངས་མེད་ཟེར་ཞུ་ནི་ལགས། སོ་ནམ་ཞིང་ལམ་མེད། ཡོད་དེ་འབད་དེ་འབད་རུང་འདི་ནང་ལུ་བེསི་ཀོརསི་དང་འདི་ཚུ་ཏེ་མེད་ནི་འདི་གིས་ཏེ་དཀའ་ངལ་སྦོམ་སྦེ་ར་འདི་ད་རིས་ལོ་དགུ་དང་ཏེ་ད་10་གྱི་བར་ན་ལུ་ཁྱད་པར་སྦོམ་སྦེ་ར་ཆགས་ཡི་ཟེར་ཞུ་ནི་ལགས། ད་ད་རིས་ཏེ་སྣུམ་འཁོར་ཆེ་བ་འབད་རུང་ཆུང་བ་འབད་རུང་ཏེ་ང་བཅས་ཀྱི་སོ་ནམ་ཞིང་ལམ་ནང་ལུ་འགྱོ་མ་ཚུགས་པའི་གནས་སྟངས་གནམ་མེད་ས་མེད་ར་འདི་མེད་ཟེར་ཞུ་ནི་ལགས། ད་བརྒྱ་ཆ་ལས་ཅིག་འབད་བ་ཅིན་སྤྱིར་བཏང་གི་བརྒྱ་ཆ་20་དེ་ཅིག་25་དེ་ཅིག་ཡོད་ག་ཞུ་ནི་མེད་ལགས། ད་བརྒྱ་ཆ་75་དང་80་དེ་ཅིག་འདི་ག་ར་ལེགས་ཤོམ་སྦེ་ཡར་སོ་ཡི། ཏེ་ད་རིས་གཞུང་གི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ད་རུང་སྤྱི་འོག་གི་ཏེ་ང་བཅས་ར་འཁོར་ལམ་འདི་ཚུ་ཡང་ད་རིས་རྩི་ནི་བཏང་ནི་སྦེ་ད་ད་ཆ་ཀི་ལོ་མི་ཊར་5་དེ་ཅིག་འདི་བཏང་ཚར་ཡི་ཟེར་ཞུ་ནི་ལགས། དཀྱིལ་འཁོར་ཐང་གི་འབད་དེ་འབད་རུང་ཏེ་ཨ་ནི་འབདཝ་ད་ལུ་གཅིག་འདི་ཏེ་ཨ་ནི་ཞུ་ནི་ལགས། ཏེ་གཞན་མི་འབད་རུང་སོ་ནམ་གྱི་ཁ་ཐུག་འབད་རུང་སྒོ་ནོར་གྱི་ཁ་ཐུག་འབད་དེ་འབད་རུང་དེ་ལས་ང་བཅས་ཀྱི་གཙོ་བོ་གཙོ་བོ་ར་ང་བཅས་ཀྱི་ད་དཔལ་འབྱོར་གོང་འཕེལ་གྱི་ལས་སྣ་རྐྱངམ་ཅིག་མི་བཏུབ་པས་ཟེར་ཞུ་ནི་ལགས། ད་ང་ར་ཨ་ནི་སྦེ་མནོ་བསམ་བཏང་འབདཝ་ད་ལུ་ང་བཅས་ར་ས་གནས་གཞུང་གི་འགོ་ཁྲིདཔ་ཟེརཝ་ད་ལུ་ད་གཞན་མི་དང་མི་འདྲ་ཟེར་ར་ག་ར་གིས་ཨ་ནི་ར་ཞུཝ་མས། དཔལ་འབྱོར་གོང་འཕེལ་གྱི་ལས་སྣ་རྐྱངམ་ཅིག་མེན་པར་ཞིན་ན་ད་ཨ་ནི་འདི་ང་བཅས་ཨིང་སྐད་ནང་ཀམ་པིའུ་ཊར་གྱི་ཁ་ཐུག་འབད་བ་ཅིན་ཧཱརཌ་ཝེར་ཀོམ་པོ་ནེནཊསི་ཨིན་མས་པ་ལགས། ད་སོཕཊ་ཝེར་ཀོམ་པོ་ནེནཊསི་ལགས། ནང་ན་ལུ་མི་སྡེ་གི་མཐུན་ལམ་དང་མཐུན་སྒྲིག་འདི་ཚུ། གསུངས་ཏེ། ད་དགའ་སྐྱིད་ཀྱི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ཅིག་ཨིན་ཟེར་ལགས། ད་ད་རིས་འཛམ་བུ་གླིང་གུ་ང་བཅས་ཡོངས་གྲགས་ཨ་ནི་སྦེ་ཨ་ནི་འབདཝ་ད་ལུ་ད་དགའ་སྐྱིད་དང་ལྡན་ཏོག་ཏོ་སྦེ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་ད་སྲུང་སྐྱོབ་ཀྱི་ཐད་ཁར་འབད་རུང་དེ་ལས་གཞན་མི་ད་ཅི་ཞུ་དོ་བཟུམ་སྦེ་ང་བཅས་ར་རྒྱང་བསྒྲགས་ཀྱི་ཐད་ཁར་འབད་དེ་འབད་རུང་སྨོ་ཤིག་ལགས། ཧེ་མ་ང་བཅས་ཀྱིས་འགོ་དང་པ་ར་དབྱིན་ལོ་2019་ལུ་ཏེ་ང་བཅས་ར་རྩི་རང་རྫོང་ཁག་འདི་ཨོ་པཱན་ཌེ་ཕི་ཀེ་ཤཱན་ཕི་རི་སྦེ་ང་བཅས་ཀྱིས་ཌི་ཀི་ལེར་འབད་ནི་ལོ་གཅིག་གི་ནང་འཁོད་ནང་འབད་དེ་གིས་སྦེ་ང་ར་རྫོང་ཁག་བཞི་ལྔ་དེ་ཅིག་ནང་ལུ་ཏེ་ང་བཅས་ཀྱིས་ཉམས་མྱོང་ཅན་སྤེལ་འབད་ནི་གི་བརྗེ་སོར་འབད་ནི་གི་གོ་སྐབས་ཡང་ཐོབ་ཅི་ཟེར་ཞུ་ནི་ལགས། བྷུ་ཊཱན་ང་བཅས་ཀྱི་ཡུ་ནི་སེཕ་དང་ཏེ་ག་ཅི་ལོ་པབ་ལིཀ་ཧེལཐ་གི་ཁ་ཐུག་ལས་ལགས། ཨ་ནི་འབདཝ་ད་ལུ་ད་རེས་གོང་འཕེལ་ཏེ་ལེ་ཤ་ར་འགྱོ་སྟེ་ཡོད། ཏེ་མི་སེར་ག་ར་གིས་མཁྱེན། ཏེ་ད་ལྟོ་འབད་འཕྲོ་ཡོད་མི་འདི་ཚུ་ང་བཅས་ར་འཆར་ལོ་13་ནང་ལུ་ཡོད་མི་ད་རུང་སང་ཕོད་ང་བཅས་མ་དངུལ་ད་ས་ཡ་14་དེ་ཅིག་གི་ཏེ་ལས་སྣ་འདི་ཚུ་འདི་ད་ག་ར་ཏེ་ང་ར་གིས་འགོ་འདྲེན་འཐབ་སྟེ་གིས་སྦེ་ཏེ་ང་བཅས་ནཱ་ཆ་རོགས་འདི་ཚུ་དང་གཅིག་ཁར་ལུ་མི་སེར་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་སྦེ་ཏེ་འདི་ཚུ་ཡང་གྲུབ་འབྲས་ག་ར་ཕུན་སུམ་ཚོགས་ཏོག་ཏོ་སྦེ་ར་ཏེ་ང་བཅས་འབད་ཚུགས་ནི་གི་རེ་བ་ཡོད། ད་ལྟོ་ཚུན་ཚོད་ད་ཅི་གོང་ལས་ནཱ་གིས་ཞུ་དེས་པ་ང་བཅས་ར་དཀྱིལ་འཁོར་ཐང་རྒེད་འོག་ནང་ལུ་དཔའ་ཉམས་ཅིག་ག་ཅི་ཡོད་ཟེར་བ་ཅིན་ད་ལྟོ་ཚུན་ཚོད་འོང་མི་གི་མ་དངུལ་ང་བཅས་ཀྱིས་ཅིག་ཡང་ཏེ་ལོག་སྟེ་གཞུང་ལྟེ་བ་ལུ་མ་བཏང་། གཞུང་ལྟེ་བ་ལུ་མ་བཏང་། ཏེ་ནཱ་ལག་ལེན་འཐབ་མི་ཡང་ད་རེས་དཀྱིལ་འཁོར་ཐང་རྒེད་འོག་ནང་ལུ་ང་བཅས་ར་གིས་ལག་ལེན་འཐབ་མི་ང་བཅས་ར་གིས་ཕར་བཟོ་མི་གི་མཐུན་རྐྱེན་འདི་ཚུ་རྐྱབ་མི་གི་སྒྲུབ་སྟེ་ཡོད་མི་གི་མཐུན་རྐྱེན་འདི་ཚུ་ད་འདི་ཕན་མི་ཐོགས་ཡི་ཟེར་ཕུད་རྡོག་ཅིག་ཡང་མ་འཐོན་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་ར་སེམས་དགའ་ཡི་ཟེར་ཞུ་ནི་ལགས། ད་ལེགས་ཤོམ་སྦེ་བསྟུན་གྲོས་འབད་དེ་གིས་སྦེ་ལཱ་ལེགས་ཤོམ་འགྱོ་ནུག་ཟེར་བའི་གི་ཨ་ནེམ་ཅིག་ང་བཅས་ར་ལགས་སོ། ཏེ་ལགས་སོ། སེམས་དགའ་ཏོག་ཏོ་སྦེ་ འོང་མས་ཟེར་ཞུ་ནི་ལགས། ས་གནས་གཞུང་གཉིས་པའི་གི་སྐབས་ལུ་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་རྒཔོ་སྦེ་ཕྱག་ཞུ། ད་རེས་འདི་རྫོང་ཁག་ཚོགས་འདུ་གི་ཁྲི་འཛིན་སྦེ་ཕྱག་ཞུ། ད་རེས་ལོ་དགུ་དེ་ཅིག་འགྱོ་ལོག་རྒྱབ་ལོག་བལྟཝ་ད་ལུ་འབད་མི་ཚུ་བློ་འགྱོད་མེད་ཟེར། ད་ད་རེས་གནས་ཡུན་ལོ་གཅིག་དཔག་མ་ལངམ་ཅིག་འདུག། དེམ་ཅིག་ནང་འཁོད་ནང་ཡང་མི་སེར་ལུ་ཕན་ཐོགས་ཚུགས་པའི་གི་གྲུབ་འབྲས་ཚུ་སྦོམ་སྦེ་ཐོན་བཅུག་ཟེར་བའི་གི་རེ་བ་དང་སྨོན་ལམ་ང་བཅས་ཁ་ཐུག་ལས་ཡོད་ལགས་ཁྲི་འཛིན། ད་རེས་དུས་ཚོད་བཏོན་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་སྨད་དང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་10ལས་རྡོ་རྗེ་ལུང་གི་ས་ཁོངས་ནང་ལུ་བྱ་བཅད་ནིའི་ལཱ་འབད་དོ་ཡོད་མི་དང་བསྟུན་སྒང་གོ་ལ་ལྷུན་རྩེ་གི་གཞུང་ལམ་བདའ་སྟེ་གོང་འཁོད་ས་ཁོངས་ནང་འགྲུལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། ཝའི་ཚེ་དབང་། ཨ་ཕ་གུ་སྦོམ་ལེ་ཤ་ཅིག་ར་སྤུབ་བཞག་ནུག་ཟེར། ག་ཅི་གི་དོན་ལས་ཨིན་ན་སྨོ། མ་ཤེས་མས་ཁོ་རེ། དགའ་སྟོན་རྟེན་འབྲེལ་རེ་བརྩི་སྲུང་ཞུ་ནི་ཡོདཔ་འདྲས་མེན་ན། འདི་དགའ་སྟོན་རྟེན་འབྲེལ་བརྩི་ནིའི་དོན་ལུ་མེན། ཨ་ནི་གུར་སྦོམ་སྦེ་སྤུབ་ཡོད་མི་ས་གོ་འདི་ནང་འབྲུག་ཨི་བེནཊ་གི་འགོ་འདྲེན་ཐོག་འབྲུག་རྒྱལ་སྤྱིའི་ཚོང་གི་འགྲེམས་སྟོན་ཐེངས་གཉིས་པ་འདི་གྲ་སྒྲིག་ཚུད་ཡོདཔ་ཨིན། འགྲེམས་སྟོན་ལས་རིམ་འདི་སྤྱི་ཟླ་4པའི་ཚེས་8ལས་12ཚུན་ཨ་ནི་ས་གོ་འདི་ཁར་འགོ་འདྲེན་འཐབ་ནི་ཨིནམ་ད་འགྲེམས་སྟོན་ལས་རིམ་འདི་གི་དོན་ལས་བལ་ཡུལ་རྒྱལ་ཁབ་ནང་ལས་ཚོང་འབྲེལ་ལས་སྡེ་63དང་རྒྱ་གར་རྒྱལ་ཁབ་ནང་ལས་ཚོང་འབྲེལ་ལས་སྡེ་114གིས་རང་རང་སོ་སོའི་ཐོན་སྐྱེད་དང་ཅ་ཆས་མ་འདྲཝ་ཚུ་འགྲེམས་སྟོན་འབད་ནི་ཨིནམ་ད་དེ་བཟུམ་སྦེ་འབྲུག་པའི་ཚོང་པ་ཚུ་གིས་འགྲེམས་སྟོན་ལས་རིམ་འདི་ནང་ན་ཧིང་བ་དུས་ཅི་མང་སུ་སྦེ་སྤྲོ་བ་བསྐྱེད་དོ་ཡོདཔ་ད་དེ་ན་ཧིང་ཚོང་པ་30རྐྱངམ་ཅིག་གིས་བཅའ་མར་གཏོགས་ཡོདཔ་ཨིན་རུང་དུས་ཅི་འབད་བ་ཅིན་འབྲུག་པའི་ཚོང་པ་56གིས་ཐོན་སྐྱེད་དང་ཅ་ཆས་མ་འདྲཝ་ཚུ་འགྲེམས་སྟོན་འབད་ནིའི་དོན་ལས་བཅའ་མར་གཏོགས་དོ་ཡོདཔ་ཨིན། འགྲེམས་སྟོན་ལས་རིམ་འདི་གི་སྐབས་ལུ་ཅ་ཆས་གཞི་རྟེན་ཡོད་མི་ཚུ་ལུ་གོང་ཚད་མར་ཕབ་འབད་དེ་ཕུལ་ནི་ཨིནམ་ལས་འབྲུག་མི་དང་འདོད་ཡོད་མི་ཚུ་གིས་ལྕང་གླིང་མའི་ཐང་གི་སྣུམ་འཁོར་བཞག་སའི་ས་གོ་འདི་ཁར་བྱོན་གནང་ཟེར་ཞུ་ནི། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་ལས་རོགསཔ་གཉིས་དང་རྫོང་ཁག་བཙག་འཐུའི་ཐོ་བཀོད་འགོ་དཔོན་བརྒྱད་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ཨི་རི་ཀུ་རུཊ་མེནཊ་གི་ཐོག་ལས་སྤྱི་ཟླ་4པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་334851 དང་334852 དེ་ལས་ཐད་ཀར་ཨང་10-6 དང་གློག་འཕྲིན་ཁ་བྱང་tpenjor@ecb.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། རང་གིས་འབད་མི་ སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002གི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལོ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལོའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལོའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལོའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལོའི་ཚེ་སྲོག་སྲུང་སྐྱོབ་མཛད་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྤང་རི་ཟམ་པ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་ནང་ལུ་ཏེ་ལོ་ལྟར་འབྱུང་བ་བཅུད་སྡུད་ཀྱི་ཏེ་སྐུ་རིམ་འདི་ད་རིས་ལས་གནང་ནི་འགོ་བཙུགས་ནུག། འབྲུག་གི་དངུལ་ཁང་ནང་འཕྲུལ་རིག་གི་སྟབས་མ་བདེཝ་ཅིག་ཐོན་པའི་ཤུལ་ལུ་ཏེ་མི་ངོམ་ཅིག་གི་རྩིས་ཁྲ་ནང་ཏི་རུ་མེད་རུང་རོགས་ལུ་ཏེ་ཏི་རུ་བཏང་བཏུབ་སྦེ་འགྱོ་ཡོད་མི་གནད་དོན་འདི་ཁྲིམས་སྲུང་གིས་ཞིབ་དཔྱད་འབད་དོ་ཡོདཔ་ཨིན་མས། བཀྲ་ཤིས་སྒང་ལུ་འཛམ་གླིང་གསོ་བའི་ཉིནམ་བརྩི་སྲུང་དང་འབྲེལ་གསོ་བའི་ལྷན་ཁག་གིས་ཏེ་གསོ་བའི་ལས་སྡེ་ལུ་རྒྱབ་སྐྱོར་གང་དྲག་འབད་ཡོད་པའི་ངོས་འཛིན་ལུ་མི་ངོམ་73ལུ་ལག་ཁྱེར་བྱིན་མི་འདི་གིས་གོང་ཞུས་གནད་དོན་མར་ཕབ་འབད་ནི་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། ད་ ད་གནས་ཚུལ་ཁ་གསལ། རྒྱལ་ཁབ་ནང་ཞི་བདེ་འབྱུང་ནི་གི་དོན་ལུ་ལོ་ལྟར་བཞིན་དུ་ཏེ་སྤང་རི་ཟམ་པ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་ནང་ལུ་གནང་སའི་འོས་མི་འབྱུང་བ་བཅུད་བསྡུས་ཀྱི་ཏེ་སྐུ་རིམ་འདི་ད་རིས་ལས་གནང་ནི་འགོ་བཙུགས་ནུག། ཏེ་སྐུ་རིམ་འདི་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་ཀྱི་དབུ་བཞུགས་ཐོག་དགེ་སློང་ཞལ་གྲངས་200དེ་ཅིག་གིས་ཉིནམ་དགུ་གི་རིང་གནང་ནི་ཨིན་མས། སྐུ་རིམ་འདི་སྤྱིར་སེམས་ཅན་ཐམས་ཅད་ཀྱི་དོན་ལུ་དང་རྒྱལ་ཁབ་ནང་ཞི་བདེ་འབྱུང་ཐབས་ལུ་གནངམ་ཨིན་མས། ཨིན་རུང་དུས་ཅི་གི་སྐུ་རིམ་འདི་འཛམ་གླིང་ནང་དམག་འཁྲུག་ཞི་ཐབས་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལེགས་ཤོམ་སྦེ་འགྱོ་ནི་གི་དོན་ལུ་གནངམ་ཨིན་པས་བཤད་ཅི། ནཱ་བྱོན་མི་ཚུ་གིས་སྨོན་ལམ་འདི་ག་དེ་སྦེ་བཏབ་དགོཔ་སྨོ་ཟེར་བ་ཅིན་ད་སྤྱིར་བཏང་གི་ང་བཅས་ར་འཛམ་བུ་གླིང་རྒྱལ་ཁབ་འདི་ནང་ལུ་ད་ང་བཅས་ར་ནད་ཡམས་དམག་འཁྲུག་མུ་གེ་འདི་ཚུ་ཞི་ནི་གི་དོན་ལུ་དང་ལྷག་པར་དུ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ལས་གྲུབ་པའི་གི་ད་དགེ་ལེགས་ཕུག་ཁྲོམ་ཚོགས་ཀྱི་ད་ལས་འགུལ་འདི་ཚུ་རྐྱེན་དང་བར་ཆད་ག་ནི་ཡང་མེད་པར་ཐུགས་འདོད་ཡིད་བཞིན་དུ་འགྲུབ་བཅུག་ཟེར་བའི་གི་ད་སྨོན་ལམ་འདི་ག་ར་གཅིག་ཁར་སྦེ་ད་ཨ་ནི་བཟུམ་གྱི་ད་འབྱུང་བ་བཅུད་འདུས་ཆེན་མོ་གི་དཀྱིལ་འཁོར་གྱི་སྐུ་མདུན་ལུ་དེ་སྦེ་བཏབ་འདྲཝ་ཅིག་འབད་བ་ཅིན་ད་འཕྲལ་ད་ལྟོ་གི་བདེ་ཐབས་འདི་ཚུ་ལུ་ད་ཕན་ཐོགས་སྦོམ་ཡོད་ཟེར་ཞུ་ནི་ཨིན་ལགས། ད་རུང་སྐུ་རིམ་འདི་རང་བཞིན་གྱི་རྐྱེན་ངན་ཚུ་བཟློག་ནི་གི་དོན་ལུ་གནངམ་ཨིནམ་ད་སྐུ་རིམ་གནང་སར་འགྱོ་ཚུགས་པ་ཅིན་རང་གི་རྐྱེན་བར་ཆད་ཚུ་ཞི་བའི་ཡིད་ཆེས་བསྐྱེདཔ་ཨིན་མས། སྐུ་རིམ་འདི་ལོ་རེ་ཆད་ར་འགྲོ་སོང་དངུལ་ཀྲམ་ས་ཡ་5དེ་ཅིག་བཏང་སྟེ་གནང་དོ་ཡོདཔ་ད་སྐུ་རིམ་འདི་ཤུལ་མའི་བདུན་ཕྲག་གི་གཟའ་པ་སངས་ལུ་གྲོལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། འཛམ་གླིང་གསོ་བའི་ཉིནམ་བརྩི་སྲུང་དང་འབྲེལ་བཀྲ་ཤིས་སྒང་ལུ་གསོ་བའི་ལྷན་ཁག་གིས་གསོ་བའི་ལས་སྡེ་ལུ་རྒྱབ་སྐྱོར་གང་དྲག་འབད་ཡོད་མི་མི་ངོམ་73ལུ་ཏེ་ངོས་འཛིན་གྱི་ལག་ཁྱེར་བྱིན་ནུག། ཏེ་དེ་སྦེ་ངོས་འཛིན་འབད་དེ་དགའ་ཚོར་སྐྱེ་མི་དེ་གིས་སེམས་ཤུགས་དང་མི་སྟོབས་བདག་འཛིན་འཐབ་ནི་ལུ་ཁེ་ཕན་འོང་ནི་ཨིན་མས། དུས་ཅི་གི་འཛམ་གླིང་གསོ་བའི་ཉིནམ་འདི་ཡང་བཀྲ་ཤིས་སྒང་ཤེལ་ཏི་མེ་ལུ་ཨེ་ཏོ་མེ་ཏོག་བདུན་ཕྲག་དང་འབྲེལ་བརྩི་སྲུང་འབད་ཡོདཔ་ད་དེ་སྒང་འགོ་དཔོན་དང་ས་གནས་ཀྱི་མི་སེར་ཚུ་གིས་གྲལ་ཁར་གཏོགས་ནུག། ཏེ་བརྩི་སྲུང་འདི་དང་འབྲེལ་གསོ་བའི་བློན་པོ་གིས་དབྱེ་ཁག་བདུན་ནང་ལས་གསོ་བའི་ལས་སྡེ་ནང་ཞབས་ཏོག་གང་དྲག་ཞུ་མི་གསོ་བའི་ལས་བྱེདཔ་73ལུ་ངོས་འཛིན་གྱི་ལག་ཁྱེར་ཚུ་གནང་ནུག། ཏེ་ཁོང་ངོས་འཛིན་ཐོབ་མི་ཚུ་གིས་ར་འབད་རུང་གནས་སྟངས་མ་འདྲཝ་ཚུ་ནང་ཞབས་ཏོག་གང་དྲག་ཞུ་ཡོད་མི་ལུ་ངོས་འཛིན་གནང་མི་དེ་གིས་མ་འོངས་པའི་ནང་ཞབས་ཏོག་དེ་བ་ལྷགཔ་སྦེ་བྱིན་ནི་ལུ་སེམས་ཤུགས་ཚུ་ཡང་ཐོབ་ནི་མས་ཟེར་བཤད་ཅི། ད་ང་བཅས་གསོ་བའི་ལས་བྱེདཔ་ཚུ་ད་ཚུན་ཚོད་དཀའཝ་སྤྱད་དེ་ཏེ་གཞུང་ལུ་གཞུང་དང་མི་སེར་ལུ་ཕྱག་ལེགས་ཤོམ་སྦེ་ཞུ་སྟེ་ར་ཡོད་ཟེར་ཞུ་ནི་ཨིན་ལགས། ད་དུས་ད་རིས་ལས་འགོ་བཟུང་སྟེ་དབྱིན་ལོ་2026ལས་འགོ་བཟུང་སྟེ་ཨ་ནི་བཟུམ་གནང་མི་དེ་གིས་ཏེ་ཧེང་སྐལ་ཆ་རོགས་གཞན་མི་མཉམ་རོགས་གཞན་མི་གསོ་བའི་ལས་བྱེདཔ་གཞན་མི་ཚུ་ལུ་ཏེ་གནམ་མེད་ས་མེད་བློ་སྤོབས་དང་ཏེ་རྒྱལ་ཁབ་ལུ་ཕྱག་ཞུ་ནི་གི་སྤྲོ་བ་དང་དཔའ་ཉམས་སྦོམ་འོང་ནི་མས་ཟེར་ཞུ་ནི། ཏེ་དེ་སྦེ་ངོས་འཛིན་གྱི་ལས་རིམ་ཚུ་ལས་བརྟེན་གོང་ཞུའི་ཚད་གཞི་དེ་ཡང་མར་ཕབ་འབད་ཚུགས་པ་གིས་མ་ཚད་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལ་བ་ཅིན་ཞི་གཡོགཔ་གོང་ཞུའི་ཚད་གཞི་དེ་མར་ཕབ་སོང་སྟེ་ཡོད་རུང་ཡང་ལས་བྱེདཔ་མ་ལང་པའི་དཀའ་ངལ་དེ་གིས་ཞབས་ཏོག་ཚུ་བྱིན་ནི་ནང་གདོང་ལེན་བྱུང་དོ་ཡོདཔ་ཨིན་མས། གོ་གནས་ཡར་སེང་འབད་རུང་འདྲ། དེ་ལས་གནས་སོར་ག་ཅི་ར་འབད་རུང་ཨ་ཙི་ཅིག་ཁོང་ལུ་པ་རའི་ཡོ་རི་ཊི་ཐོབ་ལགས། ཁོང་ལུ་གོ་སྐབས་མང་སུ་ཅིག་ཁོང་གིས་ཐོབ་ཨིན་ལགས། ཏེ་དེ་ནང་དེ་ཉིད་ལས་ད་ཨ་ནི་བཟུམ་ང་བཅས་ཀྱིས་ལམ་ལུགས་ཅིག་སྒྲིང་སྒྲིང་སྦེ་བཙུགས་ད་པ་ཅིན་ཏེ་ནཱ་ལས་ཕར་གཞན་མི་གིས་བལྟ་སྟེ་འབད་རུང་ད་དེ་གིས་ཏེ་ཨིན་སེན་ཊིབ་བཟུམ་སྦེ་ལེགས་ཤོམ་ཅིག་མིག་བལྟ་ས་ཅིག་ཏེ་དཔེ་བལྟ་ས་ཅིག་སྦེ་ཨ་ནི་སྦེ་བཟོ་ནི་སྦེ་ཨིན་ལགས། དེ་མ་ཚད་ལས་རིམ་འདི་གི་སྐབས་འབུ་ཉེན་མེད་པའི་ནད་གཞི་དང་གཞི་རྟེན་གསོ་བའི་བརྟག་དཔྱད་དེ་བཟུམ་སྦེ་ར་ནང་པའི་སྨན་གྱི་ཞབས་ཏོག་ཚུ་གི་ཐད་ཁར་གོ་བདེའི་ལས་རིམ་ཅིག་ཡང་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་དངུལ་ཁང་གིས་མི་ངོམ་45གི་རྩིས་ཁྲ་ཚུ་ལག་ལེན་འཐབ་མ་བཏུབ་པའི་བཟོ་ཞིནམ་ལས་ཏེ་མི་ངོམ་དེ་ཚུ་ལུ་མ་སླབ་པར་ཁོང་གི་རྩིས་ཁྲ་ནང་ལས་མ་དངུལ་བཏོན་ཡོདཔ་སྦེ་ཁྲིམས་སྲུང་འགག་སྡེ་གིས་བདའ་ཟུན་ནུག། ཏེ་གནད་དོན་དེ་ཧེ་མའི་ཟླཝ་ནང་ལུ་བྱུང་ཡོདཔ་ད་དེ་འབྲུག་གི་དངུལ་ཁང་ནང་འཕྲུལ་རིག་གི་སྟབས་མ་བདེཝ་ཅིག་ཐོན་པའི་གི་ཤུལ་ལུ་ཚོང་ལཱ་འབད་མི་ཅིག་གིས་ཏེ་ཁོ་གི་རྩིས་ཁྲ་ནང་ལུ་ཏི་རུ་མེད་རུང་ཏེ་རོགས་ལུ་ཏི་རུ་བཏང་བཏུབ་སྦེ་འགྱོ་བའི་ཤུལ་ལུ་ཐོན་ནུག། ཏེ་དེ་སྦེ་འགྱོ་བའི་ཤུལ་ལུ་མི་ངོམ་དེ་གིས་མི་སོ་སོ་དག་པ་ཅིག་གི་རྩིས་ཁྲ་ནང་ལུ་བསྡོམས་ཀྱིས་དངུལ་ཀྲམ་ས་ཡ་ལས་བཅད་དེ་བཏང་ཡོདཔ་ལས་དངུལ་ཁང་གིས་ཏེ་མི་ངོམ་སོ་སོ་ཚུ་གི་རྩིས་ཁྲ་ཚུ་ལག་ལེན་འཐབ་མ་བཏུབ་སྦེ་བཟོ་ཡོདཔ་ཨིན་མས། འབྲུག་གི་དངུལ་ཁང་ནང་འཕྲུལ་རིག་གི་སྟབས་མ་བདེཝ་ཅིག་ཐོན་པའི་ཤུལ་ལུ་ཐིམ་ཕུག་ལུ་ཚོང་ལཱ་འབད་མི་ཅིག་གིས་ཁོ་གི་རྩིས་ཁྲ་ནང་ལས་དངུལ་ཀྲམ་ས་ཡ་191ལག་ལེན་འཐབ་ཡོདཔ་ཨིན་མས། ཨིན་རུང་ཁོ་གི་རྩིས་ཁྲ་ནང་མ་དངུལ་དེ་ཅིག་མེད་དེ་འབད་རུང་འཕྲུལ་རིག་གི་སྟབས་མ་བདེཝ་ཐོན་མི་ལུ་བརྟེན་ཏི་རུ་བཏང་བཏུབ་ནུག་ཟེར་བཤད་ཅི། གནད་དོན་འདི་ད་རེས་ཁྲིམས་སྲུང་གིས་ཞིབ་དཔྱད་འབད་བའི་སྒང་ར་འདུག། དེ་དང་གཅིག་ཁར་མི་ངོམ་དེ་གི་རྩིས་ཁྲ་ནང་མ་དངུལ་མེད་དེ་འབད་རུང་རོགས་ལུ་ཏི་རུ་བཏང་བཏུབ་མི་གིས་མ་དོ་བར་ད་རུང་འབྲུག་གི་དངུལ་ཁང་གིས་ཁོ་གི་རྩིས་ཁྲ་ནང་ཟེར་བ་སྦེ་མ་དངུལ་བཙུགས་ནུག་ཟེར་ཨིན་མས། ཏེ་མ་དངུལ་ཕར་ཚུར་བཏང་མི་དང་སེ་བ་སྦེ་བཙུགས་མི་ག་ར་བསྡོམས་ཏེ་དངུལ་ཀྲམ་ཐེར་འབུམ་ཕྱེད་དང་གཉིས་དེ་ཅིག་གི་རྩིས་ཡོདཔ་ཨིན་མས། འགག་སྡེ་དང་འཁྲིལཝ་ད་མི་ངོམ་དེ་གིས་དངུལ་ཀྲམ་ས་ཡ་191སྐྱིན་འགྲུལ་དང་བུ་ལོན་སྤྲོད་ནི་དེ་ལས་ཚོང་ལཱ་གི་དོན་ལུ་མི་ངོམ་45ལུ་སྤྲོད་ནི་ནང་ལག་ལེན་འཐབ་ནུག་ཟེར་བཤད་ཅི། ད་རེས་འགག་སྡེ་གིས་མི་ངོམ་དེ་དོ་དམ་ནང་བཞག་ཡོདཔ་ད་ཁོ་གིས་བཤད་ཅི་མཐོང་ཅི་ར་དེ་སྦེ་འབད་མི་དེ་གིས་ཨར་རྐྱེན་དང་འབྲེལ་བའི་ཉེས་བྱ་ཕོག་ཟེར་ཨིན་མས། ཏེ་མི་ངོམ་དེ་ལས་ཏི་རུ་ཐོབ་མི་ཚུ་གིས་སླབ་མིའི་ནང་བྱིའུ་དེ་ལས་བརྟེན་ཁོང་ཆ་ཁྱབ་ལུ་ལཱ་མེད་པའི་ལཱ་ཅིག་ཐོན་ཡི་ཟེར་ཨིན་མས། ཁོང་ཆ་ཁྱབ་ཀྱིས་སླབ་མིའི་ནང་ཏི་རུ་ཕར་ཚུར་སྤྲོད་ནི་དེ་ཚོང་དང་འབྲེལ་བའི་ལཱ་ཅིག་ཨིན་རུང་འབྲུག་གི་དངུལ་ཁང་གིས་ཁོང་གི་རྩིས་ཁྲ་ནང་ལས་ཏི་རུ་ལོག་བཏོན་འབག་ནུག་ཟེར་ཨིནམ་ད་རྩིས་ཁྲ་ཡང་ལག་ལེན་འཐབ་མ་བཏུབ་བཟོ་ནུག་ཟེར་བཤད་ཅི། དེ་འབདཝ་ལས་དངུལ་ཁང་གིས་དེ་སྦེ་འབད་མི་དེ་ཁོང་ལུ་ཁེ་གིས་མ་བཏུབ་ཟེར་ཨིན་མས། ཌེཊ་སིསཊམ་གྱི་རྩིས་ཏེ་ཏི་རུ་འབུམ་ལྔ་དང་སྟོང་ཕྲག་ཁལ་གཅིག་ལྔ་དང་980ཐོབ་པ་ཨིན་ལགས། ཏེ་ཨ་ནི་སྐོར་ལས་ང་གིས་ག་དེ་སྦེ་ཨིན་ན་ཟེར་མར་བི་ཨོ་བི་ནང་དྲི་བ་བརྒྱབ་ད་བི་ཨོ་བི་གི་ཁ་ཐུག་ལས་ཏེ་ཡར་ཨིན་ཌོ་གིས་སྦེ་ཐོབ་པ་ཨིན་ཟེར་སླབ་མས་ལགས། ཏེ་ཨིན་ཌོ་ལུ་དྲི་བ་བརྒྱབ་ད་ཨིན་ཌོ་གིས་མར་བི་ཨོ་བི་ནང་སོང་ཟེར་མར་ལས་སྦེ་ང་བཅས་ཀྱིས་ཁྱོད་ལུ་རྩིས་རྐྱབ་ཚར་ཡི་ཟེར་ཨ་ནི་སྦེ་མས། ཏེ་ཡར་འགྱོ་ད་མར་སོང་ཟེར་མར་འགྱོ་ད་ཡར་སོང་ཟེར་ཨ་ནི་སྦེ་སླབ་སྦེ་ཏེ་ང་བཅས་གང་བྱུང་ཀུན་བྱུང་ཡང་མ་ཤེས། ཏེ་ཨ་ནི་སྦེ་སྟབས་མ་བདེཝ་ཨིན་ལགས། ཏེ་ང་བཅས་ཁ་ཐུག་ལུ་ཨ་ནི་ཏི་རུ་ཨ་ནི་ཐོབ་པ་ཨིན་ལོ། ཨ་ནི་སྦེ་ཟེར་མི་ཟེར་ཅིག་ད་ཨ་ནི་ལས་ང་བཅས་ལུ་ག་ཅི་ཡང་མ་སླབ་ལགས། ཁུ་སིམ་སིམ་སྦེ་ར་ཐོབ་པ་སྦེ་ཏེ་ང་བཅས་ཀྱིས་མར་དྲི་བ་བརྒྱབ་ད་ཡར་ཨིན་ཌོ་གིས་སྦེ་ཐོབ་པ་ཨིན་ཟེར་ཨ་ནི་ཙམ་ཅིག་སླབ་སྦེ་ཨ་ནི་དེ་སྦེ་ཞུ་ད་ལགས། ཨེ་ཀའུནཊ་འདི་བོ་ལོཀ་རྐྱབ་སྦེ་ཏེ་ག་དེ་སྦེ་འབད་རུང་མི་བཏུབ། ང་བཅས་འདི་ཡར་རོགས་སྨོ་ལགས། ལཱ་འབད་ནི་འདི་གིས་སྟབས་ར་མི་བདེ་བས། ང་བཅས་ཡར་ཚོང་ཁང་ཅིག་ཡོད་པའི་འདི་ཡར་ཉོ་དགོ་པས། དེ་ལས་བཙོང་དགོ་པས་སྨོ་ལགས། ཨ་ནི་འབདཝ་ད་ཏེ་བེངཀ་ལུ་ཀོལ་རྐྱབ་སྦེ་འབདན་ཏེ་བེངཀ་གིས་ཨ་ཙི་སྒུག་ཟེར་སླབ་སྦེ་ཏེ་ཤུལ་མ་ལོག་དྲིས་ག་ལས་ཏེ་ཨིན་ཌོ་གིས་བཀལ་ཟེར་མས། ཏེ་ཨིན་ཌོ་དང་གཅིག་ཁར་བློ་སླབ་ཟེར་མས། ཏེ་ཨིན་ཌོ་བློ་སླབ་སྦེ་འབདན་ཨིན་ཌོ་གིས་ཨིན་ཌོ་ལུ་ཀོལ་རྐྱབ་ད་ཐོན་ནི་ར་མིན་ནུག། ཏེ་ཤུལ་མ་ཁོ་གིས་མེ་སེཇ་བཏང་བཞག་ནུག། ཏེ་ང་གིས་ཁྱོད་ལུ་ཏི་རུ་སྤྲོད་ནི་ཡོད། ཏེ་བེངཀ་གི་ཐུ་རུ་ནང་ར་ཏི་རུ་སྤྲོད་ཡི། སི་ཀིརིན་ཤོཊ་རེ་ཁྱོད་ར་ལུ་བཏང་ཡི་ཟེར་མས། བེངཀ་ནང་ཀོལ་རྐྱབ་སྦེ་འབདན་དེ་ལས་ཁོང་གིས་ད་ཨ་ནི་སྐོར་ལས་ཏེ་ཨ་ཙི་ཊའིམ་འགོར་འོང་། ད་ཨ་ནི་འབད་དོ་ཨ་ནི་ཁོང་གིས་ད་ལྟོ་འབད་ག་ཨིན་ཟེར་ཨ་ནི་སྦེ་སླབ་དོ། གནད་དོན་འདི་ལས་བརྟེན་སྟབས་མ་བདེཝ་ཐོན་ཡོད་མི་ཚོང་པ་ཚུ་གིས་སླབ་མིའི་ནང་བྱིའུ་འདི་ལས་བརྟེན་ཁོང་གི་ལཱ་ལུ་ཐོ་ཕོགཔ་གིས་མ་ཚད་ཁོང་ར་གི་ཏི་རུ་ཡང་ལག་ལེན་འཐབ་མ་ཚུགས་པར་ཡོད་ཟེར་ཨིན་མས། དེ་འབདཝ་ལས་ད་རེས་གནད་དོན་འདི་ཞིབ་དཔྱད་འབདཝ་དང་འབྲེལ་ཁོང་ལུ་ཁེ་གིས་བཏུབ་སྦེ་བཟོ་དགོཔ་སྦེ་བཤདཔ་ཨིན་མས། འབྲུག་གི་དངུལ་ཁང་དང་འཁྲིལཝ་ད་གནད་དོན་འདི་ད་རེས་ཞིབ་དཔྱད་འབད་བའི་སྒང་ཨིནམ་ལས་ག་ནི་ཡང་ཞུ་མི་ཚུགས་ཟེར་ཨིན་མས། དེ་དང་གཅིག་ཁར་ད་རེས་དངུལ་ཁང་གི་འཕྲུལ་རིག་རིམ་ལུགས་ག་ར་ཉེན་སྲུང་དང་ལྡནམ་སྦེ་ར་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། སྒོ་ནོར་གྱི་ཐོན་སྐྱེད་ཚུ་མཁོ་འདོད་བསྐྱེད་མི་ཡར་སེང་འགྱོ་མི་དང་བསྟུན་སྤུ་ན་ཁ་རྫོང་ཁག་གིས་ཨོམ་གྱི་ཐོན་ཤུགས་ཡར་སེང་འབད་ནི་སྦེ་ཤུགས་བཏོན་དོ་ཡོདཔ་ཨིན་མས། མ་གཞི་རྫོང་ཁག་འདི་ནང་ལས་ལོ་ལྟར་བཞིན་དུ་ཨོམ་མེ་ཊིག་ཊོན་1300དེ་རེ་བཏོན་ཚུགས་དོ་ཡོད་རུང་ཨོམ་བཟོ་སྦྱོར་འཕྲུལ་ཁང་ཚུ་ནང་ཨོམ་མ་ལང་པའི་གདོང་ལེན་ཚུ་བྱུང་དོ་ཡོདཔ་ཨིན་མས། སྤུངས་རྫོང་སྒོ་ནོར་དགའ་སྐྱིད་ཨོམ་བཟོ་སྦྱོར་སྡེ་ཚན་གྱིས་ཉིན་ལྟར་བཞིན་དུ་ར་སོ་ནམ་པ་90ལས་ཨོམ་ལི་ཊར་500དེ་རེ་བསྡུ་སྟེ་ཐོན་སྐྱེད་མ་འདྲཝ་ཚུ་བཟོ་དོ་ཡོདཔ་ཨིན་མས། དེ་གཞན་མི་ཐོན་སྐྱེད་དེ་ཚུ་མཁོ་འདོད་བསྐྱེད་མི་ལེ་ཤ་སྦེ་ཡོད་ནི་དེ་གིས་ཨོམ་ལང་མི་ཚུགས་དོ་ཡོདཔ་ལས་མར་དང་དར་ཚིལ་ཚུ་མ་བཟོ་བར་དེ་ཚུ་རྩི་རང་རྫོང་ཁག་ལས་འབག་འོང་དོ་ཡོདཔ་ཨིན་མས། ཉིནམ་རེ་རེ་ལུ་1000དེ་ཅིག་ཡོད་པ་ཅིན་གནམ་མེད་ས་མེད་སྟབས་བདེ་ནི་མས་ལགས། གནམ་བྱཱར་འདི་ཨིན་ལགས། ད་གནམ་བྱཱར་འདི་ཏེ་སི་ཀུལ་ནང་ལས་ཕར་བཀྲམ་སྤེལ་མངམ་འབད་དགོ་ནི་དེ་གིས་སློབ་གྲྭ་ལས་ཕར་བཀྲམ་སྤེལ་མངམ་འབད་དགོ་ནི་དེ་གིས་ཏེ་ལང་མི་ཚུགས་པས་ལགས། ད་གནམ་མེད་ས་མེད་ལེགས་ཤོམ་འགྱོ་དོ་ལགས། ད་ཨ་ནི་སྤུས་ཚད་ར་ལེགས་ཤོམ་ཡོདཔ་ཨིན་ན་མ་ཤེས། ད་མི་གིས་གནམ་མེད་ས་མེད་ང་བཅས་ཀྱི་ནཱ་གི་ཡོ་གརཊ་འདི་ཚུ་མས། ད་ཨ་ནི་འབདཝ་ད་ལུ་ལང་མ་ཚུགས་པར་ར་ཡོད་ལགས། ཏེ་རྫོང་ཁག་བདག་སྐྱོང་གིས་རྫོང་ཁག་འདི་ནང་ཨོམ་དང་སྒོ་ནོར་ཐོན་སྐྱེད་ཚུ་མཁོ་འདོད་བསྐྱེད་མི་ཡར་སེང་འགྱོ་མི་དང་བསྟུན་ཐོན་ཤུགས་ཡར་སེང་འབད་ཚུགས་ནིའི་དོན་ལས་ཨོམ་གྱི་སྡེ་ཚན་ཁག་ཁོངས་བཞི་ངོས་འཛིན་འབད་དེ་འདུག། དེ་མ་ཚད་རྫོང་ཁག་བདག་སྐྱོང་གིས་གཡུས་ཁའི་མི་ཚུ་དང་མཉམ་གོང་ཚད་བགོ་བཤའ་གི་ཐོག་ལས་ཐོན་ཤུགས་ཆེ་བའི་ནོར་ཚུ་ཉོ་ནིའི་དོན་ལས་གྲོས་བསྟུན་ཚུ་ཡང་འབད་དོ་ཡོདཔ་ད་སྒོ་ནོར་འགོ་དཔོན་ཚུ་གིས་ར་འབད་རུང་སྤུས་ཚད་ལེགས་ཤོམ་ཡོད་པའི་ཕ་སོན་བཙུགས་ནི་ལུ་གཙོ་རིམ་བཟུང་སྟེ་ཞབས་ཏོག་ཡར་དྲག་གཏང་ནིའི་དོན་ལས་སྦྱོང་བརྡར་ཚུ་ཡང་འབད་ནུག། དེ་མ་ཚད་རྫོང་ཁག་བདག་སྐྱོང་གིས་ནོར་ཁྱིམ་ཐོན་སྐྱེད་ཡར་དྲག་གི་རྒྱབ་སྐྱོར་ཚུ་ཡང་འབད་དོ་ཡོདཔ་ཨིན་མས། ཏེ་གཞུང་གིས་ཉིན་ལྟར་བཞིན་དུ་ཨོམ་ལི་ཊར་1500ལྷགཔ་རེ་བཟོ་སྦྱོར་འབད་ཚུགས་པའི་ཨོམ་བཟོ་སྦྱོར་ཁང་གསརཔ་ཅིག་རྐྱབ་ནིའི་དོན་ལས་མ་དངུལ་ས་ཡ་ཕྱེད་དང་ལྔ་མ་ལངམ་ཅིག་འགྲོ་སོང་བཏང་ཡོདཔ་ད་ཐོན་སྐྱེད་གསརཔ་འདི་ནང་སྤོ་བཤུད་འབད་བའི་ཤུལ་ལུ་གནས་སྟངས་ཚུ་ཡར་དྲག་འགྱོ་བའི་རེ་བ་འདུག། ད་རེས་ཀྱི་འདི་སྟབས་མ་རྙིངམ་འདི་ནང་འདི་སྟབས་མ་བདེཝ་སྦོམ་སྦེ་ར་ཡོད་ལགས། ད་ཅ་ལ་བཞག་ས་ཡང་སྟབས་མི་བདེ། དེ་ལས་ཕར་ཕྱི་ཁ་ལས་ཀྱི་ཅ་ལ་ཚུ་འོངམ་ད་ལུ་བཞག་ས་འདི་ཚུ་ཡང་སྟབས་མ་བདེ་ཁག་ཁ་འདུག་ལགས། ད་ང་བཅས་ཀྱི་ཡོ་གརཊ་ཀྱི་ཀབ་འདི་ཚུ་ཕྱི་རྒྱལ་ཁབ་ལས་ནཱ་འབག་འོངམ་ད་ལུ་སི་ཊོར་འདྲཝ་ཨ་ནི་བཟུམ་དཀའ་ངལ་སྦོམ་སྦེ་ར་ཡོད་ལགས། ཅ་ལ་བཞག་ས། དེ་ལས་ནང་ན་ལུ་ལཱ་འབདཝ་ད་ཡང་སྟབས་མ་བདེཝ་སྦོམ་སྦེ་ར་འདུག། ས་གོ་ཆུང་ནི་དེ་གིས་ལགས། ཏེ་ཨོམ་བཟོ་སྦྱོར་ཁང་གསརཔ་འདི་ཡང་འགྱོ་ས་ཅིག་སྦེ་ལཱ་བཀོད་དེ་ནོར་གྱི་ཐོན་སྐྱེད་མང་སུ་སྦེ་བཀྲམ་སྤེལ་འབད་ཚུགསཔ་སྦེ་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་སྟོད་ཁ་ཐུག་དང་དམིགས་བསལ་གྱིས་རིན་ཆེན་སྡིངས་ལུ་ཐིམ་ཕུག་དང་ཕུན་ཚོགས་གླིང་གི་གཞུང་ལམ་དང་སྡོད་མི་ཚུ་ལུ་གནམ་གཤིས་གནས་སྟངས་དང་འབྲེལ་བའི་ཉེན་ཁ་ཚུ་ཐོན་དོ་ཡོདཔ་ཨིན་མས། དེ་ཡང་ཆརཔ་རྐྱབ་པའི་སྐབས་གཞུང་ལམ་གྱི་ལྟག་ལས་ར་ཁྲ་ལམ་ཅིག་སེལ་དོ་ཡོད་མི་གི་ནང་ལས་ཏེ་ར་རོ་ཚུ་ཆག་འབག་འོང་དོ་ཡོད་པའི་ཁར་ཉིམ་ཤར་བའི་སྐབས་ལུ་ཏེ་ཐལཝ་གིས་འབད་མི་ཚུགས་དོ་ཡོདཔ་ཨིན་མས། ཁ་ཙ་ཁ་ཉིནམ་ཅིག་ཁར་ཆརཔ་ཤུགས་སྦེ་རྐྱབ་མི་འདི་གིས་ཕུན་ཚོགས་གླིང་རིན་ཆེན་སྡིངས་ཀྱི་རྩ་བ་ལུ་གཞུང་ལམ་གྱི་ལྟག་ལུ་ཁྲ་ལམ་ཅིག་སེལ་དོ་ཡོད་མི་འདི་ནང་ལས་ར་རོ་ཚུ་ཆག་འབག་སྟེ་གཞུང་ལམ་བསུབས་ཡོདཔ་ཨིན་མས། དེ་འབདཝ་ལས་སྣུམ་འཁོར་རྒྱུན་འགྲུལ་ལུ་ཐོ་ཕོག་དོ་ཡོདཔ་མ་ཚད་ཆརཔ་ཆད་པའི་སྒང་ལས་ས་གོ་འདི་འགྱོ་རོ་སི་སི་སྦེ་མཐོང་དོ་ཡོདཔ་ཨིན་མས། ཏེ་ད་རེས་གནམ་བྱཱར་ཆར་ཆུ་གི་དུས་ཚོད་འགོ་མ་བཙུགསཔ་ལས་ར་གནས་སྟངས་འདི་དེ་སྦེ་སྡོད་པ་ཅིན་ནངས་པ་གནངས་ཚེ་བྱཱར་ཆརཔ་ཤུགས་སྦེ་མ་ཆད་པར་རྐྱབ་པའི་སྒང་ལས་ཧེང་སྐལ་ར་སྟབས་མ་བདེཝ་ཐོན་ནི་མས་ཟེར་བཤད་ཅི། ཆརཔ་རྐྱབ་ཅིན་མ་པ་ལས་ར་ཏེ་ཌེ་བྲིས་འདི་ཚུ་ཡར་ལས་ག་ར་འབབ་སྦེ་ཏེ་མར་འོངམ་ད་ལུ་ང་བཅས་མི་སེར་འདི་ཚུ་ཡར་དང་མར་འགྲོ་འགྲུལ་འབདཝ་ད་ལུ་འབད་བ་ཅིན་གནམ་མེད་ས་མེད་ཁག་ཁུག་ཐོནམ་མས། ཧེ་མ་འབད་བ་ཅིན་ཏེ་ས་གོ་འདི་མ་པ་ལས་ར་གནམ་མེད་ས་མེད་ལེགས་ཤོམ་སི་ནི་མེ་ཊིཀ་ལེནཌ་སི་ཀེ་པིང་ཨིན་ཕ་སི་ཊ་རཀ་ཅར་འདི་འབད་བ་ཅིན་ད་ལྟོ་ཌེ་སོ་ལེ་ཊེཌ་སྦེ་ཡར་སོ་ནུག། ཏེ་ཆརཔ་ཨ་ཙི་རེ་རྐྱབ་ད་ར་ཨ་ནི་བཟུམ་མའི་དཀའ་ངལ་ཐོན་པ་ཅིན་ཏེ་ནི་ད་ཤུལ་ལས་ཏེ་གནམ་བྱཱར་གྱི་སྐབས་ལུ་འབད་བ་ཅིན་ཏེ་ཨར་མི་ཀེམཔ་ལུ་དེ་ལས་པུ་ལིསི་གི་ཧེཌ་ཀུ་ཝར་ཊར་དང་ཀེམཔ་འདི་ཚུ་ལེ་ཤ་འདུག། དེ་ནང་དེ་ནི་རེ་དོ་རུང་ང་བཅས་ཕུན་ཚོགས་གླིང་པ་རའི་མ་རི་སི་ཀུལ་ར་ཨ་ནཱ་སྦོ་ལོགས། མི་ཚུ་གིས་སླབ་མི་ནང་གནས་སྟངས་འདི་ལས་བརྟེན་རྒྱུ་དངོས་མེདཔ་བཏང་པའི་ཚ་གྱང་རྐྱངམ་ཅིག་མེན་པར་ཁོང་ལུ་ཡང་ཉེན་སྲུང་མིན་འདུག་ཟེར་ཨིན་མས། དེ་དང་གཅིག་ཁར་ཚོང་རྐྱབ་མི་ཚུ་ལུ་ཡང་ཐོ་ཕོགཔ་མས་ཟེར་བཤད་ཅི། མི་ལ་ལུ་ཅིག་གིས་སླབ་མི་ནང་འཕྲང་ལམ་འདི་སེལ་བའི་སྐབས་ཧེ་མ་ལས་ར་རྩིགཔ་ཚུ་རྐྱབ་པ་ཅིན་དེ་བཟུམ་མའི་དཀའ་ངལ་མ་ཐོན་སྨོ་ཟེར་ཨིན་མས། དེ་དང་གཅིག་ཁར་ལམ་སེལ་བའི་སྐབས་ས་བཅད་མི་ཚུ་ས་བརྐོ་སའི་ས་གོ་ནང་མ་བརྐོ་བར་བཞག་ནུག་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་འགོ་དཔོན་ཚུ་གིས་སླབ་མི་ནང་འཕྲང་ལམ་འདི་ཁར་ཁ་ཙ་ཁ་ཉིནམ་རྐྱངམ་ཅིག་ས་བཅད་ཚར་ཡི་ཟེར་ཨིནམ་ད་གཡུར་བ་ཚུ་སེལ་མ་ཚར་བར་ཡོད་མི་ལུ་བརྟེན་ཆརཔ་རྐྱབ་པའི་སྐབས་ས་ཆད་ནུག་ཟེར་ཨིན་མས། ཨིན་རུང་སྣུམ་འཁོར་རྒྱུན་འགྲུལ་འཐབ་ཚུགས་ནིའི་དོན་ལས་གཞུང་ལམ་བདའ་སྟེ་ར་རོ་སེལ་ནི་གི་ལཱ་ཚུ་དེ་འཕྲོ་ལས་ར་འབད་ཡི་ཟེར་བཤད་ཅི། དེ་བཟུམ་མའི་སྟབས་མ་བདེཝ་ཚུ་ལོག་མ་ཐོན་ནིའི་དོན་ལུ་འཕྲང་ལམ་སེལ་མི་ཁག་འབགཔ་འདི་ལུ་ས་རུད་དང་ར་རོ་བཀག་ཐབས་ཀྱི་ཐབས་ལམ་སྟོན་དགོ་པའི་བཀོད་རྒྱ་བཏང་ནུག། དེ་དང་གཅིག་ཁར་ཁྲོམ་སྡེ་ཡིག་ཚང་ལས་འགོ་དཔོན་ཚུ་གིས་སླབ་མི་ནང་གནོད་པ་བྱུང་ཡོད་མི་ལམ་གྱི་ས་གོ་ཚུ་ན་ཧིང་རྐྱངམ་ཅིག་རྩི་ནང་བཏང་ཡི་ཟེར་ཨིན་མས། ཏེ་འཕྲང་ལམ་སེལ་མི་འདི་གིས་གཞུང་ལམ་བདའ་སྟེ་རྐྱངམ་ཅིག་མེན་པར་པདྨ་གླིང་གི་ཉེ་འདབས་ལུ་འཕྲང་ལམ་ཅིག་སེལ་དོ་ཡོད་མི་འདི་ནང་ཡང་ཐོ་ཕོག་ཡོདཔ་སྦེ་བཤད་ཅི། རི་ཊེན་ཤཱན་ཝོལ་འདི་ཚུ་རྐྱབ་དོ་ཅིག་འབད་བ་ཅིན་ཨ་ནེམ་ཅིག་ཏེ་མ་ཐོན་ལགས། དེ་འབདཝ་ད་ལུ་ཨ་ནི་བཟུམ་སྦེ་ཐོན་སླབ་མི་འདི་ག་གིས་མ་ཤེས། དེ་འབད་རུང་ཏེ་ཨེགསི་པར་ཊིས་ཧེ་མ་ཏེ་ཨ་ནི་ལུ་ཕྱག་རྗེས་རྐྱབ་ད་ར་འབད་རུང་དེ་ལས་ཁག་འབགཔ་ལུ་སྤྲོད་མ་སྤྲོད་ཧེ་མ་ལས་ར་ག་ར་ཨ་ནི་འདི་ཚུ་ཏེ་ལེགས་ཤོམ་སྦེ་གནས་སྟངས་ག་དེ་སྦེ་འོང་ནི་ཨིན་ན། ཨ་ནི་འདི་ཚུ་ཏེ་ཕུན་ཚོགས་གླིང་གནས་སྟངས་ག་ར་ལེགས་ཤོམ་སྦེ་ཤེས་པས་ལགས། ཏེ་ང་བཅས་ཀྱི་ཏེ་ཨིན་མི་གི་ད་ལྟོ་ཨིན་ཕ་སི་ཊ་རཀ་ཅར་ག་ར་མེདཔ་སྦེ་ཡར་སོ་ནུག་ལགས། ལོ་གཅིག་ནང་ཆ་རེ་རྐྱངམ་ཅིག་ང་བཅས་འབྱུང་ལྟེ་བ་ལས་ཏེ་མ་དངུལ་ཐོབ་ནི། ཨ་ནི་མ་དངུལ་འདི་ག་ར་ང་བཅས་ཀྱི་ཕྱག་རྗེས་དང་འཁྲིལ་ཏེ་གིས་སྦེ་ལཱ་འབདཝ་ད་ལུ་ཏེ་ས་ཨ་ནི་མ་དངུལ་ཐེབས་ཏེ་ང་བཅས་བཏོན་མི་ཚུགས་ནི་མས་པ་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་འགོ་དཔོན་ཚུ་དང་འཁྲིལཝ་ད་ལམ་བདའ་སྟེ་ར་རོ་ཐོན་མི་འདི་མ་གཏོགས་གཞན་གནོད་པ་སྦོམ་ཅིག་ག་ནི་ཡང་མ་བྱུང་པས་ཟེར་ཨིན་མས། དེ་དང་གཅིག་ཁར་པདྨ་གླིང་གི་རྩ་བ་ལུ་གནོད་པ་བྱུང་ཡོད་མི་འཕྲང་ལམ་འདི་ཁར་ཡང་ཉམས་བཅོས་ཀྱི་ལཱ་ཚུ་འབད་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཐིམ་ཕུག་ལྷུན་མཚོ་ལུ་དུར་ཁྲོད་གསརཔ་བཅག་ནི་གི་དོན་ལས་བཟོ་བཀོད་ཀྱི་ལཱ་ཚུ་ན་ཧིང་སྤྱི་ཟླ་བརྒྱད་པའི་ནང་ལུ་མཇུག་བསྡུ་དགོཔ་ཨིན་རུང་ལཱ་ཚུ་ཡུན་འགྱངས་སྦེ་ལུས་སོཔ་ཨིན་མས། ཏེ་གཞུང་གིས་དུར་ཁྲོད་སྤོ་ནི་གི་སྐོར་ལས་སྤྱི་ལོ་2024ལས་གསལ་བསྒྲགས་འབད་ཡོད་རུང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་བཟོ་བཀོད་ཀྱི་ལཱ་ཚུ་ད་ལྟོ་མཐའ་དཔྱད་འབད་མ་ཚུགས་པར་འདུག། ཏེ་ལཱ་འདི་གི་དོན་ལས་མ་དངུལ་ས་ཡ་600བགོ་བཀྲམ་འབད་དེ་འདུག། ད་ལྟོ་ཧེ་ཇོ་ལུ་ཡོད་མི་དུར་ཁྲོད་འདི་ཧོང་མཚོ་ལུ་སྒེར་གྱི་ས་ཆ་ཨེ་ཀར་10བརྩིས་ཏེ་བསྡོམས་ཀྱིས་ས་ཆ་ཨེ་ཀར་46ནང་སྤོ་བཤུད་འབད་ནི་ཨིན་མས། དེ་གི་དོན་ལས་སའི་རྒུད་འཐུས་ཀྱི་གན་རྒྱ་ཚུ་ཡང་མཐའ་དཔྱད་སོང་ཡོདཔ་ད་ཐིམ་ཕུག་རྫོང་ཁག་བདག་སྐྱོང་གིས་ས་ཚབ་བྱིན་ནིའི་དོན་ལས་ལཱ་ཚུ་འབད་བའི་བསྒང་ར་འདུག། ཏེ་ས་གནས་ཀྱི་མི་སེར་ཚུ་ལུ་ས་ཚབ་ཚུ་བྱིན་ཏེ་ཡོད་རུང་སྒྲིང་ཁྱིམ་གསུམ་དང་ཤིང་འབྲས་ཀྱི་ཤིང་འདི་ཚུ་བརྩིས་ཏེ་བསྡོམས་ཀྱིས་རྒུད་འཐུས་དངུལ་ཀྲམ་ས་ཡ་15གིས་འགབ་ཚུགས་པའི་རྩིས་རྐྱབ་ཨིན་མས། དེ་དང་གཅིག་ཁར་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་བཟོ་བཀོད་ཀྱི་གདམ་ཁ་ཚུ་བཟོ་དོ་ཡོདཔ་ཨིན་མས། ད་རུང་ལྷན་ཁག་གིས་འབད་བ་ཅིན་དུར་ཁྲོད་གསརཔ་དེ་ནང་ཕུངམ་མེ་བཏང་བའི་སྐབས་ཤིང་དེ་ཅིག་ར་ལག་ལེན་འཐབ་མ་དགོ་པའི་ཐབས་ལམ་ཚུ་ཡང་འོང་ནི་ཨིནམ་ད་དེ་ལས་ཐོན་པའི་ཐལཝ་དང་ཤིང་ར་རོ་དེ་ཚུ་ཡང་མར་ཕབ་འབད་དེ་གཙང་སྦྲ་བཏོན་ནི་ལུ་ཡང་ལྷན་ཐབས་འབད་ཚུགསཔ་སྦེ་འོང་ཟེར་ཨིན་མས། ཏེ་གྲོས་འཆར་བཀོད་མི་བཟོ་འདི་ནང་དེང་སང་འཕྲུལ་རིག་དང་སྣུམ་འཁོར་500དེ་ཅིག་ཤོང་པའི་སྣུམ་འཁོར་བཞག་སའི་ས་ཁོངས་ཚུ་ཡང་འོང་ནི་ཨིནམ་ད་དུར་ཁྲོད་འདི་ཐབ་ཁུང་21འབད་མི་དང་ཡང་ན་17འབད་མི་ཅིག་འོང་ནི་ཨིན་མས། དེ་བཟུམ་སྦེ་ད་ལྟོ་ཧེ་ཇོ་གི་དུར་ཁྲོད་འདི་གླིང་ག་ཅིག་ལུ་འགྱུར་བཅོས་འབད་ནི་སྦེ་འདུག། ཏེ་ལྷན་ཁག་གིས་འབད་བ་ཅིན་བཟོ་བཀོད་འདི་ཆ་འཇོག་གྲུབ་པའི་སྒང་ལས་ལཱ་འདི་ཚུ་རིམ་གྱིས་སྦེ་འགོ་བཙུགས་ནི་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྤང་རི་ཟམ་པ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་ནང་ལུ་ལོ་ལྟར་འབྱུང་བ་བཅུད་སྡུད་ཀྱི་སྐུ་རིམ་འདི་ད་རིས་ལས་གནང་ནི་འགོ་བཙུགས་ནུག། འབྲུག་གི་དངུལ་ཁང་ནང་འཕྲུལ་རིག་གི་སྟབས་མ་བདེཝ་ཅིག་ཐོན་པའི་ཤུལ་ལུ་མི་ངོམ་ཅིག་གིས་རྩིས་ཁྲ་ནང་ཏི་རུ་མེད་རུང་རོགས་ལུ་ཏི་རུ་བཏང་བཏུབ་སྦེ་འགྱོ་ཡོད་མི་གནད་དོན་འདི་ཁྲིམས་སྲུང་གིས་ཞིབ་དཔྱད་འབད་དོ་ཡོདཔ་ཨིན་མས། བཀྲ་ཤིས་སྒང་ལུ་འཛམ་གླིང་གསོ་བའི་ཉིནམ་བརྩི་སྲུང་དང་འབྲེལ་གསོ་བའི་ལྷན་ཁག་གིས་གསོ་བའི་ལས་སྡེ་ལུ་རྒྱབ་སྐྱོར་གང་དྲག་འབད་ཡོད་པའི་ངོས་འཛིན་ལུ་མི་ངོམ་73ལུ་ལག་ཁྱེར་བྱིན་མི་འདི་གིས་གོང་ཞུའི་གནད་དོན་མར་ཕབ་འབད་ནི་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་དང་ཏེ་རྒྱལ་ཁབ་ཀྱི་ལྷོ་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཏེ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་དང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་ཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་2པའི་22ལྷག་པའི་ཧེ་མམ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཤིང་དང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་དར་འཕྱར་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩེད་རིགས་དང་འབྲེལ་བའི་གི་ལཱ་འབད་ནི་ཚུ་ལེགས་ཤོམ་འདུག། དེ་བཞིན་ཚོང་ལཱ་གསརཔ་འགོ་བཙུགས་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་དང་ཉིན་མ་ཆུ་ཚོད་2དང་སྐར་མ་1ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་བཟུམ་སྦེ་ར་གནངས་ཚེ་རང་ཟླ་2པའི་22ལྷག་པའི་ཤུལ་མམ་གཟའ་སྤེནམ་ལས་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་གཡང་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཞིང་ཁར་སོན་བཏབ་ནི་དར་འཕྱར་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩེད་རིགས་དང་འབྲེལ་བའི་གི་ལཱ་འབད་ནི་ཚུ་ལེགས་ཤོམ་འདུག། དེ་བཞིན་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དེ་ལས་རྩོད་དོན་འབད་ནི་དང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉིན་མ་ཆུ་ཚོད་3དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་སྨད་དང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་10ལས་རྡོ་རྗེ་ལུང་གི་ས་ཁོངས་ནང་ལུ་བྱ་བཅད་ནིའི་ལཱ་འབད་དོ་ཡོད་མི་དང་བསྟུན་སྒང་གོ་ལ་ལྷུན་རྩེ་གི་གཞུང་ལམ་བདའ་སྟེ་གོང་འཁོད་ས་ཁོངས་ནང་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིནམ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིནམ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། ཝའེ་ཚེ་དབང་། ཨ་ཕ་གུར་སྦོམ་ལེ་ཤ་ཅིག་ར་སྤུབ་བཞག་ནུག་ཟེར། ག་ཅི་གི་དོན་ལས་ཨིན་ན་སྨོ། མ་ཤེས་མས་ཁོ་རེ། དགའ་སྟོན་རྟེན་འབྲེལ་རེ་བརྩི་སྲུང་ཞུ་ནི་ཡོདཔ་འདྲས་མེན་ན། འདི་དགའ་སྟོན་རྟེན་འབྲེལ་བརྩི་ནིའི་དོན་ལུ་མེན། ཨ་ནི་གུར་སྦོམ་སྦེ་སྤུབ་ཡོད་མི་ས་གོ་འདི་ནང་འབྲུག་ཨི་བེནཊ་གི་འགོ་འདྲེན་ཐོག་འབྲུག་རྒྱལ་སྤྱིའི་ཚོང་གི་འགྲེམས་སྟོན་ཐེངས་གཉིས་པ་འདི་གྲ་སྒྲིག་ཚུད་ཡོདཔ་ཨིན། འགྲེམས་སྟོན་ལས་རིམ་འདི་སྤྱི་ཟླ་4པའི་ཚེས་8ལས་12ཚུན་ཨ་ནི་ས་གོ་འདི་ཁར་འགོ་འདྲེན་འཐབ་ནི་ཨིནམ་ད་འགྲེམས་སྟོན་ལས་རིམ་འདི་གི་དོན་ལས་བལ་ཡུལ་རྒྱལ་ཁབ་ནང་ལས་ཚོང་འབྲེལ་ལས་སྡེ་63དང་རྒྱ་གར་རྒྱལ་ཁབ་ནང་ལས་ཚོང་འབྲེལ་ལས་སྡེ་114གིས་རང་རང་སོ་སོའི་ཐོན་སྐྱེད་དང་ཅ་ཆས་མ་འདྲཝ་ཚུ་འགྲེམས་སྟོན་འབད་ནི་ཨིནམ་ད་དེ་བཟུམ་སྦེ་འབྲུག་པའི་ཚོང་པ་ཚུ་གིས་འགྲེམས་སྟོན་ལས་རིམ་འདི་ནང་ན་ཧིང་བ་དུས་ཅི་མང་སུ་སྦེ་སྤྲོ་བ་བསྐྱེད་དོ་ཡོདཔ་ད་དེ་ན་ཧིང་ཚོང་པ་30རྐྱངམ་ཅིག་གིས་བཅའ་མར་གཏོགས་ཡོདཔ་ཨིན་རུང་དུས་ཅི་འབད་བ་ཅིན་འབྲུག་པའི་ཚོང་པ་56གིས་ཐོན་སྐྱེད་དང་ཅ་ཆས་མ་འདྲཝ་ཚུ་འགྲེམས་སྟོན་འབད་ནིའི་དོན་ལས་བཅའ་མར་གཏོགས་དོ་ཡོདཔ་ཨིན། འགྲེམས་སྟོན་ལས་རིམ་འདི་གི་སྐབས་ལུ་ཅ་ཆས་གཞི་རྟེན་ཡོད་མི་ཚུ་ལུ་གོང་ཚད་མར་ཕབ་འབད་དེ་ཕུལ་ནི་ཨིནམ་ལས་འབྲུག་མི་དང་འདོད་ཡོད་མི་ཚུ་གིས་ལྕང་གླིང་མི་ཐང་གི་སྣུམ་འཁོར་བཞག་སའི་ས་གོ་འདི་ཁར་བྱོན་གནང་ཟེར་ཞུ་ནི། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་ལས་རོགསཔ་གཉིས་དང་རྫོང་ཁག་བཙག་འཐུའི་ཐོ་བཀོད་འགོ་དཔོན་བརྒྱད་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ཨི་རི་ཀུརུཊ་མེནཊ་གི་ཐོག་ལས་སྤྱི་ཟླ་4པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་334851དང་334852 དེ་ལས་ཐད་ཀར་ཨང་106དང་གློག་འཕྲིན་ཁ་བྱང་tpenjor@ecb.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། རང་གིས་འབད་མི་ལཱ་ཚུ་ ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་ སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སའི་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་འབད་བ་ཅིན་ཏེ་ནཱ་བསམ་རྩེ་རྫོང་ཁག་ཏེ་པདྨ་གླིང་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒེད་འོག་ནང་ལས་ཕར་འོང་སྟེ་གིས་སྦེ་ཏེ་རྒེད་འོག་གི་ཏེ་རྒཔོ་ཚུ་དང་གཅིག་ཁར་ལུ་སྤྱིར་བཏང་རྒེད་འོག་གི་གནས་སྟངས་འདི་ཚུ་རྒེད་འོག་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། གོང་འཕེལ་གྱི་ཕྱག་ལཱ་མཛད་པའི་གི་ནམ་དུས་ལུ་ཏེ་མི་སེར་ཚུ་དང་གཅིག་ཁར་ལུ་བསྟུན་གྲོས་འདི་ཚུ་ག་དེ་སྦེ་མཛད་དོ་ག། དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་འབད་བའི་བསྒང་རེ་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ནཱ་པདྨ་གླིང་རྒེད་འོག་གི་རྒཔོ་ཏེ་ཁེམ་རཱཇ་ཀ་ལི་ཟེར་ཞུ་ནི་ལགས། ལས་རིམ་ནང་ལུ་དང་པ་ར་བྱོན་པ་ལེགས་སོ་ཟེར་ཞུ་ནི། ད་ཏེ་དང་པ་ར་དྲི་བ་ཟེར་རུང་ད་ཨ་ནི་འགོ་བཙུགས་དགོ་པས་ལགས། ང་བཅས་ར་ད་རིས་ནཱ་པདྨ་གླིང་གི་ཏེ་ང་བཅས་ར་རྒེད་འོག་ལྟེ་བ་གི་ཏེ་ལམ་འདི་མས། ཏེ་ད་རིས་འབད་བའི་སྒང་ལས་ད་ང་བཅས་ར་ཏེ་རྫོང་ཁག་གི་ལམ་ཟེར་ཏེ་དེ་སྦེ་མིང་འདི་ཚུ་བསྒྱུར་བཅོས་འབད་དེ་གིས་སྦེ་འདུག་ལགས། ད་མར་ང་བཅས་ར་ཏེ་གོ་ལ་ཁྲོམ་ནང་ལས་སྦེ་ཏེ་ནཱ་པདྨ་གླིང་རྒེད་འོག་ཚུན་ཚོད་ར་ཏེ་རྒེད་འོག་ལྟེ་བ་གི་ལམ་འདི་ད་ལྟོ་གནས་སྟངས་རྩ་ལས་ར་ལེགས་ཤོམ་མིན་འདུག་ཟེར། འདི་ད་ལྟོ་བཟོ་སྐྲུན་འབད་ནི་འགོ་བཙུགསཔ་ཅིག་ར་ཨིན་མས་ཟེར། ད་མི་སེར་འདི་ཚུ་གི་ཁ་ཐུག་ལས་སྦེ་ལམ་འདི་ལས་བརྟེན་ཏེ་གིས་སྦེ་ཏེ་དཀའ་ངལ་ཐོན་པས་ཟེར། ད་གནམ་བྱཱར་བྱཱར་རན་མི་མས་ལགས། ད་ཨ་ནི་འབདཝ་ལས་ཆརཔ་རྐྱབ་སྟེ་དེ་སྦེ་འབད་བའི་སྒང་ལས་ཏེ་ཧེང་སྐལ་ལཱ་ཁག་བཏང་འོང་ཟེར། ད་ཨ་ནི་འབདཝ་ད་ལུ་ད་ལྟོ་ལམ་གྱི་གནས་སྟངས་ཅིག་ཏེ་ད་ལྟོ་འདི་ནམ་ལས་འགོ་བཙུགས་ཡི་ག། ནམ་ལས་མཇུག་བསྡུ་ནི་ཨིན་ན། ད་དུས་ཚོད་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག་ལགས། དང་པ་ར་ལགས། ཏེ་ང་གིས་ད་ང་བཅས་ཀྱི་པདྨ་གླིང་རྒེད་འོག་གི་རྒེད་འོག་ལྟེ་བ་གི་ལམ་གྱི་སྐོར་ལས་ནཱ་ཞུ་བ་ཕུལ་དོ། ཨ་ནི་དྲི་བ་ཕུལ་དོ། དྲི་བ་ཕུལ་ད་འདི་ང་གིས་ཞུ་ནི་འབད་རུང་ཏེ་མ་པ་ཨ་ནི་ང་བཅས་ཀྱི་རྒེད་འོག་གི་ལམ་འདི་ཀི་ལོ་མི་ཊར་འབད་བ་ཅིན་4.2ཀི་ལོ་མི་ཊར་འདུག། ཏེ་4.2ཀི་ལོ་མི་ཊར་ཧེ་མ་2007ནང་ང་བཅས་ཀྱི་ནཱ་ཧེ་མ་འབད་བ་ཅིན་ང་བཅས་ཀྱི་རྒེད་འོག་གི་ལམ་མེད་པར་ཨ་ནི་འདི་སོ་ནམ་ཞིང་ལམ་སྦེ་ང་བཅས་ཀྱི་ནཱ་ཕྱི་རྒྱལ་ཁབ་ཏེ་ཨིན་ཌི་ཡ་རྒྱལ་ཁབ་ཀྱི་GIO པྲོ་ཇེཀཊ་ཀྱི་ཁ་ཐུག་ལས་ནཱ་ལས་ང་བཅས་ལུ་ཡར་ཕྱི་ཤོ་པན་ཚུན་ཚོད་ཀི་ལོ་མི་ཊར་10བཞེས་ཡི་པ། ཨ་ནི་གི་ཊའིམ་ནང་ང་བཅས་ལུ་མ་དངུལ་འབད་རུང་ཏེ་3.5ང་བཅས་ལུ་ཐོབ་སྟེ་སྦེ་ང་བཅས་ཀྱི་ཁག་འབག་ལུ་མེ་ག་ཀོན་སི་ཊ꯭ރག་ཤཱན་སྦེ་ཨ་ནི་སྦེ་ང་བཅས་ཀྱི་ནཱ་འཛུལ་ཡི། དེ་ལས་ཚུར་ལས་ང་བཅས་ཀྱི་ཨ་ནི་ང་བཅས་ཀྱི་རྒེད་འོག་གི་ལམ་གྱི་རྒྱ་སྐྱེད་འབད་ནི་གི་དོན་ལས་ང་བཅས་ཀྱི་མ་དངུལ་གཞུང་གི་ཁ་ཐུག་ལས་ཐོབ་ཞིནམ་ལས་ཏེ་PWD གི་ཁ་ཐུག་ལས་ཐོབ་ཞིནམ་ལས་དེ་ལས་ང་བཅས་ཀྱི་ཆ་ལུ་ཏེ་PDP གི་གོ་ཝར་མེནཊ་གི་ཊའིམ་ནང་2014ནང་ང་བཅས་ཀྱི་ནཱ་བེལེཀ་ཊོབ་ར་འབད་ཡི། བེལེཀ་ཊོབ་འབད་ཞིནམ་ལས་ང་བཅས་ཀྱི་ད་ལྟོ་འདི་ང་བཅས་ཀྱི་ཏེ་བར་ན་གུ་ནང་ཨ་རྟག་ར་ཏེ་ག་རི་ལག་ལེན་འཐབ་དེ་ལས་འགྲུལ་འབྲེལ་འབད་དེ་ང་བཅས་བཙོ་ཁ་རྐྱབ་མ་ཚུགས། ཨ་ནི་འབདཝ་ད་འདི་ག་ར་ཨ་ཙི་མེདཔ་ཡར་སོ་ནུག། ཏེ་གཅིག་འདི་ང་བཅས་ཀྱི་དེའུ་ར་ལི་གི་ལམ་འདི་ཨ་ཙི་ཅིག་སི་ཊིབ་འབད་ཞིནམ་ལས་ཨ་ཙི་ཅིག་ང་བཅས་ཀྱི་ཆུ་གི་གཡུར་བ་ཕར་བི་རུ་ཊུ་ སྲིབ་སུ་གི་ཚུ་གི་བ་ཏེ་ཨོ་པཱན་ཊ་ནེལ་4་ཀོ་རོར་གྱི་ད་མར་བཀྲ་ཤིས་མཚོ་གླིང་གི་རྒེད་འོག་གི་ལུ་ཤིང་ཚུ་གི་དོན་ལས་ཏེ་ཤེའུ་ད་འདི་ང་བཅས་ཀྱིས་ཏེ་གནམ་བྱཱར་ནང་གནམ་མེད་ས་མེད་ཆུ་སྦོམ་སྦེ་འོངམ་ཞིནམ་ལས་ང་བཅས་ཀྱིས་ཨ་ནི་ཆུ་གི་འོག་མེདཔ་འགྱོ་ལས་ང་བཅས་ཀྱི་རྒེད་འོག་གི་ལམ་འདི་མེདཔ་བཏང་ཡི། ཨ་ནི་བཟུམ་ལས་དེ་ལས་ཚུར་ལས་ང་བཅས་ཀྱིས་བཙོག་ཁ་རྐྱབ་རྒེད་འོག་གི་ཁ་ཐུག་ལས། དེ་ལས་ད་ལྟོ་ཚུན་ཚོད་ང་བཅས་ཀྱིས་ཏེ་ག་རི་འདི་དཀའ་ངལ་ཡོད་ནི་རེ་འབད་རུང་འགྲུལ་འབྲེལ་འདི་འབད་ཚུགས་ནི་སྦེ་ང་བཅས་ཀྱིས་བཟོ་ཡི། དེ་འབདཝ་ད་ཆུང་ཀུ་ཨ་ཙི་དཀའ་ངལ་འདུག། སྦོམ་འདི་ང་བཅས་ཀྱིས་ཨ་ཙི་ར་འགྲུལ་འབྲེལ་འཐབ་སྟེ་ཡོད། དེ་ལས་དུས་ཅི་འབད་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་རྒེད་འོག་གི་ལམ་ཟེར་སླབ་ང་བཅས་ལུ་ཅིག་སྤྲོད་ཡི། ཅིག་སྤྲོད་ལས་ད་ལྟོ་འབད་བ་ཅིན་ད་ལོ་ན་ཧིང་གཞེས་ཧིང་ལས་འདི་ང་བཅས་ཀྱིས་ད་རུང་ལོག་སྟེ་ར་ཏེ་རྫོང་ཁག་གི་ལམ་ཟེར་སླབ་སྦེ་ལོག་སྟེ་ར་པི་ཌབ་ལུ་སྤྲོད་ཡི། ཏེ་ཨ་ནི་ཅིག་ཞིནམ་ལས་ཁ་ཙ་ཁ་ཉིནམ་ང་བཅས་ཀྱིས་ནཱ་ཞུ་བ་ཕུལ་ཕུལ་ཞིནམ་ལས་དེ་ལས་ཕར་རྫོང་ཁག་གི་ཁ་ཐུག་ལས་མེད་པར་ཨ་ནི་རྫོང་ཁག་གི་ལམ་འདི་ཨིན་པ་ཨིན་ནི་རེ་འབད་རུང་ཕར་པི་ཌབ་ལུ་གི་ཁ་ཐུག་ལས་ང་བཅས་ལུ་ད་ནཱ་བཙོག་ཁ་རྐྱབ་ནི་དང་རི་སར་ཕེ་སིང་བི་ལེཀ་ཊོབ་བཟོ་ནི་གི་དོན་ལས་མ་དངུལ་4་ཀོ་རོར་བཞག་སྟེ་སྦེ་ལས་ཡོད་ལོ། ཨ་ནི་4་ཀོ་རོར་སྦེ་དེ་ལས་ད་ལྟོ་གི་ཨ་ནི་ཁག་འབག་ལུ་ཐོབ་ཞིནམ་ལས་ཏེ་ཁག་འབག་ལས་འགོ་བཙུགས་ཏེ་སྦེ་ད་ལྟོ་ལམ་བཟོ་བའི་སྒང་ར་གི་ལེགས་ཤོམ་སྦེ་བཟོ་དོ། ཆུ་གི་ཡོར་བ་འདི་ཚུ་ར་ག་ར་ཡུ་ཤེབ་ཌྲེན་བཟོ་དོ། དེ་ལས་ཝོལ་འདི་ཚུ་ཏེ་འགོ་ནི་གི་ས་གོ་ནང་འདི་ལེགས་ཤོམ་སྦེ་བཟོ་དོ་པ། ཨ་ནི་འབདཝ་ད་ང་བཅས་ཀྱིས་གནམ་མེད་ས་མེད་ངལ་རངས་ཡི། ཨ་ནི་འབདཝ་ད་འདི་དུས་ཅི་འབད་བ་ཅིན་ཟླཝ་བཞི་གི་དུས་ཅི་ཐོབ་སྟེ་རེ་རུང་དེ་འབདཝ་ད་ཨ་ནི་ཁག་འབག་གི་ཁ་ཐུག་ལས་ཟླཝ་གཉིས་ཀྱི་ནང་འཁོད་ནང་ར་ཁོ་འདི་ཚུ་གིས་ནཱ་བི་ལེཀ་ཊོབ་འབད་ནི་ཟེར་སླབ་སྦེ་ད་ཕར་མོང་སྒར་གྱི་མི་འདི་ཚུ་འོངམ་སྦེ་མི་35་ཏེ་ཕར་གཡུས་ཁ་གི་མི་འདི་ཚུ་འཁྱིད་དེ་སྦེ་ཁོ་ངོ་མ་སྦེ་ང་བཅས་ཀྱི་རྒེད་འོག་ཨ་ནི་ཁོ་འདི་ཚུ་ར་ལཱ་འབད་དོ་པ། ལཱ་གི་ད་ལྟོ་གྲུབ་འབྲས་བལྟཝ་ད་འདི་ཨིན་ཅི་མིན་ཅི་ཧབ་ཏ་གཅིག་ནང་ར་ཁོ་འདི་ཚུ་ཝོལ་འདི་ཚུ་རྐྱབ་བི་ལེཀ་ཊོབ་ཀྱི་ཨ་ནི་ཧོ་ཀ་འདི་ཚུ་ག་ར་ཕིལ་ཨཔ་འབད། དེ་ལས་ཀལ་བརཊ་འདི་ཚུ་བལྟཝ་ད་འདི་ཨིན་ཅི་མིན་ཅི་ད་ཧབ་ཏ་གཅིག་ར་མ་འགྱོ། ད་ལྟོ་གི་ད་ནཱ་གནས་སྟངས་བལྟཝ་ད་འདི་ཨིན་ཅི་མིན་ཅི་འབད་ཚུགས་ཟེར་ང་ར་ད་བློ་སྐྱེ་ཡི་ཟེར་ཞུ་ནི་ལགས། ཏེ་ལོ་གཉིས་ག་ཅི་ལོ་ཟླཝ་གཉིས་ཀྱི་ནང་འཁོད་ནང་ཏེ་ཨིན་ཅི་མིན་ཅི་ཨ་ནི་འདི་བཟོ་ར་བཟོ་འོང་ཟེར་སླབ་སྦེ་ཁོ་གིས་ང་ལུ་ཁས་བླངས་ཞུ་སྟེ་སྦེ་ཡོད་ཟེར་ཞུ་ནི་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་རྒེད་འོག་གི་ཏེ་འདི་ནང་ལུ་ཏེ་ལམ་འདི་ཀི་ལོ་མི་ཊར་ལས་འབད་བ་ཅིན་ཏེ་ཀི་ལོ་མི་ཊར་4་དང་ཚག་གཉིས་དེ་ཅིག་མས། ཏེ་ད་རེས་ཁག་འབག་ལུ་སྤྲོད་དེ་གིས་སྦེ་ཏེ་ལཱ་འབད་ནི་འདི་འགོ་བཙུགས་ནུག་ཟེར། ད་ཨ་ནི་འབདཝ་ད་ལུ་པདྨ་གླིང་རྒེད་འོག་གི་མི་སེར་འདི་ཚུ་གི་ཁ་ཐུག་ལས་ད་ལྟོ་ཚུན་ཚོད་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད། དེ་ནང་ལུ་འགྲོ་འགྲུལ་འབད་བའི་སྐབས་ལུ་དཀའ་ངལ་ཐོན་མི་འདི་ད་མགྱོགས་པ་ར་སེལ་ཚུགས་ནི་མས་ཟེར། ད་དེ་ཡང་ད་རེས་རྒཔོ་གི་ཁ་ཐུག་ལས་གསུངས་ཏེ་འབད་དེ་འབད་ཞུ་རུང་ཁག་འབག་གི་ཁ་ཐུག་ལས་ལཱ་འདི་ཚུ་གནམ་མེད་ས་མེད་ཏེ་ཁོང་མགྱོགས་སུ་སྦེ་འབདཝ་མས་ཟེར། ད་ཨ་ནི་འབདཝ་ད་ལུ་གནས་ཚུལ་བཟང་པོ་ཅིག་མས་ཟེར་ཞུ་ནི་ལགས། ད་ཅི་ང་བཅས་ར་ད་རེས་ཏེ་པདྨ་གླིང་རྒེད་འོག་གི་འོག་ལུ་ད་སྤྱི་འོག་འབད་བ་ཅིན་སྤྱི་འོག་ལྔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སྤྱི་འོག་གཉིས་གསུམ་དེ་ཅིག་ཁར་ལུ་ད་ཆུ་སྲིན་སྒང་དང་ཏེ་ནགས་ཀྱི་གླིང་ནང་ལས་ཕར་འབད་བ་ཅིན་ད་ཆུ་གི་ང་བཅས་ར་ཏེ་ཞིང་ཆུ་གི་ད་དབྱེ་བ་འདི་ཚུ་ཏེ་མེད་པའི་དཀའ་ངལ་ད་འདི་དཀའ་ངལ་ཡོད་པའི་ལོ་རྒྱུས་ཚུ་སླབ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་ད་ལྟོ་གནས་སྟངས་ཅིག་ག་དེ་སྦེ་ཨིན་ན་འདི་ཚུ་རྒེད་འོག་གི་ཁ་ཐུག་ལས་ད་དེ་རིགས་ཅིག་ག་དེ་སྦེ་འབད་ནི་ཨིན་ན་ཟེར་མི་ཅིག་ལགས། ཏེ་ད་ལྟོ་ང་བཅས་ཀྱི་སྤྱི་འོག་པདྨ་གླིང་རྒེད་འོག་ནང་ཏེ་སྤྱི་འོག་ལྔ་ཡོད། སྤྱི་འོག་ལྔ་ནང་འབད་བ་ཅིན་ཏེ་ད་ལྟོ་ཤིང་ཆུ་གི་དང་འཐུང་ཆུ་གི་སྟབས་མ་བདེཝ་འདི་ཏེ་འཐུང་ཆུ་གི་འདི་གནམ་མེད་ས་མེད་སྟབས་མ་བདེཝ་མེད། ང་བཅས་ཀྱིས་ཏེ་ཨ་རྟག་ར་ང་བཅས་ཀྱི་རྒེད་འོག་གི་ཁ་ཐུག་ལས་འགོ་འདྲེན་འཐབ་སྦེ་སྦེ་ཏེ་འཐུང་ཆུ་འདི་གནམ་མེད་ས་མེད་སྟབས་མ་བདེཝ་མེད་ཟེར་ཞུ་ནི། དེ་འབདཝ་ད་ཤིང་ཆུ་གི་ཐད་ཁར་ལྷོདཔ་ད་འདི་ཨ་ཙི་ཅིག་ང་བཅས་ཀྱི་རྒེད་འོག་གི་གནས་སྟངས་འདི་ཏེ་སྤྱིར་ལས་བལྟ་བ་ཅིན་ནཱ་ཅིག་ཨལ་ཊི་ཊུཌ་གི་ཐད་ཁར་ལྷོདཔ་ད་ཨ་ཙི་སྤོག་ཏོ་ཅིག་འབད་ཞིནམ་ལས་དེ་ལས་ཆུ་གི་བཏོན་ནི་གི་ཤིང་ཆུ་བཏོན་ནི་གི་དོན་ལས་སོརསི་མེདཔ་ད་འདི་ད་ལྟོ་ཙམ་ཅིག་མེན་ར་དུས་ཅི་འདི་འབད་བ་ཅིན་ཨ་ཙི་སྟབས་མི་བདེཝ་སྦོམ་ར་ཡར་སོ་ནུག། ཏེ་ཁ་ཙ་ཁ་ཉིནམ་ནོ་ཝེམ་བར་ལས་ཁ་ཙ་ཁ་ཉིནམ་ད་ཧབ་ཏ་གཅིག་གི་ཧེ་མ་ཚུན་ཚོད་འདི་ཧིམ་ཤར་ཏེ་སྦེ་ཟླཝ་ཟླཝ་སྦེ་ཧིམ་ཤརཝ་ད་ག་ར་ཨ་ནི་ཆུ་གི་དབྱེ་བ་འདི་ཚུ་ག་ར་སྐམ་ཡར་སོ་ནུག། སྐམ་ཡར་ཞིནམ་ལས་ང་བཅས་ཀྱིས་མ་པ་རྒེད་འོག་གི་ཁ་ཐུག་ལས་ཏེ་ང་བཅས་ལུ་ག་དེ་སྦེ་ཁ་ཙ་ཁ་ཉིནམ་ང་བཅས་ཀྱིས་རྒེད་འོག་ཚོགས་འདུ་ནང་ག་དེ་སྦེ་ཐག་བཅད་ཡི་འབད་བ་ཅིན་ང་བཅས་ཨིན་ཅི་མིན་ཅི་དེ་ལས་ཤིང་ཆུ་འདི་ཨིན་ཅི་མིན་ཅི་ང་བཅས་ཀྱི་ཁ་ཐུག་ལས་པ་རའི་ཡོ་རི་ཊི་བྱིན་དགོ་ཟེར་སླབ་སྦེ་ཁ་བཞེས་ཞིནམ་ལས་ང་བཅས་ཀྱིས་ཏེ་མཇུག་བར་ར་ཏེ་མ་དངུལ་འབད་རུང་ང་བཅས་ཀྱིས་ཤིང་ཆུ་བཏོན་ནི་གི་དོན་ལས་ཁག་གསུམ་གསུམ་སྦེ་ང་བཅས་ཀྱིས་བཞག་སྟེ་སྦེ་ཏེ་མཇུག་བར་ར་ང་བཅས་ཀྱིས་བཞེས་ནི་གི་དོན་ལས་ཏེ་ང་བཅས་ཀྱིས་ལས་མ་དངུལ་ར་བཞག་སྟེ་སྦེ་ཨ་ནི་དེ་ལས་ང་བཅས་ཀྱིས་ཤིང་ཆུ་གི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ནཱ་ ཆུ་ཤུལ་སྒང་སྤྱི་འོག་ནང་འབད་བ་ཅིན་ཅིག་ཀོ་ཊ་རེ་གཅིག་འདུག། ཀོ་ཊ་རེ་ནང་འདི་ཐང་སྦོམ་འདུག། ཏེ་ཨ་ནི་གི་ཤིང་བཏོན་ནི་གི་དོན་ལས་ང་བཅས་ཀྱིས་འབུམ་10་བཞག་སྟེ་སྦེ་ཨ་ནི་ཤིང་ཚུ་བཏོན་ནི་གི་དོན་ལས་ཨ་ནི་བཟུམ་སྦེ་ད་རུང་ཡར་ཅིག་ཤོས་ཕར་ནི་ཨ་ནི་ཆུ་ཤུལ་སྒང་གི་ཡར་སྤོག་ཏོ་ནང་ཡོད་ནི་གི་གཡུས་ལུ་འདི་ང་བཅས་ཀྱིས་ཡར་དྲུང་གི་ཁོ་ལ་ལས་བཏོན་ནི་སྦེ་ཏེ་ང་བཅས་ཀྱིས་མ་དངུལ་ཏེ་ཨ་ནི་ར་འབུམ་20་བཞག་སྟེ་སྦེ་ཨ་ནཱ་འབད་བ་ཅིན་དེ་ལས་ད་རུང་ང་བཅས་ཀྱིས་ཡར་ཆུ་ཤུལ་སྒང་ཡར་སྤོག་ཏོ་ནང་འདི་གཡུས་ཁག་གཉིས་སྦེ་གཅིག་འདི་ང་བཅས་ཀྱིས་EU་གི་ཁ་ཐུག་ལས་ཡུ་རོ་པི་ཡན་ཡུ་ནི་ཡན་གྱི་ཁ་ཐུག་ལས་ང་བཅས་ཀྱིས་མ་དངུལ་ར་འབུམ་5་ཐོབ་སྟེ་སྦེ་ཁ་ཙ་ཁ་ཉིནམ་ང་བཅས་ཨེ་པུ་རུ་ཝལ་ཐོབ་ཅི། ཨ་ནི་བཟུམ་སྦེ་ཏེ་ཁག་གསུམ་གསུམ་སྦེ་ང་བཅས་ཀྱིས་མ་དངུལ་བཞག་སྟེ་སྦེ་ཨ་ནི་བཟུམ་སྦེ་ཕར་ང་བཅས་ཀྱི་ནོར་རྒྱས་གླིང་ནང་འབད་རུང་ང་བཅས་ཀྱི་ནོར་རྒྱས་གླིང་ནང་འབད་རུང་ཏེ་ཁག་གཅིག་སྦེ་ང་བཅས་ཀྱིས་བཏོན་ནི་གི་དོན་ལས་དེ་ལས་ཨ་ནི་ཙམ་ཅིག་མེན་པར་ང་བཅས་ཀྱིས་ཕར་ཅིག་ཤོས་ཕར་ནི་གཡུས་ཀྱི་གཅིག་ཁར་སྦེ་ཏེ་ཆུ་ཤུལ་སྒང་གི་ཅིག་ཤོས་ཕར་ནི་གི་གཡུས་གཅིག་ཁར་སྦེ་བཏོན་ད་ལས་ཏེ་ཕར་ནོར་རྒྱས་གླིང་སྤྱི་འོག་ནང་ར་ཕན་ཐོགས་ཡོད་ཟེར། དེ་ལས་འདི་དང་གཅིག་ཁར་ཕར་ནགས་ཀྱི་གླིང་གི་དེ་འབད་བ་ཅིན་ང་བཅས་མར་ད་ལྟོ་ཧེ་མ་གི་མིང་འདི་འབད་བ་ཅིན་ཟླ་མེད་སྒང་ད་ཚུ་འབད་བ་ཅིན་ནད་བདག་གླིང་། ནད་བདག་གླིང་ནང་འདི་ང་བཅས་HIDCP་པྲོ་ཇེཀཊ་གི་ཁ་ཐུག་ལས་ཁ་ཙ་ཁ་ཉིནམ་ང་བཅས་ལུ་LG་ཀེར་120་ནང་ལས་ང་བཅས་ཀྱིས་60་ནང་ལས་མ་དངུལ་ཐོབ་ཟེར་སླབ་སྦེ་ང་བཅས་ཀྱིས་ཕར་ཕུན་ཚོགས་གླིང་ནང་ཉིནམ་གསུམ་གསུམ་ང་བཅས་ཀྱིས་འཛོམས་བསྡུར་འབད། འཛོམས་བསྡུར་འབད་ད་ང་བཅས་ལུ་60,07,000་ང་བཅས་ལུ་མ་དངུལ་ཐོབ་སྟེ་ར་ཡི་གུ་ར་ཐོབ་ཅི། ཏེ་ང་བཅས་ཀྱིས་སར་ཝེ་འབད་འབད་ང་བཅས་ལུ་ནཱ་ལས་བཏང་ཡི། ཏེ་ཨ་ནི་འདི་ང་བཅས་ཀྱིས་ཕར་གྱི་ནགས་ཀྱི་གླིང་གི་ནད་བདག་གླིང་སྤྱི་འོག་གི་དོན་ལས་འདི་ག་ར་ཤིང་ཆུ་དང་འཐུང་ཆུ་ཀི་ལོ་མི་ཊརསི་འབད་བ་ཅིན་7་ཀི་ལོ་མི་ཊར་ནང་ལས་ང་བཅས་ཀྱིས་བཏོན་ཏེ་སྦེ་ག་ར་གྲ་སྒྲིག་འབད་ཡར་སོ་ནུག། ཏེ་ཁ་ཙ་ནི་ང་ར་འགྱོ་སྦེ་ཨ་ནི་མ་དངུལ་འདི་ཏེ་ཨེ་པུ་རུབ་འབད་ཞིནམ་ལས་ང་ལུ་ཏེ་ཕར་གྱི་མི་འདི་ཚུ་གིས་བསྟུན་གྲོས་རྐྱབ། ཏེ་ཁོ་འདི་ཚུ་མར་ག་ར་ང་བཅས་ཀྱི་ཅ་ལ་འདི་བསྡུ་ནི་སྦེ་དེ་ལས་ལཱ་འདི་ཁོ་འདི་ཚུ་ལུ་མི་སེར་གྱི་ཁ་ཐུག་ལས་རྒྱབ་སྐྱོར་འབད་སྦེ་ང་བཅས་ཀྱིས་སྒྲུབ་ནི་གི་དོན་ལས་སྒྲུབ་འབད་བ་ཅིན་ང་བཅས་ཀྱིས་ཕར་ནགས་ཀྱི་གླིང་གི་མི་འདི་ཚུ་ལུ་ཤིང་ཆུ་དང་འཐུང་ཆུ་གཉིས་ཆ་ར་ང་བཅས་ཀྱིས་དཀའ་ངལ་འདི་སེལ་ཚུགས་ཟེར་ང་བཅས་ཀྱིས་དེ་སྦེ་ཁས་བླངས་འབད་ནི། ལགས་གནམ་མེད་ས་མེད་བཀའ་དྲིན་ཆེ། ཏེ་སྐབས་ཀྱི་ཁ་ཐུག་ལས་ད་ལྟོ་ནཱ་གསུངས་པའི་འབདཝ་ད་ལུ་ད་མི་སེར་ལུ་ད་རེས་འཐུང་ཆུ་ཡོད་མི་གི་དཀའ་ངལ་འདི་ཚུ་ཡང་མ་དངུལ་འདི་ཚུ་ག་ར་ཏེ་ཆ་འཇོག་གྲུབ་སྟེ་གི་སྦེ་འདུག་ཟེར། ད་ཨ་ནི་འབདཝ་ད་ལུ་འདི་ཚུ་ཡང་ཏེ་ལེགས་ཤོམ་སྦེ་ར་ཏེ་འགྱོ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ད་ཅི་རྒེད་འོག་གི་གནས་སྟངས་ནང་ལུ་ད་ང་བཅས་ར་གསོ་བའི་ལས་བྱེདཔ་ད་རེས་ནཱ་བཟུམ་ཅིག་འབད་བ་ཅིན་གཉིས་འདུག་པ་ལགས། ད་ཨ་ནི་བཟུམ་འབདཝ་ད་ལུ་ད་མི་སེར་འདི་ཚུ་གི་ཁ་ཐུག་ལས་འབད་རུང་ད་ནདཔ་ང་བཅས་ར་བརྟག་དཔྱད་འབད་བའི་སྒང་ལས་སྨོ་ལགས། ད་ནདཔ་ང་བཅས་ར་ཕོ་དང་མོ་སྦེ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ཨམ་སྲུ་འདི་ཚུ་གི་ཁ་ཐུག་ལས་ནདཔ་འདི་ཚུ་ཁོང་ད་དབྱེ་ཞིབ་རེ་འབད་དགོ་པ་ཅིན་བརྟག་དཔྱད་རེ་འབད་དགོ་པ་ཅིན་ཏེ་ང་བཅས་ར་གསོ་བའི་སྨན་གཡོགཔ་འདི་ཏེ་ཨམ་སྲུ་ར་དགོཔ་སྦེ་ད་སྟབས་མི་བདེ་ཟེར། ད་ཨ་ནི་འབདཝ་ད་ལུ་ཨ་ནི་བཟུམ་ག་དེ་སྦེ་འདུག་ལགས། དགོཔ་ཁག་ཆེ་ཅིག་ག་དེ་སྦེ་འདུག་ལགས། ཨ་ནི་ཁག་ཨིན་འབདཝ་ད་ལུ་ཕོ་རྒྱས་ལུ་འབད་ཕོ་རྒྱས་སྦེ་ཅེཀ་རྐྱབ་ནི་སྦེ་ཏེ་ཨམ་སྲུ་ལུ་འབད་ཨམ་སྲུ་ཏེ་ཨ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་འདུག། ང་བཅས་ཀྱི་རྒེད་འོག་ནང་འབད་རུང་ཡ་གཡུས་ཁ་ནི་ཨ་ཙི་ཅིག་མི་འདི་ཚུ་ཤེས་ཡོན་ལྡན་མེད་ནི་འདི་ཚུ་ཏེ་རང་གི་ནད་གཞི་འདི་ཚུ་སླབ་མ་ཚུགས་པའི་སྟབས་མ་བདེཝ་འདི་སྦོམ་ར་ཡོད། ཨ་ནི་འབདཝ་ད་འདི་ཨིན་ཅི་མིན་ཅི་ཏེ་BHU་ནང་འདི་ཚུ་ནང་འདི་ཨ་ནི་འདི་ཨིན་ཅི་མིན་ཅི་ཏེ་ཕོ་རྒྱས་ཅིག་དང་ཨམ་ཅི་ཅིག་འདི་ཨིན་ཅི་མིན་ཅི་དགོཔ་ར་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ད་འདི་མི་འདི་ཚུ་ལུ་ད་ལྟོ་ཚུན་ཚོད་ང་བཅས་ཀྱིས་ཨ་ནི་བཟུམ་སྦེ་ཏེ་གསུང་ལུ་ཉན་ཚུགས་པས་ཟེར་ང་བཅས་ད་ལྟོ་ཐོབ་ཡི་ཐོབ་ཅི། ཐོབ་སྟེ་ར་མི་སེར་གྱི་འདི་ཚུ་ལུ་དཀའ་ངལ་ར་སེལ་ཅི་པ། དེ་འབདཝ་ད་ད་ལྟོ་གི་ད་ལྟོ་གནས་སྟངས་ད་ལྟོ་གི་གནས་སྟངས་བལྟཝ་ད་འདི་ཨ་ཙི་ཅིག་ཨ་ནི་མེ་ཊར་ནི་ཊི་ལིབ་ནང་འགྱོཝ་ད་འདི་ཨ་ཙི་སྟབས་མ་བདེཝ་འདི་འགྱོ་དོ་ཟེར་ཞུ་ནི། ད་ཨ་ནི་ཅིག་ཞུ་དགོ་པས་ལགས། ད་ང་བཅས་ར་ལོ་ལྟར་གྱི་འཆར་དངུལ་ལགས། ད་གནང་སྦྱིན་གྱི་སྐོར་ལས་ཅིག་ཞུ་དགོ་པས་ཟེར། ད་ཨ་ནི་འབདཝ་ད་ལུ་ད་ལོ་ལྟར་གྱི་འཆར་དངུལ་འདི་ལས་བརྟེན་ཏེ་གིས་སྦེ་ནཱ་ཏེ་ང་བཅས་ར་རྒེད་འོག་ནང་ལུ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། རྡོག་རྡོག་རིལ་རིལ་སྦེ་འདི་ནང་ལུ་གྲུབ་འབྲས་འདི་ཚུ་ག་དེ་སྦེ་བཏོན་དོ་ག། དེ་ལས་ཅིག་ང་བཅས་ར་ད་རེས་ཏེ་ང་བཅས་ར་རྒེད་འོག་ནང་ལུ་ཏེ་འཆར་དངུལ་འདི་གནང་བའི་སྐབས་ལུ་སྒྲིག་གཞི་ལམ་ལུགས་འདི་ཚུ་ཡང་ཏེ་བསྒྱུར་བཅོས་འབད་དེ་གིས་སྦེ་ཏེ་འོང་སྟེ་གིས་སྦེ་འདུག་ཟེར། ད་ཨ་ནི་འབདཝ་ད་ལུ་འདི་ཚུ་ལུ་བརྟེན་ཏེ་གིས་འདི་ནང་ལུ་ཏེ་སྟབས་བདེཝ་མ་བདེཝ་རེ་ག་དེ་སྦེ་བྱུངམ་མས་ཟེར་མི་ཅིག་ལགས། དང་པ་ར་ང་བཅས་ཀྱི་ནཱ་འཆར་དངུལ་གྱི་ཐད་ཁར་ལྷོདཔ་ད་འདི་ང་བཅས་ལུ་ད་ལྟོ་གི་གསུང་དེ་འབད་རུང་ཧེ་མ་གི་གསུང་རུང་འབད་རུང་ད་ལྟོ་མངའ་བདག་རྒྱལཔོ་རུང་འབད་རུང་ཏེ་ང་བཅས་ལུ་འབོར་ཚུད་ཚུདཔ་སྦེ་ང་བཅས་ལུ་ཨ་ནི་མ་དངུལ་ཐོབ་ནི་སྦེ་ང་བཅས་ཀྱིས་སྒྲུབ་སྟེ་ར་ལེགས་ཤོམ་སྦེ་འགྱོ་དོ། ཨ་ནི་འབདཝ་ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་འདི་དང་གཅིག་ཁར་ང་བཅས་ཀྱི་འཆར་དངུལ་གྱི་ཐད་ཁར་ལྷོདཔ་ད་འདི་ད་ལྟོ་གི་སྲིད་བྱུས་གསརཔ་འདི་ན་ཧིང་ལས་ཧེ་མ་འདི་ང་བཅས་ལུ་འཆར་དངུལ་འདི་ཡིབ་ཏུ་ཚར་གཅིག་ནང་ར་ཐོབ་ནི། ད་ལྟོ་འབད་བ་ཅིན་ཏེ་ཧེ་མ་འབད་བ་ཅིན་70%། དེ་ལས་ཤུལ་ལས་འབད་བ་ཅིན་30%། ཨ་ནི་འབདཝ་ད་འདི་ང་བཅས་ཀྱི་ལུ་ལོག་སྟེ་ལོག་སྟེ་ང་བཅས་ཀྱི་70% མ་དངུལ་འདི་30%ཐོབ་ནི་གི་དོན་ལས་གཏན་འཁེལ་མ་འགྱོཝ་ད་འདི་ང་བཅས་ལུ་ཨ་ཙི་ང་བཅས་ཀྱི་རྒེད་འོག་གི་ནང་འཁོད་ནང་ར་ཨ་ཙི་སྟབས་མ་བདེཝ་འདི་འགྱོ་དོ། ག་དེ་སྦེ་འགྱོ་དོ་ཞུ་བ་ཅིན་ད་ལྟོ་70%ཐོབ། ཏེ་70%ཐོབ་ཞིནམ་ལས་བརྒྱ་ཆ་ལས་འབད་བ་ཅིན་70ཐོབ་ཞིནམ་ལས་ཏེ་70གི་ལས་སྣ་འདི་ཚུ་ག་ར་བགོ་བཀྲམ་འབད། དེ་ལས་30གི་ཏེ་བརྒྱ་ཆ་ལས་འབད་བ་ཅིན་30འདི་ནམ་ཐོབ་ག་ག་དེམ་ཅིག་ཐོབ་ག་ཨ་ནི་གཏན་འཁེལ་མེདཔ་ད་འདི་ཨ་ནི་འདི་ད་ལྟོ་ང་བཅས་ཀྱི་སྲིད་བྱུས་ཀྱི་ཐོག་ཁ་ལས་ཨ་ནི་བསྒྱུར་བཅོས་འབད་ཞིནམ་ལས་ཏེ་ཚར་གཅིག་ནང་ར་ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་ཐོབ་པ་ཅིན་ང་བཅས་ཀྱིས་འབད་རུང་ཏེ་འབྲུག་སྦུག་ན་བཙུགས་ང་བཅས་ཀྱི་ཚོགས་པ་གི་ནང་འཁོད་ནང་ར་འབད་རུང་སྟབས་མ་བདེཝ་མི་འབྱུང་ནི་གི་དོན་ལས་འདི་ང་བཅས་ལུ་ཚར་གཅིག་ནང་ར་ཐོབ་ཚུགས་པ་ཅིན་ང་བཅས་ལུ་ག་ཅི་ག་ཅི་ཏེ་ཁག་ཆེ་ཏོག་ཏོ་དང་ཨ་ནི་པྲའི་ཡོ་རི་ཊའིཛ་འབད་འབད་ངོས་འཛིན་འབད་ནི་གི་བདེ་ཏོག་ཏོ་འབྱུང་ཟེར་སླབ་སྦེ་ང་གི་ཁ་ཐུག་ལས་བསམ་འཆར་ཨ་ནི་སྦེ་ཞུ་གེ་ཟེར། ནཱ་བུ་གི་ཁ་ཐུག་ལས་ག་དེ་སྦེ་ཚོརཝ་སྨོ་ལགས། ད་ག་དེ་སྦེ་ཐུགས་བསམ་བཞེས་དོ་ལགས། ད་གཅིག་ལས་བལྟ་བ་ཅིན་ཏེ་འཆར་དངུལ་འདི་ནཱ་གནང་ནི་གི་དོན་ལས་འདི་ལཱ་འབད་བའི་སྒང་ལས་སྟབས་མ་བདེ་ཁག་ཁ་ནཱ་རྒཔོ་གིས་གསུངས་དོ་བཟུམ་སྦེ་ད་ལྟོ་བརྒྱ་ཆ་70འདི་གིས་ལཱ་འབད་བརྒྱ་ཆ་30འདི་ག་དེམ་ཅིག་ཐོབ་ནི་ཨིན་ན་ར་མི་ཤེས་པས་སྨོ་ཤིག་ལགས། ད་གཅིག་ལས་བལྟ་བ་ཅིན་བརྒྱ་ཆ་70འདི་རང་གིས་ལཱ་ལེགས་ཤོམ་སྦེ་གྲུབ་འབྲས་བཏོན་ལེགས་ཤོམ་སྦེ་འབད་ཚུགས་པ་ཅིན་བརྒྱ་ཆ་30འདི་ཐོབ་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཐུགས་བསམ་ཅིག་ག་དེ་སྦེ་བཞེས་དོ་ལགས། དེ་གིས་སྟབས་མ་པ་ལས་མ་བདེཝ་ཨིན་ན་ཡང་དེ་གིས་ཏེ་གཅིག་ལས་འབད་བ་ཅིན་ལཱ་ལེགས་ཤོམ་སྦེ་འབད་དགོ་པས་ཟེར་ལཱ་གྲུབ་འབྲས་བཏོན་དགོ་པས་ཟེར་ཏེ་རང་གིས་དེ་ནང་ལུ་བརྩོན་ཤུགས་བསྐྱེད་དེ་གིས་སྦེ་ལཱ་འབད་ཚུགས་ནི་མས་པ་ལགས། འབད་ཚུགས་པ་ཅིན་བརྒྱ་ཆ་30འདི་ཐོབ་ནི་གི་ཏེ་འདི་རང་གི་ལག་པར་ར་འདུག་ཟེར་མནོ་བསམ་གཅིག་ལས་འབད་བ་ཅིན་དེ་སྦེ་བཏང་མི་མས་ལགས། ག་དེ་སྦེ་ཚོར་དོ་ལགས། ང་ལུ་དྲི་བ་བཀོད་ནི་གནམ་མེད་ས་མེད་བཀའ་དྲིན་ཆེ། ད་ལྟོ་ཨ་ནི་བརྒྱ་ཆ་ལས་70ཐོབ་པའི་སྒང་ལས་ཨ་ནི་གི་གྲུབ་འབྲས་བལྟ་སྦེ་ང་བཅས་ལུ་30ཐོབ་ཅི། ཨ་ནི་འབདཝ་ད་ན་ཧིང་འདི་འབད་བ་ཅིན་ང་བཅས་ཀྱིས་70འདི་ལེགས་ཤོམ་སྦེ་འབད་སྦེ་ཏེ་30ར་ང་བཅས་ལུ་30སྦེ་ར་ཐོབ་ཅི། ཨ་ནི་འབདཝ་ད་ཏེ་བརྒྱ་ཆ་ལས་བརྒྱ་ཆ་ར་ཐོབ་ནུག། ཨིན་རུང་འབད་རུང་དོགས་པ་ག་དེ་སྦེ་འགྱོ་དོ་འབད་བ་ཅིན་ག་དེམ་ཅིག་སྦེ་ང་བཅས་ལཱ་འབད་བའི་ཚུ་ཁར་ཏེ་ད་ད་ལྟོ་ཨ་ནི་ལས་སྣ་འདི་ཚུ་འདི་ང་བཅས་ཀྱིས་ཁག་སོ་སོ་སོ་སྦེ་འབདཝ་ད་ག་དེམ་ཅིག་སྦེ་ཐོབ་མ་ཚུགས་པ་ཅིན་ཏེ་སྟབས་མ་བདེཝ་ཆེན། དེ་ལས་ང་བཅས་ཀྱིས་ཕར་ལག་ལེན་འཐབ་མ་ཚུགས་པ་ཅིན་ཟེར་སླབ་སྦེ་ང་བཅས་ལུ་ཨ་ཙི་དཀའ་ངལ་འདུག། དེ་ལས་ཕར་སྤྱི་འོག་གཅིག་ནང་ད་ལས་སྣ་འདི་ལུས་ནི་གི་ཉེན་ཁ་འདུག་པ། ག་ཅི་སྨོ་ཅིན་ཕར་70%ཐོབ་ཅི། དེ་ལས་བརྒྱ་ཆ་ལས་དེ་ལས་30གི་ཐོབ་མ་ཚུགས་པ་ཅིན་ཏེ་ལཱསཊ་མི་ནཊ་ནང་དེ་ལས་ཨ་ནི་30གི་ལས་སྣ་འདི་ཚུ་ལུས་ནི་གི་ཉེན་ཁ་འདུག་པ་ལགས། ཨ་ནི་འབདཝ་ད་འདི་ཚར་གཅིག་ནང་ཐོབ་པ་ཅིན་ཏེ་ང་བཅས་ཀྱིས་ཚར་གཅིག་ནང་ར་ང་བཅས་ཀྱིས་ལས་སྣ་འདི་ཚུ་འགོ་བཙུགས་པ་ལགས། ཏེ་30འདི་ཚུ་ལས་ཐོབ་ཞིནམ་ལས་འགོ་བཙུགས་གེ་ཟེར་སླབ་ད་འདི་ཇུན་ཀློ་ཟིང་འབད་ཞིནམ་ལས་ནཱ་གི་གནས་སྟངས་འདི་ལོ་གསུམ་ནང་འདི་འབད་བ་ཅིན་ཏེ་མེ་ཇུན་ནང་ལས་ཏེ་ཆརཔ་རྐྱབ་ནི་འགོ་བཙུགསཔ་ལས་ལཱ་ར་འབད་མ་ཚུགས་པ། ཏེ་གྲུབ་འབྲས་འདི་འབད་བ་ཅིན་ང་བཅས་ཀྱིས་གྲུབ་འབྲས་ཐོན་ནི་གི་དོན་ལས་ཏེ་བརྒྱ་ཆ་70འདི་ཐོབ་ནི་གི་དོན་ལས་ཏེ་ཨེ་པི་རིལ་མེ་ནང་ཙམ་ཅིག་ར་ང་བཅས་འདི་འབད་ཚུགས་པ་ལགས། ཨ་ནི་འབདཝ་ད་འདི་དུས་ཚོད་མེདཔ་ཐོབ་ད་ཏེ་ཨ་ཙི་ཅིག་འདི་ཧེ་མ་ལས་ར་འགོ་བཙུགས་ད་འདི་ཚར་གཅིག་ནང་ར་འགོ་བཙུགས་ད་འབད་བ་ཅིན་ཏེ་འགྲན་ཟླ་སྦེ་ལཱ་སྒྲུབ་ནི་གི་ཏེ་གོ་སྐབས་ཡོད་དོ་པ་ལགས། ཨ་ནི་གིས་འབདཝ་ད་སྟབས་མ་བདེཝ་ཨ་ནི་ཅིག་ཡོད་ཟེར་ཞུ། ལགས་ལགས། གནམ་མེད་ས་མེད་བཀའ་དྲིན་ཆེ། ད་ཅི་ང་བཅས་ར་ད་རིས་ཏེ་རྒེད་འོག་ནང་ལུ་ཏེ་གནང་སྦྱིན་འཆར་དངུལ་འདི་ཚུ་ཐོབ་ཞིནམ་ལས་ཚུར་དེ་ལས་ཏེ་ང་བཅས་ར་སྤྱི་འོག་ནང་ལས་ཕར་ཏེ་གོང་འཕེལ་གྱི་ཏེ་ཕྱག་ལཱ་འདི་ཚུ་མཛད་ནི་གི་དོན་ལས་ཏེ་སྤྱི་འོག་གི་མི་སེར་འདི་ཚུ་གཅིག་ཁར་འཛོམས་ཏེ་རྒེད་འོག་ཚོགས་སྡེ་ནང་ལས་ཕར་ཏེ་གསུང་གྲོས་རེ་ག་དེ་སྦེ་གནང་དོ་ག་བསྟུན་གྲོས་རེ་ག་དེ་སྦེ་གནང་དོ་ག་ཟེར་མི་ཅིག་ལགས། ཏེ་ང་བཅས་ཀྱི་མ་དངུལ་འདི་བ་ཇེཊ་སི་ལིང་ཐོབ་ཞིནམ་ལས་ང་བཅས་ཀྱིས་ཏེ་གཙོ་བོ་འདི་ར་མི་སེར་གཅིག་ཁར་ཧེ་མ་སྤྱི་འོག་རེ་རེ་ནང་འགྱོ་སྟེ་དཀའ་ངལ་ག་ཅི་ཨིན་ན་ཨ་ནི་འདི་ག་ར་ང་བཅས་ཀྱི་ཁ་ཐུག་ལས་ཏེ་པ་རའི་ཡོ་རི་ཊའིཛ་འབད་སྦེ་ཏེ་ངོས་འཛིན་འབད་སྦེ་ག་འདི་ཁག་ཆེ་ཏོག་ཏོ་འདུག་ག། ཏེ་མི་སེར་གྱི་ཁ་ཐུག་ལས་འབད་བ་ཅིན་འདྲཝ་མ་འདྲཝ་ཏེ་སྟོན་འོང་པ། དེ་འབདཝ་ད་ང་བཅས་ཀྱི་ཁ་ཐུག་ལས་འབད་རུང་ཧེ་མ་ག་ཅི་འབད་ཡི་ག། ད་ཤུལ་ལས་ང་བཅས་ལུ་ག་ཅི་འབད་དགོཔ་འདུག་ག། ཨ་ནི་འདི་ཚུ་ཏེ་བལྟ་སྟེ་སྦེ་ང་བཅས་ཀྱིས་ནཱ་གཡུས་རེ་རེ་ནང་འགྱོ་སྟེ་སྟབས་མ་བདེཝ་འདི་ཚུ་ཕར་ལས་བཏོན་བསྡུ་སྦེ་དེ་སྦེ་ཏེ་ང་བཅས་ཀྱིས་ནཱ་རྒེད་འོག་ནང་ཇི་ཊི་ནང་ལེགས་ཤོམ་སྦེ་བསྟུན་གྲོས་རྐྱབ། དེ་ལས་མ་དངུལ་དང་འཁྲིལ་ཏེ་སྦེ་ང་བཅས་ཀྱིས་བགོ་བཀྲམ་འདི་ང་བཅས་ལུ་ག་ར་ལུ་ལེགས་ཤོམ་ར་བགོ་བཀྲམ་འབད་དེ་སྦེ་ད་ལྟོ་ཚུན་ཚོད་ང་བཅས་ཀྱིས་ཏེ་རྒེད་འོག་ཡར་རྒྱས་བཏང་ནི་ཚུགས་ནི་ར་ང་བཅས་ཀྱིས་ལེགས་ཤོམ་སྦེ་བསྟུན་གྲོས་རྐྱབ་སྟེ་སྦེ་ཏེ་གཞུང་གི་མ་དངུལ་ཐོབ་ནི་འདི་བར་སྟོང་མ་བཏང་སྦེ་ང་བཅས་ཀྱིས་རང་གི་ཁྱིམ་གྱི་ར་རང་གིས་ར་ཏི་རུ་ཨིན་ཟེར་སླབ་སྦེ་མནོ་བསམ་བཏང་སྟེ་སྦེ་ག་ར་མི་སེར་གྱི་ཁ་ཐུག་ལས་བསྟུན་གྲོས་རྐྱབ་ལེགས་ཤོམ་སྦེ་ར་འབད་དེ་སྦེ་ད་ལྟོ་ཚུན་ཚོད་གྲུབ་འབྲས་འདི་ལེགས་ཤོམ་ར་འགྱོ་དོ། ཏེ་མི་སེར་ལུ་ར་ཕན་ཐོགས་བྱུང་སྦེ་མི་སེར་ལུ་ར་ད་ལྟོ་ང་གིས་འབད་རུང་ད་ལྟོ་ཚུན་ཚོད་ཏེ་2005ལས་ལཱ་འབད་དེ་སྦེ་ད་ལྟོ་ཚུན་ཚོད་ང་འབདཝ་ད་འདི་ཧེ་མ་འབད་བ་ཅིན་རྒེད་འོག་འདི་ལྟེ་བ་འདི་མར་རོགས་ཀྱི་རྒེད་འོག་ནང་ར་འདི་སྦེ་མར་བཀྲ་ཤིས་མཚོ་གླིང་ནང་ལས་ལག་ལེན་འཐབ་ཅི་པ། ཏེ་2005ནང་ལས་དེ་ལས་སློབ་གྲྭ་གི་ཐད་ཁར་ཡོདཔ་ད་འབད་རུང་སློབ་གྲྭ་འདི་མར་དཔལ་འབྱོར་གླིང་ནང་ཙམ་ཅིག་ར་འདུག། དེ་ལས་སོ་ནམ་ཤིང་ལམ་ཟེར་སླབ་ད་ར་མར་གོ་ལ་ཚུན་ཚོད་ར་འདུག། བཀྲ་ཤིས་མཚོ་གླིང་མགྲོན་ཁང་ནང་ཙམ་ཅིག་ར། ཏེ་འཐུང་ཆུ་འབདཝ་ད་འཐུང་ཆུ་ཅིག་ཡང་མིན་འདུག། ད་ལྟོ་འབད་བ་ཅིན་ག་ར་ང་བཅས་ཀྱི་མ་དངུལ་འདི་ད་ལྟོ་ཚུན་ཚོད་2005ལས་ད་ལྟོ་ཚུན་ཚོད་ང་བཅས་ལཱ་འབད་དེ་སྦེ་ཏེ་ ལེགས་ཤོམ་སྦེ་ད་སློབ་གྲྭ་ནང་འབད་བ་ཅིན་པ་རའི་མ་རི་སི་ཀུལ་གཉིས་འདུག། ཏེ་ཨི་ཤི་ཨར་གསུམ་འདུག། ཨ་ནི་བཟུམ་སྦེ་དེ་ལས་ཨི་སི་སི་ཌི་ང་བཅས་ཀྱི་གསུམ་འདུག། ཨ་ནི་བཟུམ་སྦེ་ག་ར་ང་བཅས་ཀྱི་ཏེ་འཐུང་ཆུ་འབད་རུང་ག་ར་རེ་རེ་རེ་ནང་ཁྱབ་སྟེ་སྦེ་ར་ཡོད། དེ་ལས་སོ་ནམ་ཤིང་ལམ་འབད་རུང་གཡུས་རེ་རེ་ནང་ལས་ཏེ་རིང་རོཌ་འདི་ཚུ་ར་ང་ཏེ་བཟོ་སྟེ་སྦེ་ང་བཅས་ཀྱི་ཏེ་གཞུང་གི་ཁ་ཐུག་ལས་ང་བཅས་ལུ་གོ་མེནཊ་གི་ཨ་ནི་གཞུང་གི་ཨ་ནི་སི་ཨེམ་གྱི་མེ་ཤིན་ཨིན་སྦེ་གནང་སྟེ་སྦེ་ང་བཅས་ལུ་མར་ཁུ་བླུགས་ཏེ་སྦེ་ང་བཅས་ལུ་ག་ར་ལེགས་ཤོམ་སྦེ་ཏེ་གཡུས་འདི་ཚུ་ལུ་ག་ཏེ་འབད་རུང་ཁྱབ་སྟེ་སྦེ་ར་ང་བཅས་ཀྱིས་འབད་ཡི། ཨ་ནི་འབདཝ་ད་ནི་མི་འདི་ཚུ་གི་ཁྱིམ་འདི་ཚུ་ར་འབད་རུང་ལེགས་ཤོམ་སྦེ་ལི་བིང་སི་ཊེན་ཌརཌ་འདི་ཚུ་ར་ཨ་ཙི་གོང་འཕེལ་བཏང་ནུག། ཧེ་མ་ལས་ར་ཏེ་དེ་ལས་ཤིང་ཚུ་འབད་རུང་ག་ར་ད་ལྟོ་བཏོན་ཡི་གང་རེ་ཧེ་མ་འདི་ཚུ་ལ་ལུ་ནང་འདི་ད་ལྟོ་གཏན་འཁེལ་ར་ཡོད། ད་ལྟོ་མ་ཡོད་ནི་འདི་ཚུ་ར་ག་ར་བཏོན་ཏེ་སྦེ་ཏེ་མ་དངུལ་འདི་ལེགས་ཤོམ་སྦེ་བགོ་བཀྲམ་བཏང་སྟེ་སྦེ་ཏེ་ང་བཅས་ཀྱིས་ལཱ་འབད་ཡི་སྦེ་ད་ལྟོ་གི་ནཱ་2007་ལས་ནཱ་སྤོ་སྟེ་སྦེ་ང་བཅས་ཀྱི་ཡིག་ཚང་འདི་ཚུ་འབད་རུང་དཔེ་ལྟབ་བཟུམ་སྦེ་ཤར་ནི་གི་ང་གི་རེ་བ་ཡོད། ཨ་ནི་འབདཝ་ད་འདི་ཏེ་མི་འདི་ཚུ་ལུ་ར་ཨ་ནི་ང་བཅས་ཀྱི་རེ་བ་ཁོ་འདི་ཚུ་གི་དཔེ་ལྟབ་འདི་ཚུ་མ་སྟོན་མ་སྟོན་ཏེ་ཁོ་འདི་ཚུ་ར་ཏེ་ང་བཅས་ཀྱིས་དཔེ་ལྟབ་བཏང་བ་ཅིན་ཁོ་འདི་ཚུ་གི་གཡུས་ཁར་འབད་རུང་ང་བཅས་ལུ་བལྟ་སྟེ་སྦེ་འབད་འོང་ཟེར་སླབ་སྦེ་རེ་བ་བསྐྱེད་དེ་སྦེ་ང་བཅས་ལུ་ཨ་ནི་འབད་དོ་ཟེར། ད་དྲི་བ་མཇུག་ཅིག་ལགས། ད་དྲི་བ་ཟེར་མི་ད་ནཱ་སྐབས་ཁྱོད་ར་གི་བསམ་འཆར་ཅིག་བཤད་ནི་གི་གོ་སྐབས་ཅིག་བྱིན་གེ་ལགས། ཏེ་ད་ལྟོ་ཚུན་ཚོད་ཏེ་ནཱ་གི་ཁ་ཐུག་ལས་ཏེ་ཕྱག་ཞུ་སྟེ་གི་སྦེ་ཏེ་ད་ལྟོ་ཚུན་ཚོད་ནཱ་སྐབས་ཁྱོད་ར་གི་ཁ་ཐུག་ལས་མི་སེར་ལུ་ཞབས་ཏོག་འདི་ཚུ་ག་དེ་སྦེ་ཕུལ་ཚུགས་ཅི་ག་བསམ་པ་རྫོགས་ཏོག་ཏོ་སྦེ་འདི་ནང་ལུ་ཏེ་ང་བཅས་ར་ཕྱག་ལཱ་མཛད་པའི་གི་ནམ་དུས་ལུ་ཏེ་ག་ཅི་ར་གྲུབ་འབྲས་འདི་ཚུ་བཏོན་ཏེ་གི་ཡོདཔ་ཨིན་ན་སྤྱིར་བཏང་གཞན་ད་ག་ཅི་ར་བསམ་འཆར་བཤད་ནི་ལུ་གོ་སྐབས་ཅིག་ལགས་ཞུ་ཅི། ཏེ་མཇུག་ར་ནཱ་ལུ་ལོག་སྟེ་ར་ང་ལུ་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ང་གིས་ཏེ་ད་ཅི་ལས་ར་ང་ནཱ་བུ་ལུ་ཞུ་ཡི། ང་2005་ལས་ར་ཏེ་རྒཔོ་འབད་སྦེ་ད་ལྟོ་22་ཡར་སོང་ནུག། ཏེ་22་ནང་འདི་ང་གིས་ད་ཅི་སླབ་དོ་བཟུམ་སྦེ་ང་བཅས་ཀྱི་རྒེད་འོག་གི་གནས་སྟངས་ག་དེ་སྦེ་འདུག་ག་ཏེ་ང་ད་ཅི་ལས་ར་ང་ནཱ་བུ་ལུ་ཞུ་ཡི། ཏེ་ལོག་སྟེ་ར་ཞུ་མི་དགོ། ཨ་ནི་འབདཝ་ད་ཏེ་ད་ལྟོ་གི་ང་གི་ཁ་ཐུག་ལས་འབད་རུང་ཏེ་མི་སེར་ལུ་ག་དེ་དྲག་དྲག་མི་ལུ་ཞབས་ཏོག་འབད་ནི་གི་དོན་ལས་ཏེ་མ་དངུལ་འདི་ཚུ་གཞུང་གི་མ་དངུལ་འདི་འབག་ཏོ་མ་བཏང་སྦེ་ཏེ་མི་སེར་ལུ་ཏེ་ལེགས་ཤོམ་འབད་ནི་གི་དོན་ལས་ང་གི་ཁ་ཐུག་ལས་ཨ་རྟག་ར་རྒྱབ་སྐྱོར་འབད་ཡི་གང་རེ་རེ། ཨ་ནི་འབདཝ་ད་ལས་ང་བཅས་ཀྱིས་རྒྱབ་སྐྱོར་འབདཝ་ད་ལས་ང་བཅས་ཀྱིས་ད་ལྟོ་འབདཝ་ད་ལས་གནས་སྟངས་བལྟ་སྟེ་སྦེ་ཧེ་མ་ང་བཅས་ཀྱི་རྒེད་འོག་སྤྱི་འོག་རེ་རེ་ར་ནང་ང་བཅས་ཀྱི་ང་བཅས་ལུ་ཨི་ཡུ་གི་ཁ་ཐུག་ལས་ཡུ་རོ་པི་ཡན་ཡུ་ནི་ཡན་གྱི་ཁ་ཐུག་ལས་ང་བཅས་ལུ་མ་དངུལ་རྒྱབ་སྐྱོར་ཐོབ་སྟེ་སྦེ་ང་བཅས་ཀྱིས་ཕུན་ཚོགས་གླིང་ནང་ར་ཧབ་ཏ་གཅིག་ང་བཅས་ཀྱིས་ཊེ་ནིང་འབད། ཨ་ནི་གི་འབད་ལས་ཏེ་ཁ་ཙ་ཁ་ཉིནམ་ང་བཅས་ཀྱིས་བསམ་གྲུབ་ལྗོངས་མཁར་ལུ་འགྱོ་སྟེ་སྦེ་ང་བཅས་ཀྱིས་ཊེ་ནིང་འབད། ཨ་ནི་གི་ཁྱད་ཚུ་འདི་ང་བཅས་ཀྱིས་ཕར་མ་ཎི་སྒང་བཀྲ་ཤིས་སྒང་ནང་འབད་སྦེ་ང་བཅས་ཀྱིས་སི་ཨི་པི་གི་གུ་རུབ་འདི་ཧེ་མ་ཨ་ནི་ཛུམ་ནང་ང་བཅས་ཀྱིས་པྲོ་གརམ་འབད་དེ་སྦེ་དེ་ལས་ང་བཅས་ཀྱིས་ག་ར་ལུ་ཁོ་འདི་ཚུ་གུ་རུབ་ཕོརམ་འབད་སི་ཨི་པི་གུ་རུབ་ཕོརམ་འབད་ཏེ་གནམ་མེད་ས་མེད་ཕན་ཐོགས་སྦོམ་ཡར་སོང་ནུག། ཏེ་ཕར་གྱི་ལམ་འདི་ཚུ་འབད་རུང་ཁོ་འདི་ཚུ་ར་གདོང་ཁར་འཐོན་ཏེ་སྦེ་ག་ར་ཁོ་འདི་ཚུ་གི་ཁ་ཐུག་ལས་ག་ཅི་འབད་རུང་གཡུས་ཁར་ད་སྟབས་མ་བདེཝ་འདུག་པ་ཅིན་གཞུང་གི་ཨིན་སི་ཊག་ཅར་འདི་ཚུ་ག་དེམ་ཅིག་འབད་རུང་ཨ་ནི་ཨོ་ཨར་སི་འབད་རུང་སློབ་གྲྭ་འབད་རུང་ཁོ་འདི་ཚུ་ཁ་ཐུག་ལས་གདོང་ཁར་འཐོན་ཏེ་སྦེ་གནམ་མེད་ས་མེད་རྒྱབ་སྐྱོར་འབད་དོ་ལགས། ཨ་ནི་འབདཝ་ད་སི་ཨི་པི་ཀོ་མུ་ནི་ཊི་ཨེན་གེཇ་མེནཊ་པི་ལེཊ་ཕོམ་འབད་ནི་གི་གནམ་མེད་ས་མེད་ཁ་ཐུག་ཁག་ཆེ་ཏོག་ཏོ་མཐོང་ཡི། ཨ་ནི་འབདཝ་ད་ནི་ང་གིས་ད་རུང་རྒེད་འོག་གི་ཁ་ཐུག་ལས་མ་དངུལ་ཆུང་ཀུ་ཅིག་བཞག་སྟེ་སྦེ་དེ་ལས་ཕར་གཞུང་གི་ཁ་ཐུག་གི་ཨ་ནི་རྒྱབ་སྐྱོར་ཏེ་སོ་སོ་མ་ཎི་སྒང་གི་བཟུམ་སྦེ་མེད་པར་ཏེ་སོ་སོ་སྦེ་ང་བཅས་རྒེད་འོག་གི་ཁ་ཐུག་ལས་ཕར་ནགས་ཀྱི་གླིང་ནང་འབད་རུང་ཕར་ཐང་ཅིག་ནང་འབད་རུང་དེ་ལས་ད་རིས་ལས་འབད་བ་ཅིན་ང་བཅས་ཀྱི་རྒེད་འོག་གི་ཁ་ཐུག་ལས་ག་ར་ལུ་མི་གུང་པ་རེ་རེ་ནང་ན་ཨིན་ཅི་མིན་ཅི་འོང་དགོ་ཟེར་ལགས། བཀའ་རྒྱ་གནང་ཞིནམ་ལས་ག་ར་ནཱ་བྱོན་ཏེ་སྦེ་ཏེ་ཨ་ནི་ཁོ་འདི་ཚུ་ལུ་ར་ཏེ་གོ་བ་སྤྲོད་སྟེ་སྦེ་ཏེ་ང་བཅས་ལུ་ཏེ་ང་བཅས་ཀྱི་རང་གི་སྤྱི་འོག་ལུ་ག་དེ་སྦེ་ལེགས་ཤོམ་འབད་ཚུགས་ནི་ཨིན་ཟེར་སླབ་སྦེ་ཨ་ནི་སྲིད་བྱུས་འདི་ཚུ་བཏོན་ཏེ་སྦེ་དེ་ལས་ད་ལྟོ་གི་གནས་སྟངས་ནང་མི་འདི་ཚུ་ག་དེ་སྦེ་འདུག་ག་གཅིག་གཅིག་སྦེ་ལེགས་ཤོམ་སྦེ་མཐུན་ལམ་བཞག་སྟེ་སྦེ་གཅིག་གཅིག་སྦེ་མི་འདི་ཚུ་ལུ་གོ་བརྡ་སྤྲོད་དེ་སྦེ་ཏེ་གོ་བརྡ་མ་སྤྲོད་པར་ཧེ་མ་ལས་ཁོ་འདི་ཚུ་གུ་ཨ་ནི་མ་འབད་ཟེར་སླབ་སྟེ་རྩ་ལས་ར་མི་བཏུབ། མི་སེར་ལུ་མི་སེར་ལུ་གོ་བརྡ་སྤྲོད་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ། ཨ་ནི་འབདཝ་ད་འཛོམས་འདུ་ཨིནམ་ཨིན་གྱི་ཨིནམ་ཨིན་སྦེ་ང་བཅས་ཀྱིས་སྤྱི་འོག་རེ་རེ་ནང་འབད་དེ་སྦེ་ད་ལྟོ་ང་བཅས་ཀྱིས་ག་ར་རྒེད་འོག་འདི་ཏེ་ང་བཅས་ལུ་སླབ་མ་དགོཔ་སྦེ་ཕར་གཞུང་གི་ཁ་ཐུག་ལས་ག་ཅི་འབད་རུང་བཀྲམ་སྤེལ་འབད་ནི་འབད་ནི་འབད་རུང་ཏེ་གཞུང་གི་ཁ་ཐུག་ལས་བཀའ་རྒྱ་ག་ཅི་ཨིན་ནི་འབད་རུང་ནེ་གུ་རུབ་ནང་སླབ་ཞིནམ་ལས་ཁོ་འདི་ཚུ་གུ་རུབ་ལི་ཌར་གྱིས་འགོ་འདྲེན་འཐབ་སྟེ་སྦེ་ང་བཅས་ལུ་སྤྱི་འོག་རྒཔོ་འདི་ཚུ་ལུ་ཨ་ཙི་བདེ་ཏོག་ཏོ། དེ་ལས་ཚོགས་པ་འདི་ཚུ་ལུ་རང་རང་སོ་གི་སྒོ་ཁར་མ་འགྱོ་བར་ཨ་ནི་གུ་རུབ་ནང་ཚར་གཅིག་སླབ་ཞིནམ་ལས་ག་ར་ལུ་སྙན་ཞུ་འདི་ཚུ་ག་ར་ཕར་ལྷོད་ཚུགས་སྨོ་ཟེར་སླབ་སྦེ་ཨ་ནི་རེ་བ་བསྐྱེད་དེ་སྦེ་རེ་བ་ར་བསྐྱེད་དོ། ཏེ་འབད་ཡི་ར་ ཏེ་མི་སེར་གྱི་ཁ་ཐུག་ལས་རྒྱབ་སྐྱོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ་ད་ད་རིས་ལས་རིམ་ནང་ལུ་ཏེ་ད་རིས་ང་བཅས་ར་ནཱ་ཏེ་པདྨ་གླིང་རྒེད་འོག་གི་རྐ་འབག་ཏེ་ཁོ་ར་ཏེ་གནམ་ལོ་2005ལས་འགོ་བཙུགས་ཏེ་གི་སྦེ་རྐ་འབག་སྦེ་ཕྱག་ཞུ་སྟེ་གི་སྦེ་ད་རིས་འབདཝ་ཡང་ཏེ་ལོ་ངོ་22འགྱོཝ་ཨིན་མས་ཟེར་ཞུ་ནི་ལགས། ད་རྐ་འབག་ཁྱོད་ར་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ད་རིས་ང་བཅས་ར་ནཱ་ལས་མར་དྲི་བ་འདི་ཚུ་བཀོད་དེ་རྐ་འབག་ཁྱོད་ར་གིས་ད་ལྟོ་ཚུན་ཚོད་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་ཡི་ག་ད་འདི་ཚུ་མ་བཏུབ་བཏུབ་སྦེ་ར་གསུང་གནང་སྟེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྤྱིར་བཏང་ཏེ་རྒེད་འོག་གི་གནས་སྟངས་ལུ་ཏེ་ང་བཅས་ར་ཏེ་མ་དངུལ་འདི་ཚུ་ཡང་ལེ་ཤ་ཅིག་ར་ད་ལྟོ་ཏེ་ཕྱག་ལཱ་མཛད་ནི་གི་དོན་ལས་མ་དངུལ་ལེ་ཤ་ཅིག་ར་ཐོབ་པའི་གི་ལོ་རྒྱུས་འདི་ཚུ་བཤད་དེ་ད་ཨ་ནི་འབདཝ་ད་ལུ་འདི་གིས་མི་སེར་འདི་ཚུ་ལུ་ཕན་སྦོམ་སྦེ་ར་ཐོགས་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་ལས་རོགསཔ་གཉིས་དང་རྫོང་ཁག་བཙག་འཐུའི་ཐོ་བཀོད་འགོ་དཔོན་བརྒྱད་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ཨི་རི་ཀྲུཊ་མེནཊ་གི་ཐོག་ལས་སྤྱི་ཟླ་4པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་334851དང་334852 དེ་ལས་ཐད་ཀར་ཨང་106དང་གློག་འཕྲིན་ཁ་བྱང་tpenjor@ecb.bt ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན། ཊི་ཀ་ཡ་ཊེ་བཱལ་གྱིས་སྤྱི་ཟླ་5པའི་སྤྱི་ཚེས་26ལས་སྤྱི་ཟླ་6པའི་སྤྱི་ཚེས་16ཚུན་ལྷ་ས་ལུ་སྤ་རོ་ལས་ནེ་པཱལ་ཚུན་གནམ་གྲུའི་ནང་ལུ་དང་ནེ་པཱལ་ལས་ལྷ་ས་ལུ་སྣུམ་འཁོར་ནང་ལུ་སྦེ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་ཚུ་གིས་16665555གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་སྨད་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་10ལས་རྡོ་རྗེ་ལུང་གི་ས་ཁོངས་ནང་ལུ་བྱ་བཅད་ནིའི་ལཱ་འབད་དོ་ཡོད་མི་དང་བསྟུན་སྒང་སྐོར་ལ་ལྷུན་རྩེ་གི་གཞུང་ལམ་བདའ་སྟེ་གོང་འཁོད་ས་ཁོངས་ནང་འགྲུལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་110,044སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་བཅུ་གསུམ་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་བདུན་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་བཅུ་གསུམ་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552 ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652 ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཅིག་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། དར་དཀར་ན་རྫོང་འདི་སྤྱི་ལོ་1647 ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651 ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, a warm welcome to BBS News. I'm Samten Dolkar and these are the headlines. Thousands gather at Pangri Zangpa College of Astrology in Thimphu to receive blessings at the Jungwa Chide Kurim. Police investigate BOB system failure case linked to illegal bank payments worth millions of ngultrum. And Health Ministry recognizes individuals, hopes initiative will motivate staff and address attrition. Thousands of devotees are gathering at the Pangri Zangpa College of Astrology to receive blessings at the Jungwa Chide Kurim. The 9-day prayer for peace, protection and national well-being is being presided over by the former Tshoki Lopen, with around 200 monks taking part. The annual prayer ceremony commenced today. The Kurim is generally performed for the well-being of all sentient beings and to ensure peace and prosperity in the country. This year, however, prayers are mainly being offered for ongoing wars and global conflicts and for the success of the Gelephu Mindfulness City. ནཱ་བྱོན་མི་ཚུ་གིས་སྨོན་ལམ་འདི་ག་དེ་སྦེ་བཏབ་དགོཔ་སྨོ་ཟེར་བ་ཅིན། People who come here should pray for an end to the ongoing wars and conflicts and also for the success of His Majesty's vision of the Gelephu Mindfulness City without any obstacles. ཏེ་ཁྲེ་ད་ལྟོ་གི་བདེ་ཐབས་འདི་ཚུ་ལུ་ཏེ་ཕན་ཐོགས་སྦོམ་ཡོད་ཟེར་ཞུ་ནི་ཨིན་ལགས། The Kurim is also conducted to avert natural calamities, ward off misfortunes, and mitigate obstacles for individuals who attend the prayer. The ritual is performed annually with a budget of around 5 million ngultrum. The ritual will conclude next Thursday. This is Sangay Chozom, BBS News. The completion of the final design and drawings for the Honchho Crematorium, initially targeted for August last year, has been delayed. The Ministry of Infrastructure and Transport has yet to finalize the design for the Honchho site. The government announced the relocation of Hejo Crematorium to Honchho in 2024. The project has an allocated budget of 600 million ngultrum. The Hejo Crematorium will be relocated to Honchho, covering about 46 acres, including 10 acres of privately owned land. Land compensation agreements with affected landowners have been finalized, and the Thimphu District Administration is working to provide substitute land. Land acquisition is expected to be completed within a budget of 15 million ngultrum, including compensation to landowners for valuation of three buildings and fruit trees impacted. Meanwhile, the ministry is developing multiple design options in consultation with key stakeholders, including the central monastic body, to ensure the facility is both functional and culturally appropriate. According to the ministry, the new crematorium will feature a hybrid system that enables faster ignition of pyres while using minimal firewood. This is expected to ensure more efficient combustion, producing fewer ashes and residues, improving cleanliness, and easing the process of immersing ashes into the river. The proposed design also includes modern facilities, parking space for up to 500 vehicles, and two layout options, either 21 or 17 pyres. On the other hand, the existing Hejo crematorium site has been designated as a green park under the Thimphu Design Code. The ministry says once the concept is approved, detailed designs and groundwork will move ahead without delay, setting the stage for construction. For now, the project has yet to transition from planning to reality. This is Kinzang Lhaden, BBS News. Now, police are investigating a case involving a businessman who allegedly made bank payments worth millions of ngultrum in March, which is possible due to a system failure. Latest investigations have found that the Bank of Bhutan froze the accounts of 45 individuals and withdrew funds from them without their knowledge. The account holders say they are paying the price for a banking system failure they had no role in. Police are investigating a case involving a businessman in Thimphu who used 191 million ngultrum, an amount beyond his account balance, after a system failure at the Bank of Bhutan. Besides allowing transactions even after his balance went into the negative, the bank also mistakenly credited funds into his account. The total amount involved, including both transactions and erroneous credits, is estimated at around 1.5 billion ngultrum. Police say the individual continued making transactions and used about 191 million ngultrum to clear loans, settle debts, and make business payments to 45 individuals. Police have taken the businessman into custody and say he could face charges of larceny for knowingly using money that does not belong to him. Meanwhile, the individuals who received payments say they are bearing the consequences. They say the payments were part of legitimate business transactions. However, the bank has since reversed the payments and, in some cases, frozen their accounts. They say the bank's actions are unfair and that they are being penalized for a situation beyond their control. On 16th March, the bank deducted more than 500,000 from my account. When I went to inquire, they told me to speak to the businessman, and he told me to speak to the bank. We were left helpless and do not know what to do. Also, we were not given any prior notice. མཱརཆ་ནང་མ་ཤེས་ཨ་ནི་16ནང་མོ་ཨ་ནཱ་ཨེ་ཀའུནཊ་བོ་ལོཀ་ཅིག་ཨ་ནོ། On March 16, I found my bank account was blocked, which caused serious inconvenience. When I contacted the bank, they told me to talk with the businessman. They said the issue would take time to be resolved as it is still under investigation. ཏེ་ཨིན་ཌོ་དང་གཅིག་ཁར་བློ་སླབ་ཟེར་མས། ཏེ་ཨིན་ཌོ་བློ་སླབ་པའི་བར་ཨིན་ཌོ་གིས་ཨིན་ཌོ་ལུ་ཀོལ་རྐྱབ་ད་ཐོན་ནི་ར་མིན་ནུག། Many affected business owners say the restrictions have disrupted their operations and left them struggling to access their own funds. They are calling for clarity and a fair solution as the investigation progresses. The Bank of Bhutan has stated that the matter is still under investigation and that they cannot disclose further details at this stage. The bank also says that there has been no security breach and that its systems remain stable and secure. This is Deki Lhazom for BBS News. Punakha is working to increase milk production to meet the growing demand for dairy products. Although the district produces about 1,300 metric tons of milk annually, the only milk processing unit in the district is still facing a shortage of milk to meet market demand. The Pungzong Gonor Gaki Detsen Milk Processing Unit collects around 500 liters of milk daily from about 90 farmers. The unit processes the milk into products such as curd, yogurt, lassi, and fresh milk. Demand for these products remains high. Most of the items are sold out by the afternoon, and many customers return empty-handed. Due to the shortage of milk, the unit does not produce cheese and butter. Instead, it purchases these products from Tsirang to meet customer demand. ཉིནམ་རེ་རེ་ལུ་1000དེ་ཅིག་ཡོད་པ་ཅིན་གནམ་མེད་ས་མེད་སྟབས་བདེ་ནི། It would be easier if the supply increased to about 1,000 liters. During summer, we face severe shortage because we have to supply milk to schools as well. Business is good. I do not know if our quality is good, but many customers prefer our yogurt. So we still face shortages. ཡོ་གར་འདི་ཚུ་མེད། According to the district administration, Punakha's milk self-sufficiency stands at 62.4%, below the national target average of 88%. The administration has also identified four additional dairy groups to expand supply and meet the growing demand. To increase milk production, the district is consulting farmers on purchasing hybrid cows through a cost-sharing program. Livestock officials are also prioritizing the use of high-quality artificial insemination and are being trained to improve the services. The district is supporting farmers to improve cattle housing by providing rubber cow mats and promoting hydroponic fodder cultivation. Breed improvement programs are also underway. The government has spent 4.3 million ngultrum to construct a new milk processing unit with the capacity to process more than 1,500 liters of fresh milk a day. The processing unit is expected to move to the new facility soon, which is expected to address the current space constraints. We also face space constraints in the current unit. It is difficult to organize materials and receive supplies from outside. We do not have separate storage for items like yogurt cups, and the limited working space makes it challenging to manage operations. With the new processing unit expected to start operation soon, the district hopes to expand supply and better meet the growing demand for dairy products in Punakha. For Changa Dorji in Punakha, this is Kinzang Lhaden, BBS News. Residents in the upper areas of Phuentsholing, particularly along the Phuentsholing-Thimphu highway near Rinchending, are facing increasing risks. Early rains are washing debris from ongoing bypass construction onto the road. The highway is frequently flooded during rainfall, while dust pollution continues to be a persistent concern during dry periods. Once a landmark at the edge of Phuentsholing's core town area, the roundabout where the Phuentsholing-Thimphu highway begins now tells a different story. In recent weeks, unseasonal heavy rains have washed down mud and debris from the bypass construction above the highway, turning the once scenic stretch into a mix of sludge and dust. With every downpour, mudslides spill onto the highway, disrupting traffic and leaving behind a trail of mess as it dries. Debris are washed down the highway as and when it rains. The commuters are left stranded and it is very challenging. The roundabout area used to be a beautiful and cinematic area, but now it is left desolated. When these difficult situations come out even before the monsoon start, the monsoon rain will bring a lot of issues, posing serious risks to the army and police camps below the road. Moreover, Phuentsholing Primary School is also located there. Primary school ར་ཨ་ནཱ་སྦོ་ལོགས། With repeated incidents, even before the onset of the monsoon, many fear the situation could worsen in the coming months. Residents say the conditions pose risks not only to property but also to their safety. Business owners said it is also affecting their businesses. Some residents, requesting anonymity, said timely construction of retention walls along the bypass could have helped prevent such incidents. They also alleged that not all excavated soil appears to have been disposed of at designated dumping sites. Officials from the Department of Surface Transport said the Rinchending bypass recently completed formation cutting and incomplete drainage at this stage worsened the situation, leading to uncontrolled surface runoff. However, officials said that immediate measures were taken to restore traffic. The contractor has now been instructed to carry out permanent protection works, including gabion walls and random rubble masonry toe walls. According to Thromde officials, the affected highway stretch was blacktopped only last year. The shortcut road below the highway near Pemaling has also been damaged by debris flowing from above. Retention wall འདི་ཚུ་རྐྱབ་དོ་ཅིག་འབད་བ་ཅིན་ཨ་ནེམ་ཅིག་ཏེ་མ་ཐོན་ལགས། དེ་འབདཝ་ད། If retention walls were constructed, I feel the issue won't have been this severe. It must be because heavy rains at this time of the year is unexpected. However, knowing Phuentsholing's climate and soil stability, works should have been executed considering these. Our infrastructures have also been destroyed, and we are worried we don't have any budget to repair those, as we get budget only once a year. DOST officials said, apart from debris flowing over the road surface, there has not been major structural damage, and debris clearance and disposal are already being carried out. They said maintenance and restoration of the shortcut road near Pemaling will also be carried out. As the monsoon draws closer, residents and commuters are worried about what each heavy rain might bring down from the slopes. For the Phuentsholing Thromde, the concern runs deeper over how to restore a recently blacktopped road and new drainage affected by repeated damage and no clear budget to fall back on. For Kinley Dem in Phuentsholing, Sonam Yuden for BBS News. The Health Ministry has recognized more than 70 individuals for their outstanding contribution to the health sector. This move is expected to motivate health professionals and also help retain people. They were awarded certificates yesterday during the World Health Day celebrations in Trashigang. This year's World Health Day, with the theme "Together for Health, Stand with Science," was celebrated alongside with the ongoing Rhododendron Festival in Shetimi Merak. Officials and members of the public attended the day-long celebration. Coinciding with the celebrations, the health minister awarded certificates to 73 individuals across seven categories, which included doctors, nurses, health assistants, technicians, and village health workers. According to the ministry, the recipients were selected based on remarkable contributions and other aspects such as years of service and remote placement. Yes, it really paid our hard work during the challenging time, as we have worked very hard during the COVID time. So it has really given us the proud moment that we have received a best nurse certificate. And I also think that it will be motivated to our younger generation, so they will also work hard and give good care and dedicated work to our patients. ད་ང་བཅས་གསོ་བའི་ལས་བྱེདཔ་ཚུ། Our health staff have been tirelessly providing services to the public. Starting this year, the ministry has introduced certificates to recognize their efforts. This initiative will motivate health workers and provide a platform for others to work harder and continue delivering dedicated service. དང་པ་ནི་སྦོམ་འོང་ནི་མས་ཟེར་ཞུ། The initiative is expected to motivate and retain professionals in the health sector. According to the RCSC, while civil service attrition rate has dropped, staff shortages continue to affect service delivery. Attrition is found to be highest among mid-career professionals and in specialized areas, including the health sector. གོ་གནས་ཡར་སེང་འབད་རུང་འདྲ། དེ་ལས་གནས་སོར། The ones who received recognitions today will get opportunities in future or be given priority when it comes to promotions or transfers. We are working to institutionalize the system so that everyone is encouraged to work hard, receive incentives, and become a good example for others. ལེགས་ཤོམ་ཅིག་མི་ལྟ་ས་ཅིག་ཏེ་དཔེ་ལྟ་ས་ཅིག་སྦེ། Awareness on non-communicable diseases, basic health screenings, and traditional medicine services such as Sorig Jine and Lijong were also provided during the event. For Sonam Dargay in Trashigang, this is Deki Lhazom for BBS News. A reminder of the headlines. Thousands gather at Pangri Zampa College of Astrology in Thimphu to receive blessings at the Jungwa Chide Kurim. Police investigate BOB system failure case linked to illegal bank payments worth millions of ngultrum. And Health Ministry recognizes individuals, hopes initiative will motivate staff and address attrition. And now in the weather forecast from the NCHM, tomorrow will be cloudy with light to moderate rainfall expected across the country and heavy rainfall likely over southern and isolated places. The weather on Friday and Saturday will be mostly cloudy with light rain expected over the country. Light snowfall is likely over northern and high altitude regions, and thunderstorms and wind gusts likely over isolated places. And that's all we have for today. Thanks for watching. For more, also please check our website, bbs.bt, and our other social media handles. Goodbye and stay safe. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The Department of Surface Transport Regional Office in Lingmethang informs the public that the road closure due to cliff cutting at Dorjilung will be open to traffic at specific times starting from 10th of April 2026. All travelers are requested to strictly adhere to the aforementioned schedule to avoid inconvenience and ensure safety during the construction period. Due to fresh cliff cutting and loose fractured rocks hanging overhead, commuters must exercise utmost caution at all times. Further, they advise avoiding travel through this stretch after dark. The regional office in Lingmethang expresses sincere gratitude to the public for their continued cooperation and support. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. The Election Commission of Bhutan announces vacancies for the post of two Assistant ICT Officers and eight Assistant Dzongkhag Electoral Registration Officers. Interested candidates who meet the eligibility criteria are requested to submit the applications along with the required documents through e-recruitment system within 21st of April 2026 before 5 p.m. For details on eligibility criteria and the recruitment schedule, please log on to www.ecb.bt. For further information, please contact Human Resource Division at 334851 or 334852 or extension number 106 during office hours or email at tpenjo@ecb.bt. The Department of Employment and Entrepreneurship, Ministry of Industry, Commerce and Employment, guided by the National Employment Policy 2013, is implementing key interventions to strengthen labour market outcomes in Bhutan. As part of this initiative, the Labour Market Information and Career Guidance Division will carry out Establishment and Employee Surveys 2026 during the planned period to strengthen the labour market information system and provide a clear, gender-sensitive understanding of Bhutan's labour market. This will support evidence-based policies for sustainable growth and equal employment opportunities. Officials and enumerators will be visiting selected business establishments and their employees from 9th March onwards to conduct the surveys. All establishments and the employees are kindly requested to extend full cooperation during the visits. For any queries, please call 02326732 or 17569383. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. From food to shelter, from defense to sports, and from music to prayer flags, bamboo has remained an integral part of Bhutanese traditional life since time immemorial. Even today, in this modern age, it has not lost its significance. In fact, with the growing concern on environmental conservation, use of bamboos, both in urban and rural areas, is going to increase in the years to come. For many people, especially in the rural villages, it has been a source of livelihood for many generations. What actually is bamboo? Bamboo is a group of perennial evergreen featuring smooth, hollow, joined stems with strong and waterproof partition at each joint. Bamboo, though it grows tall like a tree, it belongs to the grass family. Bamboo is basically known as the poor man's timber. Likewise, the poor people can afford everything with this bamboo. Like any other plant on earth, most bamboos flower every year. However, there are few bamboos that bloom only three to four times in a century. Its adaptability, resilience, and substantial biomass production are its most widely known features. Today, due to the global warming, flood becomes a common scene. To counteract this, planting bamboo nearby the degraded area is one of the best option. Even recent studies suggest that bamboo is a more effective plant than trees. This is because it has extensive root system that builds up the carbon sink faster than trees, producing 35% more oxygen than wood. How many years did it take for this pole to get this big? Bamboo is the fastest growing plant in the world. Its individual growth varies among species and the geographical conditions. The stems of temperate bamboos will usually grow to their full size in 90 days or less and start yielding. Normally, the bamboo shoot will be with sheath. Along with it, there will be a hairy on the surface of the, what say, surface of the culm, without leaf. That is first year bamboo. Second year, the sheath will gradually shed down. And simultaneously, the hair, which is present on the surface of the bamboo, no, surface of the bamboo, it gets shed down. That could be, what's that, 2 years shoot and all. After reaching 3 years old, they will start branching. They will sprout from different node and through that branches, the leaf will be erupt. After reaching 3 to 4 years, then naturally the color of the gum will gradually becomes yellowish in color, whereby it shows the significance of mature and all. There are different types of bamboos, ranging from various smaller species to the largest ones. Normally, bamboo comes in two forms, running and clumping bamboo. Running bamboo grows exponentially and is often considered continual. Clumping bamboo grows at a set rate of a few inches per year and can grow up to 10 feet tall. Specifically in southern belt, there are four different type of species la. Firstly, the Dendrocalamus hamiltoniae, most of the people they call as malbangs. Secondly is Dendrocalamus strictus. Thirdly, Dendrocalamus schimmisus and Bambusa alami. They are the four bamboo species mostly prevail in the southern belt of Bhutan. This typical giant grass plays an important role in communities and the nation at large. Bamboos have very strong resilience and it is an eco-friendly natural resource. The benefits of bamboos are manifold. བ་རྐྱངམ་ཅིག་ར་ཨིན་ལགས་ང་བཅས་ར་གི། ཏེ་བ་གུ་མེན་ཟེར་ང་བཅས་ར་ནཱ་གི་བ་འདི་གིས་ཁྱིམ་ཨ་ནི་བཟུམ་ར་རྐྱབ་རུང་མཁོ་ཡི་ལགས། From the tender shoots as a delicacy food item to the rice cooked in the hollow of raw bamboo, it is a part of everyday life. 79 years old Apchochu says bamboo serves so many purposes in everyday life. He says bamboo is an essential timber. བ་ཟེར་མི་འདི་ང་བཅས་ལུ་ཁག་ཆེ་ཆུང་གནམ་མེད་ས་མེད་ཡོད་ལགས། ཤིང་རྟ་རྐྱབ་དགོ་རུང་ཡང་བ་འདི་རྐྱབ་དགོ། ཏེ་དེ་ལས་བ་གོ་ཅིག་རྐྱབ་དགོ་རུང་ཡང་བ་འདི་རྐྱབ་དགོ། ཏེ་དེ་ལས་གཞན་ར་བ་འདི་མཁོ་ཤོས་ཡོད་ལགས། དང་པོ་ལས་ར་ཏེ་རོགས་བ་གོ་འདི་མེད་པ་ཅིན་ཏེ་ལཱ་ཐོབ་མི་དེ་ར་མིན་ནུག་ཏེ་ལགས། Like Apchochu, most of the people in rural Bhutan still live in bamboo huts. Most still depend on bamboo as a common source of livelihood and also as a means of employment for many artisans. There is evidence of artistic skills in bamboo weaving in the country. པགས་ཤུབས་སྦེ་ཏེ་ཨ་ནི་ནང་ས་སྦེ་བཏོན་ནི་སྦེ་ཕར་བཀོ་དགོ་ལགས། ཨ་ནི་དེ་ལས་ཨ་ནི་རོ་ར་ཨ་ནི་བཙུགས་དགོ་ལགས། དེ་ལས་ཨ་ནི་གཉིས་བཞག་དགོ་ལགས། ཨ་ནི་སྦེ་ཨ་ནི་བཞག་ད་ཨ་ནི་རྫོགསཔ་ད་ལུ་ཏེ་འཐག་ནི་ལགས་ཏེ་རོ། In urban areas, bamboo is primarily used as a building material. ཕན་ཚུན་ལས་ར་ལེན་དོ་ལགས། ཏེ་མར་ལས་འབདཝ་ད་པ་ཤི་རེ་རེ་ལུ་ཏི་རུ་30ཧབ་རེ་ཕོགཔ་མས་ཟེར་སླབ་ནི་འདུག་ལགས། ཏེ་དེ་ལས་མར་ལས་ཀྱི་ག་རི་གི་གླ་འབདཝ་ད་ཏེ་གནས་ནི་འདི་གནམ་མེད་ས་མེད་གནསཔ་མས་ལགས། ཏེ་གནས་རུང་ད་ཐབས་ར་མིན་ནུག་ཏེ་ལགས། ད་ལཱ་ག་ར་དེ་གིས་འབད་དགོ་པས་ལགས། It also plays a crucial role in soil and water conservation because it is a good soil binder due to their peculiar clump formation and fibrous root system. Even the mass plantation of bamboos is suggested as an excellent crop for climate change adaptation by converting atmospheric carbon dioxide into biomass. It could also curb the pressure from deforestation by serving as a wood substitute. How many of you know how to recite multiplication table? 2, 2, 5. Raise your hand. With the growing numbers of economic activities, the bamboo requirement is quite high, whereby the farmers have a good platform to showcase their potentialities in the eye of businessmen and all. Even a poor people, they can resort as a main source of income. They had a potentialities whereby they can cultivate bamboo and they can sell, where the people of Bhutan can go forward it. The story of bamboo use in Bhutan is not new. Some ancestral communities today still have great traditional skills in working with bamboo. Seeing the value and importance in bamboo, the government is encouraging farmers to further promote this natural resource, transforming bamboos from poor man's timber into green gold. Even the non-governmental organizations are helping the rural people to manufacture handicrafts using bamboo and employing simple techniques and equipment. For example, the Jokha Tsarzo Tshogpa of Zhemgang are permitted to collect bamboo for making bangchungs and palangs to improve their livelihood. While the government and the NGOs are encouraging the people to use bamboos for every possible purpose, they are also teaching sustainable management through regeneration of bamboos. ལགས་གཉིས་པ་དེ་ཁོང་གིས་ད་རུང་ཁོང་རའི་གི་ས་གོ་དེ་ཚོ་ཏོ་ཡོད་ས་ལུ་ཏེ་ཡུལ་ལྷ་གི་བཙུགས་ནི་ཁོང་རའི་གི་སྦེ་ཤ་བཙུགས་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཡུལ་ལྷ་འདི་ལོ་བཙུགས་ཏེ་ལོ་གསུམ་དེ་ཅིག་ཡར་སོང་ཡི། ལོ་གསུམ་དེ་ཅིག་འགྱོ་ཞིནམ་ལས་ལོ་བཞི་ལྔ་དེ་ཅིག་ལུ་ཁོང་རའི་གི་བཙུགས་མི་ཡུལ་ལྷ་འདི་བསྡུ་ལེན་འབད་བཏུབ་ཧ་ལམ་ཅིག་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། Resource management in the past has been fairly simple as there was no commercial exploitation. However, with the commercial exploitation taking place, sustainable management as well as proper resource utilization and conservation option need to be explored and adopted. Department of Forest and Park Services, for the benefit of the people, they had come up with varieties of activities to address towards the poverty alleviation. The mass plantations of bamboo has to be undertaken by the farmers. Through that mass plantation, they can harness a good incomes after 2 to 3 years of plantation. Therefore, the local community in Gelephu Gewog, with an active support from Gewog Renewable Natural Resources Extension Officers, is actively engaged in planting bamboos alongside the newly constructed farm road to Raidangra village. ཏེ་ཁོང་ཕོ་རེསཊ་ཀྱི་ཁ་ཐུག་ལས་ཏེ་ད་པག་ཤིང་ཅིག་བཙུགས་པ་ཅིན་དྲག་ནི་ཨིན་པས་ཟེར། ཏེ་ཤིང་གི་ཆ་རེ་ཨ་ནི་སྦེ་བཙུགས་འབད་བ་ཅིན་ཏེ་ཨ་ནི་གིས་ཨ་ཙི་བཀག་ཚུགས་ནི་ཨིན་པས། ཏེ་དེ་མེན་པ་ཅིན་ལམ་འདི་མེདཔ་འགྱོ་ནི་ཨིན་པས། ད་པག་ཤིང་ཅིག་བཙུགས་པ་ཅིན་དྲག་ནི་ཨིན་པས་ཟེར་ཁོང་གི་ཁ་ཐུག་ལས་དེ་སྦེ་གསུངམ་ལས་བརྟེན་ཏེ་གིས་ཏེ་ང་བཅས་མི་སེར་གྱིས་ཨ་ཨིན་པས། ད་དེ་འབད་བ་ཅིན་ཏེ་ཨ་ནི་དྲག་ནི་ཨིན་པས། ཏེ་པག་ཤིང་ཅིག་སྐྱེ་ལེགས་ཤོམ་སྦེ་སྐྱེ་བ་ཅིན་ཏེ་ལམ་འདི་ཚུ་ཡང་སྒྲིང་སྒྲིང་སྦེ་སྡོད་ནི་ཨིན་པས། ལམ་སྒྲིང་སྒྲིང་སྡོད་པ་ཅིན་ཏེ་ང་བཅས་མི་སེར་འདི་ཚུ་ལུ་ཡང་ཕན་ཐོགས་ནི་ཨིན་པས་ཟེར་མནོ་སྟེ་གིས་སྦེ་ཏེ་ང་བཅས་ཁ་ཐུག་ལས་ཡང་གནམ་མེད་ས་མེད་སྤྲོ་བ་སྐྱེས་ཏེ་གིས་སྦེ་ལཱ་ཕྱག་ཞུ་དོ་ཟེར་ཞུ་ནི་ཨིན་ལགས། According to Gewog Forestry Officer Mr. Tashi, the land for bamboo plantations was identified wherever there is degraded land. In the summer, there is lots of actually degradation and lots of erosion and runoff is really severe. So we are basically to sustain the farm road and also to make a balanced ecosystem. We have chosen this area for our plantation. Beginning 2011, they will plant thousands of bamboo rhizomes. Because now we are focusing our plantation on private land, private land by private individuals. We have encouraged and even they have shown the interest to plant on their land. There is the care and ownership. When there is ownership in oneself, they take care. Otherwise, if we plant in common, you know, land, and then people really do not really assure to look after and take care of it. My assurance here that after 5, 6 years, the area in Gelephu will be green with bamboo. So I think there is no doubt. Currently, there are more than 50 species of bamboos identified and available in the forest of Bhutan. Given the knowledge and training on the importance of bamboo, people of Gelephu Gewog are now aware of its importance and its exciting new economic and social opportunities. And at the same time, I have a very good support from Gewog administration. So, Gup, Gewog and the Tshogpa, Chiwog Tshogpas. So they are really supportive. So they said, so far they haven't really gone with such kind of approach, and so they are actually very positive to me. Bamboo can be easily cultivated, managed and harvested within a very short period of time compared to timber. It can be done usually in 3 to 6 years, depending on species and end users. Farmers here, they will plant on their marginal land. Marginal means which are wasted land and where it is susceptible in erosions and all. We are focusing more on rhizome because rhizome has immediate return. So this is an intervention, one such successful intervention we saw in Radi, Trashigang Dzongkhag. So I'm actually replicating this intervention here in Gelephu. So I think this will be going to be a very successful one. However, it is hard to go for mass plantation if people do not know how to propagate the bamboo saplings. Plantation from rhizome cannot sustain much, and there is a chance of bamboos dying. To keep bamboo species alive, there should be a proper propagation method. This is Bur Renewable Natural Resource Center in Gelephu, where propagation of bamboo research is underway. Norbu Gyaltsen is an assistant research officer at the center. He has been researching on propagating, planting, managing and harvesting bamboos. The green bamboo plants you see here are his years of hard work. Bamboo or resources which are available in their gewogs may be very important to manage in long run, so that they get the requirement of bamboo from their own community forests. Since bamboos rarely flower, there are not much bamboo seeds to propagate new bamboo plants. According to Norbu Gyaltsen, micro propagation techniques using emerging branch from mature stem is the most successful and cheapest method to establish a plantation. Vegetative propagation of bamboo involves using part of the parent plant to produce a new plant. This is usually called cloning, since the plant produced will be identical to the parent bamboo. There are several ways of accomplishing vegetative propagation, including stem cuttings, branch node cuttings, and whole stem burial. Let us see the demonstration by Norbu Gyaltsen on stem cutting propagation. First, we select the edge of the culm, then you cut it. When you cut the segment of the culm, we should take very careful not to damage the bud of that node la. If damage it, the shoot will not produce, then the root formation will not be there. After cutting this, we have to make hole in between, maybe with a knife or any other tools. After cutting and making hole, we have to put the water. Then you close with this, whatever the part you have cut, and replace it back. Then you put to the nursery bed. It's been said that some bamboos will also grow roots using aerial rooting. You can see here how the air layering propagation of bamboo is done. This is also one of the propagation method, which we call it air layering method. For this air layering method, what we use is this main branchlet we use for the development of root. We remove these lateral branches and we retain main branches for air layering. Then when you apply this rooting media to this main branch, we have to remove all these scales la, which is covered in the branch, base of the branch. We remove it and we just place this receptacle in the branch so that it develops root. After developing root, we remove this branch and we put it in a polypot. In order to study how fast bamboos grow, Norbu has planted saplings for his vegetative propagation. And this is the result in just 2 years. This bamboo clump is planted from the method that which I have demonstrated before in this culm cutting. This bamboo was planted in 2009. Just for running 2 years, the development of bamboo is seen very fast, because if you see at the development of culms here, it's very fast. The center here not only does research on how to propagate bamboo, but also does research on which species of bamboo is useful to the farmers. In 2006, the former COP director, Doctor Pema Chophel, took interest to develop this bamboo research here, so that we can supply seedlings and identify the important bamboo species which is really beneficial to the farmers. That was the main reason why we took this research here on the bamboo. Among 13 varieties of bamboos that have been planted in the center, four species of bamboos are found valuable for the farmers. For example, this Dendrocalamus sikkimensis, the farmers can use for this scaffolding purpose, even for making this shade and house in the rural areas. So this have multiple uses for their house construction in rural areas especially. So we select this as one of the important species. And another, Bambusa balcooa, it is very strong, which they use for making house as a post in these rural areas. Bambusa nutans, they use for this making bows and even for the scaffolding in for making construction buildings. This species, it seems to be very important for them because without this they cannot do anything besides other bamboos. From environmental conservation to enhancing rural livelihoods, bamboos have been playing an important role in Bhutanese lives. With the construction sector booming in urban centers and the government conscious about the alarming timber consumption, bamboo will not remain the poor man's timber. In fact, most people use bamboo as a substitute for hoisting prayer flag. It is cheap as compared to timber and can be easily grown. It can serve so many other purposes that timber cannot. From food to shelter, from defense to sports and to music. Let the melody of the flute reverberate across the nation so that Bhutan can conserve her environment, preserve her culture, bring economic prosperity, and fulfill the vision of gross national happiness. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The Department of Surface Transport Regional Office in Lingmethang informs the public that the road closure due to cliff cutting at Dorjilung will be open to traffic at specific times starting from 10th of April 2026. All travelers are requested to strictly adhere to the aforementioned schedule to avoid inconvenience and ensure safety during the construction period. Due to fresh cliff cutting and loose fractured rocks hanging overhead, commuters must exercise utmost caution at all times. Further, they advise avoiding travel through this stretch after dark. The regional office in Lingmethang expresses sincere gratitude to the public for their continued cooperation and support. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. The Election Commission of Bhutan announces vacancies for the post of two Assistant ICT Officers and eight Assistant Dzongkhag Electoral Registration Officers. Interested candidates who meet the eligibility criteria are requested to submit their applications along with the required documents through e-recruitment system within 21st of April 2026 before 5 p.m. For details on eligibility criteria and the recruitment schedule, please log on to www.ecb.bt. For further information, please contact Human Resource Division at 334851 or 334852 or extension number 106 during office hours or email at tpenjo@ecb.bt. The Department of Employment and Entrepreneurship, Ministry of Industry, Commerce and Employment, guided by the National Employment Policy 2013, is implementing key interventions to strengthen labour market outcomes in Bhutan. As part of this initiative, the Labour Market Information and Career Guidance Division will carry out Establishment and Employee Surveys 2026 during the planned period to strengthen the labour market information system and provide a clear, gender-sensitive understanding of Bhutan's labour market. This will support evidence-based policies for sustainable growth and equal employment opportunities. Officials and enumerators will be visiting selected business establishments and their employees from 9th March onwards to conduct the surveys. All establishments and the employees are kindly requested to extend full cooperation during the visits. For any queries, please call 02326732 or 17569383. Make your travel seamless with Druk Air, Royal Bhutan Airlines. Druk Air has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Druk Air with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. Here are few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo, a warm welcome to BBS News. I'm Samten Dolkar and these are the headlines. Thousands gather at Pangrizampa College of Astrology in Thimphu to receive blessings at the Jungwa Chide Kurim. Police investigate BOB system failure case linked to illegal bank payments worth millions of ngultrum. And Health Ministry recognizes individuals, hopes initiative will motivate staff and address attrition. Thousands of devotees are gathering at the Pangrizampa College of Astrology to receive blessings at the Jungwa Chide Kurim. The 9-day prayer for peace, protection and national well-being is being presided over by the former Tshogki Lopen, with around 200 monks taking part. The annual prayer ceremony commenced today. The Kurim is generally performed for the well-being of all sentient beings and to ensure peace and prosperity in the country. This year, however, prayers are mainly being offered for ongoing wars and global conflicts and for the success of the Gelephu Mindfulness City. ནཱ་འབྱོན་མི་ཚུ་གིས་སྨོན་ལམ་འདི་ག་དེ་སྦེ་བཏབ་དགོཔ་སྨོ་ཟེར་བ་ཅིན། People who come here should pray for an end to the ongoing wars and conflicts and also for the success of His Majesty's vision of the Gelephu Mindfulness City without any obstacles. ཏེ་ཁྲེ་ད་ལྟོ་གི་བདེ་ཐབས་འདི་ཚུ་ལུ་ཏེ་ཕན་ཐོགས་སྦོམ་ཡོད་ཟེར་ཞུ་ནི་ཨིན་ལགས། The Kurim is also conducted to avert natural calamities, ward off misfortunes, and mitigate obstacles for individuals who attend the prayer. The ritual is performed annually with a budget of around 5 million ngultrum. The ritual will conclude next Thursday. This is Sangay Chozom, BBS News. The completion of the final design and drawings for the Honchho Crematorium, initially targeted for August last year, has been delayed. The Ministry of Infrastructure and Transport has yet to finalize the design for the Honchho site. The government announced the relocation of Hejo Crematorium to Honchho in 2024. The project has an allocated budget of 600 million ngultrum. The Hejo Crematorium will be relocated to Honchho, covering about 46 acres, including 10 acres of privately owned land. Land compensation agreements with affected landowners have been finalized, and the Thimphu District Administration is working to provide substitute land. Land acquisition is expected to be completed within a budget of 15 million ngultrum, including compensation to landowners for valuation of three buildings and fruit trees impacted. Meanwhile, the ministry is developing multiple design options in consultation with key stakeholders, including the central monastic body, to ensure the facility is both functional and culturally appropriate. According to the ministry, the new crematorium will feature a hybrid system that enables faster ignition of pyres while using minimal firewood. This is expected to ensure more efficient combustion, producing fewer ashes and residues, improving cleanliness, and easing the process of immersing ashes into the river. The proposed design also includes modern facilities, parking space for up to 500 vehicles, and two layout options, either 21 or 17 pyres. On the other hand, the existing Hejo crematorium site has been designated as a green park under the Thimphu Design Code. The ministry says once the concept is approved, detailed designs and groundwork will move ahead without delay, setting the stage for construction. For now, the project has yet to transition from planning to reality. This is Kinzang Lhaden, BBS News. Now, police are investigating a case involving a businessman who allegedly made bank payments worth millions of ngultrum in March, which was possible due to a system failure. Latest investigations have found that the Bank of Bhutan froze the accounts of 45 individuals and withdrew funds from them without their knowledge. The account holders say they are paying the price for a banking system failure they had no role in. Police are investigating a case involving a businessman in Thimphu who used 191 million ngultrum, an amount beyond his account balance, after a system failure at the Bank of Bhutan. Besides allowing transactions even after his balance went into the negative, the bank also mistakenly credited funds into his account. The total amount involved, including both transactions and erroneous credits, is estimated at around 1.5 billion ngultrum. Police say the individual continued making transactions and used about 191 million ngultrum to clear loans, settle debts, and make business payments to 45 individuals. Police have taken the businessman into custody and say he could face charges of larceny for knowingly using money that does not belong to him. Meanwhile, the individuals who received payments say they are bearing the consequences. They say the payments were part of legitimate business transactions. However, the bank has since reversed the payments and, in some cases, frozen their accounts. They say the bank's actions are unfair and that they are being penalized for a situation beyond their control. On 16th March, the bank deducted more than 500,000 from my account. When I went to inquire, they told me to speak to the businessman, and he told me to speak to the bank. We were left helpless and do not know what to do. Also, we were not given any prior notice. མཱརཆ་ནང་མ་ཤེས་ཨ་ནི་16་ནང་ཡོད་སྨོ། ཨ་ནཱ་ཨེ་ཀའུནཊ་བི་ལོཀ་བྱས་ནུག། On March 16, I found my bank account was blocked, which caused serious inconvenience. When I contacted the bank, they told me to talk with the businessman. They said the issue would take time to be resolved as it is still under investigation. ཏེ་ཨིན་ཌོ་དང་གཅིག་ཁར་བློ་སླབ་ཟེར་མས། ཏེ་ཨིན་ཌོ་བློ་སླབ་པའི་བར་ཨིན་ཌོ་གིས་ཨིན་ཌོ་ལུ་ཀོལ་རྐྱབ་ད་ཐོན་ནི་ར་མིན་ནུག། Many affected business owners say the restrictions have disrupted their operations and left them struggling to access their own funds. They are calling for clarity and a fair solution as the investigation progresses. The Bank of Bhutan has stated that the matter is still under investigation and that they cannot disclose further details at this stage. The bank also says that there has been no security breach and that its systems remain stable and secure. This is Deki Lhazom for BBS News. Punakha is working to increase milk production to meet the growing demand for dairy products. Although the district produces about 1,300 metric tons of milk annually, the only milk processing unit in the district is still facing a shortage of milk to meet market demand. The Pungzong Gonor Gaki Detsen Milk Processing Unit collects around 500 liters of milk daily from about 90 farmers. The unit processes the milk into products such as curd, yogurt, lassi, and fresh milk. Demand for these products remains high. Most of the items are sold out by the afternoon, and many customers return empty-handed. Due to the shortage of milk, the unit does not produce cheese and butter. Instead, it purchases these products from Tsirang to meet customer demand. ཉིནམ་རེ་རེ་ལུ་1000་དེ་ཅིག་ཡོད་པ་ཅིན་གནམ་མེད་ས་མེད་སྟབས་བདེ། It would be easier if the supply increased to about 1,000 liters. During summer, we face severe shortage because we have to supply milk to schools as well. Business is good. I do not know if our quality is good, but many customers prefer our yogurt. So we still face shortages. ཡོ་གར་འདི་ཚུ་མེད། According to the district administration, Punakha's milk self-sufficiency stands at 62.4%, below the national target average of 88%. The administration has also identified four additional dairy groups to expand supply and meet the growing demand. To increase milk production, the district is consulting farmers on purchasing hybrid cows through a cost-sharing program. Livestock officials are also prioritizing the use of high-quality artificial insemination and are being trained to improve the services. The district is supporting farmers to improve cattle housing by providing rubber cow mats and promoting hydroponic fodder cultivation. Breed improvement programs are also underway. The government has spent 4.3 million ngultrum to construct a new milk processing unit with the capacity to process more than 1,500 liters of fresh milk a day. The processing unit is expected to move to the new facility soon, which is expected to address the current space constraints. We also face space constraints in the current unit. It is difficult to organize materials and receive supplies from outside. We do not have separate storage for items like yogurt cups, and the limited working space makes it challenging to manage operations. With the new processing unit expected to start operation soon, the district hopes to expand supply and better meet the growing demand for dairy products in Punakha. For Changa Dorji in Punakha, this is Kinzang Lhaden, BBS News. Residents in the upper areas of Phuentsholing, particularly along the Phuentsholing-Thimphu highway near Rinchending, are facing increasing risks. Early rains are washing debris from ongoing bypass construction onto the road. The highway is frequently flooded during rainfall, while dust pollution continues to be a persistent concern during dry periods. Once a landmark at the edge of Phuentsholing's core town area, the roundabout where the Phuentsholing-Thimphu highway begins now tells a different story. In recent weeks, unseasonal heavy rains have washed down mud and debris from the bypass construction above the highway, turning the once scenic stretch into a mix of sludge and dust. With every downpour, mudslides spill onto the highway, disrupting traffic and leaving behind a trail of mess as it dries. Debris are washed down the highway as and when it rains. The commuters are left stranded, and it is very challenging. The roundabout area used to be a beautiful and cinematic area, but now it is left desolated. When these difficult situations come out even before the monsoon start, the monsoon rain will bring a lot of issues, posing serious risks to the army and police camps below the road. Moreover, Phuentsholing Primary School is also located there. Primary school ར་ཨ་ནཱ་སྦོ་ལོགས། With repeated incidents, even before the onset of the monsoon, many fear the situation could worsen in the coming months. Residents say the conditions pose risks not only to property but also to their safety. Business owners said it is also affecting their businesses. Some residents, requesting anonymity, said timely construction of retention walls along the bypass could have helped prevent such incidents. They also alleged that not all excavated soil appears to have been disposed of at designated dumping sites. Officials from the Department of Surface Transport said the Rinchending bypass recently completed formation cutting and incomplete drainage at this stage worsened the situation, leading to uncontrolled surface runoff. However, officials said that immediate measures were taken to restore traffic. The contractor has now been instructed to carry out permanent protection works, including gabion walls and random rubble masonry toe walls. According to Thromde officials, the affected highway stretch was blacktopped only last year. The shortcut road below the highway near Pemaling has also been damaged by debris flowing from above. Retention wall འདི་ཚུ་རྐྱབ་དོ་ཅིག་འབད་བ་ཅིན་ཨ་ནེམ་ཅིག་ཏེ་མ་ཐོན་ལགས། དེ་འབདཝ་ད། If retention walls were constructed, I feel the issue won't have been this severe. It must be because heavy rains at this time of the year is unexpected. However, knowing Phuentsholing's climate and soil stability, works should have been executed considering these. Our infrastructures have also been destroyed, and we are worried we don't have any budget to repair those, as we get budget only once a year. DOST officials said, apart from debris flowing over the road surface, there has not been major structural damage, and debris clearance and disposal are already being carried out. They said maintenance and restoration of the shortcut road near Pemaling will also be carried out. As the monsoon draws closer, residents and commuters are worried about what each heavy rain might bring down from the slopes. For the Phuentsholing Thromde, the concern runs deeper over how to restore a recently blacktopped road and new drainage affected by repeated damage and no clear budget to fall back on. For Kili Dem in Phuentsholing, Sonam Yuden for BBS News. The Health Ministry has recognized more than 70 individuals for their outstanding contribution to the health sector. This move is expected to motivate health professionals and also help retain people. They were awarded certificates yesterday during the World Health Day celebrations in Trashigang. This year's World Health Day, with the theme "Together for Health, Stand with Science", was celebrated alongside with the ongoing Rhododendron Festival in Shitemi Merak. Officials and members of the public attended the day-long celebration. Coinciding with the celebrations, the Health Minister awarded certificates to 73 individuals across seven categories, which included doctors, nurses, health assistants, technicians, and village health workers. According to the ministry, the recipients were selected based on remarkable contributions and other aspects such as years of service and remote placement. Yes, it really paid our hard work during the challenging time, as we have worked very hard during the COVID time. So it has really given us the proud moment that we have received a best nurse certificate. And I also think that it will be motivated to our younger generation, so they will also work hard and give good care and dedicated work to our patients. Our health staff have been tirelessly providing services to the public. Starting this year, the ministry has introduced certificates to recognize their efforts. This initiative will motivate health workers and provide a platform for others to work harder and continue delivering dedicated service. The initiative is expected to motivate and retain professionals in the health sector. According to the RCSC, while civil service attrition rate has dropped, staff shortages continue to affect service delivery. Attrition is found to be highest among mid-career professionals and in specialized areas, including the health sector. The ones who received recognitions today will get opportunities in future or be given priority when it comes to promotions or transfers. We are working to institutionalize the system so that everyone is encouraged to work hard, receive incentives, and become a good example for others. Awareness on non-communicable diseases, basic health screenings, and traditional medicine services such as Sorig Zhine and Lijong were also provided during the event. For Sonam Dargay in Trashigang, this is Deki Lhazom for BBS News. A reminder of the headlines. Thousands gather at Pangri Zampa College of Astrology in Thimphu to receive blessings at the Jungwa Chide Kurim. Police investigate BOB system failure case linked to illegal bank payments worth millions of ngultrum. And Health Ministry recognizes individuals, hopes initiative will motivate staff and address attrition. And now in the weather forecast from the NCHM, tomorrow will be cloudy with light to moderate rainfall expected across the country and heavy rainfall likely over southern and isolated places. The weather on Friday and Saturday will be mostly cloudy with light rain expected over the country. Light snowfall is likely over northern and high altitude regions, and thunderstorms and wind gusts likely over isolated places. And that's all we have for today. Thanks for watching. For more, also please check our website, bbs.bt, and our other social media handles. Goodbye and stay safe. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The Department of Surface Transport Regional Office in Lingmethang informs the public that the road closure due to cliff cutting at Dorjilung will be open to traffic at specific times starting from 10th of April 2026. All travelers are requested to strictly adhere to the aforementioned schedule to avoid inconvenience and ensure safety during the construction period. Due to fresh cliff cutting and loose fractured rocks hanging overhead, commuters must exercise utmost caution at all times. Further, they advise avoiding travel through this stretch after dark. The regional office in Lingmethang expresses sincere gratitude to the public for their continued cooperation and support. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. The Election Commission of Bhutan announces vacancies for the post of two Assistant ICT Officers and eight Assistant Dzongkhag Electoral Registration Officers. Interested candidates who meet the eligibility criteria are requested to submit the applications along with the required documents through e-recruitment system within 21st of April 2026 before 5 p.m. For details on eligibility criteria and the recruitment schedule, please log on to www.ecb.bt. For further information, please contact Human Resource Division at 334851 or 334852 or extension number 106 during office hours or email at tpenjo@ecb.bt. The Department of Employment and Entrepreneurship, Ministry of Industry, Commerce and Employment, guided by the National Employment Policy 2013, is implementing key interventions to strengthen labour market outcomes in Bhutan. As part of this initiative, the Labour Market Information and Career Guidance Division will carry out Establishment and Employee Surveys 2026 during the planned period to strengthen the labour market information system and provide a clear, gender-sensitive understanding of Bhutan's labour market. This will support evidence-based policies for sustainable growth and equal employment opportunities. Officials and enumerators will be visiting selected business establishments and their employees from 9th March onwards to conduct the surveys. All establishments and the employees are kindly requested to extend full cooperation during the visits. For any queries, please call 02326732 or 17569383. Make your travel seamless with Druk Air, Royal Bhutan Airlines. Druk Air has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Druk Air with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. From food to shelter, from defense to sports, and from music to prayer flags, bamboo has remained an integral part of Bhutanese traditional life since time immemorial. Even today, in this modern age, it has not lost its significance. In fact, with the growing concern on environmental conservation, use of bamboos, both in urban and rural areas, is going to increase in the years to come. For many people, especially in the rural villages, it has been a source of livelihood for many generations. What actually is bamboo? Bamboo is a group of perennial evergreen featuring smooth, hollow, joined stems with strong and waterproof partition at each joint. Bamboo, though it grows tall like a tree, it belongs to the grass family. Bamboo is basically known as the poor man's timber. Likewise, the poor people can afford everything with this bamboo. Like any other plant on earth, most bamboos flower every year. However, there are few bamboos that bloom only three to four times in a century. Its adaptability, resilience, and substantial biomass production are its most widely known features. Today, due to the global warming, flood becomes a common scene. To counteract this, planting bamboo nearby the degraded area is one of the best option. Even recent studies suggest that bamboo is a more effective plant than trees. This is because it has extensive root system that builds up the carbon sink faster than trees, producing 35% more oxygen than wood. How many years did it take for this pole to get this big? Bamboo is the fastest growing plant in the world. Its individual growth varies among species and the geographical conditions. The stems of temperate bamboos will usually grow to their full size in 90 days or less and start yielding. Normally, the bamboo shoot will be with sheath. Along with it, there will be a hairy on the surface of the, what say, surface of the culm, without leaf. That is first year bamboo. Second year, the sheath will gradually shed down. And simultaneously, the hair, which is present on the surface of the bamboo, no, surface of the bamboo, it gets shed down. That could be, what's that, 2 years shoot and all. After reaching 3 years old, they will start branching. They will sprout from different node and through that branches, the leaf will be erupt. After reaching 3 to 4 years, then naturally the color of the culm will gradually becomes yellowish in color, whereby it shows the significance of mature and all. There are different types of bamboos, ranging from various smaller species to the largest ones. Normally, bamboo comes in two forms, running and clumping bamboo. Running bamboo grows exponentially and is often considered continual. Clumping bamboo grows at a set rate of a few inches per year and can grow up to 10 feet tall. Specifically in southern belt, there are four different type of species la. Firstly, the Dendrocalamus hamiltoniae, most of the people they call as Malbangs. Secondly is Dendrocalamus strictus. Thirdly, Dendrocalamus schimmisus and Bambusa alami. They are the four bamboo species mostly prevail in the southern belt of Bhutan. This typical giant grass plays an important role in communities and the nation at large. Bamboos have very strong resilience and it is an eco-friendly natural resource. The benefits of bamboos are manifold. བ་རྐྱངམ་ཅིག་ར་ཨིན་ལགས་ང་བཅས་ར་གི། ཏེ་བ་གུ་མེན་ཟེར་ང་བཅས་ར་ནཱ་གི་བ་འདི་གིས་ཁྱིམ་ཨ་ནི་བཟུམ་ར་རྐྱབ་རུང་མཁོ་ཡི་ལགས། From the tender shoots as a delicacy food item to the rice cooked in the hollow of raw bamboo, it is a part of everyday life. 79 years old Apchochu says bamboo serves so many purposes in everyday life. He says bamboo is an essential timber. བ་ཟེར་མི་འདི་ང་བཅས་ལུ་ཁག་ཆེ་ཆུང་གནམ་མེད་ས་མེད་ཡོད་ལགས། ཤིང་རྟ་རྐྱབ་དགོ་རུང་བ་འདི་རྐྱབ་དགོ། ཏེ་དེ་ལས་བ་གུ་ཅིག་རྐྱབ་དགོ་རུང་བ་འདི་རྐྱབ་དགོ། ཏེ་དེ་ལས་ཧེམ་ར་བ་འདི་མཁོ་ཤ་ཡོད་ལགས། དང་ཕུ་ལས་ར་ཏེ་རུང་བ་གུ་འདི་མེད་པ་ཅིན་ཏེ་ལཱ་བཏུབ་མས་ཏེ་ལགས། མིན་འདུག་ཏེ་ལགས། Like Apchochu, most of the people in rural Bhutan still live in bamboo huts. Most still depend on bamboo as a common source of livelihood and also as a means of employment for many artisans. There is evidence of artistic skills in bamboo weaving in the country. པགས་ཤུབས་སྦེ་ཏེ་ཨ་ནི་ནང་ས་སྦེ་བཏོན་ནི་སྦེ་ཕར་བཀོ་དགོ་ལགས། ཨ་ནི་དེ་ལས་ཨ་ནི་དོ་རུང་ཨ་ནི་བཤུབ་དགོ་ལགས། དེ་ལས་ཨ་ནི་གཉིས་བཞག་དགོ་ལགས། ཨ་ནི་སྦེ་ཨ་ནི་བཞགཔ་ད་ཨ་ནི་རྫོགསཔ་ད་ལུ་ཏེ་འཐག་ནི་ལགས་དོ་རུང་། In urban areas, bamboo is primarily used as a building material. ཕན་ཚུན་ལས་ར་ལེན་དོ་ལགས། ཏེ་མ་ལེན་འབདཝ་ད་པ་ཤི་རེ་རེ་ལུ་ཏི་རུ་30་ཧབ་རེ་ཕོགཔ་མས་ཟེར་སླབ་ནི་འདུག་ལགས། ཏེ་དེ་ལས་མ་ལེན་གྱི་ག་རི་གི་གླ་འབདཝ་ད་ཏེ་གནས་ནི་འདི་གནམ་མེད་ས་མེད་གནསཔ་མས་ལགས། ཏེ་གནས་རུང་ད་ཐབས་ར་མིན་ནུག་ཏེ་ལགས། ད་ལཱ་ག་ར་དེ་གིས་འབད་དགོ་པས་ལགས། It also plays a crucial role in soil and water conservation because it is a good soil binder due to their peculiar clump formation and fibrous root system. Even the mass plantation of bamboos is suggested as an excellent crop for climate change adaptation by converting atmospheric carbon dioxide into biomass. It could also curb the pressure from deforestation by serving as a wood substitute. How many of you know how to recite multiplication table? 2 to 5. Raise your hand. With the growing numbers of economic activities, the bamboo requirement is quite high, whereby the farmers have a good platform to showcase their potentialities in the eye of businessmen and all. Even a poor people, they can resort as a main source of income. They had a potentialities whereby they can cultivate bamboo and they can sell, where the people of Bhutan can go forward it. The story of bamboo use in Bhutan is not new. Some ancestral communities today still have great traditional skills in working with bamboo. Seeing the value and importance in bamboo, the government is encouraging farmers to further promote this natural resource, transforming bamboos from poor man's timber into green gold. Even the non-governmental organizations are helping the rural people to manufacture handicrafts using bamboo and employing simple techniques and equipment. For example, the Jokha Tsarzo Tshogpa of Zhemgang are permitted to collect bamboo for making bangchungs and palangs to improve their livelihood. While the government and the NGOs are encouraging the people to use bamboos for every possible purpose, they are also teaching sustainable management through regeneration of bamboos. ལགས་གཉིས་པ་དེ་ཁོང་གིས་ད་རུང་ཁོང་རའི་གི་ས་གོ་དེ་ཏོག་ཏོ་ཡོད་ས་ལུ་ཏེ་ཡུལ་ལྷ་གི་བཙུགས་ནི་ཁོང་རའི་གི་སྦེ་ཤ་བཙུགས་ནི་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ཏེ་ད་ཡུལ་ལྷ་འདི་ལོ་བཙུགས་ཏེ་ལོ་གསུམ་དེ་ཅིག་ཡར་སོང་། ལོ་གསུམ་དེ་ཅིག་འགྱོ་ཞིནམ་ལས་ལོ་བཞི་ལྔ་དེ་ཅིག་ལུ་ཁོང་རའི་གི་བཙུགས་མི་ཡུལ་ལྷ་འདི་བསྡུ་ལེན་འབད་བཏུབ་ཧ་ལམ་ཅིག་འགྱོ་དོ་ཟེར་ཞུ་ནི་ཨིན་ལགས། Resource management in the past has been fairly simple as there was no commercial exploitation. However, with the commercial exploitation taking place, sustainable management as well as proper resource utilization and conservation option need to be explored and adopted. Department of Forest and Park Services, for the benefit of the people, they had come up with varieties of activities to address towards the poverty alleviation. The mass plantations of bamboo has to be undertaken by the farmers la. Through that mass plantation, they can harness a good incomes after 2 to 3 years of plantation. Therefore, the local community in Gelephu Gewog, with an active support from Gewog Renewable Natural Resources Extension Officers, is actively engaged in planting bamboos alongside the newly constructed farm road to Raidangra village. ཏེ་ཁོང་ཕོ་རེསཊ་ཀྱི་ཁ་ཐུག་ལས་ཏེ་ད་པག་ཤིང་ཅིག་བཙུགས་པ་ཅིན་དྲག་ནི་ཨིན་པས་ཟེར། ཏེ་ཤིང་གི་ཆ་རེ་ཨ་ནི་སྦེ་བཙུགས་འབད་བ་ཅིན་ཏེ་ཨ་ནི་གིས་ཨ་ཙི་བཀག་ཚུགས་ནི་ཨིན་པས། ཏེ་དེ་མེན་པ་ཅིན་ལམ་འདི་མེདཔ་འགྱོ་ནི་ཨིན་པས། ད་པག་ཤིང་ཅིག་བཙུགས་པ་ཅིན་དྲག་ནི་ཨིན་པས་ཟེར་ཁོང་གི་ཁ་ཐུག་ལས་དེ་སྦེ་གསུངམ་ལས་བརྟེན་ཏེ་གིས་ཏེ་ང་བཅས་མི་སེར་གྱིས་ཨ་ཨིན་པས། ད་དེ་འབད་བ་ཅིན་ཏེ་ཨ་ནི་དྲག་ནི་ཨིན་པས། ཏེ་པག་ཤིང་ཅིག་སྐྱེ་ལེགས་ཤོམ་སྦེ་སྐྱེ་བ་ཅིན་ཏེ་ལམ་འདི་ཚུ་ཡང་སྒྲིང་སྒྲིང་སྦེ་སྡོད་ནི་ཨིན་པས། ལམ་སྒྲིང་སྒྲིང་སྡོད་པ་ཅིན་ཏེ་ང་བཅས་མི་སེར་འདི་ཚུ་ལུ་ཡང་ཕན་ཐོགས་ནི་ཨིན་པས་ཟེར་མནོ་སྟེ་གིས་སྦེ་ཏེ་ང་བཅས་ཁ་ཐུག་ལས་གནམ་མེད་ས་མེད་སྤྲོ་བ་སྐྱེས་ཏེ་གིས་སྦེ་ལཱ་ཕྱག་ཞུ་དོ་ཟེར་ཞུ་ནི་ཨིན་ལགས། According to Gewog Forestry Officer Mister Tashi, the land for bamboo plantations was identified wherever there is degraded land. In the summer, there is lots of actually degradation and lots of erosion and runoff is really severe. So we are basically to sustain the farm road and also to make a balanced ecosystem. We have chosen this area for our plantation. Beginning 2011, they will plant thousands of bamboo rhizomes. Because now we are focusing our plantation on private land, private land by private individuals. We have encouraged and even they have shown the interest to plant on their land. There is the care and ownership. When there is ownership in oneself, they take care. Otherwise, if we plant in common, you know, land, and then people really do not really assure to look after and take care of it. My assurance here that after 5, 6 years, the area in Gelephu will be green with bamboo. So I think there is no doubt. Currently, there are more than 50 species of bamboos identified and available in the forest of Bhutan. Given the knowledge and training on the importance of bamboo, people of Gelephu Gewog are now aware of its importance and its exciting new economic and social opportunities. And at the same time, I have a very good support from Gewog administration. So, Gup, Gewog and the Tshogpa, Chiwog Tshogpas. So they are really supportive. So they said, so far they haven't really gone with such kind of approach, and so they are actually very positive to me. Bamboo can be easily cultivated, managed and harvested within a very short period of time compared to timber. It can be done usually in 3 to 6 years, depending on species and end users. Farmers here, they will plant on their marginal land. Marginal means which are wasted land and where it is susceptible in erosions and all. We are focusing more on rhizome because rhizome has immediate return. So this is an intervention, one such successful intervention we saw in Radi, Trashigang Dzongkhag. So I'm actually replicating this intervention here in Gelephu. So I think this will be going to be a very successful one. However, it is hard to go for mass plantation if people do not know how to propagate the bamboo saplings. Plantation from rhizome cannot sustain much, and there is a chance of bamboos dying. To keep bamboo species alive, there should be a proper propagation method. This is Bur Renewable Natural Resource Center in Gelephu, where propagation of bamboo research is underway. Norbu Gyaltsen is an assistant research officer at the center. He has been researching on propagating, planting, managing and harvesting bamboos. The green bamboo plants you see here are his years of hard work. Bamboo or resources which are available in their gewogs may be very important to manage in long run, so that they get the requirement of bamboo from their own community forests. Since bamboos rarely flower, there are not much bamboo seeds to propagate new bamboo plants. According to Norbu Gyaltsen, micro propagation techniques using emerging branch from mature stem is the most successful and cheapest method to establish a plantation. Vegetative propagation of bamboo involves using part of the parent plant to produce a new plant. This is usually called cloning, since the plant produced will be identical to the parent bamboo. There are several ways of accomplishing vegetative propagation, including stem cuttings, branch node cuttings, and whole stem burial. Let us see the demonstration by Norbu Gyaltsen on stem cutting propagation. First, we select the edge of the culm, then you cut it. When you cut the segment of the culm, we should take very careful not to damage the bud of that node la. If damage it, the shoot will not produce, then the root formation will not be there. After cutting this, we have to make hole in between, maybe with a knife or any other tools. After cutting and making hole, we have to put the water. Then you close with this, whatever the part you have cut, and replace it back. Then you put to the nursery bed. It's been said that some bamboos will also grow roots using aerial rooting. You can see here how the air layering propagation of bamboo is done. This is also one of the propagation method, which we call it air layering method. For this air layering method, what we use is this main branchlet we use for the development of root. We remove these lateral branches and we retain main branches for air layering. Then when you apply this rooting media to this main branch, we have to remove all these scales la, which is covered in the branch, base of the branch. We remove it and we just place this receptacle in the branch so that it develops root. After developing root, we remove this branch and we put it in a polypot. In order to study how fast bamboos grow, Norbu has planted saplings for his vegetative propagation. And this is the result in just 2 years. This bamboo clump is planted from the method that which I have demonstrated before in this culm cutting. This bamboo was planted in 2009. Just for running 2 years, the development of bamboo is seen very fast, because if you see at the development of culms here, it's very fast. The center here not only does research on how to propagate bamboo, but also does research on which species of bamboo is useful to the farmers. In 2006, the former COP director, Doctor Pema Chophel, took interest to develop this bamboo research here, so that we can supply seedlings and identify the important bamboo species which is really beneficial to the farmers. That was the main reason why we took this research here on the bamboo. Among 13 varieties of bamboos that have been planted in the center, four species of bamboos are found valuable for the farmers. For example, this Dendrocalamus sikkimensis, the farmers can use for this scaffolding purpose, even for making this shade and house in the rural areas. So this have multiple uses for their house construction in rural areas especially. So we select this as one of the important species. And another, Bambusa balcooa, it is very strong, which they use for making house as a post in these rural areas. Bambusa nutans, they use for this making bows and even for the scaffolding in for making construction buildings. This species, it seems to be very important for them because without this they cannot do anything beside other bamboos. From environmental conservation to enhancing rural livelihoods, bamboos have been playing an important role in Bhutanese lives. With the construction sector booming in urban centers and the government conscious about the alarming timber consumption, bamboo will not remain the poor man's timber. In fact, most people use bamboo as a substitute for hoisting prayer flag. It is cheap as compared to timber and can be easily grown. It can serve so many other purposes that timber cannot. From food to shelter, from defense to sports and to music. Let the melody of the flute reverberate across the nation so that Bhutan can conserve her environment, preserve her culture, bring economic prosperity and fulfill the vision of gross national happiness. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The Department of Surface Transport Regional Office in Lingmethang informs the public that the road closure due to cliff cutting at Dorjilung will be open to traffic at specific times starting from 10th of April 2026. All travelers are requested to strictly adhere to the aforementioned schedule to avoid inconvenience and ensure safety during the construction period. Due to fresh cliff cutting and loose fractured rocks hanging overhead, commuters must exercise utmost caution at all times. Further, they advise avoiding travel through this stretch after dark. The regional office in Lingmethang expresses sincere gratitude to the public for their continued cooperation and support. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. The Election Commission of Bhutan announces vacancies for the post of two Assistant ICT Officers and eight Assistant Dzongkhag Electoral Registration Officers. Interested candidates who meet the eligibility criteria are requested to submit their applications along with the required documents through e-recruitment system within 21st of April 2026 before 5 p.m. For details on eligibility criteria and the recruitment schedule, please log on to www.ecb.bt. For further information, please contact Human Resource Division at 334851 or 334852 or extension number 106 during office hours or email at tpenjo@ecb.bt. The Department of Employment and Entrepreneurship, Ministry of Industry, Commerce and Employment, guided by the National Employment Policy 2013, is implementing key interventions to strengthen labour market outcomes in Bhutan. As part of this initiative, the Labour Market Information and Career Guidance Division will carry out Establishment and Employee Surveys 2026 during the planned period to strengthen the labour market information system and provide a clear, gender-sensitive understanding of Bhutan's labour market. This will support evidence-based policies for sustainable growth and equal employment opportunities. Officials and enumerators will be visiting selected business establishments and their employees from 9th March onwards to conduct the surveys. All establishments and the employees are kindly requested to extend full cooperation during the visits. For any queries, please call 02326732 or 17569383. Make your travel seamless with Druk Air, Royal Bhutan Airlines. Druk Air has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Druk Air with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. མི་བཞིན་མེད་དུ་བ་ནི་ཁ་ཅིག་ནི་མིག་ཅོ་ཁ་ཅིག་ནི་ཁ་ཆུ་ཟ་ཁ་ཅིག་ནི་རྔུར་ཁ་ཅིག་ནི་ལུས་པ་ལུ་ཁ་ཅིག་ནི་གོས་ཁ་ཅིག་ནི་རྡོལ་ཁ་ཅིག་ནི་སོ་རེ་ཁ་ཅིག་ནི་སོ་ཡི་བཞིན་མདོག་བརྗོད་ཁ་ཅིག་ནི་གཟུགས་མེད་དུ་བ་ནི་ལག་པ་རིང་པོ་ཅིག་ཁ་ཅིག་ནི་རྐང་པ་འདྲ་ཁ་ཅིག་ནི་མིག་ཆུང་ཁ་ཅིག་ནི་མགོ་ཡོད་ཁ་ཅིག་ནི་ཤིང་གི་དབྱིབས་ཁ་ཅིག་ནི་མ་ལུས་མ་རིང་པོ་ཅིག་ཁ་ཅིག་ནི་ལུས་འདྲེན་མོ་ཅིག་ཁ་ཅིག་ནི་ལུས་སྐུམ་ཞིང་རྔུར་ཁ་ཅིག་ནི་ཟངས་ལ་ཆུ་ནི་ལུས་གན་ཅི་ལ་ཁ་ཅིག་ནི་པི་ཝང་ཅིག་སེམས་པ་ཅན་དང་ལག་པ་ཅན་ཁ་ཅིག་ནི་རིང་པོ་ལ་སོས་ཏེ་ཁ་ཅིག་ནི་རེ་མེ་ཆ་ཅིག་སྐྱེམས་པ་ནར་ནར་རུ་ཀ་ན་ཀ་རུ་ཤི་ལ་བེ་ལ་ཅིག་ཁ་ཅིག་ནི་མིག་བཙུམ་ཞིང་བྱེ་ར་ཁ་ཅིག་ནི་ཁ་གདངས་པར་ཅིག་དེ་ལ་ས་ལ་མི་སྡུག་པ་ནས་པ་བཙུན་མོའི་འཁོར་ལ་དང་བྱང་སེམས་དཔའ་དུར་ཁྲོད་ཀྱི་འདུ་ཤེས་ཀྱི་དོན་ལ་ཅིག་ཁ་ཅིག་འཇིག་རྟེན་ཀུན་ཏུ་བདེ་སྟོང་ཡིད་འབྱུང་ནི་སྙིང་རྗེའི་ཤུགས་འབྱུང་ནི་ནི་བདེ་སྐྱིད་མ་ཨེ་མ་སྐྱེ་བོ་དག་ནི་སྡུག་བསྔལ་ཅན་སེམས་མེད་ཚོགས་ལ་དགའ་བ་ཇི་ལྟར་འདོད་པའི་ཡོན་ཏན་ཡོན་ཏེ། ཡུལ་མིན་ཡོན་ཏན་ཏེ་གཏི་མུག་མེད་པར་རབ་གྲོལ་བློ་གྲོས་ངན། དཔེར་ན་བྱ་ནི་བྱ་བྱར་ཞུགས་པ་ཅན། ནམ་ཡང་འབྱུང་བ་ཉེ་བར་འབྱུང་བ་འཕགས་པ་བྱ་བྱ་རོལ་པ་ཞེས་བྱ་བ་ཐེག་པ་ཆེན་པོ་དང་བམ་པོ་བཅུ་པ་དེ་ནས་བྱང་ཆུབ་སེམས་དཔའ་ཆོས་སྣང་བའི་སྒོ་དེ་ཡང་བཙུན་མོའི་འཁོར་ལ་རྡོ་རྗེ་སྙིང་རྗེ་ཆེན་པོ་མི་ལ་སེམས་ཅན་གྱི་ཕྱིར་མི་བདེན་དེ་ན་བྱིས་པ་དེ་དག་ནི་གསོད་པ་སྟེ་བསད་པའི་གནས་སུ་གསད་པར་བྱ་བ་ཟད་པ་དང་མཚུངས་དེ་ན་བྱིས་པ་དེ་དག་ནི་ཆགས་པ་སྟེ་ངན་སྤྱོད་ཀྱི་སྐབས་ནི་རི་མོ་ཅི་ལ་མི་དགེ་བ་དང་ཆགས་པ་དང་འདི་ན་བྱིང་བ་ནི་དེ་དག་བྱིང་བ་དེ་གླང་པོ་ཆེ་ཆུར་བྱིང་བ་དང་མཚུངས་སོ། འདི་ན་བྱིས་པ་དེ་དག་ནི་བཙས་པ་སྟེ་བཙོན་རའི་ནང་གི་བཙོན་བཙས་པ་དང་མཚུངས། འདི་ན་བྱིས་པ་དེ་དག་ནི་མངོན་པར་དགའ་བ་སྟེ་ཕག་མི་གཙང་བ་ལ་དགའ་བ་དང་མཚུངས། འདི་ན་བྱིས་པ་དེ་ཆགས་པ་སྟེ་ཁྱི་རྐང་འདྲེན་ལ་ཆགས་པ་དང་། བྱིས་པ་དེ་དག་ཏུ་བྱིས་པ་ལས་མ་ནི་མི་བྱིས་པ་དང་བྱིས་པ་དེ་དག་ཏུ་བ་དེ་རིག་པ་ཉིད་ལ་སོགས་པ་དེ་བྱིས་པ་དེ་དག་ཡོངས་སུ་བྱང་ཆུབ་སེམས་དཔའ་དེ་ན་བྱིས་པ་དེ་དག་ཏུ་བ་དེ་དག་ཏུ་བ་དེ་ན་བྱིས་པ་དེ་དག་ཏུ་བ་དེ་བྱིས་པ་བྱིས་པ་ས་ལ་བྱིས་པ་དེ་དག་ཏུ་བ་དེ་ན་བྱིས་པ་དེ་དག་ཏུ་བ་དེ་བྱིས་པ་དམ་པོ་ཆེ་རྒན་པོ་དམ་དུ་སོང་བ་དང་མཚུངས།